འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་གཟིམ་དཔོན་གསརཔ་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ནུག། ཏེ་མ་ཆེན་གཟིམ་དཔོན་གསརཔ་དེ་དབང་འདུས་ཕོ་བྲང་ལས་སྐྱེས་ལོ་52་ལང་མི་མཚམས་པ་ཐོས་པ་ཨིནམ་ད་ཁོ་གི་ནཱ་བོད་ཀྱི་ཤེས་ཡོན་འདི་ཚུ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་མདོ་སྡེ་གྲྭ་བཤད་གྲྭ་དེ་ལས་རྟ་མགོ་མཐོ་རིམ་སློབ་གྲྭ་འདི་ཚུ་ནང་ལུ་སྦྱངས་ཡོདཔ་ཨིན་པས། ཏེ་ད་རེས་ཁོ་གིས་ལོ་གསུམ་ཕྱོགས་གསུམ་ཐེངས་གསུམ་གནང་ཚར་བའི་གི་ཤུལ་ལུ་སྤྱི་གཞི་དགོན་པ་ལུ་དགོན་གསར་པའི་གི་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤ་རོ་ཀུན་དགའ་ཆོས་གླིང་གི་སྒྲུབ་སྡེ་ནང་ལུ་སྐུ་མཚམས་གནང་སྟེ་སྦེ་བཞུགས་ནུག། ཤོ་ཐེངས་གསུམ་པའི་གི་དཔལ་སྲུང་སྦྱོང་བརྡར་མཐར་འཁྱོལ་མི་འདི་ཚུ་གིས་རྒྱལ་ཁབ་ལུ་ཕན་ཐོགས་པའི་གི་དམིགས་གཏད་བསྐྱེད་དེ་སྦེ་གསར་གཏོད་ཀྱི་ལས་འགུལ་30་དེ་ཅིག་གསལ་ཞུ་འབད་ནུག། ཏེ་ལས་འགུལ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལྟ་བ་དང་བསྟུན་ད་རེས་ནངས་པའི་གི་སྟབས་མ་བདེཝ་འདི་ཚུ་སེལ་ཚུགས་པའི་གི་དམིགས་གཏད་བསྐྱེད་དེ་སྦེ་གསལ་ཞུ་འབད་ཡོདཔ་ཨིན་པས། ལས་འགུལ་ལེ་ཤ་ཅིག་ནང་ར་ཡོན་ཏན་དང་དཔལ་འབྱོར་གྱི་གོ་སྐབས་དེ་ལས་མི་ཚེའི་གནས་སྟངས་ཡར་དྲག་བཏང་ཚུགས་པའི་ཐབས་ལམ་ཚུ་ལུ་གཙོ་བོ་བཏོན་ནི་ཨིནམ་སྦེ་གསལ་ཞུ་འབད་ནུག། ཏེ་ལས་འགུལ་ཚུ་གི་གྲས་ལས་གཅིག་བ་དང་པ་ཤི་གི་ལྕངམ་གསོ་སྐྱོང་ཁང་ཚུ་གཞི་བཙུགས་འབད་ནི་སྦེ་ཡོད་མི་འདི་ཨིན་མས། སྤྱི་ལོ་2023་ལུ་འབད་བ་ཅིན་འདི་20 million kg of བེམ་བུ་འདི་ཕྱི་ཁ་ལས་ཕར་ནང་འདྲེན་འབད་ནུག་ལགས། ཨ་ནི་འབད་བ་ཅིན་དངུལ་གྱི་ནང་ལུ་འབད་བ་ཅིན་1.88 USD མི་ལི་ཡོན་ཨིན་མས་ཝར་ཐི་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སྡེ་ཚན་གྱིས་འབད་བ་ཅིན་འདི་པགས་ཤིང་འདི་ནར་ས་རི་འགོ་བཙུགས་དེ་ལས་པི་ལེན་ཊེ་ཤཱན་འབད་འབདཝ་ད་ལུ་ཨ་ནི་གི་ནང་འདྲེན་གྱི་འདི་ང་བཅས་ཀྱིས་ཨ་ཙི་ཅིག་མར་ཕབ་ཚུགས། འདི་གི་ནང་དོན་ཉིད་ལས་ང་བཅས་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་མི་ང་བཅས་དང་གཅིག་ཁར་སྦེ་མཉམ་འབྲེལ་འབད་མི་ང་བཅས་ཀྱི་གཡུས་ཁ་གི་ཕམ་འདི་ཚུ་གི་སོ་ནམ་པ་འདི་ཚུ་གི་ག་ཅི་སྨོ་དཔལ་འབྱོར་དང་ཁོང་ར་གི་ཐོན་ཁུངས་འདི་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལས་འགུལ་ཅིག་གློ་བུར་གྱི་གནས་སྟངས་ཚུ་གི་སྐབས་ལུ་དབང་འཛིན་ཚུ་ལུ་དེ་འཕྲོ་ལས་ཉེན་བརྡ་འབད་ཚུགས་པའི་རིམ་ལུགས་ཅིག་བཟོ་སྟེ་ཞབས་ཏོག་ཡར་དྲག་བཏང་ནི་གི་སྐོར་ལས་གསལ་ཞུ་འབད་མི་འདི་ཨིན་མས། ཚབས་ཆེན་གྱི་གནས་སྟངས་ཨི་མར་ཇེན་སི་རེསི་པོནསི་དཔེར་ན་ལུ་འབད་བ་ཅིན་སྦུལ་གྱིས་སོ་བཏབ་ནི་ཡང་ན་ལུ་ཆུ་རུད་ཐོན་ནི་དེ་ལས་ད་དགེ་ལེགས་ཕུག་བཟུམ་ཅིག་འབད་བ་ཅིན་གླངམོ་ཆེ་གིས་གནོད་བཀལ་ནི་དེ་ལས་སྣུམ་འཁོར་ཐུག་རྐྱེན་འབྱུང་ནི་ཨ་ནི་བཟུམ་འདི་ཚུ་གི་གནས་སྟངས་འདི་ཚུ་བྱུང་འབད་བའི་གི་ནམ་དུས་ལུ་མི་འདི་ཚུ་ག་ཅི་འབད་ན་མ་ཤེས་པར་ག་ལུ་བཅར་ན་ག་དེ་སྦེ་འབད་ན་མ་ཤེས་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ཨིན་ལགས། ཨ་ནི་གི་དཀའ་ངལ་འདི་མཐོང་ཞིནམ་ལས་ང་བཅས་ཀྱིས་འདི་གི་དཀའ་ངལ་སེལ་ཐབས་ལུ་ཏེ་རེའུ་མིག་ཨེཔ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ཨེཔ་འདི་ག་ཅི་འབད་འོང་ཟེར་བ་ཅིན་འདི་ཏེ་མི་ནགཔ་ཡོན་ཏན་མ་ཤེས་མི་ཅིག་ལས་འགོ་བཙུགས་ཏེ་ཡོན་ཏན་ཤེས་མི་ཚུན་ཚོད་ཀྱིས་འདི་ལག་ལེན་འཐབ་ཚུགས་ལགས། དེ་དང་གཅིག་ཁར་ཆུ་འཛིན་སྐྱོང་དང་ལྟ་རྟོག་གི་ལཱ་ཚུ་འཕྲུལ་རིག་གི་ཐོག་ལས་འབད་ནིའི་ལས་འགུལ་ཅིག་ཡང་གསལ་ཞུ་འབད་ཡོདཔ་ཨིན། དགེ་ལེགས་ཕུག་ལུ་ང་བཅས་དཔལ་སྲུང་གི་སྦྱོང་བརྡར་འབད་བའི་སྐབས་ལུ་ཆུའི་དཀའ་ངལ་ཐོན་ནི་དེ་གིས་ང་དང་ངེའི་ཊིམ་མེམ་བར་གྱིས་ཨ་ནི་པྲོ་ཇེཀཊ་འདི་ཊེཀ་ཨོ་ཝར་འབད་ནི་ཟེར་ཐག་བཅད་ལགས། སོ་ད་ལྟོ་འབད་བ་ཅིན་ཆུའི་དཀའ་ངལ་ཐོན་ཚར་བའི་རྐྱངམ་ཅིག་ང་བཅས་ཀྱིས་ཨ་ནི་མུ་ནི་སི་པ་ལི་ཊིས་དེ་ཚུ་ཕར་ཨིན་ཊར་ཝེན་ཤཱན་གྱི་དེ་ལུ་འགྱོཝ་མེན་པ་ལགས། ང་བཅས་ཀྱི་འདི་ཨའི་ཌི་ཡ་འདི་ག་ཅི་སྨོ་ཟེར་བ་ཅིན་ཆུའི་དཀའ་ངལ་མ་ཐོན་པའི་ཧེ་མ་ལས་ར་ཌི་ཇི་ཊ་ལའིཛ་འབད་ཞིནམ་ལས་ through use of ཨ་ནི་སེན་སརསི། དཔལ་སྲུང་གི་འགོ་དཔོན་ཚུ་གིས་སླབ་མི་ནང་ལས་འགུལ་ཚུ་ལས་བརྟེན་མི་སྡེ་ནང་ཡོན་ཏན་གོང་འཕེལ་ལུ་ཕན་ཐོགས་ནི་གི་གོ་སྐབས་ཡོད་ཟེར་ཨིན་མས། སྔོན་མ་ ཟླཝ་གསུམ་དགེ་ལེགས་ཕུག་ལུ་སྡོད། མར་ལུ་ནངས་པ་གནངས་ཚེ་དྲན་ཤེས་ཁྲོམ་ནང་ལུ་ཅ་ལ་དང་ལས་རིམ་ཏེ་དེ་ལས་ཁྲིམས་ག་བཟུམ་ནུག་ག་ག་ར་ཧ་གོ་སྦེ་སྦེ་བཟོ་བཟོ་གི་ལས་འགུལ་ཙང་ཙ་འབད་ནི་འདི་གིས་ད་རེས་ཀྱི་ལས་འགུལ་འདི་ཚུ་ག་ར་GMC་དང་འབྲུག་གཞུང་ལུ་ཕན་ཐོགས་པའི་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཤུལ་ལས་ལས་འགུལ་ཚུ་ནང་མ་རྩ་བཙུགས་མི་ཐོན་ནི་གི་གོ་སྐབས་ཡང་ཡོད་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་དཔལ་སྲུངཔ་1000་མ་ལངམ་ཅིག་གིས་སྦྱོང་བརྡར་འདི་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་ཕྱི་ལས་འོང་མི་གི་མགྱོནམ་དང་ལྟ་བཤལཔ་དེ་ཚུ་གི་དོན་ལས་གཙང་སྦྲ་དང་ཉེན་སྲུང་དང་ལྡན་པའི་བཟོ་ནི་གི་དོན་ལས་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གི་ཐོག་ལས་སྦེ་བརྡ་དོན་ཡར་དྲག་གཏང་ནི་གི་ཁག་འབག་གུ་ལུ་མཚན་རྟགས་བཀོད་ནུག། ཏེ་ལས་རིམ་དེ་གིས་ཁྲོམ་སྡེ་དེ་མཛེས་ཏོག་ཏོ་སྦེ་བཟོ་ནི་དང་ཚོང་འབྲེལ་ལྟེ་བ་སྦེ་བཟོ་ནི་དེ་ལས་ལམ་སྲོལ་གྱི་འཛུལ་སྒོ་ཅིག་སྦེ་བཟོ་ནི་དང་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་ནང་བློན་ཆེན་ཡིག་ཚང་དང་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་སྡེ་ཚན་ཅིག་གིས་ཨེག་སིཊ་སི་ཊུ་ཌི་ཡོ་ཟེར་མིའི་ལས་སྡེ་དང་གཅིག་ཁར་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། ཏེ་གན་རྒྱ་དེ་གིས་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་གྱི་འོག་ལུ་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གོང་འཕེལ་ལས་རིམ་འགོ་བཙུགས་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཕུན་ཚོགས་གླིང་ཁྲོམ་འདི་དར་ཁྱབ་གཏང་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་ཡོངས་འབྲེལ་ཅིག་བཟོ་སྟེ་དེ་ནང་ས་གནས་ཀྱི་ཁ་གསལ་ཚུ་བཙུགས་ནི་ཟེར་བཤད་ཅི། མི་དེ་ཚུ་གིས་ད་ཕུན་ཚོགས་གླིང་ཁྲོམ་སྡེ་ནང་ག་ཅི་ར་ཡོད་ག་དེ་ཧ་གོ་ཚུགསཔ་ལགས། ཕར་ས་གོ་ནང་ར་འགྱོ་མ་དགོ་ཞིན་ན་ད་ཝེབ་སའིཊ་ནང་ལས་ད་ཁོང་གིས་ཨིན་ཕོར་མེ་ཤཱན་ག་ཅི་དགོཔ་ཅིག་ཨ་ནི་དེ་ཚུ་ག་ར་ཕར་ལས་ཝེབ་སའིཊ་ནང་ལས་ཐོབ་ཚུགསཔ་ལགས། ཏེ་ཨ་ནི་འབདཝ་ད་ལུ་ད་སོ་སོ་ལྟ་བ་ཅིན་ང་བཅས་ཀྱི་ཀོ་ལེ་ཊ་རལ་ཟེར་སླབ་མས་པ། ད་བྲོ་ཤུར་དང་ད་ས་གོ་གི་སྐོར་ལས་ད་མི་ཕྱི་གླིངཔ་དེ་ཚུ་ཕར་ཕུན་ཚོགས་གླིང་ཁྲོམ་སྡེ་ནང་འོང་སྟེ་གིས་སྦེ་འབད་བ་ཅིན་ད་ཨ་ནི་བྲོ་ཤུར་དང་དེ་ལས་ཀོ་ལེ་ཊ་རལ་ཚུ་གི་ཐོག་ལས་སྦེ་ད་ཁོང་གིས་ཕུན་ཚོགས་གླིང་ཁྲོམ་སྡེ་ནང་ས་གོ་ག་ཅི་ར་འདུག་ག་ཨ་ནི་དེ་ཚུ་ག་ར་ཧ་གོ་ཚུགསཔ་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ལས་སྡེ་གི་ལཱ་ཚུ་ཟླ་ངོ་གསུམ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་ལྟ་བཤལཔ་ཚུ་གིས་ཕུན་ཚོགས་གླིང་ལུ་དུས་ཚོད་མངམ་སྦེ་སྡོད་ནི་དང་ལྟ་བཤལ་གྱི་མཐུན་རྐྱེན་ཚུ་ལུ་བརྟེན་ས་གནས་ཀྱི་ཚོང་འབྲེལ་དང་དཔལ་འབྱོར་གྱི་ལས་སྡེ་གཞན་ཚུ་ལུ་ཡང་ཁེ་ཕན་བྱུང་ཚུགས་པའི་རེ་བ་འདུག། ཕུན་ཚོགས་གླིང་འདི་ཡར་རྒྱས་གཏང་དགོ་པ་ཅིན་དཔལ་འབྱོར་གྱི་གོ་སྐབས་ལཱ་གཡོག་གི་གོ་སྐབས་ན་གཞོན་གྱི་ལཱ་གཡོག་གི་གོ་སྐབས་ཏེ་ལྟ་བཤལ་གྱི་དོན་ལས་ལས་རིམ་ལེགས་ཤོམ་སྦེ་བཟོ་དགོ་པ་ཅིན་ད་དེ་བཟུམ་མའི་གི་བྲེན་ཌིང་ཀམ་པ་ནི་ཟེར་རུང་ད་ལྟོ་ཨེག་སིཊ་ཨིན་མས། ན་གཞོན་གྱི་སྡེ་ཚན་ཅིག་འདུག། དེ་ལུ་རྩིས་སྤྲོད་དེ་གིས་སྦེ་ཁོང་གིས་སྦེ་ཞིབ་དཔྱད་ལེགས་ཤོམ་གྱིས་འབད་དེ་སྦེ་ད་ངོ་རྟགས་ཟེར་བྲེནཌ་གི་ངོ་རྟགས་ཟེར་བྲེནཌ་ཨའི་ཌེན་ཊི་ཊི་ཟེར་དེ་ནང་ལུ་ཚོང་འབྲེལ་འབད་ནི་གི་མར་ཀེ་ཊིང་ག་དེ་འབད་ན་དེ་གི་འཆར་གཞི་བཟོ་དགོཔ་དེ་གནམ་མེད་ས་མེད་ཁག་ཆེཝ་ཅིག་གནམ་མེད་ས་མེད་ཁག་ཆེཝ་ཅིག་སྦེ་བྱོན་ཡི་ང་བཅས་ཀྱིས། ཏེ་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་འོག་ལུ་ལྟ་བཤལ་གྱི་ངོ་རྟགས་དང་ཕུན་ཚོགས་གླིང་རྩེད་རིགས་ཚོགས་པའི་རྩེད་ཐང་ལོ་འདི་ར་ཡར་དྲག་གཏང་ནི་དེ་ལས་ཀ་ཇ་ཁྲོམ་དང་ལྕང་ཡུལ་གླིང་ག་རྐྱབ་ནི་གི་ལཱ་དང་ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནི་གི་ལས་རིམ་ཚུ་ཚུད་དེ་འདུག། དེ་དང་གཅིག་ཁར་འགོ་དཔོན་ཚུ་གིས་ལས་འགུལ་དེ་གིས་ལྟ་བཤལ་མང་སུ་འོང་བཅུག་ནི་དང་དུས་ཡུན་རིངམོ་སྦེ་སྡོད་ནི་ལུ་སེམས་ཤུགས་བྱིན་ནི་དེ་ལས་ཕུན་ཚོགས་གླིང་ཁྲོམ་འདི་འབྲུག་གི་འཛུལ་སྒོའི་ཁྲོམ་ཅིག་སྦེ་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཕུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་གི་ཚེས་7་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་དབུལ་པོ་ལ་གཏོང་ཕོད་མི་ལུ་བརྟེན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྟོན་ནི་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་འབད་ནི་བཟོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་སྦྱིན་སྲེག་རྐྱབ་ནི་དེ་ལས་ཀླུ་མཆོད་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་8་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཞག་དུས་ངན་པ་ཕོག་མི་ལུ་བརྟེན་ཏེ་སྦེ་ལོ་ལྟར་དུས་རྒྱུན་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསརཔ་འབད་ནི་བཟོ་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅད་ནི་དེ་ལས་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏྲིག་ཏྲི་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་འོ། ཁོ་ཅིག་ཡང་མ་ཡར་ལས་ནེམ་ཅིག་འབད་ན། ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེཝ་ཉོ་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགས་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དེ་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་བྱུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་དེ་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་2་ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་སྤྱི་ཟླ་དྲུག་པའི་སྤྱི་ཚེས་22་ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་བར་བཅར་དོ་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར། ད་ད་རེས་ག་ར་གིས་མཁྱེན་ལགས། སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་ད་རེས་མི་དབང་མངའ་བདག་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལུ་སྦེ་མཇུག་བསྡུ་གནང་ཡི་ཟེར་ཞུ་ནི། ད་ད་རེས་ཀྱི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་དེ་ཚེ་གཅིག་ཁ་ལས་ད་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་གསུང་གྲོས་རྒྱས་ཤིང་རྒྱས་པ་བྱུང་མི་གི་གནད་དོན་ཅིག་ཨིན་ཟེར། གནད་དོན་འདི་ང་བཅས་ར་ཞི་གཡོགཔ་ཀུན་གྱིས་དགའ་བའི་གི་གནད་དོན་ཅིག་ཨིན་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཏེ་ཞི་གཡོགཔ་ཚུ་གི་དབྱེ་ཞིབ་བརྟག་དཔྱད་ཀྱི་རིམ་ལུགས་འདི་ཏེ་བསྐྱར་ཞིབ་འབད་ཞིནམ་ཞི་གཡོགཔ་ཚུ་གི་གྲུབ་འབྲས་བརྟག་ཞིབ་ཀྱི་དོན་ལུ་ཏེ་ལག་ལེན་འཐབ་མི་བེལ་ཀརབ་ཟེར་མི་འདི་ཏེ་ཆ་མེད་གཏང་དགོ་པའི་གི་གྲོས་ཆོད་ཅིག་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབད་ན་དེ་གི་གྲོས་ཆོད་དང་ལེན་ཡང་ཕུལ་བའི་གི་ཁར་ད་རུང་ནཱ་ལས་ཕར་འདི་ཚུ་ལེགས་བཅོས་འབད་དེ་གིས་སྦེ་འབད་དགོ་པའི་གི་གྲོས་འདེབས་ཚུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞུ། དེ་གུ་སྤྱི་ཚོགས་ཚོགས་ཁང་གི་ཁ་ཐུག་ལས་ཆ་འཇོག་གནང་སྟེ་གིས་སྦེ་ཡོད་ཟེར། ད་ད་རེས་གནད་དོན་འདི་གུ་ཏེ་བསྐྱར་ཞིབ་དེ་མ་བཏུབ་བཏུབ་སྦེ་འབད་གསལ་ཞུ་ཚུ་ཡང་མ་བཏུབ་བཏུབ་སྦེ་ཕུལ་མི་འདི་གཞུང་སྐྱོང་ལེགས་ལྡན་ཚོགས་ཆུང་ཨིནམ་ལས་བརྟེན་ད་རེས་ང་ར་གི་སྐུ་མགྲོན་ར་འབད་རུང་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ནམ་ཅིག་བཀའ་ཟུར་འོས་ཟུར་གྱི་ཆེ་བསྟོད་ཅན་གྱི་འཐུས་མི་ཨིན་ལགས། དེ་བཟུམ་སྦེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ནོ་སྒྲ་མི་སེང་གེ་ཚང་གི་ཆེ་བསྟོད་ཅན་གྱི་འཐུས་མི་ནི་ད་རེས་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་ནི་གི་དུས་ཚོད་བཏོན་ད་རེས་འོ་བརྒྱལ་བ་ལུ་མ་བཟོད་པར་སྦེ་ལས་རིམ་ནང་ལུ་བྱོན་གནང་ཡི། བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ང་ནཱ་ཚོགས་ཆུང་གི་ཁྲི་འཛིན་ལས་སྦེ་འགོ་བཙུགས་གེ་ཟེར་ལགས། ད་ནི་དབྱེ་ཞིབ་བརྟག་དཔྱད་ཀྱི་ལམ་ལུགས་འདི་གི་ཐད་ཁར་ལྷོདཔ་ད་ལུ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་ནང་ལུ་གྲོས་དོན་ཅིག་ཕུལ། གཉིས་པ་དང་གསུམ་པའི་ནང་ལུ་འབད་བ་ཅིན་གྲོས་ཆོད་དང་ལེན་གྱི་སྙན་ཞུ་རོགས་གཞུང་གི་བློན་ཆེན་གྱིས་སྦེ་ར་ཕུལ་གནང་ཡི་ཟེར། ཨིན་རུང་དེ་ནང་ལུ་ཐང་ཐིག་ཅིག་སྦེ་ལུས་སོཔ་ལས་བརྟེན་ཏེ་གིས་སྦེ་ཚོགས་ཁང་གིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་གནང་། ཏེ་ད་རེས་ཚོགས་ཐེངས་ལྔ་པའི་ནང་ལུ་གསུང་གྲོས་བྱུང་འབདཝ་ད་ལུ་ད་གནད་དོན་ཅིག་ལོག་ཅི་ལོག་ཅི་ར་ཚོགས་ཁང་ནང་བྱུང་། གྲོས་ཆོད་བཏོན། གྲོས་འདེབས་ཕུལ། གསུང་གྲོས་གནང་སྟེ་གིས་སྦེ་འབད་ཞིནམ་ད་དེ་ལས་བརྟེན་ཐུབ་པའི་གི་གྲུབ་འབྲས་དང་འགྱུར་བ་ཅིག་དགོ་ར་དགོ་པས་ཟེར། ཨ་ནི་འབདཝ་ད་ཧེ་མ་ར་ནཱ་ཁྲི་འཛིན་གྱི་ཁ་ཐུག་ལས་ཨ་ནི་ཅིག་གསན་གནང་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཚོགས་ཐེངས་ལྔ་ལྔ་དེ་ར་ཡར་སོ་ཡི། ད་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་ཡར་སོ་ཡི། དེམ་ཅིག་གི་ནང་འཁོད་ནང་ལུ་གསུང་གྲོས་གནང་མི་གི་གྲུབ་འབྲས་ཤུལ་འགྱུར་བ་ཅིག་ག་ཅི་ར་ཐོན་ཏེ་ཡོད་ག་ཅིག་བཀའ་དྲིན་བསྐྱང་གནང་ཟེར་དང་པ་ར། ལགས་སོ། བཀའ་དྲིན་ཆེ་སློབ་དཔོན་ཚོ། ཏེ་ད་ད་རེས་དང་པ་ར་ཐད་ཀར་དུ་ནཱ་གིས་ལན་མ་ཞུ་བའི་གི་ཧེ་མ་ལུ་ཏེ་ད་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་ཚོ་ཁྱོད་རའི་ཁ་ཐུག་ལས་ཏེ་ད་དེ་བཟུམ་མའི་གི་ལས་རིམ་ནང་ལུ་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ ཏེ་སྐབས་སུ་བབས་པའི་གི་ཁྲི་འཛིན་ང་ར་དང་ཏེ་ང་རའི་མཉམ་རོགས་ཁྲི་འཛིན་འོགམ་ཏེ་ནཱ་ལུ་གོ་སྐབས་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ལགས། ད་དེ་ལས་ཏེ་རྒྱང་མཐོང་གཟིགས་བཞུགས་མི་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་དང་ཕྱི་རུ་ང་བཅས་ཏེ་ཕྱི་རུ་གི་ཏེ་གློག་མཐོང་གཟིགས་བཞུགས་མི་ག་ར་ལུ་ཏེ་ང་བཅས་ར་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་དང་པ་ར་ད་ལྟོ་ང་ར་ཁ་ཐུག་ལས་ཏེ་ནཱ་གི་ཐད་ཀར་དུ་ནཱ་གི་ལན་ཞུ་བཟུམ་ཅིག་འབད་བ་ཅིན་ད་ལྟོ་སློབ་དཔོན་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་ཚོགས་པའི་གི་ཏེ་ཉིནམ་ལས་འགོ་བཙུགས་ཏེ་གི་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འབད་དེ་གི་ར་འབད་ས་ཅིག་རུང་ཏེ་འདི་ཚུ་ལེགས་ཤོམ་སྦེ་ཚར་གཅིག་གི་མཇལ་ཏེ་ད་ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་སྲིད་ནི་མས་ཟེར་མནོ་སྟེ་གི་ཏེ་ད་ང་བཅས་ར་གི་ཚོགས་ཁང་གི་ཐབས་བྱུས་འདྲ་མིན་ལེ་ཤ་ཡོདཔ་ལས་བརྟེན་ཏེ་གི་ཏེ་ཚོགས་ཁང་ཐབས་བྱུས་ལེ་ཤ་གི་ནང་ལས་ཏེ་གྲོས་དོན་སྦེ་བཙུགས་ཅི་ཨིན་ཟེར་ལགས། ཏེ་གྲོས་དོན་སྦེ་ཕུལ་འབདཝ་ད་ལུ་ཏེ་ད་གྲོས་དོན་འདི་ང་བཅས་ར་ཚོགས་ཁང་ནང་ལུ་ཕུལ་ཚར་བའི་གི་ཉིནམ་ལས་འགོ་བཙུགས་ཏེ་གི་ཏེ་འདི་གི་གྲོས་ཆོད་ཅིག་ཐོན་སྦེ་ཏེ་ད་འདི་གི་དང་ལེན་སྙན་ཞུ་འདི་ཏེ་ད་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ར་ཏེ་རོགས་བློན་ཆེན་གྱི་ཚོགས་ཐེངས་གཉིས་པ་ནང་ལུ་ཡང་ཚར་གཅིག་ཕུལ་ཡི། དེ་ལས་ཚོགས་ཐེངས་གསུམ་པ་ནང་ལུ་ཡང་ཕུལ་ཡི་ཟེར་ལགས། སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་ནང་ལུ་ཡང་ཕུལ། ཏེ་ད་ད་ལྟོ་གི་དབང་ལུ་ཐལ་འབདཝ་ད་ལུ་ག་དེ་སྦེ་ཡོད་ཟེར་བ་ཅིན་ཏེ་ད་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པའི་གི་སྐབས་སུ་ལུ་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་འདི་ནང་ལུ་དབྱེ་ཞིབ་ཅིག་མ་བཏུབ་བཏུབ་སྦེ་རྐྱབ། ཏེ་གྲོས་བསྟུན་མ་བཏུབ་བཏུབ་སྦེ་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་ལུ་རྐྱབ་ཞིནམ་ད་ལུ་ཏེ་ཚོགས་ཁང་ནང་ལུ་ཏེ་སྙན་ཞུ་དང་ལེན་སྙན་ཞུ་ཅིག་ཕུལ་དགོ་པས། ཏེ་བཀའ་གྲོས་བཞིན་དུ་ཏེ་ང་བཅས་ར་གི་ཧོངས་ལས་འབད་དེ་ག་ར་འབད་ས་ཅིག་རུང་ཏེ་ག་དེ་དྲག་དྲག་ཏེ་འདི་ནང་ལུ་རྩ་འགེངས་ཞིནམ་ད་ལུ་ཏེ་སྙན་ཞུ་ཕུལ་ཡི་ཟེར་ལགས། ཏེ་ད་ང་བཅས་ར་གིས་ཁོང་དང་གཅིག་ཁར་གྲོས་བསྟུན་འབད་ཁོང་ར་གི་མཛད་ཐངས་ཚུ་བལྟ་འབདཝ་ད་ལུ་ཚོགས་ཐེངས་དང་པ་དང་ཕྱདཔ་ད་ལུ་གཉིས་པ་ནང་ལུ་ཨ་ཙི་ཅིག་ཏེ་ལེགས་ཤོམ་འགྱོ་དོ་བཟུམ་སྦེ་མཇལ་ཡི་ཟེར་ལགས། གཉིས་པ་དང་ཕྱདཔ་ད་ལུ་ཏེ་གསུམ་པ་བཞི་པ་ནང་ལུ་ཏེ་ཨ་ཙི་ཅིག་ལེགས་ཤོམ་འགྱོ་དོ་བཟུམ་སྦེ། ཏེ་བཞི་པ་དང་ཕྱདཔ་ད་ལུ་ལྔ་པ་ནང་ལུ་ཏེ་ད་ལྔ་པའི་གི་ཐད་ཁར་ལུ་ལྷོད་འབདཝ་ད་ལུ་ཁོང་ར་གི་ཁ་ཐུག་ལས་འབད་དེ་ག་ར་འབད་ས་ཅིག་རུང་ལྷན་འཛིན་དང་ཏེ་ཁོང་ར་ཏེ་སྤྱི་ཁྱབ་ཁོང་ར་ཅེར་མེན་མོ་ར་གིས་ར་འགོ་བཙུགས་ཏེ་གི་ཁྲི་འཛིན་མོ་ར་གིས་ར་འགོ་བཙུགས་ཏེ་གི་ཏེ་རྫོང་ཁག་ཐེམ་ཐད་ཁར་ལས་ཕར་ཏེ་བཤལ་བའི་གི་གནས་སྡུད་དང་ཏེ་ཁོང་ར་གིས་འབད་དེ་ག་ར་འབད་ས་ཅིག་རུང་འདི་ཚུ་ང་བཅས་ལུ་གསུངས་ཏེ་ཡོད་ཟེར། ཏེ་ང་བཅས་ཀྱིས་ལྟ་རྟོག་འབད་འབདཝ་ད་ལུ་ཡང་ཏེ་ཁོང་གིས་རྫོང་ཁག་ཐེམ་ཐད་ཁར་ལས་ཕར་ཡང་བྱོན་ནུག་ཟེར་ལགས། ཏེ་ད་ཁྲི་འཛིན་མོ་ར་གིས་དབུ་གཙོས་ཏེ་གི་ལྷན་འཛིན་དང་དེ་ལས་ཁོང་ར་གིས་འབད་དེ་ག་ར་འབད་ས་ཅིག་རུང་ད་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། ཏེ་སེལ་ཐབས་ཅིག་ག་དེ་སྦེ་སྒྲིག་པ་ཅིན་དྲག་པས་ག། ཏེ་ཁོང་ར་གིས་ཏེ་ལེགས་ཤོམ་སྦེ་གཟིགས་ཞིནམ་ད་ལུ་ཏེ་ང་བཅས་ལུ་དང་ལེན་སྙན་ཞུ་ཕུལ་ཏེ་ཡོད་ཟེར་ལགས། ཏེ་དང་ལེན་སྙན་ཞུ་གི་ཐད་ཁར་ལྷོདཔ་ད་ལུ་ཡང་ང་བཅས་ར་གིས་ཏེ་ལྟ་རྟོག་ལེགས་ཤོམ་སྦེ་འབད་ཞིནམ་ད་ལུ་ཏེ་ད་རེས་འདི་གི་ཐོག་ཁར་ལུ་ཏེ་ང་བཅས་ར་ཁ་ཐུག་ལས་གྲོས་འདེབས་གཞི་བཙུགས་སྦེ་ཏེ་ཚོགས་ཁང་ནང་ལུ་ཆ་འཇོག་གྲུབ་སྦེ་ཏེ་ལེགས་ཤོམ་སྦེ་ར་ཏེ་ད་ཁོང་གིས་འབད་དེ་འབད་ས་ཅིག་ངོས་ལེན་འབད་སྦེ་ལེགས་ཤོམ་སྦེ་ར་འགྱོ་དོ་ཟེར་མནོཝ་མས་ཟེར་ལགས། ལགས། བཀའ་དྲིན་ཆེ་ལགས། ང་ཁྲི་འཛིན་གྱི་འཕྲོ་ནེམ་འདི་གིས་འབད་ན་ཚོགས་ཆུང་གི་ཁྲི་འཛིན་འོགམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ན་ཁྲི་འཛིན་གྱིས་ད་ལྟོ་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། མ་གཞི་ཚོགས་ཁང་ནང་གསུང་གྲོས་དང་གྲོས་གཞི་བཏོན་བཏང་མི་ཚུ་གུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་མ་གཟིགསཔ་ཨིན་ན་ཟེར་བ་ཅིན་གཟིགས་ནུག་ཟེར། ཨིན་རུང་ཡང་ཕི་ནང་ལུ་དགོ་པའི་གི་སྙིང་པོ་བཅུད་འདི་ག་ཅི་དགོཔ་མས་ཟེར་བ་ཅིན་གྲུབ་འབྲས་བརྟག་ཞིབ་ཀྱི་རིམ་ལུགས་ཨ་ནི་བེལ་ཀརབ་འདི་ར་བཏོན་བཏང་དགོཔ་ཨིན་པས་པ་ལགས། ཏེ་ལོགས་ཅིག་ཁ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཐུགས་འཆར་འདི་ཚུ་ཡང་ང་བཅས་ཉན་དགོཔ་ཁག་ཆེ་ལགས། ད་ཚོགས་ཆུང་གི་ཁ་ཐུག་ལས་ཚོགས་ཁང་གི་ཁ་ཐུག་ལས་ར་གསུང་གྲོས་གནང་སྟེ་གི་སྦེ་ད་བེལ་ཀརབ་ཀྱི་ཚང་མ་ཅིག་ཨ་ནི་འདི་བཏུབ་པས་ཟེར་གྱི་གྲོས་འདེབས་ཅིག་ཕར་ལས་ཐོནམ་འདྲཝ་ཅིག་འབད་བ་ཅིན་ཨ་ནི་འདི་བཏོན་ཆོག་ཆོག་ཡོད་པའི་གི་རྟགས་མཚན་ཅིག་བརྡ་མཚོན་ཅིག་ང་བཅས་ཀྱིས་མཇལ་དོ་ཟེར། ཨ་ནི་འབདཝ་ད་ཚོགས་ཆུང་གིས་འབད་བ་ཅིན་ཏེ་བཅུད་འདི་ཨ་ནི་ར་ཐོན་དགོ་པས་མེན་ན་ཟེར། ཐོན་དགོ་པ་ཅིན་ཚོགས་ཆུང་གི་ཁ་ཐུག་ལས་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་བེལ་ཀརབ་ཀྱི་ཚང་མ་ཨ་ནི་ཅིག་བཙུགས་ད་ཟེར་མི་ཅིག་གྲོས་འདེབས་ནང་ལུ་མཇལ་མ་ཚུགས་ཟེར། ཨ་ནི་གིས་ཅིག་ག་དེ་སྦེ་ལུས་སོཔ་ཨིན་ན་ཟེར་མི་ཅིག་ལགས། ལགས་ལགས། དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ད་གོང་ལས་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ང་བཅས་གཞུང་སྐྱོང་ལེགས་ལྡན་གྱི་གཞི་རྟེན་ཚོགས་ཆུང་གིས་ཏེ་ནཱ་མི་མང་ལུ་དངོས་མཐོང་གི་ལས་རིམ་གོ་སྐབས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར། ད་དངོས་མཐོང་གཟིགས་གནང་མི་ལུ་ག་ར་ལུ་ཏེ་ངེའི་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ནཱ་སློབ་དཔོན་ཕུན་ཚོགས་ཀྱིས་གསུང་དོ་བཟུམ་སྦེ་ཨིན། ཏེ་ང་བཅས་ཀྱི་ཚོགས་ཐེངས་དང་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཚོགས་ཐེངས་ལྔ་པ་ཚུན་ཚོད་ཀྱི་གསུང་གྲོས་ཚོགས་ཁང་ནང་བྱུང་མི་གི་གནད་དོན་འདི་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་རྒྱལ་ཁབ་ལུ་ཚ་གྱང་ཅིག་ཡོད་པ་ཅིན་ཏེ་གསུང་གྲོས་གནང་ས་འདི་ཚོགས་ཁང་ནང་ཨིན་མས་པ་ལགས། ཏེ་དེ་འབདཝ་ལས་བརྟེན་ཏེ་གསུང་གྲོས་འདི་དེ་སྦེ་བྱུང་དགོ་མི་གི་གནད་དོན་འདི་ཡང་ང་བཅས་རྒྱལ་ཁབ་ཐེ་ཡོད་མེད་པར་རང་རང་ས་འདེམས་ཁོངས་སྨོ་ལགས། ཏེ་ང་བཅས་ར་གི་འདེམས་ཁོངས་47ཡོད། ཏེ་ག་ར་གིས་གཅིག་མཚུངས་སྦེ་ཨ་ནི་གི་དཀའ་ངལ་འདི་ཡོད་པའི་གི་དཀའ་ངལ་ཡོད་པའི་གི་གཅིག་མཚུངས་སྦེ་ཏེ་དཀའ་ངལ་འདི་ཕར་ཚོགས་ཁང་ནང་ཐོན་ཡི་པ་ལགས། ལྷན་བཞུགས་ནང་ལུ་ང་བཅས་ད་ཨ་ནི་ཡོད་པ་ལས་བརྟེན་ཏེ་གི་སྦེ་གཅིག་མཚུངས་སྦེ་ཐོན་འོངམ་ལས་བརྟེན་ཏེ་གི་སྦེ་ང་བཅས་47 ཏེ་འདེམས་ཁོངས་47ལས་ག་ར་གིས་ཐོན་འོངམ་ལས་བརྟེན་ཏེ་ཏེ་ཨ་ནི་འདི་རྒྱལ་ཁབ་ཀྱི་གནད་དོན་ཚབས་ཆེན་ཅིག་ལུ་ཆ་བཞག་སྟེ་སྦེ་གཞི་བཞག་སྟེ་སྦེ་ང་བཅས་གསུང་གྲོས་བཏོན་དགོ་མི་གི་གནད་དོན་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ཏེ་དེ་ལས་ཕར་ཚུར་ང་བཅས་ཀྱི་གཞུང་སྐྱོང་ལེགས་ལྡན་ལུ་ཏེ་ཚོགས་ཁང་གི་ཁ་ཐུག་ལས་ཏེ་བཀའ་གནང་། ཏེ་ང་བཅས་ཁ་ཐུག་ལས་ཞིབ་འཚོལ་འབད། དེ་ལས་ལོག་ལོག་ཅིག་གསུང་གྲོས་བྱུང་དགོ་མི་འདི་ཡང་ཏེ་ཧེ་མ་ང་བཅས་ཚོགས་ཐེངས་དང་པ་ལུ་གྲོས་འདེབས་ཕུལ། ཏེ་བཅོ་ཁ་རྐྱབ་དགོ་པའི་གི་དེ་ལས་ཨ་ནི་སྦེལ་ཀོབ་ངེས་ཏིག་ཏུ་ཨ་ནི་ཕོརསི་ཤི་རིང་ཀིང་འདི་བཅོ་ཁ་རྐྱབ་དགོ་པའི་གི་གྲོས་འདེབས་འདི་ཚུ་ཡང་ཕུལ། དེ་ལས་ཚོགས་ཐེངས་གཉིས་པ་ནང་ལུ་ཏེ་ང་བཅས་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་འདི་ཞི་གཡོག་ལྷན་ཚོགས་ཀྱི་ཏེ་སྙན་ཞུ་འདི་ལོ་ལྟར་བཞིན་དུ་ག་ལུ་ཕུལ་དགོཔ་སྨོ་ཟེར་བ་ཅིན་འདི་མི་དབང་མངའ་བདག་རིན་པོ་ཆེ་ལུ་ཕུལ་དགོ་པས། དེ་ལས་ང་བཅས་གཞུང་སྐྱོང་ཏེ་དབུ་ཁྲིདཔ་ལུ་ཕུལ་དགོ་པས་ཟེར་ཞུ་ནི་སྦེ། ཏེ་འདི་ལྟར་དུ་སྦེ་ང་བཅས་ཀྱིས་ཕར་རྩ་ཁྲིམས་ཆེན་མོ་གི་ད་དྲངས་ཏེ་གིས་སྦེ་ཏེ་གཞུང་སྐྱོང་གི་ཁ་ཐུག་ལས་གཞུང་སྐྱོང་དབུ་ཁྲིདཔ་ཀྱིས་ང་བཅས་ཚོགས་ཐེངས་གཉིས་པ་ནང་ལུ་དང་ལེན་སྙན་ཞུ་ཕུལ་དགོ་པས། དེ་སྦེ་གྲོས་ཆོད་ཆོད་ཡི་ཟེར་ཞུ་ནི་སྦེ། ཨིན་རུང་ཏེ་དང་ལེན་སྙན་ཞུ་ནང་ལུ་ཨ་ཙི་ཅིག་ང་བཅས་ཚོགས་ཁང་ནང་ལུ་བསྟུན་གྲོས་ཚོགས་བཞུགས་ནང་ལུ་ང་བཅས་གྲོས་འདེབས་འདི་ཚུ་གྲོས་བསྡུར་གནངམ་ད་ལུ་དུམ་གྲ་ཅིག་ང་བཅས་དམིགས་གཏད་བསྐྱེད་དོ་བཟུམ་སྦེ་གྲོས་འདེབས་ཕུལ་དོ་བཟུམ་སྦེ་ཕར་ལས་དང་ལེན་གྱི་སྙན་ཞུ་མེདཔ་ལས་ཏེ་ང་བཅས་ཚོགས་ཁང་ནང་ཡིད་ཆེས་འདྲོངས་མ་ཚུགས་ཟེར་ཞུ་ནི་སྦེ། ང་བཅས་ཚོགས་ཁང་དམངས་ཀྱིས། དེ་ལས་ལོག་སྟེ་ར་གཞུང་གི་དང་ལེན་སྙན་ཞུ་འདི་ཚོགས་ཐེངས་གསུམ་པ་ནང་ཕུལ་དགོ་པས་ཨ་ནེ་སྦེ་གནང་ཡི་ཟེར་བཀའ་གནང་ཡི་ཟེར་ཚོགས་ཁང་གིས། དེ་ལས་གནངམ་བཞིན་དུ་རོགས་མི་རྗེ་བློན་ཆེན་གྱིས་ཡང་ཏེ་ཚོགས་ཁང་ནང་ལུ་དང་ལེན་སྙན་ཞུ་འདི་ཕུལ་གནང་ཡི། ཏེ་འདི་སྒང་ལུ་ཡང་ཏེ་ང་བཅས་ཚོགས་ཁང་གི་དམིགས་གཏད་བསྐྱེད་དོ་བཟུམ་སྦེ་དང་ལེན་སྙན་ཞུ་ནང་གྲུབ་འབྲས་ཅིག་ལེགས་ཤོམ་ཅིག་ངེས་ཏིག་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དང་ལེན་སྙན་ཞུ་གི་གྲུབ་འབྲས་འདི་ལེགས་ཤོམ་སྦེ་ཏེ་ཕར་ལུ་ང་བཅས་ལུ་ང་བཅས་ཀྱི་དམིགས་གཏད་བསྐྱེད་དོ་བཟུམ་སྦེ་མ་འོངམ་ལས་བརྟེན་དོ་རུང་ཚོགས་ཁང་ནང་ཞལ་འཆམ་བྱུང་མ་ཚུགས་ཟེར། ཏེ་ཡིད་སུ་འདྲོངས་མ་ཚུགས་པས་ལགས་ང་བཅས་ཚོགས་མང་གིས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལོག་སྟེ་ར་གཞུང་གིས་ལོག་སྟེ་ར་ཞིབ་དཔྱད་མཛད་དགོ་པས་ཡར་ཚོགས་ཁང་ལས་ཏེ་མི་རྗེ་ཚོགས་དཔོན་གྱིས་བཀའ་ཨ་ནེ་སྦེ་གནངམ་ད་ལུ་ཏེ་འདི་སྒང་ལུ་མི་རྗེ་བློན་ཆེན་གྱིས་ཞུ་ཡི་ལགས། ད་ཁོང་ར་གཞུང་གི་ཁ་ཐུག་ལས་ད་འབད་དགོཔ་བཅའ་དགོཔ་འདི་ཚུ་ག་ར་བསྟུན་གྲོས་འབད་དགོཔ་འདི་ཚུ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་འབད་ཡི་ཟེར། ཏེ་ད་ད་ལས་ཕར་ལུ་ད་ཨ་ནི་དང་ལེན་སྙན་ཞུ་གི་གྲུབ་འབྲས་འདི་ལགས། བཏོན་དགོཔ་འདྲཝ་ཅིག་འབད་བ་ཅིན་ཏེ་མི་རྗེ་བློན་ཆེན་གྱིས་ཏེ་འབད་མི་ཚུགས་པས་ཟེར། ད་ལོག་སྟེ་ཚོགས་ཁང་གིས་ར་ད་བཞེས་གནང་ཟེར་དེམ་ཞུ་ཡི་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལོག་སྟེ་ཚོགས་ཁང་གིས་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ནེམ་བཀའ་གནང་ཡི། དང་ལེན་སྙན་ཞུ་དང་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ཨ་ནི་ད་ང་བཅས་ཀྱི་གྲོས་འདེབས་དང་འཁྲིལ་ཏེ་གིས་སྦེ་བསྟར་སྤྱོད་འབད་མ་ཚུགས་པའི་གནད་དོན་འདི་ག་ཅི་ཨིན་ན་ཨ་ནི་ཚུ་ཏེ་གྲུབ་འབྲས་འདི་བཏོན་སྦེ་ད་ད་རིས་ཚོགས་ཐེངས་ལྔ་པ་ལུ་ཏེ་དང་ལེན་སྙན་ཞུ་ཕུལ་གནང་དགོ་ཟེར་བཀའ་གནངམ་ལས་བརྟེན་ང་བཅས་ཀྱིས་ཨ་ནི་དང་ལེན་སྙན་ཞུ་འདི་ཚུ་ད་རིས་ཀྱི་ཐད་ཁར་ཡང་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་སྦེལ་ཀོབ་ཀྱི་ཚབ་མ་ཅིག་ག་ཅི་ཚོགས་ཆུང་གིས་ག་ནི་ཡང་མ་གཟིགས་ག་ཟེར་ཨ་ནི་གི་ཐད་ཁར་ཡོདཔ་ད། ལགས། འདི་ལུ་འཕྲོ་མཐུད་དེ་ཞུ་བ་ཅིན་ལགས། ང་བཅས་ཀྱིས་ཡང་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ལགས། འདི་མ་བཏུབ་བཏུབ་སྦེ་ག་ར་ད་ང་བཅས་ཀྱི་ཁ་ཐུག་ལས་མ་པ་ལྟ་མ་ང་རྒྱས་ཤིང་རྒྱསཔ་སྦེ་ཞུ་དགོ་པས། ཨ་ནི་སྐོར་ལས་ཟེར་ནེམ་མནོ་སྟེ་དེ་སྦེ་ཨིན། དེ་ག་ར་འབད་དོ་ད་ལྟོ་འཕྲོ་མཐུད་སྦེ་ཞུ་དགོཔ་ཅིག་འབད་བ་ཅིན་འདི་གི་སྐོར་ལས་ང་བཅས་ཕར་ཚོགས་ཁང་ནང་ལུ་བྱོན་མི་འཐུས་མི་ག་ར་རོགས་བཙག་འཐུ་ལས་གྲུབ་པའི་གི་འཐུས་མི་ཙང་ཙང་ཨིན་པས་ལགས། ལགས་ལགས། ཏེ་ང་བཅས་ཀྱིས་ཡང་ཚོགས་ཐེངས་དང་པ་དང་གཉིས་པ་ནང་ལུ་ཝའི་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་མཛད་མི་འདི་ཡང་ཏེ་མ་བཏུབ་ཅིག་ཡོད་ནི་འདི་གིས་མཛད་དོ་འོང་ཟེར། ལགས། ཏེ་ང་བཅས་འཐུས་མི་འབད་བའི་སྒང་ལས་བཙག་འཐུ་བོཊ་ཅིག་དགོ། ཨ་ནི་འབད་ནི་འདི་གིས་ཡང་ཨ་ནི་ལུ་འཐུས་ཤོར་མེན་ན་ཟེར་ཨ་ནི་ལུ་ང་བཅས་སྨོ་ཤིག་སླབ་རེ་སླབ་ཅི། ག་ཅི་སྨོ་ཟེར་བ་ཅིན་ང་བཅས་འཐུས་མི་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབད་ནི་འདི་གིས་ག་གིས་ཡང་སླབ་ས་འདི་ང་བཅས་ཨིན་མས་པ་ལགས། ཏེ་ང་བཅས་ཉན་ཁྲེ་ཁྲེ་ཉན་ཏེ་ཡང་འགྱོཝ་མས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འདི་ལུ་གཡོག་སྟེ་མ་འགྱོ་ག་ཟེར་གྱི་ཏེ་མནོ་བསམ་འདི་ཚུ་ཡང་གྲོས་བསྡུར་འདི་ཚུ་ལོག་ལོག་ཅིག་འབད་ཡི་ལགས། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་མཐའ་མཇུག་ལུ་མི་བཏུབ་ཟེར། རྒྱལ་ཁབ་ཀྱི་དམིགས་གཏད་འདི་ལུ་འགྲུབ་མི་ཚུགས་ཟེར། ང་བཅས་ཨ་ནི་རོགས་དམིགས་གཏད་འདི་ལེགས་ཤོམ་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡང་བར་འཛུལ་འབད་ནི་མི་འོང་ཟེར་བའི་གི་ཏེ་གྲོས་བསྡུར་འདི་ཚུ་ཡང་འབད་ཡི་ལགས། ལགས། ད་བསམ་པ་སེམས་བསྐྱེད་ལེགས་ཤོམ་གྱི་ཐོག་ལས་ང་བཅས་ཨ་ནི་འབད་ནི་གི་ཏེ་ཁག་ཆེ་བས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་བཏུབ་པས། ད་ཚོགས་ཐེངས་ལྔ་ལྔ་རེ་འགྱོཝ་མས། ཏེ་རོགས་ཕར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་མཛད་མ་བཏུབ་མི་ང་བཅས་དང་ལེན་སྙན་ཞུ་ལུ་ཆ་བཞག་མ་བཏུབ་མི་འདི་ཡང་ཁུངས་དང་འགལ་བ་རེ་འོང་ཟེར། ལགས། འདི་དབྱེ་ཞིབ་ལེགས་ཤོམ་སྦེ་འབད་དགོ་པས་ཟེར། ད་ང་བཅས་དང་ཁོང་མ་འགྲིགཔ་བཟུམ་སྦེ་ཕྱི་ཁ་ལས་ཨ་ནེ་སྦེ་ལགས། མཇལཝ་མས་མཐོང་སྣང་ལུ། ཏེ་མ་འགྲིགཔ་དང་འདི་ཚུ་ག་ནི་ཡང་མེད་ཟེར། ཏེ་ཚ་གྱང་འདི་ག་ར་གིས་བསྐྱེད་འོངམ་ལས་བརྟེན་ཏེ་ང་བཅས་ཀྱི་གནད་དོན་འདི་དཀའ་ངལ་འདི་ཨ་ནི་བཟུམ་འདུག་ཟེར་གྱི་ཚ་གྱང་མི་མང་གིས་བསྐྱེདཔ་ལས་བརྟེན་ཏེ་ང་བཅས་གྲོས་བསྡུར་འབད་དགོཔ་འདི་ཨ་ནི་སྦེ་ཐོནམ་ཨིན་ཟེར། ད་ད་ལས་ཕར་འབད་བ་ཅིན་འདི་ཚོགས་ཐེངས་ལྔ་པ་ལུ་འདི་ང་བཅས་ཡང་ཐབས་ལམ་ཅིག་ཡང་ཅིག་བཏོན་དགོ་པས་ཟེར་བའི་གི་ཏེ་ང་བཅས་ཚོགས་ཆུང་ཁ་ཐུག་ལས་འབད་དེ་ག་ར་འབད་རུང་ཕྱག་ལཱ་ཨ་ནི་སྦེ་ར་མཛད་ཡི་ལགས། ལགས། ད་ཨ་ནི་འབད་དགོཔ་ད་ལུ་ཏེ་ཁོང་ནང་འགྱོད་པ་སྐྱེ་དགོ་པ་ཅིན་ང་བཅས་ཀྱིས་གྲོས་བསྟུན་འདི་ཚུ་ཡང་ལེ་ཤ་འབད་དགོ་པས་ལགས་སྨོ་ལགས། ད་རོགས་མར་མི་མང་འོ་ཏེ་རོགས་ཞི་གཡོགཔ་མར་གོ་རིམ་མར་ལས་མར་ཞུ་མི་འདི་ཚུ་གིས་ཏེ་ཉམས་རྒུད་པ་ཨིན་མས་ལགས་སྨོ་ལགས། ཉམས་རྒུད་པ་འདི་ཚུ་གིས་ཏེ་མ་བཏུབ་སྦེ་ར་ཞུ་འོང་པ་ཏེ་ང་བཅས་ལུ་སྨོ་ཤིག་ལགས། ཁྱོད་ཀྱིས་མི་བཏུབ་མ་བཏུབ་ནི་འདི་གིས་ཁོ་ལུ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འབད་མི་གི་ལཱ་འདི་ཡང་དྲང་བདེན་གྱི་ཐོག་ལས་འགྱོ་དོ་ག་ཟེར། ལགས་ལགས་ད་ལགས། ཨིནམ་དང་ཨིནམ་མེནམ་དང་མེནམ་གྱི་ཁུངས་ཅིག་བཀལ་དགོ་པས་ཟེར། ཏེ་ཨ་ནི་ལགས། ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་མར་སྡེ་རིམ་གཞི་རིམ་མར་ལས་མར་ཞུ་མི་འདི་ཚུ་འདི་ག་གི་དབུ་ཁྲིད་ཀྱི་ཐོག་ལུ་སྡོདཔ་སྨོ། ད་ལྷན་ཁག་སོ་སོ་ལྷན་ཁག་དགུ་ཡོད་སྨོ་ལགས། ལྷན་ཁག་དགུ་ནང་བློན་པོ་རེ་རེ་ཡོད། བློན་པོ་གི་འོག་ལུ་དྲུང་ཆེན་རེ་རེ་ཡོད། དྲུང་ཆེན་གྱི་འོག་ལུ་མདོ་ཆེན་ལྔ་ལྔ་དྲུག་དྲུག་ཡོད་སྨོ་ལགས། མདོ་ཆེན་ལྔ་ལྔ་དྲུག་དྲུག་གི་མདོ་ཆེན་རེ་རེ་གི་འོག་ལུ་གཙོ་འཛིན་རེ་རེ་གཉིས་རེ་རེ་ལགས་སོ་གསུམ་གསུམ་ཡོད་པ་ལགས། ཨ་ནི་ཚུ་ལུ་ད་ཁོང་འདི་ཚུ་ལུ་མ་བཏུབ་ཨ་ནི་གི་ཕོར་སེང་ཀིང་གི་ཨེ་ཅི་ལས་རིམ་རིམ་པ་གིས་ཁོང་ལུ་མ་བཏུབ་སྦེ་མེད་པ་ཅིན་ང་བཅས་ཚོགས་ཁང་གི་ཡང་བར་འཛུལ་རྐྱབ་དགོཔ་མིན་འདུག་ཟེར། ལགས། ང་བཅས་ ཁོང་ལུ་ར་མ་བཏུབ་སྦེ་ཐོན་སོང་འདི་གིས། ལགས། ཁོང་ལུ་ར་བཏུབ་སྦེ་ཡོད་པ་ཅིན་ང་བཅས་ཀྱིས་བར་འཛུལ་རྐྱབ་དགོཔ་མིན་འདུག་པ་ལགས། ག་ཅི་སྨོ་ཟེར་བ་ཅིན་མར་ཏེ་གཞུང་སྐྱོང་མི་ཁོང་ར་ཨིན་མས། ཏེ་མར་ཞི་གཡོགཔ་འདི་ཚུ་སྐྱོང་མི་ཁོང་ར་ཨིན་མས། ཏེ་མར་བཞག་དགོཔ་ཨིན་ན་འཐེན་འགྱོ་དགོཔ་ཨིན་ན་ག་ཡ་ར་ཁོང་གི་ཁ་ཐུག་ལས་ཁུངས་བཀལ་དགོ་པས་པ་ལགས། ལགས་སོ། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ལགས་ལགས། ད་ནཱ་ཁྲི་འཛིན་འོགམ་གི་ཁ་ཐུག་ལས་ག་དེ་སྦེ་ར་བཅུད་བཀལ་རུང་ཨ་ནི་འདི་མ་བཏུབ་པའི་གི་མ་བཏུབ་པའི་གི་བཅུད་སྦེ་ར་ཐོན་སོ་འདུག་ཟེར། ནཱ་ད་ཁྲི་འཛིན་ལུ་ད་ཨ་ནི་བེལ་ཀརབ་འདི་བཏོན་བཏང་དགོཔ་ཨིན་ན་ཟེར། བཏོན་བཏང་དགོ་པ་ཅིན་འདི་གིས་ཚང་མ་ལག་ལེན་འཐབ་བཏུབ་ཅིག་ཚོགས་ཆུང་གིས་གཟིགས་ཅི་ག་ཟེར། གཅིག་ཨ་ནི་ཨིན་ལགས། གཅིག་འདི་ད་ཚོགས་ཁང་གི་གསུང་གྲོས་ག་ཅི་ར་བྱུང་སྟེ་འབད་རུང་བཅུད་ཅིག་འདི་འདི་གུ་ར་འདི་བཏོན་བཏང་དགོ་པའི་འཐུས་མི་ཡོད་ཟེར་ཅིག་ད་གི་མཁྱེན་འཆམ་འདི་གིས་སྦེ་འདི་ར་གྲོས་ཆོད་འདི་འདི་ར་བྱུངམ་ཨིན་པས་ཟེར། ད་ཨ་ནི་ག་དེམ་ཅིག་སྦེ་ད་རིས་ཚོགས་ཐེངས་ལྔ་ཡར་སོ་ཡི། སྤྱི་ཚོགས་ཅིག་ནང་ལུ་ཚོགས་ཐེངས་10གྱི་ཚོགས་ནི་མས་ཟེར། ཡོདཔ་ཅིག་ཚོགས་ཐེངས་ཀྱི་རིམ་པ་ཚུ་མཇུག་བསྡུ་སྟེ་གིས་སྦེ་འདི་བཏོན་བཏང་མ་ཚུགས་པ་ཅིན་ཕར་ཚོགས་ཁང་གི་གྲོས་ཆོད་དང་འཁྲིལ་ཏེ་གིས་སྦེ་མཛད་མ་ཚུགས་པ་ཅིན་ཐབས་ཤེས་གནས་སྐབས་གཞན་མི་ག་ཅི་ཡོད་ག་ཟེར། ཨ་ནི་གཉིས་གུ་སྦེ། ལགས་སོ་སློབ་དཔོན་ཚོ། ཏེ་ད་ལྟོ་ནཱ་གི་དྲི་བ་འདི་གནམ་མེད་ས་མེད་ད་ལེགས་ཤོམ་ཅིག་ཨིན་པས་ཟེར་ལགས། ད་ང་བཅས་ར་ཤེས་རྟོགས་བྱུང་མི་དང་འཁྲིལ་འབདཝ་ད་ལུ་དེ་ལས་འདི་ནང་དོན་ཉིད་ལས་ཚོགས་ཁང་གི་གྲོས་ཆོད་ཚོགས་ཁང་དང་པ་གཉིས་པ་འདི་ཚུ་གི་གྲོས་ཆོད་དང་འཁྲིལ་འབདཝ་ད་ལུ་བེལ་ཀརབ་འདི་བཏོན་བཏང་དགོཔ་སྦེ་ར་ཐོན་ཡི་ཟེར་ལགས། ཏེ་ང་བཅས་ར་ཞི་གཡོགཔ་ཚུ་དང་གཅིག་ཁར་ལུ་ཆེ་གི་ཅན་གྱི་ཏེ་རུ་ཞི་གཡོགཔ་ཚུ་དང་གཅིག་ཁར་ལུ་ང་བཅས་ར་གིས་གྲོས་བསྟུན་འབད་འབདཝ་ད་ལུ་ཡང་ཏེ་ཁོང་ར་གིས་འདི་བཏོན་དགོཔ་སྦེ་ར་སླབ་སྟེ་ཟེར་ལགས། འདི་ནང་དོན་ཉིད་ལས་ཏེ་ང་བཅས་ར་ཚོགས་ཁང་གི་གྲོས་ཆོད་ལུ་གཞི་བཞག་སྟེ་གིས་ཏེ་ཁོང་ར་རྒྱལ་གཞུང་ཞི་གཡོག་ལྷན་ཚོགས་ཁོང་ར་གིས་འབད་དེ་གིས་ར་འབད་ས་ཅིག་རུང་ཏེ་གོམས་འདྲིས་ལྟ་སྐོར་ནང་ལས་ཕར་རྫོང་ཁག་ཐེམ་ཐེ་ཁ་ལས་ཕར་ལྟ་སྐོར་བྱོན་འབདཝ་ད་ལུ་ཁོང་ར་གིས་ག་དེ་སྦེ་ང་བཅས་ལུ་གྲོས་འདེབས་ནང་ག་དེ་སྦེ་ཁོང་ར་གིས་ཏེ་གྲོས་འདེབས་ག་དེ་སྦེ་ཕུལ་དེས་ཟེར་བ་ཅིན་ཁོང་གིས་ང་བཅས་ལུ་ཕུལ་མི་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ཅི་ཁོང་ར་ད་གཞུང་དྲུང་ཆེ་གི་བསྐོ་ཚོགས་ཚོགས་པའི་གི་སྐབས་སུ་ལུ་གཞུང་དྲུང་ཆེ་ཚུ་གིས་འབད་དེ་གིས་ར་འབད་ས་ཅིག་རུང་ཏེ་བེལ་ཀརབ་འདི་ནང་ལུ་བཏོན་ན་མ་བཏོན་ན་གི་དབང་ཚད་འདི་ཏེ་ཁོང་ར་སླབ་བྱིན་ད་པ་ཅིན་ཡང་ཅིན་རུང་མ་ཏེ་ཆེ་གི་ཅན་གྱི་ཞི་གཡོགཔ་ཡང་ཅིན་ལྷན་ཁག་འབད་དེ་གིས་ར་འབད་ས་ཅིག་རུང་ད་ལས་ཁུངས་འབད་དེ་གིས་ར་འབད་ས་ཅིག་རུང་ད་འདི་གི་འགོ་དཔོན་ཚུ་ལུ་བྱིན་ད་པ་ཅིན་སྟབས་བདེ་ནི་མས་ཟེར་དེ་སྦེ་གསུངས་དེས་ཟེར་ལགས། ཁོང་གིས་དེ་སྦེ་གསུངས་དེས་ཟེར་མི་འདི་ང་བཅས་ཀྱིས་ཞུ་ཞུ་རྩ་དང་སྤུ་ལས་ར་མེན། ཞི་གཡོག་ལྷན་ཚོགས་ཁོང་ར་གིས་ཏེ་ཁོང་གིས་ང་བཅས་ལུ་ཕུལ་མི་གི་གནད་བསྡུས་འདི་ནང་ལུ་དེ་སྦེ་འདུག་ཟེར་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཁོང་གི་གནད་བསྡུས་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་དང་ལེན་སྙན་ཞུ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ཞི་གཡོགཔ་ཚུ་གིས་འབད་དེ་གིས་ར་འབད་ས་ཅིག་རུང་ཏེ་ད་ནི་དབྱེ་དཔྱད་ལྟ་ཞིབ་རིམ་ལུགས་ནང་ལས་ཏེ་ང་བཅས་ར་ད་གྲུབ་འབྲས་ལྟ་ཞིབ་ཀྱི་བེལ་ཀརབ་སྦེ་ཕོསཊ་རེངཀ་སྦེ་སྦེ་ཨིན་ཅི་མིན་ཅི་ཏེ་ཆ་ཤས་ཙམ་ནང་ལུ་ཏེ་བརྒྱ་ཆ་གསུམ་དེ་ཅིག་བཙུགས་དགོ་ཟེར། ཡང་ཅིན་ཨིན་ཅི་མིན་ཅི་ཆ་ཤས་ཙམ་ཅིག་ནང་ལུ་མི་གསུམ་དེ་ཅིག་བཙུགས་དགོ་ཟེར། ཨིན་ཅི་མིན་ཅི་བཙུགས་དགོ་མི་འདི་ཏེ་མེདཔ་བཟོ་ད་པ་ཅིན་སྟབས་བདེ་ནི་མས་ཟེར། བེལ་ཀརབ་མེ་ཐོཌ་འདི་བཞག་སྟེ་གིས་ར་འབད་ས་ཅིག་རུང་དེ་འབདཝ་ད་ལུ་འདི་ནང་ལུ་ཞི་གཡོག་ལྷན་ཚོགས་ཁོང་ར་གིས་འབད་དེ་གིས་ར་འབད་ས་ཅིག་རུང་ཏེ་ད་ཆོས་ཀྱི་ལྷན་ཁག་ནང་ལས་ཨ་ནེམ་ཅིག་བཙུགས་དགོཔ་འདུག། ཆོས་ཀྱི་ལས་ཁུངས་ནང་ལས་ཨ་ནེམ་ཅིག་བཙུགས་དགོཔ་འདུག། ཆོས་ཀྱི་ལས་སྡེ་ནང་ལས་ཨ་ནེམ་ཅིག་བཙུགས་དགོཔ་འདུག་ཟེར་མི་འདི་སླབ་སྟེ་གིས་འབད་དེ་གིས་ར་འབད་ས་ཅིག་རུང་བཙུགས་ན་མ་བཙུགས་ན་གི་དབང་ཚད་དང་འགན་ཁུར་དང་འགན་འཁྲི་འདི་རུང་འདི་གི་ལས་ཁུངས་འབད་རུང་ལྷན་ཁག་འབད་རུང་ལས་སྡེ་འབད་རུང་འདི་གི་དབུ་ཁྲིདཔ་འདི་ལུ་སྤྲོད་དམ་བཟུམ་ཅིག་འབད་བ་ཅིན་འགན་འཁྲི་དང་བཅསཔ་སྦེ་སྤྲོད་དམ་བཟུམ་ཅིག་འབད་བ་ཅིན་སྤྱིར་བཏང་ཞི་གཡོགཔ་གི་ཞི་བདེ་ལུ་ཡང་འདི་ཕན་ནི་མས་ཟེར་ཁོང་གིས་དེ་སྦེ་ར་སླབ་དེས་ཟེར་ལགས། ཨ་ནི་སྦེ་འབདཝ་ད་ལུ་ད་ཐད་ཀར་དུ་ནཱ་གི་ལན་འདི་ང་གིས་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ར་གི་གྲོས་འདེབས་ཞིབ་ཆ་ནང་ར་ཏེ་ཁོང་ལུ་ལམ་ཐབས་ལམ་ཨ་ནི་སྦེ་སྟོན་གནང་ཟེར་ཁོང་ལུ་ཕུལ་ཏེ་ཡོད་ཟེར་ལགས། གྲོས་འདེབས་ཞིབ་ཆ་ནང་ར་ཡོད་ལགས། མི་སེར་ལས་བསྡུ་བའི་གི་བསམ་འཆར་ག་དེ་སྦེ་ཡོད་ག་ཆོས་ཀྱི་ཅན་གྱི་ཞི་གཡོགཔ་ཚུ་གིས་ག་དེ་སྦེ་གསུང་མི་འདི་ཁོང་ལུ་མ་བཏུབ་བཏུབ་སྦེ་ཕུལ་ཚར་བའི་གི་མཐའ་མ་ལུ་ལགས། ཏེ་གྲོས་འདེབས་ཁོང་ར་གི་ད་དང་ལེན་སྙན་ཞུ་དང་འཁྲིལ་ཏེ་གིས་ར་ཏེ་ང་བཅས་ཀྱིས་གྲོས་འདེབས་ཞིབ་ཆ་ར་ ཐབས་ལམ་འདི་ཏེ་སྟོན་ནིའི་འགན་ཁུར་འདི་ཁོང་ལུ་ཕོགཔ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ཁོང་ལུ་དེ་སྦེ་ར་ཕུལ་ཏེ་ཡོད་ཟེར། གྲོས་ཆོད་ནང་ང་བཅས་ར་གིས་ད་ལྟོ་ནཱ་ལུ་ཕུལ་ཏེ་ཡོད་པའི་གི་གྲོས་འདེབས་ནང་འབད་རུང་ཏེ་དེ་སྦེ་ར་ཡོད་ཟེར་ལགས། ད་ནཱ་ཨ་ནི་གི་འཕྲོ་ནེམ་འདི་གིས་སྦེ་ར། ལགས་སོ། ད་ཚོགས་ཁང་གི་ཁ་ཐུག་ལས་གྲོས་ཆོད་བཏོན་མི་འདི་ཡོངས་སུ་རྫོགས་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གནང་འོང་ག་ཟེར་བ་ཅིན་དེ་འདྲ་མི་ཆགས་པས་པ་ལགས། ག་ཅི་སྨོ་ཟེར་བ་ཅིན་དང་ལེན་སྙན་ཞུ་འོངམ་ད་ལུ་བསམ་པ་མ་རྫོགས་མི་ལེ་ཤ་ཐོནམ་མས། ཡིག་ཆ་ཚུ་ང་བཅས་ར་གིས་མཇལ་བལྟཝ་ད་ལུ་མར་ལས་ཅིག་དང་ཡར་ལས་འོང་ནི་འདི་འོངམ་མས། ཨིནམ་ད་ལུ་དེ་དང་འཁྲིལ་འཁྲིལ་བའི་གི་ཏེ་ལན་ཚིག་འདི་ཡར་ལས་མ་ཐོབ་པ་ད་བསམ་པ་མ་རྫོགས་མི་འདི་དེ་ཨིན་པས་ཟེར། ད་ཚོགས་ཁང་གི་ཁ་ཐུག་ལས་ཏེ་ད་ཅི་ང་བཅས་ཉི་མ་གསུང་གྲོས་བྱུང་ཡི་པ་ལགས། ཉི་མ་ཏེ་ང་བཅས་ར་གནས་ཚུལ་གཞན་བཟུམ་ཅིག་ཚོགསཔ་ད་གསུང་གྲོས་བྱུངམ་ད་ལུ་སྤྱི་ཚོགས་ཀྱི་ཐབས་བྱུས་གཞན་མི་ཡོད་ཟེར། ད་གནད་དོན་འདི་གུ་ཚོགས་ཁང་གིས་ཞུ་མི་འདི་གུ་འགྱོ་ར་མ་བཏུབ་པ་ཅིན་ཐབས་བྱུས་གཞན་མི་ག་ཅི་ཡོད་ག་ཟེར་མི་ཅིག་ནཱ་ཁྲི་འཛིན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ད་ང་བཅས་ར་ད་ཚོགས་ཁང་གི་ཐབས་བྱུས་ཀྱི་ཐད་ཁར་ལྷོད་འབདཝ་ད་ལུ་ང་བཅས་ར་མི་མང་ཤོས་ཅིག་གིས་ཏེ་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་འབད་དེ་ག་ར་འབད་ས་ཅིག་རུང་འདྲ། རྒྱལ་ཡོངས་ཚོགས་སྡེ་འབད་དེ་ག་ར་འབད་ས་ཅིག་རུང་འདྲ། ཏེ་ཁག་ཆེ་ཤོས་འདི་ང་བཅས་ཁྲིམས་བཟོ་གི་འགན་ཁུར་འདི་ང་བཅས་གུ་ཕོགཔ་ཨིན་ཟེར་ལགས། ཏེ་གཉིས་པ་ཟེརཝ་ད་ལུ་ལྟ་རྟོག་པའི་གི་འགན་ཁུར་འདི་ང་བཅས་ལུ་ཡོད་ཟེར་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་ཏེ་མི་སེར་དམངས་ཀྱི་ངོ་ཚབ་འབདཝ་ལས་བརྟེན་ཏེ་གིས་ཞི་གཡོགཔ་ཁོང་ར་ར་འབད་དེ་ག་ར་འབད་ས་ཅིག་རུང་ཞི་གཡོགཔ་ཟེར་མ་ཟེར་མི། ལས་ཁུངས་ནང་ལས་ཕར་སྤྱི་གཡོགཔ་ཟེར་མ་ཟེར་མི། མི་སེར་སོ་ནམ་པ་ཟེར་མ་ཟེར་མི། ཁོང་ར་ག་ར་གི་ངོ་ཚབ་འདི་ཏེ་ང་བཅས་སྦེ་སྟོན་སྟོནམ་འབདཝ་ལས་བརྟེན་ཏེ་གིས་ཏེ་ཁོང་གི་ཐབས་ལམ་ཁོང་གི་སྟབས་བདེཝ་མ་བདེཝ་ཚུ་ཡང་ཤེས་སོང་ང་བཅས་ནཱ་ཏེ་ང་བཅས་ཀྱིས་ཏེ་ཐབས་ལམ་འཚོལ་ནིའི་འགན་ཁུར་འདི་ང་བཅས་གུ་ཕོགཔ་ཨིན་ཟེར་ལགས། ད་ད་ལྟོ་ཚོགས་ཁང་གི་ཐབས་བྱུས་ཀྱི་ཐད་ཁར་ལྷོད་འབདཝ་ད་ལུ་དྲི་བཀོད་སྦེ་ཕུལ་སྲོལ་ཡོད། གྲོས་དོན་སྦེ་ཕུལ་སྲོལ་ཡོད། གྲོས་འདེབས་སྦེ་ཕུལ་སྲོལ་ཡོད། ཏེ་དེ་ལས་ཏེ་ང་བཅས་ར་ད་མཇུག་ར་ཏེ་ཁྲིམས་བཟོ་ནང་ལུ་ཏེ་ཁྲིམས་ག་དེ་སྦེ་བསྐྱར་བཟོ་ང་བཅས་ར་གིས་ཁྲིམས་ག་དེ་སྦེ་འཕྲི་སྣོན་འབད་ན་འདི་དབང་ཚད་འདི་ཏེ་ང་བཅས་ར་ཏེ་ཁྲིམས་བཟོ་ལྷན་སྡེ་ལུ་འདུག་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ཐབས་བྱུས་ལག་ལེན་འཐབ་སྟེ་ཡོད་པའི་ནང་ལས་གྲོས་དོན་དྲི་བཀོད་གྲོས་འདེབས་འདི་ཏེ་ང་བཅས་ཀྱིས་ལག་ལེན་འཐབ་དོ་ཟེར་ལགས། ཏེ་ནཱ་ལས་ཕར་ད་རྩ་དང་པོ་ལས་ར་འགྱོ་མ་བཏུབ་མ་པ་འདི་ཏེ་ང་བཅས་ར་གིས་ཤེས་རྟོགས་བྱུང་མི་དང་འཁྲིལ་འབདཝ་ད་ལུ་ད་ཞི་གཡོག་ལྷན་ཚོགས་ཀྱིས་འབད་དེ་ག་ར་འབད་ས་ཅིག་རུང་ཏེ་ན་ཧིང་བ་ཡང་དུས་ཅི་དྲག་སྦེ་འགྱོ་དོ་ཟེར་ལགས། དུས་ཅི་བ་ཡང་འབད་དེ་ག་ར་འབད་ས་ཅིག་རུང་ཁོང་ར་གིས་ངོས་ལེན་མཛད་ཐངས་ལུ་བལྟ་འབདཝ་ད་ལུ་དེ་ཅིག་ལུ་འདི་མི་བཏུབ་འོང་ཟེར་ར་མནོ་སྟེ་ཡོད་ལགས། ཏེ་མ་པ་ལས་ར་འགྱོ་མ་བཏུབ་པ་ཅིན་ཏེ་ང་བཅས་ར་ཚོགས་ཁང་ཕན་ཚུན་གཉིས་དེ་ལས་དེ་ནང་དོན་གཉིས་ལས་ད་དང་པ་ར་ང་བཅས་ར་ཡར་རྒྱལ་ཡོངས་ཚོགས་འདུ་ནང་ལུ་ཏེ་ད་བཅའ་ཁྲིམས་འདི་ག་དེ་སྦེ་འཕྲི་སྣོན་འབད་ན། ཞི་གཡོག་གི་བཅའ་ཁྲིམས། ཞི་གཡོག་གི་བཅའ་ཁྲིམས་འདི་ང་བཅས་ཀྱིས་ག་དེ་སྦེ་འཕྲི་སྣོན་འབད་ན། དེ་ནང་ལུ་སྟབས་བདེཝ་མ་བདེཝ་འདི་ག་དེ་སྦེ་བཙུགས་ན་ཟེར་ཏེ་མ་པ་རྩ་བ་ར་ཏེ་ག་ཅི་ར་འབད་དེ་ག་ར་འབད་ས་ཅིག་རུང་ང་བཅས་ར་དཔོན་ལུ་གཅེས་པ་འབངས་ཏེ་འབངས་ལུ་གཅེས་པ་བདེ་སྐྱིད། བདེ་སྐྱིད་ཀྱི་རྩ་བ་འདི་ཁྲིམས་ཟེར་མས་ལགས། ཏེ་ད་མ་པ་ལས་ར་ཏེ་འབངས་འདི་བདེ་སྐྱིད་དང་ལྡནམ་ཅིག་སྦེ་འགྱོ་མ་བཏུབ་པ་ཅིན་ཁྲིམས་བཟོ་གི་ཐབས་ཤེས། ཁྲིམས་བཟོ་གི་ལག་ལེན་ཁྲིམས་བཟོ་གི་ང་བཅས་ར་ཐབས་བྱུས་འདི་ལག་ལེན་འཐབ་ཞིནམ་ད་ལུ་ཁྲིམས་བཟོ་ནི་གི་འགན་ཁུར་འདི་ཏེ་ང་བཅས་ར་འཐུས་མི་ག་ར་ལུ་ཕོགཔ་མས། ལགས་སོ་ལགས་སོ། བཀའ་དྲིན་ཆེ། ཨ་ནི་ད་ཁྲིམས་ཀྱི་ཐད་ཁར་ལྷོདཔ་ད་ལྟ་མ་ལོག་སྟེ་གི་སྦེ་ང་ཁྲི་འཛིན་ལུ་ར་ཞུ་འོང་ལགས། ད་ཅི་ནཱ་ཁྲི་འཛིན་འོགམ་གི་ཁ་ཐུག་ལས་བཀའ་ག་ཅི་གནང་ཡི་ཟེར་བ་ཅིན་ང་བཅས་ཀྱི་ས་ཆ་འབད་རུང་ང་བཅས་ཀྱི་དོགས་པ་འབད་རུང་ཨ་ནི་ར་ཨིན་ལགས། ད་ཨ་ནི་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་ད་ཅི་ནཱ་ལས་ཁྲི་འཛིན་གྱིས་གསུངས་དེ་འབདཝ་ལགས། ག་ར་གི་ངོ་ཚབ་ཨིན། ཨིན་དེ་སྦེ་ར་ཨིན་པས་ཟེར། ག་ར་གི་ངོ་ཚབ་ཨིནམ་ལས་བརྟེན་ཏེ་གི་སྦེ་ངོ་ཚ་སྐྱེ་མི་ཡང་ལེ་ཤ་ཐོན་འོང་པ་ལགས། ད་ང་ཞི་གཡོགཔ་ཨིན། ང་བཅས་ལུ་སྟབས་མ་བདེཝ་ཨ་ནི་བཟུམ་ཅིག་ཨ་ནི་ལམ་ལུགས་འདི་ང་བཅས་ལུ་མ་བཏུབ་པས། ཁྱེད་ཀྱིས་ཨ་ནི་སྦེ་འབད་གནང་ཟེར་ཚོགས་ཁང་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཨེབ་ནི་གི་ཉེན་ཁ་སྦོམ་སྦེ་ར་མཐོངམ་མས། ཨེབ་དོ་ཟེར་ཏེ་ང་བཅས་ཞུ་ནི་མེད། ང་བཅས་མི་བྱེད་ཟེར། ཨིན་རུང་ད་ཅི་ནཱ་ལས་ཧམ་ཆ་ཅིག་གསུངམ་ད་ང་ར་གིས་དོགས་པ་ཟ་མི་དང་ནཱ་གིས་གསུང་མི་ནི་ད་མཐུན་ཨིན་པ་ལགས། ཏེ་ཨ་ནི་འབདཝ་ད་ཅིག་འདི་རུང་ཞི་གཡོག་ལྷན་ཚོགས་ཟེརཝ་ད་གཙུག་སྡེ་ཆུང་ཀུ་མས། དམ་ཅིག་རང་དབང་ཅན་གྱི་རྩ་ཁྲིམས་ཅན་གྱི་ཐ་དད་ཀྱི་གཙུག་སྡེ་ཅིག་མས། དེ་ནང་དོན་ནི་ལས་ཞི་གཡོགཔ་སྟོང་ཕྲག་30ལྷགཔ་ཅིག་གི་བཟའ་ཚང་མི་སྟོབས་བདག་འཛིན་འབད་མི་གི་ཏེ་གཙུག་སྡེ་གཙོ་བོ་ཅིག་འབདཝ་ད་ད་ཁོང་གི་ཁ་ཐུག་ལས་ཨ་ནེམ་ཅིག་བཅོ་ཁ་རྐྱབ་དགོ་པས་བཏོན་བཏང་དགོ་པས་ལོག་ཅི་ར་ཕུལ་ཏེ་གི་སྦེ་འབད་རུང་མ་བཏང་མི་འདི་རོགས་ཞི་གཡོགཔ་ཚུ་ལུ་ཕན་ཐོགས། ཏེ་རྒྱལ་ཁབ་ཀྱི་མི་མང་ཞབས་ཏོག་ནང་ལུ་ཞི་གཡོགཔ་དབྱེ་ཞིབ་འབདཝ་ད་ལུ་ཕན་ཐོགསཔ་ལས་བརྟེན་ཏེ་གི་སྦེ་བཞག་བཞགཔ་འོང་ཟེར་ཡོདཔ་ཅིག་ཁ་ལས་ཨ་ནི་བཟུམ་མའི་གི་མནོ་བསམ་བཏང་དགོཔ་ཡང་ཐོནམ་མས་པ་ལགས། ཏེ་ཨ་ནི་འབདཝ་ད་ཐད་རི་བ་རི་སྦེ་ར་གསུང་གནང་ཟེར། ཨ་ནི་རེ་རེ་གཉིས་གཉིས་ཀྱིས་དཀྲོགས་ཏེ་གི་སྦེ་སྲིད་ཀྱི་དབང་ལུ་ཐལ་ཐལ་བའི་གི་གནས་སྟངས་རེ་འདི་མ་ཤར་ག་ཟེར་ཨ་ནི་ནཱ། ཏེ་ཚོགས་ཁང་ནང་ལུ་ལོག་ཅི་ལོག་ཅི་ར་ཐོན་དོ་བ་ལགས་གནད་དོན་འདི། ལགས་ལགས། མ་པ་ནཱ་གིས་གསུང་མི་ཡང་བདེན་ཟེར་ཞུ་ནི་སྦེ། ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཁོང་གི་བཙག་འཐུ་ལས་གྲུབ་པའི་འཐུས་མི་ཅིག་འབདཝ་ལས་བརྟེན་ཏེ་དེ་སྦེ་སྲིད་ལགས། ཨ་ནི་མི་སྲིད་ཟེར་བའི་གི་གནད་དོན་མེད་ཟེར་ཞུ་ནི་སྦེ། ཏེ་ང་བཅས་ལུ་སླབ་མི་ཡང་ལེ་ཤ་ཐོན་ཡི་ལགས། ཏེ་ཨ་ནི་བཟུམ་འབད་དགོ་པས་བསྒྱུར་བཅོས་འབད་དགོ་པས་ཟེར། དེ་འབདཝ་ལུ་ང་བཅས་ཀྱིས་དབྱེ་ཞིབ་འབད་དགོཔ་འདི་ཡང་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་ད་རིས་ཨ་ནི་ཚོགས་ཐེངས་ལྔ་པ་གི་དང་ལེན་སྙན་ཞུ་ནང་འབདན་ཏེ་ང་བཅས་ཀྱིས་ཨ་ནི་བཟུམ་ཡང་ཐོན་སྲིད་ནི་མས་ཟེར། ག་ཅི་སྨོ་ཟེར་བ་ཅིན་ལོག་ཅི་ལོག་ཅི་བར་འཛུལ་འབད་བའི་སྒང་ལས་རོགས་ཐ་དད་ཀྱི་གཙུག་སྡེ་ཅིག་རང་དབང་ཅན་གྱི་གཙུག་སྡེ་ཅིག་གི་ལས་བརྩི་བཀུར་ བཞག་དགོ་པས་ལགས་ང་བཅས། ཏེ་ང་བཅས་ཀྱི་ཁ་ཐུག་ལས་དེ་སྦེ་ཨིནམ་འདྲས་ཟེར་མནོ་སྦེ་ང་བཅས་ཀྱི་ཁ་ཐུག་ལས་སེམས་བརྒྱ་ཐམ་པ་སྦེ་དེམ་ལོགས་སུ་ལོགས་སུ་སྦེ་ད་ཨ་ནི་གི་སྲིད་ཀྱི་དབང་དུ་མ་ཐལ་ག་ཟེར་བའི་གི་དེམ་ལོག་ལོག་ཅིག་མནོ་བསམ་བཏང་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ད་ད་ལས་ཕར་ལུ་བར་འཛུལ་འབད་དགོཔ་མིན་འདུག་ཟེར་བའི་གི་གྲོས་བསྡུར་ཡང་དེམ་བྱུང་ཡི་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གནད་དོན་ད་ཅི་གོང་ལུ་ཞུ་དོ་བཟུམ་སྦེ་ད་རོགས་ཁོང་མ་པ་ལས་ར་ག་ཅི་སྨོ་ཟེར་བ་ཅིན་རོགས་ཁོང་གི་དམིགས་གཏད་ཡང་ལེགས་ཤོམ་འདུག་པ་ལགས། ལགས། རོགས་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱིས་ཨ་ནི་ཨེ་ཅི་གི་ལས་རིམ་བཙུགས་དགོ་མི་གི་དམིགས་གཏད་འདི་གནམ་མེད་ས་མེད་རྒྱ་སྦོམ་སྦེ་རོགས་གནམ་མེད་ས་མེད་ཞི་གཡོགཔ་འདི་ཚུ་གོང་འཕེལ་བཏང་ནི་ལྕོགས་གྲུབ་འདི་ཚུ་ལེགས་ཤོམ་བཟོ་ནི་ལྕོགས་གྲུབ་ཅན་གྱི་མི་ངོམ་གདམ་འཐུ་འབད་ནི་དེ་ལས་ང་བཅས་མི་སེར་ལུ་ཞབས་ཏོག་ལེགས་ཤོམ་ཕུལ་ཚུགས་པའི་གི་ཞི་གཡོགཔ་སྒྲིང་སྒྲིང་བཟོ་ནི་གི་དམིགས་གཏད་ཨིན་མས་པ་ལགས། ཏེ་ཨ་ནི་དམིགས་གཏད་འདི་ལྟ་བ་ཅིན་འདི་ག་ར་རོགས་གཞི་རྩ་འདི་ཚུ་ལེགས་ཤོམ་འདུག། ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་འབད་དེ་གིས་ར་འབད་རུང་བརྩི་བཀུར་བཞག་ཡི་ལགས། ཨིནམ་ད་ལུ་ད་ཨ་ནི་སྲིད་ཀྱི་དབང་དུ་ཐལཝ་འདྲས་ཟེར་ང་བཅས་ལོག་ལོག་ཅིག་གྲོས་བསྟུན་འབདཝ་ད་ལུ་ད་དཀའ་ངལ་འདི་ག་ར་ནཱ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་འདེམས་ཁོངས་47ནང་ལས་འདི་མ་པ་ལས་ར་དཀའ་ངལ་ཡོད་པའི་གི་གནད་དོན་ཐོན་ནུག་ཨིན་སྨོ་ཤིག། ད་མཐར་ཐུག་ལུ་འདི་ད་འགོ་ཁྲིདཔ་དབུ་ཁྲིདཔ་སྨོ་ལགས། རོགས་ཆེ་བསྟོད་ཅན་གྱི་འགོ་དཔོན་དྲུང་ཆེན་མདོ་ཆེན་འདི་ཚུ་ད་མ་བཏུབ་ཡོད་པ་ཅིན་ཁོང་ལུ་མ་བཏུབ་འོང་ཟེར། གྲོས་འདེབས་ཀྱི་ཐབས་ལམ། འོང་ལགས། ཐབས་ལམ་འདི་ཚུ་སྨོ་ལགས། ཐབས་ལམ་འདི་ཚུ་ཁོང་གི་ཁ་ཐུག་ལས་འོང་ཟེར། ད་མ་བཏུབ་ཡོད་པ་ཅིན་མ་བཏུབ་ཨ་ནེམ་འདུག་ཟེར་ཁོང་གི་ཁ་ཐུག་ལས་གསུང་ནི་རེ་འོང་མེན་ན་ཟེར། ཏེ་ཁོང་དྲུང་ཆེན་ད་ལྷན་ཁག་གི་ཏེ་རོགས་འགོ་དཔོན་འདི་ཚུ་མར་ཞུ་སྦེ་ང་བཅས་གྲོས་བསྟུན་འབད་ཡི་ལགས། ཏེ་ཨ་ནི་སྒང་ལུ་ཡང་ཏེ་ཁོང་ག་ར་གིས་ཅོག་འཐདཔ་སྦེ་ར་གསུངམ་མས་ལགས། གྲོས་བསྟུན་འབདཝ་ད་ལུ་བསམ་ལན་འདི་ལགས། མ་གཞི་ཏེ་རོགས་རྒྱལ་གཞུང་ཤེས་ཡོན་ལྷན་ཚོགས་ཁ་ཐུག་ལས་དམིགས་གཏད་བསྐྱེད་མི་འདི་ལེགས་ཤོམ་འདུག་ཟེར། ཏེ་ཨ་ནི་མེག་སིས་ཊམ་ཟེར་ཏེ་རོགས་ལྕོགས་གྲུབ་ཅན་གྱི་ཨ་ནི་དབུ་ཁྲིདཔ་འདི་ཚུ་གདམ་འཐུ་འབད་ནི་ཨ་ནི་ཚུ་ལེགས་ཤོམ་འདུག་པ་ལགས། མོ་ཌ་རེ་ཤཱན་སིས་ཊམ་འདི་རོགས་ལེགས་ཤོམ་འདུག་པ། ད་རིམ་ལུགས་འདི་ལགས། དེ་འབདཝ་ད་ལུ་ནང་ན་ལུ་ཊུལ་ཟེར་སླབ་མས་སྨོ། རང་གི་ཐབས་བྱུས་འདི་ཅིག་འདི་ཕོརསི་རེང་ཀིང་ཨིན་མས་པ་ཏེ་ལགས། སྦེལ་ཀོབ་འབད་རུང་ཕོརསི་རེང་ཀིང་འབད་རུང་ཏེ་ཨ་ནི་སྦེལ་ཀོབ་འདི་ག་ཏེ་ལུ་རོགས་ལག་ལེན་འཐབ་སྨོ་ཟེར་བ་ཅིན་འདི་ལེ་ཤ་མི་རོགས་ཞི་གཡོགཔ་ལེ་ཤ་ཡང་རོགས་ལས་སྡེ་ནང་ལས་ཕར་གཡོག་རྐྱབ་མི་ལེ་ཤ་སྦེ་ལ་ལུ་ལེགས་ཤོམ་མེད་ལ་ལུ་ཨ་ནི་སྦེ་འབདཝ་ད་ལུ་པི་ར་མིཌ་ཟེར་སླབ་ཨིན་ལགས། རོགས་ག་ཅི་ལོ་ཨིང་སྐད་ནང་འབད་བ་ཅིན་ཏེ་པི་ར་མིཌ་ནང་བཟོ་དགོ་པས་ལགས། སི་ཨོ་འོང་མས་སྨོ་ལགས། སི་ཨོ་འདི་ཊོཔ་ནང་། དེ་ལས་ཨ་ནཱ་ལས་རིམ་པ་བཞིན་དུ་མདོ་ཆེན་དང་ཨ་ནི་དེ་ལས་ཨ་ནཱ་ལས་པར་ཕོར་མིང་ནོན་པར་ཕོར་མིང་མར་པི་ཨེམ་ཨི་ཟེར་partially meet expectation need improvement ཟེར་མར་མཐའ་མ་ལུ་བཏོན་བཏངམ་མས་པ་ལགས། ཏེ་ལོ་ལྟར་བཞིན་དུ་ཨ་ནི་དགོངས་ཞུ་འགྱོ་དགོཔ་སྦེ་ཏེ་རོགས་སྒྲིང་སྒྲིང་རྐྱངམ་ཅིག་ཡར་ད་མཐའ་མ་ཐོན་མི་ཚུ་སེམས་ཤུགས་ཉམས་ཏེ་གི་སྦེ་ཨ་ནི་སྦེ་འོང་ལགས། ལགས་སོ་ལགས་སོ། ཨ་ནི་འབདཝ་ད་ལུ་ཏེ་རོགས་ཡར་ལྷན་ཁག་གི་དྲུང་ཆེན་དང་མདོ་ཆེན་འདི་ཚུ་གི་ཁ་ཐུག་ལས་འབད་དེ་གི་ར་འབད་རུང་ཏེ་ཨ་ནི་འདི་ཏེ་སྦེལ་ཀོབ་འདི་བཞག་རུང་ར་ཁྱད་མིན་འདུག་ཟེར་དེ་སྦེ་ཐོན་ཡི་ལགས། དེ་འབདཝ་ད་ང་ དེ་འབདཝ་ད་ལུ་ཁོང་གིས་ཨ་ནི་མར་རིམ་ལུགས་འདི་ངེས་ཏིག་སྦེ་པར་སེན་ཊེཇ་སྦེ་ཕིགསི་འབད་ནི་འདུག་པ་ལགས། ལགས་ལགས། ཡར་ཕྱོགས་བསྒྱུར་གྱི་ནང་ལུ་3%ཟེར་སྨོ་ལགས། ཨ་ནེམ་ཅིག་བཏོན་དགོ་ཟེར། མར་ཆ་ཤས་ཅན་འགྲུབ་མི་ཟེར་སླབ་མས། མ་པ་པི་ཨེམ་ཨི་ཟེར་ལགས། ནིཌ་ཨིམ་པུརུབ་མེནཊ་ཟེར་སླབ་མས། ཏེ་པར་ཤི་ལི་མིཊ་ཨེགསི་པེག་ཊེ་ཤཱན་ཟེར། དེ་ལས་བར་ན་གི་འདི་གུཌ་དང་ཝེ་རི་གུཌ་སྨོ་ལགས། ལགས། ཏེ་ཨ་ནི་སྦེ་སྙོམས་བཏངམ་མས་པ་ལགས། ཏེ་མར་པི་ཨེམ་ཨི་ནང་འདི་ལྷན་ཁག་ཅིག་ནང་འབད་བ་ཅིན་འདི་ཏེ་བརྒྱ་ཆ་3ཨིན་ཅི་མིན་ཅི་འཐོན་དགོ་པས་ལ་ལུ་ནང་། ཏེ་ཡར་ཕྱོགས་བསྒྱུར་ནང་ལུ་ཨའུཊ་སི་ཊེན་ཌིང་ནང་ལུ་བརྒྱ་ཆ་2ཨིན་ཅི་མིན་ཅི་འཐོན་དགོ་པས། ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་འདུག་ཟེར། ཆགས་སྡང་ཕྱོགས་རིས་ཀྱི་དབང་ལུ་ཐལ་ནི་ཉེན་ཁ། ཨ་ནི་ངེས་ཏིག་གི་ནང་ན་བཙུགསཔ་ད་ལུ་ལ་ལུ་ལྷན་ཁག་ནང་ལས་སྡེ་ནང་ལུ་3%འདི་མི་འཐོན་མས་ཟེར་མས་པ་ཏེ་རོགས། ལགས། ནིཌ་ཨིམ་པུརུབ་མེནཊ་ནང་བཏོན་དགོཔ་3%འདི་མི་འཐོན་མས་ཟེར་མས། ལགས། མ་འཐོན་རུང་ར་ངེས་ཏིག་བཏོན་དགོ་ནི་འདི་གིས་ཨིན་ཅི་མིན་ཅི་བཏོན་དགོཔ་སྦེ་བཟོ་བཞག་ནི་འདི་གིས་ད་གསུམ་བཏོན་དགོ་པ་ཅིན་གསུམ་ཨིན་ཅི་མིན་ཅི་བཏོན་དགོ་པས། དེ་འབདཝ་ད་རུང་ཨ་ནི་ལྷན་ཁག་ནང་ལུ་རོགས་ཅིག་བ་ལས་བཏོན་ནི་མེད་དོ་མས་ཡང་སྨོ་ཤིག་ལགས། ལགས། ཏེ་ཡར་འདི་ཅོག་ར་འཐདཔ་སྦེ་ཕྱོགས་བསྒྱུར་གྱི་གནས་ཚད་ནང་ལུ་ཡང་ཏེ་པར་སེན་ཊེཇ་ཏེ་བརྒྱ་ཆ་2བཏོན་དགོཔ་ཟེརཝ་ད་ཡང་མི་ངོམ་འབད་བ་ཅིན་གསུམ་བཏོན་དགོཔ་འོང་སྨོ་ལགས་འདི་ནང་། ཏེ་གསུམ་བཏོན་དགོཔ་ད་ལུ་ཨ་ནི་ཡང་ཏེ་ལགས་སོ་ལགས་སོ། མིན་འདུག་ཟེར་མས་པ། ཡང་ཅིག་བ་ལས་བཏོན་དགོ་པའི་གི་གནས་སྟངས་ནང་མིན་འདུག་ཟེར། བཀའ་དྲིན་ཆེ། ཡང་རོགས་བཞི་ཡང་བཏོན་དགོཔ་ཐོནམ་མས་ཟེར། བཀའ་དྲིན་ཆེ། ཨ་ནི་འབདཝ་ད་སྟབས་མ་བདེཝ་ཏེ་གནས་སྟངས་ག་ར་ནང་ཡོདཔ་ལས་བརྟེན་ཏེ་གིས་སྦེ་ལགས། ང་བཅས་ཀྱིས་ངོས་ལེན་འབད་དགོ་མི་གི་གནས་སྟངས་འདི་སྲིད་ཀྱི་དབང་དུ་མ་ཐལ་བས་ཟེར་བའི་གི་གནས་སྟངས་འདི་ཨ་ནཱ་ལས་བྱུང་ཡི་ཟེར་ཞུ་ནི་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་གི་ནང་ལུ་ད་གྲོས་བསྡུར་གྱི་བཅུད་འདི་སྟབས་མ་བདེཝ་འདི་གུ་ར་ལུས་སོ་ཡི་ཟེར། ད་སྟབས་མ་བདེཝ་ཡོད་མི་འདི་སེལ་དགོ་མི་འདི་ལས་རིམ་མཛད་མི་ཚུ་གིས་དང་པ་ར་ཨ་ནི་ཧ་གོ་དགོ་པས་ལགས། ད་ ད་སྟབས་མ་བདེཝ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཏེ་ཚོགས་ཆུང་གི་ཁ་ཐུག་ལས་ཚོགས་ཁང་གི་ཁ་ཐུག་ལས་གྲོས་འདེབས་དང་གྲོས་གཞི་བཏོན་ཏེ་གི་སྦེ་ཨ་ནི་གུ་ལྟ་མ་གནས་ཚུལ་མཇུག་བསྡུ་སྦེ་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་ནི་གོ་སྐབས་ཕུལ་དགོ་ནི་མས། ཨ་ནི་གི་འཕྲོ་མཐུད་དེ་གི་སྦེ་ཞུ་གནང་ཟེར། ལས་རིམ་གཟིགས་མི་ཚུ་ལུ་གཞི་འདི་གུ་བཟུང་སྟེ་གི་སྦེ་ར་ཚོགས་ཁང་གི་ཁ་ཐུག་ལས་ད་ལས་ཕར་ཡང་ག་ཅི་འབད་དགོཔ་ཡོདཔ་ཨིན་ན་འདི་གྲོས་འདེབས་བཀོད་དེ་གི་སྦེ་ཡོད་ཟེར། གྲོས་འདེབས་འདི་གུ་ཨིནམ་འདྲཝ་ཅིག་འབད་བ་ཅིན་གནས་ཚུལ་གྱི་ཤུལ་ལས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་ཇུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་འདི་སྤྱི་ཟླ་དྲུག་པའི་སྤྱི་ཚེས་23་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་2་ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གི་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ་འོ། ཨ་ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གི་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཕྱི་རུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡི་ཆ་རོགས་ཀྱིས་བཏང་ད་མི་ལེན་ཡི་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྤུན་ཆ་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་འཕྱོག་འབག་ཡར་སོ་ཡི་འོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགས་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24་ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11་པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9་ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཏི་ཏི་མེན་ཨོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གི་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གི་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཕྱི་རུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡི་ཆ་རོགས་ཀྱིས་བཏང་ད་མི་ལེན་ཡི་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྦེ་ཅིག་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཁྱོད་འབག་ཡར་སོ་ཡོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་འཕྲོད་བསྟེན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ལོ་ངོ་9་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་བྱུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་དེ་སྤྱི་ཟླ་6་པའི་སྤྱི་ཚེས་23་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་2་ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཧྥེ་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་སྤྱི་ཟླ་6་པའི་སྤྱི་ཚེས་22་ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་མཚམས་པ་ཐོད་པ་འདི་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་གཟིམ་དཔོན་སྦེ་བཀྲ་ཤིས་ལེགས་དར་གནང་ནུག། ཕུན་ཚོགས་གླིང་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་དང་ཕྱི་ལས་འོང་མི་མགྱོནམ་འདི་ཚུ་གི་དོན་ལས་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ལཱ་འདི་ཚུ་འབད་དོ་ཡོདཔ་ཨིན་མས། སྤ་རོ་ལུ་ལཱ་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་བྱིན་ནི་གི་དོན་ལས་མི་སྡེ་རིག་རྩལ་ལྟེ་བ་ཅིག་གཞི་བཙུགས་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་གཟིམ་དཔོན་གསརཔ་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ནུག། ཏེ་མ་ཆེན་གཟིམ་དཔོན་གསརཔ་དེ་དབང་འདུས་ཕོ་བྲང་ལས་སྐྱེས་ལོ་52ལང་མི་མཚམས་པ་ཐོས་པ་ཨིནམ་ད་ཁོ་གིས་ནཱ་བོད་ཀྱི་ཤེས་ཡོན་འདི་ཚུ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་མདོ་སྡེ་གྲྭ་བཤད་གྲྭ་དེ་ལས་རྟ་མགོ་མཐོ་རིམ་བཤད་གྲྭ་འདི་ཚུ་ནང་ལས་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ལོ་གསུམ་ཕྱོགས་གསུམ་ཐེངས་གསུམ་གནང་ཚར་བའི་གི་ཤུལ་ལུ་སྤྱིར་གཞི་དགོན་པ་ལུ་དགོན་གསར་པའི་གི་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་སྤ་རོ་ཀུན་དགའ་ཆོས་གླིང་གི་སྒྲུབ་སྡེ་ནང་ལུ་སྐུ་མཚམས་གནང་སྟེ་སྦེ་བཞུགས་ནུག། ཤོ་ཐེངས་གསུམ་པའི་གི་དཔལ་སྲུང་སྦྱོང་བརྡར་མཐར་འཁྱོལ་མི་འདི་ཚུ་གིས་རྒྱལ་ཁབ་ལུ་ཕན་ཐོགས་པའི་གི་དམིགས་གཏད་བསྐྱེད་དེ་སྦེ་གསར་གཏོད་ཀྱི་ལས་འགུལ་30དེ་ཅིག་གསལ་ཞུ་འབད་ནུག། ཏེ་ལས་འགུལ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལྟ་བ་དང་བསྟུན་ད་རེས་ནངས་པའི་གི་སྟབས་མ་བདེཝ་འདི་ཚུ་སེལ་ཚུགས་པའི་གི་དམིགས་གཏད་བསྐྱེད་དེ་སྦེ་གསལ་ཞུ་འབད་ཡོདཔ་ཨིན་མས། ལས་འགུལ་ལེ་ཤ་ཅིག་ནང་ར་ཡུན་བརྟན་དང་དཔལ་འབྱོར་གྱི་གོ་སྐབས་དེ་ལས་མི་ཚེའི་གནས་སྟངས་ཡར་དྲག་བཏང་ཚུགས་པའི་ཐབས་ལམ་ཚུ་ལུ་གཙོ་བོ་བཏོན་ནི་ཨིནམ་སྦེ་གསལ་ཞུ་འབད་ནུག། ཏེ་ལས་འགུལ་ཚུ་གི་གྲས་ལས་གཅིག་བ་དང་པ་ཤི་གི་ལྕངམ་གསོ་སྐྱོང་ཁང་ཚུ་གཞི་བཙུགས་འབད་ནི་སྦེ་ཡོད་མི་འདི་ཨིན་མས། སྤྱི་ལོ་2023ལུ་འབད་བ་ཅིན་འདི་20 million kg of བེམ་བུ་འདི་ཕྱི་ཁ་ལས་ཕར་ནང་འདྲེན་འབད་ནུག་ལགས། ཨ་ནི་འབད་བ་ཅིན་དངུལ་གྱི་ནང་ལུ་འབད་བ་ཅིན་1.88 USD མི་ལི་ཡོན་ཨིན་མས། ཝོར་ཐི་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སྡེ་ཚན་གྱིས་འབད་བ་ཅིན་འདི་པགས་ཤིང་འདི་ནར་ས་རི་འགོ་བཙུགས་དེ་ལས་པི་ལེན་ཊེ་ཤཱན་འབད་འབདཝ་ད་ལུ་ཨ་ནི་གི་ནང་འདྲེན་གྱི་འདི་ང་བཅས་ཀྱིས་ཨ་ཙི་ཅིག་མར་ཕབ་ཚུགས། འདི་གི་ནང་དོན་ཉིད་ལས་ང་བཅས་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་མི་ང་བཅས་དང་གཅིག་ཁར་སྦེ་མཉམ་འབྲེལ་འབད་མི་ང་བཅས་ཀྱི་གཡུས་ཁ་གི་ཕམ་འདི་ཚུ་གི་སོ་ནམ་པ་འདི་ཚུ་གི་ག་ཅི་སྨོ་དཔལ་འབྱོར་དང་ཁོང་ར་གི་ཐོན་ཁུངས་འདི་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལས་འགུལ་ཅིག་གློ་བུར་གྱི་གནས་སྟངས་ཚུ་གི་སྐབས་ལུ་དབང་འཛིན་ཚུ་ལུ་དེ་འཕྲོ་ལས་ཉེན་བརྡ་འབད་ཚུགས་པའི་རིམ་ལུགས་ཅིག་བཟོ་སྟེ་ཞབས་ཏོག་ཡར་དྲག་བཏང་ནི་གི་སྐོར་ལས་གསལ་ཞུ་འབད་མི་འདི་ཨིན་མས། ཚབས་ཆེན་གྱི་གནས་སྟངས་ཨི་མར་ཇེན་སི་རེས་པོནསི་དཔེར་ན་ལུ་འབད་བ་ཅིན་སྦུལ་གྱིས་སོ་བཏབ་ནི་ཡང་ན་ལུ་ཆུ་རུད་ཐོན་ནི་དེ་ལས་ད་དགེ་ལེགས་ཕུག་བཟུམ་ཅིག་འབད་བ་ཅིན་གླངམོ་ཆེ་གིས་གནོད་བཀལ་ནི་དེ་ལས་སྣུམ་འཁོར་ཐུག་རྐྱེན་འབྱུང་ནི་ཨ་ནི་བཟུམ་འདི་ཚུ་གི་གནས་སྟངས་འདི་ཚུ་བྱུང་འབད་བའི་གི་ནམ་དུས་ལུ་མི་འདི་ཚུ་ག་ཅི་འབད་ན་མ་ཤེས་པར་ག་ལུ་བཅར་ན་ག་དེ་སྦེ་འབད་ན་མ་ཤེས་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་དཀའ་ངལ་འདི་མཐོང་ཞིནམ་ལས་ང་བཅས་ཀྱིས་འདི་གི་དཀའ་ངལ་སེལ་ཐབས་ལུ་ཏེ་རེའུ་མིག་ཨེཔ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེཔ་འདི་ག་ཅི་འབད་འོང་ཟེར་བ་ཅིན་འདི་ཏེ་མི་ནགཔ་ཡོན་ཏན་མ་ཤེས་མི་ཅིག་ལས་འགོ་བཙུགས་ཏེ་ཡོན་ཏན་ཤེས་མི་ཚུན་ཚོད་ཀྱིས་འདི་ལག་ལེན་འཐབ་ཚུགས་ལགས། དེ་དང་གཅིག་ཁར་ཆུ་འཛིན་སྐྱོང་དང་ལྟ་རྟོག་གི་ལཱ་ཚུ་འཕྲུལ་རིག་གི་ཐོག་ལས་འབད་ནིའི་ལས་འགུལ་ཅིག་ཡང་གསལ་ཞུ་འབད་ཡོདཔ་ཨིན། དགེ་ལེགས་ཕུག་ལུ་ང་བཅས་དཔལ་སྲུང་གི་སྦྱོང་བརྡར་འབད་བའི་སྐབས་ལུ་ཆུའི་དཀའ་ངལ་ཐོན་ནི་དེ་གིས་ང་དང་ངེའི་ཊིམ་མེམ་བར་གྱིས་ཨ་ནི་པྲོ་ཇེཀཊ་འདི་ཊེཀ་ཨོ་ཝར་འབད་ནི་ཟེར་ཐག་བཅད་ཡི་ལགས། སོ་ད་ལྟོ་འབད་བ་ཅིན་ཆུའི་དཀའ་ངལ་ཐོན་ཚར་བའི་རྐྱངམ་ཅིག་ང་བཅས་ཀྱིས་ཨ་ནི་མུ་ནི་སི་པ་ལི་ཊིས་དེ་ཚུ་ཕར་ཨིན་ཊར་ཝེན་ཤཱན་གྱི་དོན་ལུ་འགྱོཝ་མེན་པ་ལགས། ང་བཅས་ཀྱི་འདི་ཨའི་ཌི་ཡ་འདི་ག་ཅི་སྨོ་ཟེར་བ་ཅིན་ཆུའི་དཀའ་ངལ་མ་ཐོན་པའི་ཧེ་མ་ལས་ར་ཌི་ཇི་ཊ་ལའིཛ་འབད་ཞིནམ་ལས་through use of ཨ་ནི་སེན་སརསི། དཔལ་སྲུང་གི་འགོ་དཔོན་ཚུ་གིས་སླབ་མི་ནང་ལས་འགུལ་ཚུ་ལས་བརྟེན་མི་སྡེ་ནང་ཡུན་བརྟན་གོང་འཕེལ་ལུ་ཕན་ཐོགས་ནི་གི་གོ་སྐབས་ཡོད་ཟེར་ཨིན་མས། ངོ་མ་ཟླཝ་གསུམ་དགེ་ལེགས་ཕུག་ལུ་སྡོད། མར་ལུ་ནཱ་བ་ན་སེ་དྲན་ཤེས་ཁྲོམ་ནང་ལུ་ཅ་ལ་དང་ལས་རིམ་ཏེ་དེ་ལས་ཁྲིམས་ག་བཟུམ་ནུག་ག་ག་ར་ཧ་གོ་སྦེ་སྦེ་བཟོ་བཟོ་གི་ལས་འགུལ་ཙང་ཙ་འབད་ནི་དེ་གིས་ད་རིས་ཀྱི་ལས་འགུལ་ཚུ་ག་ར་GMC་དང་འབྲུག་གཞུང་ལུ་ཕན་ཐོགས་པའི་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཤུལ་ལས་ལས་འགུལ་ཚུ་ནང་མ་རྩ་བཙུགས་མི་ཐོན་ནི་གི་གོ་སྐབས་ཡང་ཡོད་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་དཔལ་སྲུངཔ་1000་མ་ལངམ་ཅིག་གིས་སྦྱོང་བརྡར་འདི་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་ཕྱི་ལས་འོང་མི་གི་མགྱོནམ་དང་བརྟག་ཞིབ་སྡེ་ཚུ་གི་དོན་ལུ་གཙང་སྦྲ་དང་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གི་ཐོག་ལས་བརྡ་དོན་ཡར་དྲག་གཏང་ནི་གི་ཁག་འབག་གུ་ལུ་མཚན་རྟགས་བཀོད་ནུག། ཏེ་ལས་རིམ་དེ་གིས་ཁྲོམ་སྡེ་དེ་མཛེས་ཏོག་ཏོ་བཟོ་ནི་དང་ཚོང་འབྲེལ་ལྟེ་བ་ཅིག་སྦེ་བཟོ་ནི། དེ་ལས་ལམ་སྲོལ་གྱི་འཛུལ་སྒོ་ཅིག་སྦེ་བཟོ་ནི་དང་ས་གནས་ཀྱི་དཔལ་འབྱོར་དེ་ཚུ་ཡར་དྲག་གཏང་ནི་ནང་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་ནང་བློན་ཆེན་ཡིག་ཚང་དང་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་སྡེ་ཚན་ཅིག་གིས་ཨེག་སིཊ་སི་ཊུ་ཌི་ཡོ་ཟེར་མིའི་ལས་སྡེ་དང་གཅིག་ཁར་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། ཏེ་གན་རྒྱ་དེ་གིས་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་གྱི་འོག་ལུ་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གོང་འཕེལ་ལས་རིམ་འགོ་བཙུགས་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཕུན་ཚོགས་གླིང་ཁྲོམ་འདི་དར་ཁྱབ་གཏང་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་ཡོངས་འབྲེལ་ཅིག་བཟོ་སྟེ་དེ་ནང་ས་གནས་ཀྱི་ཁ་གསལ་ཚུ་བཙུགས་ནི་ཟེར་བཤད་ཅི། མི་དེ་ཚུ་གིས་ད་ཕུན་ཚོགས་གླིང་ཁྲོམ་སྡེ་ནང་ག་ཅི་ར་ཡོད་ག་དེ་ཧ་གོ་ཚུགསཔ་ལགས། ཕར་ས་གོ་ནང་ར་འགྱོ་མ་དགོ་ཞིན་ན་ད་ཝེབ་སའིཊ་ནང་ལས་ད་ཁོང་གི་ཨིན་ཕོར་མེ་ཤཱན་ག་ཅི་དགོཔ་ཅིག་ཨ་ནི་དེ་ཚུ་ག་ར་ཕར་ལས་ཝེབ་སའིཊ་ནང་ལས་ཐོབ་ཚུགསཔ་ལགས། ཏེ་ཨ་ནི་འབདཝ་ད་ལུ་ད་སོ་སོ་ལྟ་བ་ཅིན་ང་བཅས་ཀྱི་ཀོ་ལེ་ཊ་རལ་ཟེར་སླབ་མས་པ། ད་བྲོ་ཤུར་དང་ད་ས་གོ་གི་སྐོར་ལས་ད་མི་ཕྱི་གླིངཔ་དེ་ཚུ་ཕར་ཕུན་ཚོགས་གླིང་ཁྲོམ་སྡེ་ནང་འོང་སྟེ་གིས་སྦེ་འབད་བ་ཅིན་ད་ཨ་ནི་བྲོ་ཤུར་དང་དེ་ལས་ཀོ་ལེ་ཊ་རལ་ཚུ་གི་ཐོག་ལས་སྦེ་ད་ཁོང་གིས་ཕུན་ཚོགས་གླིང་ཁྲོམ་སྡེ་ནང་ས་གོ་ག་ཅི་ར་འདུག་ག་ཨ་ནི་དེ་ཚུ་ག་ར་ཧ་གོ་ཚུགསཔ་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ལས་སྡེ་གི་ལཱ་ཚུ་ཟླ་ངོ་གསུམ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་ལྟ་བཤལཔ་ཚུ་གིས་ཕུན་ཚོགས་གླིང་ལུ་དུས་ཚོད་མངམ་སྦེ་སྡོད་ནི་དང་ལྟ་བཤལ་གྱི་མཐུན་རྐྱེན་ཚུ་ལུ་བརྟེན་ས་གནས་ཀྱི་ཚོང་འབྲེལ་དང་དཔལ་འབྱོར་གྱི་ལས་སྡེ་གཞན་ཚུ་ལུ་ཡང་ཁེ་ཕན་བྱུང་ཚུགས་པའི་རེ་བ་འདུག། ཕུན་ཚོགས་གླིང་འདི་ཡར་རྒྱས་གཏང་དགོ་པ་ཅིན་དཔལ་འབྱོར་གྱི་གོ་སྐབས་ལཱ་གཡོག་གི་གོ་སྐབས་ན་གཞོན་གྱི་ལཱ་གཡོག་གི་གོ་སྐབས་ཏེ་ལྟ་བཤལ་གྱི་དེ་ལས་ལས་རིམ་ལེགས་ཤོམ་སྦེ་བཟོ་དགོ་པ་ཅིན་ད་དེ་བཟུམ་མའི་གི་བྲེན་ཌིང་ཀམ་པ་ནི་ཟེར་རུང་ད་ལྟོ་ཨེག་སིཊ་ཨིན་མས། ན་གཞོན་གྱི་སྡེ་ཚན་ཅིག་འདུག། དེ་ལུ་རྩིས་སྤྲོད་དེ་གིས་སྦེ་ཁོང་གིས་སྦེ་ཞིབ་དཔྱད་ལེགས་ཤོམ་གྱིས་འབད་དེ་སྦེ་ད་ངོ་རྟགས་ཟེར་བྲེནཌ་གི་ངོ་རྟགས་ཟེར་བྲེནཌ་ཨའི་ཌེན་ཊི་ཊི་ཟེར་དེ་ནང་ལུ་ཚོང་འབྲེལ་འབད་ནི་གི་མར་ཀེ་ཊིང་ག་དེ་འབད་ན་དེ་གི་འཆར་གཞི་བཟོ་དགོཔ་དེ་གནམ་མེད་ས་མེད་ཁག་ཆེ་གནམ་མེད་ས་མེད་ཁག་ཆེ་ཅིག་སྦེ་བྱོན་ཡི་ང་བཅས་ཀྱིས། ཏེ་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་འོག་ལུ་ལྟ་བཤལ་གྱི་ངོ་རྟགས་དང་ཕུན་ཚོགས་གླིང་རྩེད་རིགས་ཚོགས་པའི་རྩེད་ཐང་ལོ་འདི་ར་ཡར་དྲག་གཏང་ནི་དེ་ལས་ཀ་ཇ་ཁྲོམ་དང་ལྕང་ཡུལ་གླིང་ག་རྐྱབ་ནི་གི་ལཱ་དང་ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནི་གི་ལས་རིམ་ཚུ་ཚུད་དེ་འདུག། དེ་དང་གཅིག་ཁར་འགོ་དཔོན་ཚུ་གིས་ལས་འགུལ་དེ་གིས་ལྟ་བཤལ་མང་སུ་འོང་བཅུག་ནི་དང་དུས་ཡུན་རིངམོ་སྦེ་སྡོད་ནི་ལུ་སེམས་ཤུགས་བྱིན་ནི་དེ་ལས་ཕུན་ཚོགས་གླིང་ཁྲོམ་འདི་འབྲུག་གི་འཛུལ་སྒོའི་ཁྲོམ་ཅིག་སྦེ་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ནཱ་བར་ཕུ་ལུང་མ་སྤྱི་འོག་ནང་ལུ་སོ་ནམ་ཞིང་ལམ་ཡོད་དེ་ར་འབད་རུང་མདེའུ་རི་རོང་ཆུ་གུ་ལས་ཟམ་བྱིན་མི་མི་ལུ་བརྟེན་ཏེ་སྦེ་གནམ་བྱཱར་སྣུམ་འཁོར་འགྱོ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་རོང་ཆུ་དེ་གུ་ལས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་ད་རེས་ཕར་སྤྱི་འོག་དེ་ནང་གི་མི་སེར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་གནམ་བྱཱར་ཨ་རྟག་ར་མདེའུ་རི་རོང་ཆུ་འདི་བྲེག་པའི་སྐབས་སྣུམ་འཁོར་ཚུ་འགྲིམ་འགྲུལ་འཐབ་མི་ཚུགས་ཏེ་ཨིན་མས། མ་གཞི་སོ་ནམ་ཞིང་ལམ་འདི་སྤྱི་ལོ་2017ལས་ར་སོས་ཏེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལུ་བརྟེན་རོང་ཆུ་འདི་གུ་ལས་ཟམ་རྐྱབ་མ་ཚུགསཔ་ཨིན་མས། དེ་གིས་སྦེ་ནཱ་བར་ཕུ་ལུང་མ་སྤྱི་འོག་གི་མི་སེར་ཚུ་ལུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་ནི་དང་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་དེ་ལས་སོ་ནམ་གྱི་ཐོན་སྐྱེད་ཚུ་བཙོང་མ་ཚུགས་པའི་སྟབས་མ་བདེཝ་ཐོན་ཏེ་འདུག། ཨིན་རུང་ད་རེས་ལོ་དགུ་གི་རྒྱབ་ལས་མདེའུ་རི་རོང་ཆུ་གུ་ལས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་ཟམ་མེདཔ་ལས་བརྟེན་སོ་ནམ་ཞིང་ལམ་འདི་ཡང་དེ་ཅིག་ར་ལག་ལེན་འཐབ་མི་ཚུགས། ཏེ་རྡོ་ཚུ་ང་བཅས་ཀྱིས་སྒལ་པར་འབག་སྟེ་བཀལ་དགོ། ཨིན་རུང་ད་རེས་ཟམ་འདི་རྐྱབ་ཚར་བའི་གི་ཤུལ་ལུ་ང་བཅས་ག་ར་ལུ་ཕན་ཐོགསཔ་ལས་དགའ་ཚོར་ཡོད་ཟེར་སླབ་ནི། ཧེ་མ་ཟམ་འདི་མེད་པའི་སྐབས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡི། དེ་གི་ནང་ལས་གློ་བུར་གནས་སྟངས་ཀྱི་སྐབས་ལུ་ཧེང་སྐལ་ར་ལཱ་ཁག་བཏང་ཡི། ཨིན་རུང་ད་རེས་ཟམ་འདི་རྐྱབ་ཚར་ཏེ་ཡོདཔ་ལས་ནདཔ་ཚུ་འཇམ་ཏོང་ཏོ་སྦེ་བསྐྱལ་ཚུགས་པའི་ཁར་ཕར་ཚུར་འགྲོ་འགྲུལ་འཐབ་ནི་ཡང་སྟབས་བདེ་ཏོག་ཏོ་ཡར་སོ་ཡི། ཟམ་མེདཔ་ལས་བརྟེན་སོ་ནམ་ཐོན་སྐྱེད་ཚུ་བཙོང་པར་འགྱོ་མ་ཚུགས་པར་ལཱ་ཁག་བཏང་ཡི། ཏེ་ད་རེས་ཟམ་རྐྱབ་ཚར་མི་དང་བསྟུན་ཚོད་བསྲེ་ཚུ་ཡང་སྟབས་བདེ་ཏོག་ཏོ་སྦེ་བཙོང་པར་འགྱོ་ཚུགས་ནི་མས། སོ་ནམ་ཞིང་ལམ་ཡོད་དེ་འབད་རུང་ཟམ་མེདཔ་ལས་བརྟེན་སྟབས་མ་བདེཝ་ཐོན་ཡི། ཨིན་རུང་ད་རེས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་དགའ་ཚོར་ཡོད། ཟམ་འདི་རྐྱབ་ནི་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་15རྒྱབ་སྐྱོར་འབད་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ལཱ་གཡོག་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་ཅིག་འགོ་བཙུགས་ཡོདཔ་ཨིན་པས། དེ་མི་དེ་རིག་རྩལ་ལྟེ་བ་གཞི་བཙུགས་འབད་མི་དེ་ནང་ལས་ས་གནས་དེ་ནང་ལུ་ལས་མི་དགོཔ་ཡོད་མི་དང་བསྟུན་ཏེ་སྦེ་སྦྱོང་བརྡར་འབད་ཚུགསཔ་བྱིན་ནི་ཨིན་མས། མི་སྡེའི་རིག་རྩལ་ལྟེ་བ་གསརཔ་དེ་ཡང་རྡོབ་ཤ་རི་རྒེད་འོག་བྱང་ས་ལུ་དངུལ་ཀྲམ་ས་ཡ་ཕྱེད་དང་ལྔ་མ་ལངམ་ཅིག་འགྲོ་སོང་བཏང་སྟེ་གཞི་བཙུགས་འབད་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་རིམ་དེ་གི་དམིགས་ཡུལ་གཙོ་བོ་ར་ཤེས་ཡོན་མ་སྦྱང་མི་ཚུ་ལུ་རིག་རྩལ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། དེ་ཡང་ད་རེས་འགོ་དང་པ་མི་ངོམ་20་ལུ་གསོ་བ་དང་འཕྲོད་བསྟེན་གཞིས་འགོ་འབད་ཐངས་དང་ཆུ་དུང་གི་ལཱ་དེ་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་རུང་སྦྱོང་བརྡར་དེ་གི་དོན་ལུ་ཤེས་ཚད་ཀྱི་ལག་ཁྱེར་ཚུ་ག་ནི་ཡང་མ་དགོ་པའི་ཁར་སྦྱོང་བརྡར་ཚུ་སྦྱོང་བརྡར་འབད་མི་ཚུ་གི་དལ་ཁོམ་དང་བསྟུན་དྲོ་པ་དང་ཉིནམ་དེ་ལས་ཕྱི་རུ་ཁམས་ལུ་བྱིན་ནི་སྦེ་ཨིན་མས། ཏེ་སྦྱོང་བརྡར་ལས་རིམ་དེ་གིས་གཡུས་ཁར་སྡོད་མི་ཚུ་ལུ་ཡང་རིག་རྩལ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཁོང་རའི་གི་མཐོ་རིམ་ཤེས་ཚད་མཐར་འཁྱོལ་འབད་མི་དེ་ཚུ་གིས་ཏེ་རོགས་ནང་གནམ་མེད་ས་མེད་གཡུས་ཁར་ཡང་སྡོད་མི་བཏུབ་པས་སྨོ་ན། ཏེ་ད་ལ་ལུ་ཀི་ལཱསི་སློབ་རིམ་བརྒྱད་པ་དེ་རེ་ད་དྲུག་པ་བདུན་པ་དེ་རེ་10་གི་འོག་འཇུག་ད། དེ་ནས་ལས་ད་རུང་ནི་ད་འདྲཝ་སྦེ་ར་རོགས་དཔེ་ཆ་མ་ལྟ་སྟེ་འབད་རུང་ར་ཨ་ལོ་གནམ་མེད་ས་མེད་རིག་རྩལ་མཁས་དྲགས་འདུག་པ་ཏེ་ལགས། ཏེ་ཨ་ནི་ཚུ་ལུ་ནཱ་ལས་སྦེ་སྦྱོང་བརྡར་ཅིག་བྱིན་སྦེ་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ཕར་ཏེ་ལ་ལས་ཟེར་མི་ཕན་ཐོགས་ཚུགས་ཟེར་ལགས། ཧུ་རལ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ན་གཞོན་ཨ་ལུ་འདི་ཚུ་ལུ་ད་མི་སྡེ་ཁག་འབག་ཟེར་སླབ་མས་ལགས། ཀོ་མིའུ་ནི་ཊི་ཀོན་ཊེཀཊ་འདི་ཚུ་ང་བཅས་ན་གཞོན་ཨ་ལུ་འདི་ཚུ་ལུ་བྱིན་དོ། ཏེ་ཁོང་ལུ་རིག་རྩལ་མེད་པ་ཅིན་ཏེ་ལཱ་གི་སྤུས་ཚད་འདི་ལེགས་ཤོམ་སྦེ་ཐོན་མི་ཚུགས་པས་ལགས། ཏེ་ལཱ་གི་སྤུས་ཚད་མ་ཐོན་མི་སྒང་ལས་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་གྱོང་གུད་ཕོགཔ་མས་ལགས། ཏེ་དང་པ་ཟེརཝ་ད་གཞུང་གི་མ་དངུལ་འདི་འཕྲོ་བརླག་འགྱོཝ་མས། གཉིས་པ་ཟེརཝ་ད་མི་སེར་ལུ་ཏེ་སྤུས་ཚད་འདི་མེད་པའི་སྒང་ལས་ཐོ་ཕོགཔ་མས་ཟེར། ཏེ་ལས་རིམ་འདི་ཧེ་མའི་སྤ་རོ་ན་ཇ་རྒེད་འོག་གི་མི་སྡེ་ཤེས་ཡོན་ལྟེ་བ་ལས་དཔེ་བལྟ་ཡོདཔ་ད་དེ་ཡང་ད་རེས་ཤིང་བཟོ་གི་སྦྱོང་བརྡར་འབད་མི་མི་150་དེ་ཅིག་གིས་མི་སྡེ་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། སྦྱོང་བརྡར་ཐོབ་སྦེ་སྦེ་ད་ལས་ཁོང་གིས་ཕར་གཡུས་ཁ་མི་ད་ཁྱིམ་ཡང་ཧ་ལམ་རྐྱབ་ཚུགས་པའི་གི་གནས་སྟངས་ལུ་འགྱོ་སྟེ་གི་སྦེ་ཏེ་རོགས་ཏེ་ཁྱིམ་རྐྱབ་སའི་ས་ཁོངས་ནང་ལུ་ལཱ་ཡང་ཤུགས་སྦེ་ར་ཏེ་འབད་ཚུགས་པའི་གི་གནས་སྟངས་ལུ་ཏེ་འགྱོ་སྟེ་ཡོད་ཟེར་ཞུ་ནི། ཏེ་ཁོང་གིས་དེ་ནང་ལུ་ཏེ་ལཱ་འབདཝ་ད་ལུ་ཧེ་མ་འབད་མ་ཚུགས་པའི་གི་གནས་སྟངས་ཨིན་ཏེ་འབད་རུང་ར་ད་ཧེ་མ་ཁོང་གིས་སྦྱོང་བརྡར་ཅིག་ཐོབ་ཟེར་ཞིནམ་ལས་ད་ལས་ཁོང་གིས་ཨ་ཙི་རི་ཛལཊ་འདི་གི་ཐེབས་ཐོབ་སྟེ་གི་སྦེ་ཏེ་ལཱ་འབད་ཚུགས་པའི་གི་གནས་སྟངས་ཏེ་དེ་བཟུམ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཡང་དཔེ་དེ་ལུ་བལྟ་སྟེ་མི་སྡེ་རིག་རྩལ་ལྟེ་བ་འདི་གཞི་བཙུགས་འབད་ནུག། དེ་དང་གཅིག་ཁར་ད་ལས་ཕར་མི་སྡེ་ནང་ལུ་རིག་རྩལ་ཁག་ཆེཝ་ག་ཅི་བཟུམ་དགོཔ་འདུག་ག་ངོས་འཛིན་འབད་ནི་གི་དོན་ལུ་རྒེད་འོག་10་ནང་འཕྲལ་མགྱོགས་ར་ཞིབ་འཇུག་ཅིག་འབད་དེ་སྦྱོང་བརྡར་ཡང་དེ་དང་འཁྲིལ་ཏེ་བྱིན་ནི་ཨིན་མས། ལྟེ་བ་གི་ཁ་ཐུག་ལས་ཏེ་མི་སྡེ་ནང་ལུ་རྒེད་འོག་རེ་རེ་བཞིན་དུ་གི་ཏེ་ཨི་ཚན་རེ་རེ་གི་ནང་ལུ་མི་སྡེ་ནང་ལུ་ཏེ་རིག་རྩལ་ཁག་ཆེ་དགོཔ་ག་ཅི་འདུག་ག་ཁོང་ལུ་དགོཔ་ག་ཏེ་འདུག་ག་ནི་ཏེ་ཁོང་ལུ་ཕན་ཐོགས་ཚུགས་པའི་གི་མི་ཚེ་གཅིག་ནང་ལུ་ཁོང་གིས་འོང་འབབ་བཟོ་ཚུགས་པའི་གི་ཏེ་རིག་རྩལ་ག་ཅི་དགོཔ་འདུག་ག་ང་བཅས་ཀྱིས་ཞིབ་འཚོལ་འབད་ཞིནམ་ལས་དེ་ལས་ཨ་ནི་ལས་བརྟེན་པའི་གི་ཏེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་རྫོང་ཁག་ལས་བྱིན་ཏེ་གི་སྦེ་ལྷན་ཁག་ནང་ལུ་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལྟེ་བ་ནང་ལས་སྦེ་ཏེ་ཁོང་ལུ་སྦྱོང་བརྡར་དེ་སྦེ་སྤྲོད་ནི་ཨིན་ཟེར་ཞུ་ནི་ཨིན། ཏེ་དབང་འཛིན་ཚུ་གིས་ཞིབ་འཇུག་འབད་མི་དང་འཁྲིལ་ལཱ་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་གཞན་མི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་ལྟེ་བ་འདི་གཞི་བཙུགས་འབད་ནི་ཟེར་ཨིན་མས། རིག་རྩལ་འདི་ངེས་ཏིག་ར་ཏེ་ཕན་ཐབས་ཡོད་ག་མེད་ག་ང་བཅས་ཀྱིས་ཞིབ་འཚོལ་འབདཝ། དེ་ལས་ཏེ་རིག་རྩལ་འགོ་འདྲེན་འཐབ་པའི་སྐབས་སུ་ལུ་ད་འདི་ནང་ལུ་ང་བཅས་ཀྱིས་ཏེ་ལྟ་རྟོག་Monitoring and Evaluation འདི་ང་བཅས་ཀྱིས་འབད་འོང་ཟེར་ཞུ་ནི། དེ་ལས་ཏེ་རིག་རྩལ་འདི་འགོ་འདྲེན་འཐབ་ནི་གི་དོན་དག་ཏེ་རིག་རྩལ་གྱི་རྩ་གཞུང་འདི་ཚུ་ང་བཅས་ཀྱིས་བཟོ་སྐྲུན་འབད། དེ་ལས་ཏེ་རིག་རྩལ་འདི་འགོ་འདྲེན་འཐབ་པའི་སྐབས་སུ་ལུ་ཏེ་སློབ་སྟོན་པ་མཁས་མཆོག་འདི་ཚུ་ཡང་ཏེ་ང་བཅས་ཀྱིས་འབྱུང་ཚུགས་པ་ཅིན་ང་བཅས་ར་གི་འཕྲུལ་རིག་སློབ་སྦྱོང་སྤེལ་ཁང་འདི་ཚུ་ཡོད་པ་ལགས། ང་བཅས་ལྷན་ཁག་གི་འོག་ལུ་ཨ་ནི་འདི་ཚུ་གི་སློབ་སྟོན་པ་འདི་ཚུ་ང་བཅས་ཀྱིས་ནཱ་ལུ་འབྱུང་ཞུ་ནི་ཨིན་ལགས། ད་རུང་འགོ་དཔོན་ཚུ་གིས་ལྕོགས་གྲུབ་ཡོད་མི་ཚུ་གི་ཤུལ་ལས་ངོས་ལེན་གྱི་ཐོག་ལས་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་ནང་འཛུལ་ཏེ་རྒྱལ་ཡོངས་ནང་ངོས་ལེན་ཡོད་པའི་ཤེས་ཚད་ཐོབ་ནི་གི་ལམ་ལུགས་ཡང་བཟོ་ཚུགས་ནི་མས་ཟེར་ཨིན་མས། ཏེ་དབང་འཛིན་ཚུ་གིས་རིག་རྩལ་སྦྱོང་བརྡར་དེ་གིས་སྦེ་ས་གནས་ནང་ལཱ་གཡོག་གི་དགོས་མཁོ་ཚུ་དང་བསྟུན་ལཱ་འབད་མི་མ་ཐོབ་པའི་དཀའ་ངལ་སེལ་ནི་དང་ལཱ་གི་གྲུབ་འབྲས་ལེགས་ཤོམ་སྦེ་སྟོན་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ལུག་འཚོ་མི་དེ་ཅིག་ར་མེད་མི་ལུ་བསྟུན་ཏེ་སྦེ་ཆུ་མིག་ལུ་ཡར་ཁྲ་འཐག་ནི་གི་དོན་ལས་རང་བཞིན་གྱི་མཚོ་རྐྱབ་ནི་གི་སྲོལ་དེ་ཉམས་དོ་ཡོདཔ་ཨིན་པས། ཨིན་རུང་ཏེ་སྲོལ་དེ་ཉམས་སྲུང་འབད་ནི་གི་དོན་ལས་ད་རེས་ས་གནས་ཀྱི་ཨམ་སྲུ་དེ་ཚུ་ལུ་རང་ལུགས་ཀྱི་མཚོ་རྐྱབ་ཐངས་ཀྱི་ཐད་ཁར་ལུ་སྦྱོང་བརྡར་དེ་ཚུ་བྱིན་དོ་ཡོདཔ་ཨིན་པས། ཆུ་མིག་གཡུས་ཚན་ནང་ཐགས་འཐག་མི་ཚུ་གིས་མཚོ་རྐྱབ་ནིའི་དོན་ལས་ཁེམ་པ་ཚུ་རང་བཞིན་གྱི་རྫས་སྦྱོར་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་ལོ་ལས་བཅད་དེ་ཡར་ཁྲ་འཐག་ནིའི་དོན་ལས་བལ་མཚོ་རྐྱབ་ནིའི་དོན་ལས་ཨ་ནི་བཟུམ་མའི་རང་བཞིན་གྱི་རྫས་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ས་གནས་དེ་ནང་ལུག་འཚོ་མི་གི་གྱངས་ཁ་དེ་མར་བབས་འགྱོ་མི་ལུ་བརྟེན་དེ་བཟུམ་མའི་སྲོལ་བཟངམ་ཚུ་ཡང་མར་ཉམས་འགྱོ་ཡོདཔ་ཨིན་མས། དེ་འབད་ནི་དེ་གིས་ཆུ་མིག་རྒེད་འོག་ལས་ཨམ་སྲུ་30་དེ་ཅིག་གིས་བརྡ་བརྒྱུད་གསར་བཟོ་ལས་སྡེ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་འགོ་འདྲེན་འཐབ་མི་རང་བཞིན་གྱི་བལ་ཚོ་རྐྱབ་ཐངས་ཀྱི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། བུམ་ཐང་གི་ཡ་ཁྲ་ཟེར་མི་འདི་ཆུ་མིག་རྒེད་འོག་ནང་ལས་ཐོན་ནུག་པ་ལགས། ཧེ་མ་ལས་ར། ད་ལྟོ་ཡང་ཐགས་ལས་བརྟེན་ཏེ་ར་ཟ་དོ་ལགས། ང་བཅས་ར་ཧེ་མ་ཆུང་ཀུ་སྒང་ལས་ར་ཨ་ནེ་སྦེ་སྡོད་སྡོདཔ་འབད་ནི་དེ་གིས་སེམས་ཀྱི་སྤྲོ་བ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ཀྱིས་རོགས་ཀྱིས་སྦྱོང་བརྡར་གནངམ་ད་ང་བཅས་ཀྱིས་སྦྱོང་བརྡར་འབད་བཞག། ཏེ་ཤུལ་ལས་མ་འོངས་པ་ལུ་ཨ་ལུ་ཚུ་ལུ་ཡང་ཕན་ཐོགས་ནི་མས། ད་ཚོ་འདི་ཚར་གཅིག་ཤེས་ཞིནམ་ལས་འདི་ཨིན་ཅི་མིན་ཅི་ང་བཅས་ཀྱིས་ཡ་ཁྲ་གི་སྐྱིད་སྐྱིད་ར་ཚོ་རྐྱབ་དགོ་པས་ཟེར་མིན་འདུག་པ་ལགས། སྐྱིད་ར་འཐབ་མི་འདི་ཚུ་གིས་ཡང་ང་བཅས་ཀྱིས་དེ་སྦེ་སྨོ་ཨ་ནེ་སྦེ་རང་བཞིན་གྱི་ཚོ་རྐྱབ་མི་རེ་ཁོང་དགོ་པས་ཟེར་ཁོ་དང་སྐྱིད་མི་འོང་པ་ཅིན་ང་བཅས་ཀྱིས་ཚོ་རྐྱབ་སྟེ་རོགས་འཐག་ནི་འདི་གཞན་ཁར་འཐག་བཅུག་སྨོ། ང་བཅས་ཀྱིས་ཨ་ནེ་སྦེ་སྟོན་ནི་གི་གོ་སྐབས་སྦོམ་འདུག་ཟེར་མནོཝ་མས་ལགས་ང་བཅས། ཏེ་སྦྱོང་བརྡར་ལས་རིམ་དེ་ལས་བརྟེན་ཆུ་མིག་ལུ་རང་བཞིན་གྱི་ཚོ་རྐྱབ་སྟེ་ལུག་གི་བལ་ལས་འཐག་པའི་ཡ་ཁྲ་གིས་བློ་རིག་རྒྱུ་དངོས་ཀྱི་བདག་དབང་དང་སྤུས་ཚད་ཀྱི་ངོས་འཛིན་ཐོབ་ནིའི་དོན་ལས་ལཱ་འགོ་འདྲེན་མི་དེ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། བཟོ་འདི་གི་སྤུས་ཚད་འདི་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་གིས་འཐག་ཐངས་ཚོ་རྐྱབ་ཐངས་འདི་ཚུ་ག་ར་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་འདི་ང་བཅས་ཀྱི་GI གི་ལག་ཁྱེར་འདི་སྒྲུབ་ཚུགས་པ་ཅིན་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ལགས་ལྟ་བཤལ་པ་འདི་ཚུ་གི་དོན་ལས་ཡང་འདི་བཙོང་ཚུགས་པའི་ཕྱིར་ཚོང་ཡང་འབད་ཚུགས་ནི་གི་གོ་སྐབས་འདུག་ཟེར་མནོཝ་མས་ལགས། ཏེ་ལས་རིམ་དེ་ལས་བརྟེན་འབྲུག་གི་སྲོལ་རྒྱུན་བདག་འཛིན་འབད་བ་གིས་མ་ཚད་དཔལ་འབྱོར་གྱི་གོ་སྐབས་གསརཔ་ཚུ་ཡང་སྒོ་ཕྱེ་དོ་ཡོདཔ་ལས་ཡུན་བརྟན་གྱི་བཟོ་གྲྭའི་ཐབས་ལམ་ཚུ་ཡང་རྩ་བརྟན་བཟོ་ཚུགས་པའི་ཁེ་ཕན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་མཚམས་པ་ཐོས་པ་འདི་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་བཟུམ་སྦེ་བཀྲ་ཤིས་ལེགས་དར་གནང་ནུག། ཕུན་ཚོགས་གླིང་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་དང་ཕྱི་ལས་འོང་མི་གི་མགྱོནམ་འདི་ཚུ་གི་དོན་ལས་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ལཱ་འདི་ཚུ་འབད་དོ་ཡོདཔ་ཨིན་མས། སྤ་རོ་ལུ་ལཱ་གཡོག་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་བྱིན་ནི་གི་དོན་ལུ་མི་སྡེ་རིག་རྩལ་ལྟེ་བ་ཅིག་གཞི་བཙུགས་འབད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཕུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་གི་ཚེས་7་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་དབུལ་པོ་ལ་དོན་ཡོད་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སེན་བཅར་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་སྦྱིན་སྲེག་རྐྱབ་ནི་དེ་ལས་ཀླུ་མཆོད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་8་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཞག་དུས་ངན་པ་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅད་ནི་དེ་ལས་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏྲིག་ཏྲི་མེན་འོ། ཧེ་མ་ཁྱོད་ཀྱིས་སླབ་ཚེ་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཁྱོད་འབག་ཡར་སོང་འོ། ཁོ་ཅིག་ཡང་མ་ཡར་ལས་ནེམ་ཅིག་འབད་ན། ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེཝ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགས་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དེ་ཁར་ས་རུད་ཆད་དེ་འོང་ནི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གི་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་བྱུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་དེ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་2ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་བྱ་ངོ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་མི་བསོད་ནམས་ཅན་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་དང་གཅིག་ཁར་ང་བཅས་ར་ཞི་གཡོག་དབྱེ་ཞིབ་ལམ་ལུགས་ཀྱི་དེ་གུ་གཞི་བཟུང་སྦེ་ཞུ་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་ཅི་བཟུམ་སྦེ་ར་ནཱ་ཚོགས་ཆུང་གི་ཁྲི་འཛིན་དང་ཁྲི་འཛིན་འོགམ་གིས་འཕྲོ་མཐུད་དེ་གི་སྦེ་ཞུ་གནང་ཡི། བཀའ་དྲིན་ཆེ་ལགས། ད་ལོ་རྒྱུས་ཅིག་ག་དེ་སྦེ་ཐོན་རུང་ཐབས་ལམ་དང་ཐབས་ཤེས་འདི་ལཱ་ཐོན་ག་མི་ཐོན་འདི་ཨ་ནི་གྲོས་འདེབས་འདི་ར་ལག་ལེན་འཐབ་དགོ་པས་ཟེར། ད་གྲོས་འདེབས་ལུ་སྦེ་གཞི་བཟུང་སྦེ་ཞུ་སྟབས་མ་བདེཝ་ཚུ་ཡང་འདི་ནང་ཐོན་ནི་མས། སྟབས་མ་བདེཝ་གི་ལམ་ཡང་འདི་ལས་བརྟེན་ཏེ་གི་སྦེ་སེལ་ཚུགས་ནི་མས་ཟེར། ཨ་ནི་འབདཝ་ད་ད་ཨ་ནི་གྲོས་འདེབས་རེ་རེ་བཞིན་དུ་གུ་སྦེ་འགྱོ་དགོ་ནི་མས་ལགས། ཚོགས་ཆུང་གི་ཁ་ཐུག་ལས་གྲོས་འདེབས་བཞི་འདུག། ཚོགས་ཁང་གིས་གསུང་གྲོས་གནང་སྟེ་གི་སྦེ་ཆ་འཇོག་ཡང་འདི་གུ་ར་གནང་ཡི་ཟེར། ཨ་ནི་འབདཝ་ད་དང་པ་ར་ང་ནཱ་ཁྲི་འཛིན་ལུ་ཞུ་དགོ་ནི་མས་ཟེར། PME ཟེར། ཨ་ནི་གི་ནང་བཙུགས་ནི་གི་དོན་ལུ་དེ་གི་དབང་ཚད་འདི་ར་བཙུགས་ཏེ་རང་རང་སོ་སོ་གི་གཙོ་འཛིན་འགོ་འཛིན་ཚུ་ལུ་སྤྲོད་ད་ཟེར་མི་འདི་ཨིན་པས་ཟེར། དེ་སྤྲོདཔ་ད་གཅིག་ཁར་འགན་འཁྲི་དང་སྦྲགས་ཏེ་གི་སྦེ་ཨིན་པས་ཟེར། ད་དབང་ཚད་འདི་ཁོང་ལུ་སྤྲོད་ནི་འདི་ད་ཅི་ར་ལོ་རྒྱུས་ཐོན་ཡི་ལགས། ད་ཁོང་གིས་ཨ་ནི་དབང་ཚད་འདི་ཁོང་གིས་འབག་སྟེ་གི་སྦེ་ཏེ་ཨ་ནི་ PME ནང་བཙུགས་ནི་གི་དོན་ལུ་དབང་ཚད་ཁོང་ལུ་སྤྲོདཔ་ད་འགན་འཁྲི་ཡང་ཁོང་ལུ་ཁོང་གིས་འབག་དགོ་པའི་གི་འགན་འཁྲི་འདི་ག་བཟུམ་ཅིག་ཨིན་ན་ཟེར་མི་འདི་ཧ་གོ་དགོཔ་ཁག་ཆེ་ནི་མས་ཟེར། དེ་ལས་བརྟེན་ཏེ་གི་སྦེ་གྲོས་འདེབས་འདི་ལག་ལེན་འཐབ་ཚུགསཔ་དང་མ་ཚུགསཔ་གི་འོས་འབབ་འདི་དེ་ལས་བརྟེན་ཐོན་ནི་མས་པ་ལགས། ཨ་ནི་ཅིག་ཧིང་སངས་ས་སྦེ་ཁུངས་བཀལ་གནང་ཟེར་ཁྲི་འཛིན་གྱིས། ལགས་སོ་ལགས། ཕུན་ཚོགས། ད་ད་ལྟོ་ང་བཅས་ར་གི་ཚོགས་ཁང་གི་ད་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་ཚོགས་འབདཝ་ད་ལུ་ཏེ་ཚོགས་ཆུང་གི་གྲོས་འདེབས་བཞི་ཕུལ་འབདཝ་ད་ལུ་ཏེ་ཚོགས་ཆུང་གི་གྲོས་འདེབས་བཞི་ཆ་ར་ཏེ་ཚོགས་ཁང་གི་འོག་མ་ལས་ཏེ་ངོས་ལེན་མ་ཐོབ་ཐོབ་སྦེ་ར་འབད་ཡི་ཟེར་ལགས། ཏེ་ད་གྲོས་ཆོད་དང་པ་ནང་ར་ཏེ་ད་ང་བཅས་ཁ་ཐུག་ལས་ག་དེ་སྦེ་ཞུ་སྟེ་ཡོད་ཟེར་བ་ཅིན་ད་དབྱེ་དཔྱད་ལྟ་ཞིབ་ཀྱི་རིམ་ལུགས་འདི་ནང་བཏོན་ནི་ལས་ཏེ་ང་བཅས་ར་གྲུབ་འབྲས་ལྟ་ཞིབ་ཀྱི་བེལ་ཀབ་མེ་ཐོཌ་འདི་ལགས། བེལ་ཀབ་ཀྱི་རིམ་ལུགས་འདི་ནང་ལུ་ཏེ་ཕོསཊ་རེངཀ་འབད་སྦེ་ཨིན་ཅི་མིན་ཅི་བཙུགས་དགོཔ་སྦེ་ཡོད་མི་གི་ཏེ་རོགས་དབང་ཚད་འདི་ཏེ་ཁོང་ར་བཙུགས་སྡེ་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་ཁོང་གི་འགོ་དཔོན་ཚུ་ལུ་ཁོང་གི་དབུ་ཁྲིདཔ་ཚུ་ལུ་སྤྲོད་བཏང་པ་ཅིན་སྟབས་བདེ་ཏོག་ཏོ་འབྱུང་ནི་མས་ཟེར། དང་པ་ར་ང་བཅས་ར་གི་གྲོས་འདེབས་འདི་བཙུགས་དགོ་མི་གི་དམིགས་གཏད་གཙོ་བོ་ར་ཏེ་ཞི་གཡོགཔ་ཆེ་གེ་ཅན་གྱི་ཞི་གཡོགཔ་ཁོང་ར་དང་གཅིག་ཁར་ལུ་བསྟུན་གྲོས་འབདཝ་ད་ཡང་ཁོང་གིས་དེ་སྦེ་གསུངས་དེས་ཟེར་ལགས། ད་དེ་ལས་ཏེ་ལས་ཁུངས་ཁག་གི་འགོ་དཔོན་དང་ཏེ་བཙུགས་སྡེ་གི་དབུ་ཁྲིདཔ་ཚུ་དང་གཅིག་ཁར་ལུ་ཏེ་ལྷན་ཁག་མ་འདྲཝ་མ་འདྲཝ་སྦེ་ཏེ་ང་བཅས་ཀྱིས་གྲོས་བསྟུན་འབད་འབདཝ་ད་ལུ་ཁོང་ར་དྲུང་ཆེ་ལ་ལུ་ཅིག་ང་བཅས་ར་མདོ་ཆེན་ཁོང་གིས་འབད་དེ་ག་ར་འབད་ཟེར་ཅི་རུང་ང་བཅས་ལུ་ཡང་དེ་སྦེ་གསུངས་དེས་ཟེར་ལགས། ཏེ་དེ་ནང་བཏོན་ནི་ལས་ཞི་གཡོགཔ་ལྷན་ཚོགས་ཁོང་ར་གིས་ར་ཏེ་རྫོང་ཁག་རེ་རེ་བཞིན་དུ་བྱོན་ཞིནམ་ད་ལུ་ཏེ་ཁོང་གིས་ཏེ་ག་དེ་སྦེ་གསུངས་ཏེ་དང་ལེན་སྙན་ཞུ་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ཁོང་གིས་དེ་སྦེ་ར་གོ་ཡི་ཟེར། ཏེ་ཞི་གཡོགཔ་མང་ཆེ་ཤོས་ཅིག་གིས་ཨ་ནེ་སྦེ་ར་སླབ་མས་ཟེར། ཏེ་ཨ་ནེ་སྦེ་འབདཝ་ད་ལུ་ཏེ་དེ་ནང་བཏོན་ནི་ལས་ཏེ་ང་བཅས་ར་ད་རྒྱལ་ཁབ་འདི་ནང་ལུ་ཞི་གཡོག་ལྷན་ཚོགས་ནང་ལུ་ལྷན་ཁག་ནང་ལུ་འབད་དེ་ག་ར་འབད་ས་ཅི་རུང་ཏེ་མཐོ་ཤོས་འདི་ཞི་གཡོགཔ་ཚུ་གི་ཏེ་ཧ་ལམ་དབུ་ཁྲིདཔ་ཏེ་ཡར་ག་ཕོགཔ་མས་ཟེར་བ་ཅིན་མང་ཆེ་ཤོས་ཅིག་གཞུང་དྲུང་ཆེ་ཚུ་ར་ཕོགཔ་ཨིན་ཟེར། ཏེ་ད་དྲུང་ཆེ་ཚུ་ཁོང་ར་བཀོད་ཚོགས་ཀྱི་ཏེ་བསྟུན་གྲོས་འབད་སྦེ་གྲོས་བསྟུན་འབད་བའི་གི་སྐབས་ཚུ་ལུ་དྲུང་ཆེ་ཚུ་གི་ཞལ་ལས་དེ་སྦེ་གསུངས་འབདཝ་ད་ལུ་ཏེ་ང་བཅས་ར་གི་ཤེས་རྟོགས་བྱུང་མི་ཚུ་ག་ར་མ་འཛོལ་ཟེར་ར་མནོཝ་མས་ལགས། ཏེ་ཨ་ནི་དང་འཁྲིལ་ཏེ་གིས་འབད་གནང་ཟེར་ཏེ་ད་འགན་ཁུར་དང་འགན་འཁྲི་འབད་དེ་ག་ར་འབད་ས་ཅི་རུང་ཁོང་གིས་འབག་གེ་ཟེར་གསུངས་དེས་ཟེར། ད་འགན་ཁུར་དང་འགན་འཁྲི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཁ་ཐུག་ལས་ད་ཨ་ནེམ་ཅིག་བཀལ་དགོ་ཨ་ནེམ་ཅིག་མ་བཀལ་ཟེར་ད་སྤུ་ལས་ར་མ་ཞུ་ཟེར་ལགས། ད་ཏེ་འགན་ཁུར་འབད་དེ་ག་ར་འབད་ས་ཅི་རུང་རུང་འབག་མི་གིས་འབག་ཆོག་ཆོག་སྦེ་འདུག་ཟེར། ཏེ་ད་ཞི་གཡོགཔ་གི་ཞི་བདེ་དེ་ལས་གྲུབ་འབྲས་འདི་ཚུ་ཐོན་ཐབས་ལུ་ད་ང་བཅས་ར་གིས་ཏེ་བརྟག་དཔྱད་འབད་བལྟ་འབདཝ་ད་ལུ་ག་དེ་སྦེ་ཚོར་སྣང་བྱུང་ཡི་ཟེར་བ་ཅིན་ཏེ་ད་ཁོང་ར་གི་ཞལ་ལས་གསུང་མི་རྐྱངམ་ཅིག་མེན་པར་ཏེ་སྔོན་མ་ང་བཅས་ར་སྤྱི་ཚོགས་བཞི་པའི་གི་ཚོགས་ཐེངས་ གསུམ་པ་གཉིས་པ་ནང་ལུ་ཏེ་ང་བཅས་ར་གི་ད་ཁོང་ལུ་ཡིག་ཐོག་གི་ཐོག་ཁ་ལས་སྦེ་ཏེ་ཁོང་ལུ་སར་ཝེ་ཅིག་འབདཝ་ད་ལུ་ཨ་ནཱ་ལུ་ཡང་ག་དེ་སྦེ་བྱུང་ཡི་ཟེར་བ་ཅིན་ད་བེལ་ཀབ་འདི་མ་པ་ལས་ར་མ་དགོ་པས་ཟེར་སླབ་མི་འདི་ཡོདཔ་ཅིག་མི་ངོམ་3200དེ་ཅིག་འབདཝ་ད་ལུ་ཏེ་བརྒྱ་ཆ་ལས་73དེ་ཅིག་གིས་ཏེ་འདི་གིས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ར་སླབ་མས་ཟེར་ལགས། ཏེ་དེ་ལས་ད་རུང་ར་ཁོང་གིས་ཏེ་ད་ང་བཅས་ར་ཏེ་དབྱེ་ཞིབ་འབད་བའི་གི་ལམ་ལུགས་ནང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོནམ་མས། ཏེ་ཨ་ནི་ཁོང་གིས་མི་ག་དེམ་ཅིག་གིས་ཨ་ནི་སླབ་ནུག་ཟེར་བ་ཅིན་ཡོདཔ་ཅིག་བརྒྱ་ཆ་ལས་68དེ་ཅིག་གིས་སླབ་འབདཝ་ད་ལུ་ཏེ་ད་ང་བཅས་ར་གིས་ཏེ་ཁོང་ལུ་དྲི་བཀོད་འབད་དེ་གིས་དྲི་ལན་འབད་དེ་གིས་ཡིག་ཐོག་གི་ཐོག་ལས་འབད་འབདཝ་ད་ལུ་ཐོན་མི་དང་ཏེ་ད་གཙུག་སྡེ་གི་ཁག་གི་འགོ་དཔོན་ཚུ་གི་ཞལ་ལས་གསུངས་མི་ཏེ་ང་བཅས་ར་གིས་ཤེས་རྟོགས་བྱུང་མི་ག་ར་ད་མཐུན་འབདཝ་ད་ལུ་ཏེ་ད་ཞི་གཡོགཔ་ལྷན་ཚོགས་ཀྱིས་འབད་དེ་ག་ར་འབད་ས་ཅིག་རུང་ཏེ་དེ་ལུ་བརྩི་བཀུར་ཅིག་མཛད་ཞིནམ་ད་ལུ་མཛདཔ་བཟུམ་ཅིག་འབད་བ་ཅིན་ཏེ་ག་ར་ལུ་ཕན་ཐོགས་ནི་མས་ཟེར་ལགས། གཙོ་བོ་ར་ཞབས་ཏོག་བཅོལ་མི་འབད་དེ་ག་ར་འབད་ས་ཅིག་རུང་ར་ལེན་མི་འབད་དེ་ག་ར་འབད་ས་ཅིག་རུང་ར་ཏེ་ལེགས་ཤོམ་འགྱོ་ནི་མས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་ར་གི་དོགས་པ་ག་ཅི་ཆགསཔ་མས་ཟེར་བ་ཅིན་དྲི་བ་འབད་མེན་ལགས། ད་ལམ་ལུགས་འདི་ར་ཅོག་ར་འཐདཔ་སྦེ་ལག་ལེན་འཐབ་པ་ཅིན་གཙུག་སྡེ་རང་རང་སོ་སོ་ལུ་འགན་ཁུར་སྤྲོད་སྤྲོད་པ་གིས་ཏེ་འགྱུར་བ་ཅིག་ག་དེ་སྦེ་ཐོན་འོང་ག་ཟེར་མི་ཅིག་མནོ་བསམ་བཏངམ་མས་ཟེར། ཨིན་རུང་གྲོས་འདེབས་འདི་ལག་ལེན་འཐབ་ཚུགས་པ་ཅིན་དེ་དང་བསྟུན་ཏེ་སྦེ་འགྱུར་བ་ཅིག་དེ་ལས་ཧ་གོ་སྟེ་ཚུགས་ནི་མས་ཟེར། ད་ནཱ་ཁྲི་འཛིན་འོགམ་ལུ་གཅིག་ནི་གྲོས་འདེབས་གསུམ་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དབྱེ་ཁག་སྦེ་འདུག་པ་སྨོ་ལགས། དབྱེ་ཁག་འདྲ་མི་འདྲ་འདུག། དབྱེ་ཁག་ཕྱོགས་བསྒྱུར་ནང་ཐོན་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་དང་བསྟུན་ཏེ་སྦེ་གི་འཐུས་སྤྲོད་ད་ཟེར་ཚོགས་ཆུང་གི་ཁ་ཐུག་ལས་ཨ་ནི་ཨིན་པས་ཟེར། གཅིག་འདི་ད་མར་བེལ་ཀབ་ནང་ཚུད་མི་ཚུ་ཨིན་པ་ཅིན་ཁོང་ལུ་རྒྱབ་སྐྱོར་འབད་དགོཔ་འདུག་ཟེར། རྒྱབ་སྐྱོར་འདི་སྦྱོང་བརྡར་བྱིན་དགོཔ་དེ་ལས་ལམ་སྟོན་འབད་དགོཔ་བསླབ་བྱ་བྱིན་དགོཔ་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ལམ་ལུགས་སྦེ་ཟེར་ལག་ལེན་འཐབ་པའི་དབྱེ་ཁག་ག་ཅི་ནང་ཚུད་རུང་ཕར་ས་གོ་ནང་འདི་ཐང་ཐིག་གཅིག་སྦེ་ར་ལུས་ཚུགསཔ་འདྲས་ཟེར། དེ་བཟུམ་ལག་ལེན་འཐབ་འཐབ་ར་མེད་པར་ལུས་ཏེ་གི་སྦེ་ཚོགས་ཆུང་གིས་ཤེས་རྟོགས་དེ་སྦེ་བྱུང་བྱུངམ་ཨིན་ན་ཟེར་མི་ཅིག་དོགས་པ་ཨ་ནི་སེལ་གནང་ཟེར། ཏེ་དོགས་པ་ཨ་ནི་དང་གཅིག་ཁར་ནི་གྲོས་འདེབས་འདི་གིས་འགྱུར་བ་ཅིག་ག་ཅི་ཐོན་འོང་ག་ཧ་གོ་དགོ་ནི་མས་ཟེར། ཨ་ནི་ཅིག་ཟེར་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ཐད་ཀར་དུ་འདི་གྲོས་འདེབས་ཀྱི་གུ་ལས་ཞུ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གྲོས་འདེབས་གསུམ་པ་ནང་དབྱེ་ཁག་གསུམ་པ་ནང་འདི་ཨིན་ཟེར་ཞུ་ནི་ཨིན། ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་འབདཝ་ད་ལུ་ཏེ་དབྱེ་ཞིབ་རིམ་ལུགས་མེག་སིས་ཊམ་ཟེར་སླབ་ཨིན་མས་སྨོ་ལགས། ཨ་ནི་གི་བཅའ་ཡིག་ཁོང་ར་གི་མར་ལམ་སྟོན་གྱི་ཨ་ནཱ་ལུ་སྒྲིག་གཞི་ག་ཅི་འདུག་ཟེར་བ་ཅིན་འདི་དབྱེ་ཁག་ད་བརྟག་ཞིབ་འབྲས་བུ་བརྟག་ཞིབ་ཨ་ནི་གྲུབ་འབྲས་བརྟག་ཞིབ་འདི་བེལ་ཀབ་ནང་བསྟར་ཅིག་འབདཝ་མས་པ་ལགས། ཨ་ནི་རིམ་ལུགས་ནང་ལུ། ཏེ་ཨ་ནི་གྲུབ་འབྲས་བརྟག་ཞིབ་འདི་འབད་བའི་སྒང་ལས་ཏེ་དབྱེ་ཁག་རིམ་པ་བཞི་སྦེ་ཐོན་འོང་མས་སྨོ་ལགས། ཕར་ཁྱད་འཕགས་ཏེ་ཨའུཊ་སི་ཊེན་ཌིང་གི་གཅིག་ནང་དེ་ལས་ཝེ་རི་གུཌ་གུཌ་དེ་ལས་ནིཌ་ཨིམ་པུརུབ་མེནཊ་པར་ཤ་ལི་མིཊ་ཨེགསི་པེག་ཊེ་ཤཱན་ཟེར་ཨ་ནི་སླབ་ཨིན་མས། ད་ཡར་ཨའུཊ་སི་ཊེན་ཌིང་ནང་ལུ་ཁྱད་འཕགས་ནང་ལུ་དབྱེ་ཁག་ནང་བཏོན་མི་འདི་ཚུ་ལུ་ཨ་ནི་སྒྲིག་གཞི་དང་འཁྲིལཝ་ད་ལུ་ཁོང་ལུ་འཐུས་བྱིན་དགོ་པས། གྲུབ་འབྲས་ཀྱི་འཐུས། ད་ཁོང་ལུ་ཨིན་སེན་ཊིབ་ཟེར་ ཁོང་ར་གི་ལམ་སྟོན་དང་འཁྲིལ་ ལམ་སྟོན་དང་འཁྲིལ་ཏེ་ཁོང་ལུ་ཨ་ནི་འཐུས་བྱིན་དགོ་ནི་མས་པ་ལགས། ག་ཅི་སྨོ་ཟེར་བ་ཅིན་ཁོ་ཕྱོགས་བསྒྱུར་ནང་བཏོན་ད་ནུག། ཏེ་ཕྱོགས་བསྒྱུར་ནང་བཏོན་མི་གི་མི་ངོམ་འདི་ལུ་ཡང་རོགས་འདི་དང་བསྟུན་ཏེ་སྦེ་གི་ཕྱོགས་བསྒྱུར་གྱི་ལཱ་འབད་དོ་འོང་པ་ལགས། ད་ཚུན་ཚོད་བྱིན་བྱིནམ་ར་མེད་པ་ལགས། ད་ང་བཅས་ཀྱི་དབྱེ་ཞིབ་དང་འཁྲིལ་བ་ཅིན་འདི་བྱིན་བྱིནམ་མིན་འདུག་ལགས། ལགས་སོ་ལགས་སོ། ད་མར་མཇུག་གི་དབྱེ་ཁག་ནང་ད་ནིཌ་ཨིམ་པུརུབ་མེནཊ་ནང་བཏོན་མི་གི་དབྱེ་ཁག་ནང་བཏོན་མི་གི་མི་ངོམ་འདི་ཚུ་ལུ་ཞི་གཡོགཔ་འདི་ཚུ་ལུ་འབད་བ་ཅིན་འདི་ཏེ་རོགས་ལྟ་སྟངས་འདི་ལོ་གཉིས་ཨ་ནི་དབྱེ་ཁག་ནང་ཚུད་པ་ཅིན་འདི་རོགས་ཡར་གོ་གནས་ཡར་སེང་ལུ་གནོདཔ་མེད་པ་ལགས། ལགས་ལགས། ཟླཝ་འབད་བ་ཅིན་ཟླ་ངོ་དྲུག་གི་མར་ཕབ་བཏངམ་མས་ལགས། ད་སང་ཕོད་རན་པ་ཅིན་ང་ གོ་གནས་ཡར་སེང་ཕར་ཕུད་རྐྱབ་སྟེ་ ཕར་ཕུད་རྐྱབ་ནི་མས་ལགས། ཏེ་ཨ་ནི་འབདཝ་ད་ལུ་མར་དབྱེ་ཁག་ནང་ཡོད་མི་འདི་རོགས་གནོད་པ་མ་པ་ལས་ར་འདུག་པ་ལགས། ལགས། དེ་འབདཝ་ད་ལུ་ཨ་ནི་གནོད་པ་ཡོད་མི་འདི་ཚུ་ཡང་དེ་སྦེ་གནོད་པ་དེ་སྦེ་འབད་དགོཔ་ཟེར་གནམ་མེད་ས་མེད་ཁོང་གི་སྒྲིག་གཞི་ནང་ང་བཅས་འདི་མ་མཐོང་ཟེར་ཞུ་ནི། འདི་ཨ་ནཱ་ཡོད་མི་འདི་ཚུ་ཚུད་མི་འདི་ཚུ་ད་བཅོ་ཁ་རྐྱབ་སྦེ་རྒྱབ་སྐྱོར་བྱིན་སྦེ་ཏེ་ཁོང་ལུ་སྦྱོང་བརྡར་བྱིན་ལྕོགས་གྲུབ་བཟོ་དེ་ལས་ལམ་སྟོན་པ་འདི་ཚུ་ཐད་ཀར་བཙུགས་སུ་པར་ཝའི་ཛར་འདི་ཚུ་ ལགས་ལགས། ཨ་ནི་འབད་སྦེ་ཁོང་ལྕོགས་གྲུབ་འདི་ཡར་གུཌ་དང་ཝེ་རི་གུཌ་ནང་བསྐྱལ་དགོ་པས་པ་ལགས། ལགས། དེ་འབདཝ་ད་ལུ་མར་བསྟར་ཅིག་འབདཝ་ད་ལུ་ད་ལྟོ་ད་ཕྱོགས་བསྒྱུར་གྱི་ཨིན་སེན་ཊིབ་འཐུས་ཏེ་ཞུ་དགོ་པས་སྨོ་ཤིག་ལགས། ཏེ་ཨ་ནི་འདི་ག་ཅི་སྦེ་ལག་ལེན་མ་འཐབ་སྨོ་ཟེར་ང་བཅས་རྒྱལ་ཡོངས་ཞི་གཡོག་འཛིན་ཚུ་ལུ་དྲི་བ་བཀོད་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་མར་རོགས་པེ་ཀོ་མི་ཤཱན་པེ་ཨེཀཊ་ནང་ལས་བཅའ་ཁྲིམས་ནང་ཡང་2022ཀྱི་ཅན་མ་གི་ཨ་ནི་ནང་ཡང་ཏེ་རོགས་ཨ་ནི་ཨིན་སེན་ཊིབ་འཐུས་ཏེ་བྱིན་དགོཔ་སྦེ་འདུག་ཟེར་ཞུ་ནི་སྦེ། འདི་ལག་ལེན་འཐབ་མ་ཚུགས་མི་འདི་ཏེ་ང་བཅས་གཞུང་ལུ་ཏེ་མ་དངུལ་འདི་ལངམ་ལས་མེདཔ་ལས་ དཀའ་ངལ་ཨ་ནི་ལས་བརྟེན་ཏེ་ཐོནམ་ལས་བརྟེན་ཏེ་གིས་སྦེ་ང་བཅས་ཨིན་སེན་ཊིབ་འདི་ཚུ་བྱིན་མ་ཚུགས་ལག་ལེན་འཐབ་མ་ཚུགས་བསྟར་སྤྱོད་འབད་མ་ཚུགསཔ་འདི་ཨ་ནི་སྦེ་ཨིན་ཟེར་དེ་སྦེ་བྱུང་ཡི་ལགས། ཨ་ནི་ཞིབ་རྟོག་བྱུང་མི་འདི་ཡང་ང་བཅས་ཚོགས་ཁང་ནང་ཨ་ནེ་སྦེ་ར་ཞུ་ཡི་ལགས། ང་བཅས་ཕར་སྙན་ཞུ་ཨ་ནེ་སྦེ་ར་ཕུལ་ཡི་ལགས། ཚོགས་ཁང་ནང་འབད་དེ་རུང་ཨ་ནི་ལག་ལེན་འཐབ་མ་ཚུགས་པས་ཟེར། ད་ལས་ཕར་ལུ་གཞུང་གིས་འདི་ལག་ལེན་འཐབ་དགོ་པས་ཟེར། ད་ཡར་ཚོགས་མི་རྗེ་ཚོགས་དཔོན་གྱི་ཁ་ཐུག་ལས་འབད་དེ་གི་ར་འབད་རུང་ད་ཨ་ནི་ཐད་ཁར་ལྷོདཔ་ད་ལུ་གཞུང་གིས་མ་དངུལ་འདི་ཚུ་བལྟ་དགོཔ་འདི་འདུག་ཟེར་ཨ་ནེ་སྦེ་གསུངས་ཡི་ཟེར་ཞུ་ནི་སྦེ། ད་ད་ལས་ཕར་ལུ་གཞུང་གིས་མ་དངུལ་ཕུལ་དགོ་ས་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་དང་ཏེ་མར་རྒྱལ་གཞུང་ཞི་གཡོག་ལྷན་ཚོགས་ཁ་ཐུག་ལས་བསྟར་སྤྱོད་འབད་དགོ་པ་ཅིན་ཏེ་ཕར་ཡར་ཁོང་ལུ་འབྲེལ་འབུལ་གཞུང་ལུ་སྙན་ཞུ་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། མ་དངུལ་ལེན་ནི་གི་དོན་ལུ་ལགས། ལགས། ད་ནཱ་ལུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་པས་ཟེར། ཨ་ནི་ཁྱད་འཕགས་ཅན་གྱི་དབྱེ་ཁག་ནང་ཚུད་མི་ཚུ་ལུ་འཐུས་བྱིན་མ་ཚུགས་པར་ལུས་སོ་འདུག། ལམ་སྟོན་དང་འཁྲིལ་བ་ཅིན་བྱིན་དགོ་པས་ཟེར་མི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་རུང་མ་འབད་རུང་ཐང་ཐད་ཅིག་འོང་ནི་མས་ལགས། ད་རིམ་གྱིས་དངུལ་ཕོགས་ཅིག་ཐོབ་ཐང་ཡོད་ནི་དེ་གིས། དེ་འབདཝ་ད་མར་དབྱེ་ཁག་མཇུག་ནང་ལུ་ཚ་ཁ་མ་ཚུད་མི་གི་གྲལ་ཁར་ཚུད་མི་ཚུ་ཨིན་པ་ཅིན་ཁོང་ལུ་བྱིན་དགོཔ་སྦྱོང་བརྡར་ཨིན་པས་ཟེར་སྦྱོང་བརྡར་ཡང་མ་ཐོབ། ག་དེམ་ཅིག་སྦེ་ཁོང་ལུ་རྒྱབ་སྐྱོར་རེ་ཐོབ་སྦྱོང་བརྡར་རེ་ཐོབ་ནཱ་གིས་གསུང་དོ་བཟུམ་སྦེ་ལམ་སྟོན་འབད་མི་ཏེ་ཁ་བཀོད་རྐྱབ་སྟེ་གིས་སྦེ་ལེགས་བཅོས་འབད་མི་རེ་ཐོན་པ་ཅིན་ཏེ་ཁོང་ལུ་བཏུབ་སྦེ་མི་ཞུ་ཡི་ག་ལགས། ཨ་ནི་གི་ལམ་ལུགས་འདི་བཏུབ་ནི་མས་ཟེར་ཨ་ནི་རྒྱབ་སྐྱོར་ར་ཐོབ་པ་ཅིན་ཟེར་མི་ཞུ་ཡི་ག། ཏེ་ཨ་ནི་མར་དབྱེ་ཁག་མར་ནིཌ་ཨིམ་པུརུབ་མེནཊ་ནང་དབྱེ་ཁག་མཐོ་མི་འདི་ཚུ་ཡང་ཏེ་ཨ་ནི་ལུ་སྦྱོང་བརྡར་བྱིན་དགོཔ་རྒྱབ་སྐྱོར་ཕུལ་དགོཔ་འདི་མ་དངུལ་དགོ་པས་པ་ལགས་ཁོང་། འདི་ཡང་ངེས་ཏིག་འདི་ཕུལ་སྦྱོང་བརྡར་འདི་ཚུ་ངེས་ཏིག་ཕུལ་མ་ཚུགས་མི་འདི་ཏེ་མ་དངུལ་ལས་བརྟེན་ཏེ་ཨིན་མི་གི་ལོ་རྒྱུས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཁ་ཐུག་ལས་འདི་ར་ཁུངས་སྐྱེལ་མས་ཟེར་ཞུ་ནི་སྦེ། ཏེ་ད་ལས་ཕར་ལུ་ད་མ་བཏུབ་མི་འདི་མ་དངུལ་ཨིན་མས། ད་ང་བཅས་གཞུང་ལུ་ཡང་ཞུ་བ་ཕུལ་ཚོགས་ཁང་ནང་ར། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་ཏེ་ང་བཅས་གསལ་ཞུ་དང་དེམ་འབདཝ་ད་ལུ་བསྟུན་གྲོས་འབདཝ་ད་ལུ་ཨ་ནེ་སྦེ་ར་ཞུ་ཡི། ད་ལག་ལེན་འདི་འཐབ་དགོ་ཟེར། ཨ་ནི་ཨེ་ཅིག་གི་ལམ་ལུགས་འདི་རིམ་ལུགས་འདི་ཨ་ནེ་སྦེ་ར་བསྟར་སྤྱོད་མཛད་པ་ཅིན་འདི་རིམ་ལུགས་ཨ་ནི་ལགས་སོ་ལགས་སོ། འཐུས་འདི་ཚུ་དང་རྒྱབ་སྐྱོར་ཕུལ་དགོཔ་འདི་ཚུ་ཡང་ཕུལ་དགོ་ཟེར། མ་དངུལ་མེད་ཟེརཝ་ད་ལུ་ཏེ་ཡང་རིམ་ལུགས་འདི་ར་བཞག་དགོ་ཟེར། འདི་ལགས་སོ། འབདན་འདྲཝ་ཅིག་འབད་བ་ཅིན་ཨ་ནེ་སྦེ་ར་འགྲེལ་བཤད་ཨ་ནེ་སྦེ་ར་བྱུང་ཡི་ཟེར་ཞུ་ནི་སྦེ། ནཱ་ལུ་ར་བཅུད་བསྡུ་སྟེ་གིས་སྦེ་ཞུ་དགོ་ནི་མས་ཟེར། ཨ་ནི་དབྱེ་ཞིབ་ཀྱི་ལམ་ལུགས་དང་འཁྲིལ་འཁྲིལ་བའི་གི་ལམ་སྟོན་ཅིག་འདི་ལག་ལེན་འཐབ་ད་ལམ་སྟོན་འདི་ལག་ལེན་འཐབ་སྟེ་གིས་སྦེ་ཐོབ་དགོ་ས་ཐོབ་བྱིན་དགོ་ས་བྱིན་པ་ཅིན་ང་བཅས་ལུ་ལམ་ལུགས་འདི་བཏུབ་ཟེར་ཞུ་མི་འདི་མི་ཐོན་པས་ག་ལགས། ད་རུང་ད་ཅི་གོང་ལས་ཞུ་བ་ནི་སྨོ་ལགས། ང་བཅས་མདོ་ཆེན་དང་ཨ་ནི་གཙོ་འཛིན་ཨ་ནི་ཚུ་གཅིག་ཁར་ཡང་གྲོས་བསྟུན་འབདཝ་ད་ལུ་ཏེ་ཨ་ནི་ཚུ་ཡོད་པ་ཅིན་མར་ནིཌ་ཨིམ་པུརུབ་མེནཊ་འདི་ཚུ་གི་ཨ་ནི་ཊེ་ནིང་བྱིན་ནི་གི་ལམ་ལུགས་བྱིན་ནི་གི་རྒྱབ་སྐྱོར་འདི་ཚུ་ཡང་ཡོད། ཡར་ཨིན་སེན་ཊིབ་འདི་ཚུ་བྱིན་དགོ་པའི་གི་མ་དངུལ་འདི་ཚུ་ཡང་ཡོད་པ་ཅིན་འདི་རིམ་པ་འདི་ཧ་ལམ་བཏུབ་པས་ཟེར་མས་པ་ལགས། ལགས། འདི་བྱིན་ནི་འཐུས་བྱིན་ནི་ག་ནི་ཡང་མེད། རོགས་མར་དབྱེ་ཁག་འདི་གནམ་མེད་ས་མེད་བསྟར་སྤྱོད་ཤུགས་ངེས་ཏིག་སྦེ་འབདཝ་ད་ལུ་ཏེ་མ་བཏུབ་མི་ཅིག་ཨ་ནི་ཐོན་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཁྲི་འཛིན་ལུ་ཞུ་དགོ་ནི་མས་ཟེར། ཅིག་ད་ཚོགས་ཆུང་གི་གྲོས་འདེབས་གཉིས་པ་ཨིནམ་འདྲཝ་ཅིག་འབད་བ་ཅིན་ཉོག་བཤད་སེལ་ནི་གི་དོན་ལུ་བདག་སྐྱོང་གི་ཁྲིམས་ཞིབ་ཚོགས་སྡེ་ཅིག་གཞི་བཙུགས་འབད་དགོཔ་ཨིན་པས་ཟེར། ད་ཉོག་བཤད་ཟེརཝ་ད་ལུ་ཉོག་བཤད་འདི་ལམ་ལུགས་འདི་གུ་ར་ཨིན་ན་ཟེར་མི་ཅིག་ཧིང་སངས་ས་སྦེ་མཁྱེན་དགོ་ནི་མས་པ་ལགས། ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གཞན་མི་ཉོག་བཤད་སེལ་ཐབས་ཀྱི་དོན་ལུ་འདི་ཧེ་མ་ལས་ར་རོགས་བཅའ་ཁྲིམས་ནང་ལུ་ཡང་བཀོད་དེ་གིས་སྦེ་འདུག། འདི་ཚུ་རོགས་ཚོགས་སྡེ་སྦེ་ཕར་ཚོགས་པ་སྦེ་ཚོགས་ཆུང་སྦེ་སོ་སོ་སྦེ་གཞི་བཙུགས་སྦེ་འབདཝ་འདུག་ཟེར། ཨ་ནི་ཚུ་གིས་རྒབ་མ་ཚུགསཔ་ཨིན་ན། ཉོག་བཤད་སེལ་ཐབས་ཀྱི་དོན་ལུ་ཟེརཝ་ད་ཉོག་བཤད་འདི་ཨ་ནི་དབྱེ་ཞིབ་ཀྱི་ལམ་ལུགས་འདི་ཨིན་ན་ཟེར་ཨ་ནི་ཅིག་ཁ་གསལ་རྐྱབ་དགོ་ནི་མས་ཟེར། ལགས་སོ་ལགས། སློབ་དཔོན་ཚོ། ད་ལྟོ་ང་བཅས་ར་ནཱ་ཚོགས་ཆུང་གི་གྲོས་འདེབས་ཕུལ་དགོ་མི་གི་ཏེ་དམིགས་དོན་གཙོ་བོ་ར་ཏེ་ད་ང་བཅས་ར་གི་ཏེ་ད་ཞིབ་རྟོག་བྱུང་མི་དང་འཁྲིལ་དེ་ལས་ཁོང་ཆེད་མཁས་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་རོགས་གྲོས་བསྟུན་འབད་དེ་འདི་ནང་ལས་ཞིབ་རྟོག་བྱུང་མི་དང་འཁྲིལཝ་ད་ལུ་ཏེ་ད་མ་གཞི་ཏེ་ད་ཧེ་མ་ལས་ཏེ་ད་ཁྲིམས་ཞིབ་ང་བཅས་ར་གིས་ནེམ་སྦེ་འདུག་ཡོད་དེ་ག་ར་འབད་ས་ཅིག་རུང་ཏེ་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ཧེ་མ་སྟབས་བདེཝ་མ་བདེཝ་ཅིག་ཐོན་འབདཝ་ད་ལུ་ཏེ་ད་ལམ་ལུགས་དང་པ་ར་ནཱ་གི་དྲི་བ་འདི་ག་ཅི་བཀོད་དེ་ཟེར་བ་ཅིན་ཏེ་ད་ཉོག་བཤད་འདི་ད་ལྟོ་གི་ནང་ལུ་ང་བཅས་ར་དབྱེ་ཞིབ་ལྟ་ཞིབ་ཀྱི་རིམ་ལུགས་ཡང་ཅིན་གྲུབ་འབྲས་ལྟ་ཞིབ་ཀྱི་བེལ་ཀབ་ཀྱི་སིསི་ཊེམ་འདི་ནང་ལུ་ཕོརསི་རེངཀ་སྦེ་སྦེ་བཙུགས་མི་འདི་ལས་བརྟེན་ཏེ་གིས་སྟབས་མ་བདེཝ་གི་རྩོད་རྙོག་ཚུ་རྐྱངམ་ཅིག་ཨིན་ན་ཟེར་གསུངས་དེས་པ་ལགས། ད་ད་ལྟོ་གི་སྐབས་སུ་བབ་པའི་གི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་མང་ཆེ་ཤོས་ཅིག་གི་སྟབས་མ་བདེཝ་འདི་ཏེ་ཁོང་ར་གི་གྲུབ་འབྲས་ལུ་འབད་དེ་ག་ར་འབད་ས་ཅིག་རུང་ཞི་གཡོགཔ་གི་གྲུབ་འབྲས་ལུ་འབད་དེ་ག་ར་འབད་ས་ཅིག་རུང་ཏེ་དེ་ལས་ཏེ་སྤྱིར་བཏང་ང་བཅས་ར་ཁོང་ར་གི་ཞི་བདེ་ལུ་འབད་དེ་ག་ར་འབད་ས་ཅིག་རུང་དེ་ལས་ལཱ་འབད་བའི་གི་སྐབས་སུ་ལུ་སྟབས་མ་བདེ་སི་སི་ཏེ་སེམས་མ་དགའ་སི་སི་ཏེ་དགོངསམ་ཞུ་འགྱོ་མི་འབད་དེ་ག་ར་འབད་ས་ཅིག་རུང་མང་ཆེ་ཤོས་ཅིག་ཏེ་ཨ་ནི་ལས་ཨིན་ཟེར་ཁོང་ར་གི་ཞལ་ལས་དེ་སྦེ་གསུངས་འབདཝ་ད་ལུ་ཏེ་དེ་ལས་ང་བཅས་ར་གིས་ཏེ་ཁོང་ལུ་ ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཡིག་ཐོག་ལུ་སར་ཝེ་ཀུ་ཨེཤ་ནར་ཅིག་ལན་བཏབ་འབདཝ་ད་ལུ་ཏེ་འདི་ནང་ལུ་ཡང་མང་ཆེ་ཤོས་ཅིག་ཁོང་གིས་ཨ་ནི་ར་ཨིན་པས་སླབ་འབདཝ་ད་ལུ་ཏེ་ད་ད་ལྟོ་གི་སྐབས་སུ་བབ་པའི་གི་གནས་སྟངས་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་ཨ་ནི་དང་འཁྲིལ་ཏེ་གིས་ཁོང་གིས་ཏེ་དབྱེ་དཔྱད་ཀྱི་རིམ་ལུགས་འདི་དང་འཁྲིལ་ཏེ་གིས་ཏེ་དབྱེ་བ་དཔྱད། དེ་ལས་འདི་ནང་ལུ་ཁོང་གིས་ཨེ་སེསི་མེནཊ་འབད་འབདཝ་ད་ལུ་ཏེ་ད་ཨ་ནཱ་ལུ་ཏེ་དྲང་བདེན་ཅིག་རྩ་དང་སྤུ་ལས་ར་མིན་འདུག་ཟེར། ཁོང་གིས་ཨ་ནི་སྦེ་སླབ་མི་ལེ་ཤ་ཅིག་ར་ཐོནམ་མས་ཟེར། ཏེ་ཨ་ནི་དྲང་བདེན་ཅིག་མེདཔ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་ཁོང་ར་གིས་ཏེ་ཞུ་དགོ་ས་ཞུ་འབདཝ་ད་ལུ་ཞི་གཡོག་ལྷན་ཚོགས་ནང་ལུ་ཏེ་ད་གཙུག་སྡེ་གཅིག་ནང་ལས་གཅིག་ནང་ལུ་ཏེ་ཁོང་ར་གིས་ཞུ་སུ་བཅར་སུ་འདུག་ཟེར་ལགས། ང་བཅས་ར་ཨེ་པིལ་འབད་སུ་འདུག་ཟེར། ཞུ་སུ་བཅར་སུ་འདུག། དེ་འབདཝ་ད་ལུ་ཏེ་རང་དབང་ཅན་གྱི་གཙུག་སྡེ་སོ་སོ་སྦེ་ཏེ་ང་བཅས་ར་བདག་སྐྱོང་ཁྲིམས་ཀྱི་ཏེ་ཚོགས་སྡེ་ཅིག་ཡོད་པ་ཅིན་ཏེ་ཨ་ཙི་ཅིག་དྭངས་གསལ་གྱི་ཐོག་ཁ་ལས་ཏེ་ང་བཅས་ར་གི་རིམ་ལུགས་འདི་ནང་ལུ་གལ་སྲིད་ག་དེམ་ཅིག་སྦེ་སྟབས་མ་བདེཝ་ཡོད་མི་འདི་ཉེས་ཏིག་དེ་ནི་ཡར་སོང་པ་ཅིན་ཏེ་ཞི་གཡོག་ལྷན་ཚོགས་ཀྱིས་འབད་དེ་ག་ར་འབད་ས་ཅིག་རུང་འདི་ནང་ལུ་ཏེ་བསྒྱུར་བཅོས་རྐྱབ་སྲིད་ནི་མས་ཟེར། ལགས། དེ་མེན་པ་ཅིན་ཏེ་ད་ང་བཅས་ར་ག་ར་འབད་དེ་ག་ར་འབད་ས་ཅིག་རུང་སློབ་དཔོན་ཕུན་ཚོགས་ཁྱོད་ར་ར་འབད་དེ་འབད་ས་ཅིག་རུང་ང་ར་ར་འབད་དེ་ག་ར་འབད་ས་ཅིག་རུང་ཏེ་ད་ང་ར་ང་ར་ར་བདེན་ཟེར་མནོ་དོ་མས་པ་ལགས། ཏེ་ནཱ་གིས་འབད་དེ་ག་ར་འབད་ས་ཅིག་རུང་ནཱ་གི་སྐྱོན་འདི་ང་གིས་མཐོང་ཁྱོད་ར་གིས་མ་མཐོང་པར་ལུསཔ་མས་པ་ལགས། ཏེ་ཨ་ནི་སྦེ་ལུསཔ་ཡོད་པ་ཅིན་ག་དེམ་ཅིག་སྦེ་ལུས་ཏེ་ཡོདཔ་བཟུམ་ཅིག་འབད་བ་ཅིན་འདི་ཚུ་ཡང་སེལ་ཐབས་འགྲིག་ཚུགས་ནི་མས་ཟེར། ཏེ་འདི་ནང་དེ་ཉིད་ལས་ཏེ་སྔོན་མ་ང་བཅས་ར་གི་ཡིག་ཆ་ཚུ་མཇལ་ཏེ་གིས་བལྟ་འབདཝ་ད་ལུ་ཏེ་རུང་ང་བཅས་ར་ད་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་སྟེ་གིས་ཏེ་ཞི་གཡོག་ལྷན་ཚོགས་ལུ་ཏེ་ཁོང་ར་ད་ང་བཅས་ར་ད་བདག་སྐྱོང་ཁྲིམས་ཞིབ་ཚོགས་སྡེ་ཅིག་ཏེ་གཞི་བཙུགས་འབད་དགོ་པས། ཏེ་བཀའ་རྒྱ་དེ་སྦེ་གནང་ནུག་ཟེར། ཏེ་དེ་ལས་ཁོང་ར་རུང་ཏེ་ཞི་གཡོག་ལྷན་ཚོགས་ཀྱིས་འབད་དེ་ག་ར་འབད་ས་ཅིག་རུང་ཏེ་དེ་སྦེ་གི་གཞུང་ལུ་ཏེ་འདི་ཚུ་ཡིག་ཐོག་བཀོད་དེ་འདུག་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གིས་འབད་དེ་ག་ར་འབད་ས་ཅིག་རུང་རྒྱབ་སྐྱོར་སྦེ་ཕུལ་དམ་བཟུམ་ཅིག་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཅིག་མི་འགྱོ་ག་ཟེར་མནོ་སྟེ་གིས་ཏེ་ང་བཅས་ཀྱིས་གྲོས་འདེབས་དེ་སྦེ་ཕུལ་ཡི་ཟེར་ལགས། གཞི་བཙུགས་འབད་དགོ་པའི་གྲོས་འདེབས་ཨ་ནི་སྦེ་ཐག་བཅད་ནུག་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར། ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་ཚར་ཅིག་སྦེ་མཐོང་ཡི་ལགས་ང་ར་གིས། ཏེ་ཨིནམ་ད་ལུ་གོ་བ་ཁ་གསལ་རྐྱབ་སྟེ་གིས་སྦེ་མཁྱེན་དགོཔ་ཁག་ཆེ་ཟེར། ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་མཁས་རིག་ཞབས་ཏོག་གི་ལཱ་ཟེར་བ་ཅིན་གསོ་བ་ཨིན་པས། ཤེས་རིག་ཨིན་པས། བཟོ་རིག་ཨིན་པས། འཕྲུལ་རིག་ཨིན་པས། ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཕར་གྲུབ་འབྲས་བརྟག་ཞིབ་ཀྱི་ལམ་ལུགས་ལག་ལེན་འཐབ་ད་ལུ་ལས་ཁུངས་དང་མཁས་རིག་གི་བར་ན་གི་ཁྱད་པར་ཕྱེ་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར། ད་ཨ་ནི་ལྟ་མ་ཧ་མ་གོ་བ་ཅིན་མི་ཆགས་སྡང་ཕྱོགས་རིས་ཕྱེ་ད་ཟེར་གྱི་དབང་དུ་ཐལ་ཏེ་གིས་སྦེ་ཧ་གོ་འགྱོ་ནི་གི་ཉེན་ཁ་འདུག་ཟེར། ཨ་ནི་འབདཝ་ད་ལས་ཁུངས་དང་མཁས་རིག་གི་བར་ན་གི་ཁྱད་པར་ཟེརཝ་ད་ཕྱི་གསལ་ནང་གསལ་ག་བཟུམ་ཅིག་རྐྱབ་དགོཔ་ཡོདཔ་ཨིན་ན་ཟེར། ཚོགས་ཆུང་གི་ཁ་ཐུག་ལས་གྲོས་འདེབས་བཀོད་མི་གི་བཅུད་འདི་ཨ་ནི་ཅིག་བཀོད་གནང་ཟེར། ལགས་ལགས། ཨ་ནི་གྲོས་འདེབས་ཀྱི་ནང་ལས་གྲོས་འདེབས་ཁག་ཆེ་ཤོས་ཅིག་ཨ་ནི་ལགས། ད་ལྟོ་གི་འགྱུར་བ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ང་བཅས་ཀྱི་གྲོས་འདེབས་འདི་འགྱུར་བ་འདི་ཁོང་གིས་ཆ་བཞགཔ་འདྲཝ་ཅིག་འབད་བ་ཅིན་ད་དེ་འཕྲོ་ལས་ར་ཨ་ནི་སྦེལ་ཀོབ་འདི་བཏོན་བཏང་མ་ཚུགས་ཏེ་འབད་བ་ཅིན་ཨ་ནི་གྲོས་འདེབས་འདི་ཏེ་ལག་ལེན་ སྦེལ་ཀོབ་ཀྱི་ཚང་མ་སྦེ་བཏུབ་ཟེར། ཚང་མ་སྦེ་བཏུབ་ཟེར་ཞུ་ནི་ཨིན། ལགས། ཏེ་ཨ་ནི་འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ང་བཅས་སྦེལ་ཀོབ་འདི་རིམ་པ་བཞིན་དུ་སྦེ་མར་འགྱོ་འོང་ལགས། ཕེ་ཛི་ཨའུཊ་འགྱོ་འོང་ལགས། སོ་ང་བཅས་ཀྱི་ནང་ལུ་ཞིབ་རྟོག་ལེ་ཤ་བྱུང་ཡི། དེ་ནང་ང་བཅས་ཞིབ་རྟོག་བྱུང་བ་ལས་བརྟེན་ཏེ་ཨ་ནི་གྲོས་འདེབས་འདི་ཕུལ་ཕུལཝ་ཨིན། མ་པ་ལས་ར་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྦེལ་ཀོབ་འདི་གྲུབ་འབྲས་བརྟག་ཞིབ་འདི་ད་ངེས་ཏིག་གི་བརྟག་ཞིབ་འདི་ཕར་ད་ལྟོ་ལས་བཏོན་བཏང་ནི་གི་ལམ་ག་ཅི་ལོ་གནས་སྐབས་འདི་མ་མཐོངམ་འདྲཝ་ཅིག་འབད་བ་ཅིན་ཨ་ནི་འདི་དེ་འཕྲོ་ལས་ར་ལག་ལེན་འཐབ་གནང་དགོཔ་གི་གྲོས་འདེབས་ཨིན་ཟེར་ཞུ་ནི་ཨིན། ད་ཁོང་གིས་སྦེལ་ཀོབ་འདི་བཞག་བཞག་སྟེ་གི་ར་འབད་རུང་ད་ཨ་ནཱ་ལུ་མ་བཏུབ་ཁེ་གུ་མ་བཏུབ་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ཞིབ་རྟོག་དང་ཞིབ་འཚོལ་དང་འཁྲིལཝ་ད་ལུ་ད་ཁོང་གིས་སློབ་གྲྭ་ནང་འབདཝ་འདྲཝ་ཅིག་འབད་བ་ཅིན་དབྱེ་ཁག་སྦེ་འདུག་ལགས། དབྱེ་ཁག་དང་པ་གཉིས་པ་གསུམ་པ་བཞི་པ་སྦེ་ཀེ་ཊ་གོ་རི་སྦེ་འདུག། ད་དཔེར་ན་འབད་བ་ཅིན་ལྕང་ཟམ་ཏོག་གི་སློབ་གྲྭ་འདི་དབྱེ་ཁག་དང་པ་ནང་ཨིན་མས། ཀེ་ཊ་གོ་རི་1་ནང་། བ་བེ་ས་གི་འདི་ཀེ་ཊ་གོ་རི་3་ནང་ཨིན་མས། ང་བཅས་དབྱེ་ཁག་གསུམ་པ་ནང་། ད་དབྱེ་ཁག་དང་པ་ནང་ཡོད་མི་སློབ་དཔོན་འདི་ཚུ་ལྕོགས་གྲུབ་ཡོད་རུང་ཡོད་མེད་རུང་མེད་རོགས་པི་ཨེམ་འདི་བཏོན་དགོཔ་མིན་འདུག་པ་ལགས། ཁོང་གི་རིམ་ལུགས་ནང་ལུ། ལགས། ད་ནིཌ་ཨིམ་པུརུབ་མེནཊ་འདི་ཏེ་ཁོ་ཕྱག་མཛོད་ཡོད་རུང་ཡོད་ག་ཅི་འབད་དབྱེ་ཁག་གིས་ར་འཐུ་ད་མས་པ་ལགས། ད་རུང་བ་བེ་ས་གི་སློབ་གྲྭ་ནང་ལུ་ད་རུང་ལྕོགས་གྲུབ་ཡོད་རུང་ར་ད་ཁོང་ལུ་འདི་ནིཌ་ཨིམ་པུརུབ་མེནཊ་འདི་པར་སེན་ཊེཇ་མར་ད་བརྒྱ་ཆ་3་འདི་བཏོན་དགོཔ་སྦེ་ཨ་ནི་སྦེ་ཕིགསི་སྦེ་ངེས་ཏིག་སྦེ་བཞག་ནུག་པ་ལགས། ཏེ་རུང་ལྕོགས་གྲུབ་ཡོད་མི་སློབ་དཔོན་ཡོད་རུང་ར་ཨ་ནཱ་ཚུད་འགྱོཝ་མས་པ་ཏེ་ལགས། ཏེ་ཨ་ནི་ཁེ་གུ་མ་སྙོམས། ག་ཅི་སྨོ་ཟེར་བ་ཅིན་ནཱ་དབྱེ་ཁག་དང་པ་འདི་ཚུ་རུང་མ་པ་ལས་ར་དང་པ་ནང་ཨིན་མས་ཟེར་གིན་ཏེ་དང་པ་ནང་ཚུད་དགོ་མི་འདི་ཡང་ཏེ་རུང་རི་སོར་སེསི་སྨོ་ལགས། ཏེ་ནཱ་མཐུན་རྐྱེན་ར་འབད་རུང་ག་ཅི་ར་འབད་རུང་ནཱ་ལུ་མ་བཏུབ་བཏུབ་སྦེ་ཏེ་ཨ་ལུ་འདི་ཚུ་གི་དབང་ལུ་བཏང་སྟེ་གི་ར་འབད་རུང་ནཱ་བཞུགས་མི་ཞི་གཡོགཔ་ཆེ་མཐོ་ཅན་གྱི་མང་ཤོས་རུང་ཕམ་སྦོམ་ཤོས་ཙང་ཙ་གིས་ནཱ་སྦུག་ན་བཞུགས་ནི་འདི་གིས་ ཨ་ལུ་འདི་ཚུ་ལྕོགས་གྲུབ་ཡོད། ཕམ་ལྕོགས་གྲུབ་ཡོདཔ་ད་ར་ཨ་ལུ་ལྕོགས་གྲུབ་ཡོད། ཙང་ཙ་དེ་ལས་རོགས་ཨེ་ཀ་ཌེ་མིག་གི་ཁ་ཐུག་ལས་ཡོན་ཏན་གྱི་ཁ་ཐུག་སྦེ་ར་འཐུས་མ་ཤོར་འབདཝ་ད་ལུ་ཨེ་ཁ་དང་པ་ནང་ཨ་རྟག་ར་ཚུད་ཚུད་ས། ཏེ་ཨ་ནི་པིརིན་སི་པཱལ་འདི་ཚ་གྱང་ལང་དགོཔ་ར་མིན་འདུག་པ། ད་ཨེ་ཁ་མར་ནཱ་བཏོན་དགོ་པའི་གི་ཁོ་ཏེ་མགུ་ཏོ་ན་དགོཔ་ར་མིན་འདུག་པ། ཏེ་མར་རོགས་བ་བི་ས་གི་པིརིན་སི་པཱལ་བཟུམ་ཅིག་འབད་བ་ཅིན་ཡ་ད་འབདན་ཏེ་མོ་ཌ་རེ་ཤཱན་འོང་དོ་མས་ཟེར་བའི་སྒང་ལས་ཏེ་གནམ་མེད་ས་མེད་མགུ་ཏོ་ནཝ་མས་ཟེར་མས། ད་མར་མཇུག་ལུ་ག་ནིཌ་ཨིམ་པུརུབ་མེནཊ་ནང་ཟེར་མི་འདི་སློབ་དཔོན་ཟེར་མི་འདི་ག་ཟེར་མི་འདི་བཏོན་ན་ཟེར་ད་རེས། ལམ་ལུགས་དང་འཁྲིལ་ཏེ་བཙུགས་དགོ་པས། ལམ་ལུགས་དང་འཁྲིལ་ཏེ་བཏོན་ན་བཏོན་དགོ་པས་པ། ལགས། ལགས། མེད་རུང་ར་བཏོན་དགོ་པས་པ་ཏེ། ལགས། ཏེ་ཕར་ཏེ་ཤི་བ་ལོག་ཤོག་ཟེར་བའི་གི་ལོ་རྒྱུས་བཟུམ་ཅིག་མས། ལགས། ཏེ་ཨ་ནི་འབདཝ་ད་ར་ཊེཌ་ཨོཕ་ཟེར་སླབ་ཨིན་ལགས། ང་བཅས་ཨིང་སྐད་ནང་འབད་བ་ཅིན་འདི་ཁོང་གིས་ཨ་ནི་ལམ་ལུགས་འདི་ངོ་མ་སྦེ་མི་བཏོན་མས་པ་ཏེ། ཕར་ལུ་ཕེཀ་ཨིན་མས་པ་ཏེ། རྫུན་མ་སྦེ་བཏོན་མས་པ་ཏེ། རྫུན་མ་སྦེ་ག་དེ་སྦེ་བཏོནམ་སྨོ་ཟེར་བ་ཅིན་འདི་ཡ་སློབ་དཔོན་ལུ་གསོལཝ་བཏབ་སྡོད་མས། ད་ཡང་དགོངས་ཞུ་འགྱོ་རན་མི་གི་སློབ་དཔོན་ཅིག་ཡང་ན་ཏེ་རོགས་ཕར་ཨོསི་ཊེ་ལི་ཡ་ལས་ཕར་ལགས་སོ་ལགས་སོ། ཆོས་ལྟ་བར་འགྱོ་མི་སློབ་དཔོན་ཅིག་ད་ད་རིས་ཁྱོད་ཨ་ནི་མར་ནཱ་ཁྱོད་སྡོད་གནང་སྨ་རེ། ང་བཅས་ཚུ་གི་ཁ་ཐུག་ལས་ཟེར་གསོལཝ་བཏབ་ཨ་ནི་སྦེ། ཏེ་ཐད་ཀར་ཕར་ཐད་ཀར་མེན་མས་པ་ཏེ་ཨ་ནི་རིམ་ལུགས་སྨོ་ཤིག་ལགས། ལགས་སོ། ཏེ་ཨ་ནི་ངོ་མ་མེདཔ་ལས་བརྟེན་ཏེ་གིས་སྦེ་ཨ་ནི་རིམ་ལུགས་འདི་ཏེ་བསྒྱུར་བཅོས་གནང་དགོ་པས། ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་ལགས་སོ། གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ནི་གུ་འཕྲོ་མཐུད་དེ་གིས་སྦེ་ར་ཆུང་ཀུ་ཅིག་ནཱ་ལུ་ར་གོ་སྐབས་ཕུལ་གེ་ཟེར། ད་ཅི་ཨ་ནི་སྦེ་ཡར་སོང་འདུག་ཟེརཝ་ད་ད་མི་གི་ཚ་གྱང་འདི་ང་ར་བཟུམ་ཅིག་ར་འབད་རུང་ལ་ལུ་ཅིག་ར་ཚ་ཁ་ཚུད་མི་ག་ར་ཚ་ཁ་ཚུད་མི་འབད་དེ་གིས་སྦེ་འབད་རུང་ལམ་ལུགས་ལས་བརྟེན་ཏེ་གིས་སྦེ་ཐབས་ར་མེད་པར་ཚ་ཁ་ཚུད་མི་རེ་རེ་གཉིས་གཉིས་ཨ་ནི་ནང་ཚུད་ཚུདཔ་སྦེ་འདུག་ག་ལགས། ཆེ་ཡི་ག་ལགས། དེ་ཚུ་ད་དོ་རུང་ཅིག་བརྗེད་སོ་ནུག་ལགས། ལགས། ཨ་ནི་འཕྲོ་མཐུད་དེ་ར་ལགས། ཏེ་རོགས་སློབ་གྲྭ་ཨ་ནི་བཟུམ་ནང་ལུ་ལགས། ཚ་ཁ་ཚུད་མི་འདི་ཚུ་ཡང་ཚུད་སོ་ནུག་པ་ལགས་ནཱ། ཏེ་བཏོན་དགོཔ་མིན་འདུག་པ་ལགས། མར་གྱི་ ནིཌ་ཨིམ་པུརུབ་མེནཊ་ནང་བཏོན་དགོཔ་མིན་འདུག། མིན་འདུག་པ་ལགས། ལགས། ཚ་ཁ་ཚུད་མི་ཏེ་ཐོན་སོ་ནུག་པ། ཨ་ནི་འབད་ནི་འདི་གིས་ཏེ་སེམས་ཤུགས་འདི་མར་ཉམས་འགྱོ། ཝའི་གཞན་སློབ་གྲྭ་ནང་ང་ལས་སྐྱོཝ་ཅིག་ཡང་ཡོད། འདི་མ་བཏོན་པས། མ་བཏོན་པས། ཏེ་ང་བཏོན་ད་འདུག་ཟེར་ཏེ་ཁོ་སེམས་ཤུགས་མར་ཉམས་བློ་སྟོབས་མར་ཉམས་འགྱོ། ཏེ་ཆང་མ་འཐུང་མི་འདི་ཡང་ཆང་འཐུང་། ཏེ་མར་ད་སློབ་ཕྲུག་ལུ་བཏོན་ནི་གི་ཆོས་ཡོན་ཏན་བཏོན་ནི་སེམས་ཤུགས་འདི་ཚུ་ཡང་མར་ཉམས་སྦེ་ཨ་ནི་སྦེ་འགྱོ་འགྱོ་གི་ཏེ་ལགས་སོ། དཔེ་དང་དོན་ཡང་སྦྲགས་ཏེ་རོགས་བཤད་དེ་ཟེར། ཏེ་གཅིག་འདི་ང་བཅས་དབྱེ་ཁག་སྤེལ་དགོ་པས་ཟེར་ཞུ་དགོ་མི་འདི་མཁས་རིག་ལགས། ལགས་སོ། ད་ཨིན་ཇི་ནིར་ཌོག་ཊར་སྨོ་ལགས། དེ་ལས་ང་བཅས་བདག་སྐྱོང་དང་འབྲེལ་བའི་པི་ལེ་ནིང་ཟེར་དེ་ལས་ང་བཅས་བདག་སྐྱོང་ལས་རོགས། ད་དཔེར་ན་འབད་བ་ཅིན་ང་བཅས་ཌི་བི་ཞཱན་ཅིག་ནང་ཨ་ནི་སྡེ་ཚན་ཅིག་ནང་སྨོ་ལགས། ཏེ་ག་ར་གཅིག་ཁར་བཙུགས་དགོ་པས་ལགས། དཔེར་ན་འབད་བ་ཅིན་ང་བཟོ་རིག་པ་ཨིན་མས་ལགས་སྨོ། ལགས། བཟོ་རིག་འགོ་དཔོན་ཨིན་མས། ད་ནཱ་འབད་བ་ཅིན་འདི་བདག་སྐྱོང་ལས་རོགས་པ་ཅིག་རྐྱངམ་ཅིག་ཨིན་མས་ཨ་ནཱ་ལུ་སྨོ་ཤིག་ལགས། ཏེ་ཁོང་གི་དབྱེ་ཁག་འདི་པུལ་ཟེར་སླབ་མས་པ་ལགས་ཨ་ནཱ་ལུ། ལགས། ཏེ་རིམ་ལུགས་འདི་ག་ར་གཅིག་ཁར་སྦེ་དབྱེ་ཞིབ་འབད་བཏངམ་མས་པ། ཏེ་རོགས་ཨ་ནི་བཟོ་རིག་པ་འདི་ཡང་མཁས་མཆོག་མཁས་རིག་ཡོད་མི་འདི་ཡང་ཨ་ནཱ་ཚུད་འགྱོཝ་མས་པ། ལགས། ཏེ་འདི་བཟུམ་སྦེ་རོགས་ཌོག་ཊར་འདི་ཚུ་ཡང་ཨ་ནི་སྦེ་ཚུད་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ཁྱེད་ཀྱིས་མ་པ་ལས་ར་ཨ་ནི་རིམ་ལུགས་འདི་བཞག་དཔ་འདྲཝ་ཅིག་འབད་བ་ཅིན་ཨ་ནི་དབྱེ་ཁག་འདི་ཡང་ཕྱེ་གནང་ཟེར། རོགས་ཌོག་ཊར་འབད་བ་ཅིན་ཌོག་ཊར་རྐྱངམ་ཅིག། ཏེ་རོགས་ཨིན་ཇི་ནིར་འབད་བ་ཅིན་མཁས་རིག་ཨིན་ཇི་ནིར་རྐྱངམ་ཅིག་སྦེ། ཏེ་རོགས་བདག་སྐྱོང་གི་ཁ་ཐུག་འབད་བ་ཅིན་བདག་སྐྱོང་རྐྱངམ་ཅིག་སྦེ་འབད་བ་ཅིན་ཏེ་ཨ་ནི་སྦེ་ཚུད་དགོཔ་འདི་ཡང་ཨ་ཙི་ཅིག་མ་ཕབ་འགྱོ་ནི་མས་ཟེར། ཨ་ནི་ཨིན་ཟེར་ཞུ་ནི་ཨིན་ལགས། ནཱ་ཁྲི་འཛིན་ལུ་གོ་སྐབས་ཕུལ་དགོ་ནི་མས་ཟེར། ད་ཅི་ཕར་ཁྲི་འཛིན་ནོར་དབང་གིས་གསུངས་དེས་པ་ལགས། ཨ་ནི་བཞི་པ་འདི་སྦེལ་ཀོབ་ཀྱི་ཚང་མ་སྦེ་ལག་ལེན་འཐབ་བཏུབ་ཅིག་ཡོད་ཟེར། ཨ་ནི་བཞི་པམ་འདི་ར་ལག་ལེན་འཐབ་པ་ཅིན་དང་པམ་གཉིས་པམ་གསུམ་པམ་འདི་གྲོས་འདེབས་ལག་ལེན་མ་འཐབ་རུང་ཡང་བཏུབ་པས་ཨིན་ན་ཟེར་ཚོགས་ཆུང་གི་ཁ་ཐུག་ལས། ལགས་སོ་ལགས། ད་ད་ལྟོ་ང་བཅས་ར་ནཱ་གི་གྲོས་འདེབས་བཞི་ཕུལ་ཏེ་ཡོདཔ་འབདཝ་ད་ལུ་ཏེ་ད་ང་བཅས་ར་ཚོགས་ཆུང་གིས་འབད་དེ་ག་ར་འབད་ས་ཅིག་རུང་དམིགས་གཏད་བཀལ་མི། དེ་ལས་ཏེ་ཞི་གཡོགཔ་ཆེད་ཀྱི་ཅན་གྱི་ཞི་གཡོགཔ་མང་ཆེ་ཤོས་ཅིག་གིས་ཏེ་རོགས་ཁོང་ར་གི་དམིགས་གཏད་ངོ་མ་འདི་ཏེ་ང་བཅས་ར་གྲོས་འདེབས་དང་པ་འདི་ཨིན་ཟེར་ལགས། བཞི་པ་འདི་ཁག་ཆེ། དེ་འབདཝ་ད་ལུ་ཁག་ཆེ་ཤོས་འདི་གྲོས་འདེབས་དང་པ་འདི་ཨིན་ཟེར་ལགས། དགོཔ་སྦེ་ཞུ་མི་འདི། དགོཔ་སྦེ་ཞུ་མི་འདི། ལགས། མ་པ་ལས་ར་གྲོས་འདེབས་ག་ར་ནང་ལས་གྲོས་འདེབས་དང་པ་འདི་གྲུབ་བཏང་པ་ཅིན་དེ་ང་བཅས་ལུ་བཏུབ་པས་ཨིན་ལགས། ཏེ་དང་པ་འདི་གྲུབ་བཏང་པ་ཅིན་བཏུབ་པས་ཨིན་ཟེར་ཞུ་དགོ་མི་དམིགས་གཏད་གཙོ་བོ་ར་ད་སྦེལ་ཀོབ་འདི་མ་པ་ལས་ར་བཏོན་བཏང་བཏང་པ་ཅིན་འདི་གི་མགོ་རྙོག་དགོཔ་གི་ལོ་རྒྱུས་སླབ་དགོཔ་ག་ནི་ཡང་མིན་འདུག་པ་ལགས། ཏེ་ད་ག་དེམ་ཅིག་སྦེ་འདི་བཏོན་བཏང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་དེ་ལས་ད་ང་བཅས་ར་གྲོས་འདེབས་ཚུ་གི་ནང་ལས་གྲོས་འདེབས་བཞི་པ་འདི་ཁག་ཆེ། ཏེ་དེ་ལས་ཏེ་འདི་ནང་ལུ་ཏེ་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ད་ལུ་ད་ད་ལྟོ་ད་རུང་ད་ཅི་ང་བཅས་ར་ཁྲི་འཛིན་འོགམ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་ཏེ། ལགས་སོ། ད་མ་བཏུབ་བཏུབ་སྦེ་གསུངས་མི་ནང་ལུ་ང་གིས་ཁ་སྐོང་ཆུང་ཀུ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་སློབ་དཔོན་གྱི་ཐད་ཁར་ལྷོདཔ་འབདཝ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་མ་པ་སྦེ་ས་གི་སློབ་གྲྭ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཞིབ་རྟོག་བྱུང་ཁོང་ར་གིས་བལྟ་མི་དང་འཁྲིལ་འབདཝ་ད་ལུ་ ཁོང་གིས་བརྒྱ་ཆ་80་ག་དེམ་ཅིག་ནང་ལས་མ་ཤེས་བརྒྱ་ཆ་7་དེ་ཅིག་རོགས། བ་བི་ས་དང་གྲོས་བསྟུན་ར་གནང་ན་མེན་ན་ལགས། བ་བི་ས་དཔེ་སློབ་གྲྭ་ནང་འབོ་སྦེ་ང་བཅས་གྲོས་བསྟུན་འབད་ཡི་ལགས། སློབ་གྲྭ་གི་ཁོང་དབུ་འཛིན་ཚུ་འབོ་སྦེ་གྲོས་བསྟུན་འབད་ཡི། དེ་ལས་སློབ་གྲྭ་རེ་རེ་ནང་ལས་ང་བཅས་ཁོང་ར་གི་སློབ་དཔོན་གཉིས་གཉིས་དེ་རེ་འབོ་སྦེ་གྲོས་བསྟུན་འབདཝ་ད་ལུ་ཨ་ནཱ་ལུ་ཁོང་ར་གི་བརྒྱ་ཆ་ང་བཅས་ར་ཨི་ཝེ་ལུ་ཨེཊ་འབདཝ་ད་ལུ་ལགས། ཚད་གཞི་འདི་བརྒྱ་ཆ་80་ནང་ལས་ཡོདཔ་ཅིག་བརྒྱ་ཆ་7་དེ་ཅིག་ཡར་ཐེབས་སྦེ་འབག་འོང་སྟེ་གི་ར་འབད་ས་ཅིག་རུང་དབྱེ་ཁག་འདི་གཅིག་ནང་ར་འདུག་པ་ལགས། ལགས་སོ་ལགས་སོ། དབྱེ་ཁག་80་ལས་90་ཚུན་ཚོད་འདི་གཅིག་སྦེ་ར་བཙུགས་མས་པ་ལགས། སྐུགས་ཚད་80་ལས་90་ཚུན་ཚོད་འདི་གཅིག་སྦེ་ར་རྩིས་འབདཝ་ད་ལུ་དབྱེ་ཁག་འདི་གཅིག་སྦེ་ར་སྡོད་ནུག། སློབ་དཔོན་ཚུ་གིས་གྲུབ་འབྲས་མ་བཏོན་པས་ག་ཟེར་བ་ཅིན་བརྒྱ་ཆ་80་ནང་ལས་ཁོང་གིས་87་ནང་8་ནང་མ་ཤེས་འབག་འོང་ནུག། བརྒྱ་ཆ་7་དེ་ཅིག་ཡར་སེང་འགྱོ་ནུག། ལགས་སོ། ཨིན་དེ་ག་ར་འབད་ས་ཅིག་རུང་ད་ཆ་ཤས་ཙམ་ཅིག་རེ་བ་གི་ཆ་ཤས་ཙམ་ཅིག་འགྲུབ་མི་འདི་ནང་ལུ་ཁོང་བཙུགས་ར་བཙུགས་དགོ་པས་ད་རུང་། ལགས་སོ། དེ་ལས་ནཱ་ལྕང་སྒང་ཁ་གི་ཐད་ཁར་ལྷོདཔ་ད་ལུ་ཧེ་མ་ལས་བརྒྱ་ཆ་90་ནང་སྡོད་ནུག། 90་ནང་ལས་ད་རུང་ཡར་ཐེབས་ག་དེམ་ཅིག་འགྱོ་ནུག་ཟེར་བ་གནམ་མེད་ས་མེད་མ་འགྱོ་ཡོད་པ། ལགས་སོ། བརྒྱ་ཆ་1་2་སྦེ་མ་འགྱོ་ཡོད། ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ག་ར་དོ་མཉམ་ནི་གི་དོན་ལས་ཏེ་སློབ་དཔོན་གྱི་ལཱ་གི་ཐད་ཁར་ལྷོདཔ་ད་ལུ་ག་ར་གིས་འབད་ཐངས་ཅོག་ར་འཐད་པས། འབད་ཐངས་ཅོག་ར་འཐད། ལགས་སོ། ཨ་ནི་སྦེ་བརྩོན་ཤུགས་བསྐྱེད་དེ་གིས་གྲུབ་འབྲས་མངམ་སྦེ་འོང་སྟེ་ག་ར་འབད་ས་ཅིག་རུང་དབྱེ་ཁག་ནང་བཙུགས་པའི་སྒང་ལས་ཁྱད་པར་ཏེ་རུང་ཁོང་ར་གི་ཁྱད་པར་རེ་ཆགསཔ་མས། ཁོང་ར་གི་བློ་སྤོབས་སྦེ་ཉམས། དེ་ལས་སེམས་ཤུགས་ཡང་ཉམས། ད་རུང་ར་གྲུབ་འབྲས་དེ་ཡར་སེང་ནི་མེན་པར་ལགས་སོ། མར་མར་མི་འགྱོ་ག་ཟེར་བའི་གི་ཚ་གྱང་ཡོད་པས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ལགས་ལགས། ང་གོ་སྐབས་མཇུག་གི་གོ་སྐབས་སྐར་མ་རེ་རེ་དེ་རེ་བ་གིས་ཕུལ་མི་ཚུགས་པས་ཟེར། དང་པ་ར་ང་ཁྲི་འཛིན་འོགམ་ལུ་ཕུལ་དགོ་ནི་མས་ལགས། ད་ཚོགས་ད་ཅི་ལས་བྱུང་ཡི་པ་ལགས། ཚོགས་ཐེངས་དང་པ་ལས་འགོ་བཙུགས་ད་རེས་ཚོགས་ཐེངས་ལྔ་པ་ཚུན་ཚོད་གུ་རུ་ཡང་དང་ཉེ་ས་བཞག་སྦེ་ར་ཡོད་ཟེར་ར་ཞུ་དགོ་པས། ག་ཅི་སྨོ་ཟེར་བ་ཅིན་དཀའ་ངལ་སྦོམ་ཤོས་འདི་སེལ་མ་ཚུགསཔ་ལས་བརྟེན་ཏེ་གིས་སྦེ། ད་ནཱ་གིས་ད་རེས་ལས་རིམ་གཟིགས་མི་ཞི་གཡོགཔ་ཚུ་ལུ་ཞུ་དགོ་ནི་མས་པ་ལགས། ང་བཅས་རྩ་འགེངས་དོ། འགྱུར་བ་སྦོམ་ཅིག་འདི་ཐོན་ར་ཐོན་འོང་། སེམས་ཁོ་ཐག་མ་ཆད་ཟེར་མི་གི་གསོལ་འདེབས་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། འདི་དང་གཅིག་ཁར་ངེའི་ཁ་ཐུག་ལས་ད་ཅི་ཞུ་མི་ཨ་ནི་གྲོས་འདེབས་བཞི་པ་ནང་ལུ་ཁ་གསལ་ཅིག། ལགས། ཏེ་ཨ་ནི་ད་ལྟོ་རིམ་ལུགས་ཀྱི་ཚབ་མ་སྦེ་མི་བཏུབ་ལགས། ལགས། ཚབ་མ་སྦེ་མེན་ཟེར་ཨ་ནི་ཐབས་བྱུས་འདི། ལགས། ཨ་ནི་ཐབས་བྱུས་འདི་ག་དེ་སྦེ་གྲོས་འདེབས་འདི་ཨ་ནི་འདི་ར་ལག་ལེན་འཐབ་པ་ཅིན་ཨ་ནི་དབྱེ་ཁག་འདི་གསོ་དགོཔ་ཁོང་གིས་བསྒྱུར་བཅོས་རྐྱབ་དགོ་པས། ཨ་ནི་སྦེལ་ཀོབ་ནང་ལུ་བསྒྱུར་བཅོས་རྐྱབ་དགོ་པས་ཨིན། དཀའ་ངལ་འདི་སེལ་ཚུགས། ལགས་སོ། སེལ་ཚུགས་པས། ལགས་སོ། ཨ་ནི་འདི་ཧིང་སངས་ས་ཡ་ཟེར། ཨ་ནི་སྦེ་ཨིན་ཟེར་ཞུ་ནི་སྦེ། དང་པ་འབདཝ་ད་ལུ། ལགས། ཏེ་ད་མ་ཚབ་མ་སྦེ་བཙུགས་བཙུགསཔ་རྩ་དང་ཕུ་ལས་ར་མེན་པ་ལགས། ཨ་ནི་གྲོས་འདེབས་འདི། བཀའ་དྲིན་ཆེ། དོགས་སེལ་གནང་མི་ལུ། ད་ལས་ཕར་ལུ་ང་བཅས་ཞི་གཡོགཔ་འདི་ཚུ་ཁ་ཐུག་ལས་འབད་དེ་གི་ར་འབད་རུང་དེ་ལས་ད་ང་བཅས་ར་ལྷན་ཁག་ནང་ལས་ཕར་དབུ་ཁྲིདཔ་འདི་ཚུ་གིས་འབད་དེ་གི་ར་འབད་རུང་ད་ལྟོ་ཞིབ་རྟོག་འདི་ག་དེ་སྦེ་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་ང་བཅས་དབུ་ཁྲིདཔ་འདི་ཚུ་གིས་ག་ཅི་གསུངས་དེས་ཟེར་བ་ཅིན་འདི་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་དབུ་ཁྲིདཔ་འདི་ཚུ་རྒྱལ་སྤྱི་གི་གནས་ཚད་ནང་ལུ་མིན་འདུག་ཟེར་བའི་གི། ལགས་སོ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་ཁུངས་འདི་ཨ་ནེ་སྦེ་ར་ཨིན་མས་ཟེར། ཏེ་ང་བཅས་ཁ་ཐུག་ལས་འབད་རུང་དེ་གི་ར་འབད་རུང་ཏེ་འདི་ལུ་ཏེ་གཞི་ཅིག་ཡོདཔ་འོང་ཟེར་བའི་གི་ཏེ་དེ་སྦེ་ཡོད་ཟེར་ཞུ་ནི། ཨིན་དེ་གི་ར་འབད་རུང་ད་ང་བཅས་ཀྱིས་གྲོས་འདེབས་ཕུལ་མི་འདི་ཚུ་ཡང་ཏེ་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་གི་ར་འབད་རུང་ད་ལྟོ་རོགས་ད་ལས་ཕར་ལུ་ངོས་ལེན་མཛད་དེ་ར་ཡོད། ཏེ་ཨ་ནི་འདི་ཏེ་ཐལ་མོ་ཅིག་ཁར་མར་ད་ཕོར་སེང་ཀིང་འདི་བཞག་མ་ཚུགས་ཏེ་གི་ར་འབད་རུང་ཨ་ནི་འགྱུར་བ་འདི་ཚུ་འདི་ཐད་རི་བ་རི་ཐོན་འོང་ཐོན་འོང་ཟེར་ཞུ་ནི་ཨིན་ལགས། ཁོ་ཐག་མ་ཆད་ཟེར་ཨིན་ན་ལགས། ཐད་རི་བ་རི་ལགས། ཐད་རི་བ་རི། ལགས་སོ། ཞུ་དོ་ཟེར་ཞུ་ནི། ལགས་སོ། ལགས་སོ། ཐོན་འོང་ཟེར་མི་འདི་ང་སེམས་ཁར་ར་བཞག་འོང་ལགས། བཀའ་དྲིན་ཆེ། ལགས་སོ། དེ་ལས་ནཱ་ཁྲི་འཛིན་ལུ་ཨིན་པ་ཅིན་ད་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་དམིགས་ཡུལ་འདི་ཧིང་སངས་ས་ཡོད། ཞི་གཡོག་པའི་གི་ལམ་ལུགས་ལེགས་བཅོས་འབད་ནི་ནང་ལུ་ང་བཅས་གནམ་མེད་ས་མེད་སྤྲོ་བ་ཡོད། དང་འདོད་བསྐྱེད་འོང་ཡིད་ཆེས་ཡོད་ཟེར་སྨོ་ལགས། ཨིན་དེ་གི་སྦེ་འབད་རུང་ད་ལྟོ་སྟབས་མ་བདེཝ་ཡོད་མི་འདི་ག་ར་གིས་སེམས་ཁར་མ་བབ་མི་འདི་འདི་འོང་ནི་མས་ད། ཨ་ནི་ཨིན་པ་ཅིན་ཨ་ནི་འདི་བཅོ་ཁ་རྐྱབ་ནི་གི་དོན་ལུ་ཞི་གཡོག་ལྷན་ཚོགས་ཀྱིས་ང་བཅས་དང་གཅིག་ཁར་མཉམ་འབྲེལ་འབད་གེ། ཨ་ནི་འདི་བཅོ་ཁ་རྐྱབ་གེ་ཟེར་མི་གི་གསོལ་འདེབས་མཇུག་ཅིག་ཨ་ནི་འདུག་ན། ལགས་སོ་ལགས། བཀའ་དྲིན་ཆེ་ལགས། ད་མཇུག་ར་ཏེ་ད་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་གནང་མི་ཞི་གཡོགཔ་ཚུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་སྲོག་ཤིང་ངོ་མ་ཅིག་འབདཝ་ལས་བརྟེན་ཏེ་གིས་ཏེ་དཔལ་འབྱོར་གྱི་ཐོག་ཁ་ལས་འབད་དེ་ག་ར་འབད་ས་ཅིག་རུང་ད་མི་སྡེ་ལུ་ཞབས་ཏོག་ཕུལ་ནི་འབད་དེ་ག་ར་འབད་ས་ཅིག་རུང་ད་ཏེ་སྲོག་ཤིང་ངོ་མ་ཅིག་ཁྱེད་ཆ་ཁྱབ་ཨིན་ཟེར་ལགས། དེ་ནང་དེ་ཉིད་ལས་མཁས་རིག་དང་ལྡན་པའི་གི་སློབ་དཔོན་ཡང་ཅིན་མཁས་རིག་དང་ལྡན་པའི་གི་མི་ངོམ་བཟོ་རིག་པ་འབད་དེ་ག་ར་འབད་ས་ཅིག་རུང་ད་ཏེ་དེ་ལས་ང་བཅས་ར་ནང་ལུ་སྨན་ཁང་ནང་ལུ་ལཱ་འབད་མི་གི་དྲུང་འཚོ་འབད་དེ་ག་ར་འབད་ས་ཅིག་རུང་ད་དེ་ཚུ་ག་ར་ཏེ་ང་བཅས་ལུ་གནམ་མེད་ས་མེད་ཁག་ཆེཝ་ང་བཅས་ཀྱིས་མཇལ་ཡི་ཟེར་ལགས། ད་ཁྱེད་ག་ར་འབད་དེ་ག་ར་འབད་ས་ཅིག་རུང་ཐོན་ཡང་གངས་སྟོད་ཡུལ་ལས་ཐོན། ཐིམ་ཡང་གངས་སྟོད་ཡུལ་ལུ་ཐིམ་ཟེར། ཁྱེད་ར་སློབ་སྦྱོང་ཡང་ནཱ་ལུ་འབད། ནཱ་གི་རྩྭ་ཟ། ནཱ་གི་ཆུ་འཐུང་སྦེ་ཏེ་ཁྱེད་ར་གི་གྲུབ་འབྲས་འབད་དེ་ག་ར་འབད་ས་ཅིག་རུང་ད་ལྟོ་ཚུན་ཚོད་རྩ་འགེངས་ཏེ་གིས་ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་བརྟེན་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ལགས། ད་ང་ར་ཁ་ཐུག་ལས་གསོལ་འདེབས་ཞུ་ནི་ར་ཟེར་རུང་ཏེ་ཁྱེད་འབད་དེ་ག་ར་འབད་ས་ཅིག་རུང་ཐུགས་ཕམ་མ་ཤོམ། ང་བཅས་ར་ག་ར་ ཏེ་མི་སེར་གྱི་ངོ་ཚབ་ཨིན། ང་བཅས་ར་ག་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་བུ་བརྒྱུད་ཨིན། ང་བཅས་ར་ག་ར་ལགཔ་མཐུད་ཞིནམ་ད་ལུ་ཞི་གཡོག་ལྷན་ཚོགས་ཟེར་མ་ཟེར་མི་སྤྱི་ཚོགས་ཀྱི་འཐུས་མི་ཟེར་མ་ཟེར་མི་མི་སེར་རེ་རེ་བཞིན་དུ་ཟེར་མ་ཟེར་མི་ཞི་གཡོགཔ་ཟེར་མ་ཟེར་མི་ག་ར་ལགཔ་མཐུད་ཞིནམ་ད་ལུ་ཏེ་ང་བཅས་ར་ཏེ་དབྱེ་དཔྱད་ལྟ་ཞིབ་ཀྱི་རིམ་ལུགས་ཀྱི་ཐད་ཁར་ལྷོདཔ་ད་ལུ་སྦེལ་ཀོབ་ཀྱི་སྟབས་བདེཝ་མ་བདེཝ་ཚུ་སངས་ཞིནམ་ད་ལུ་ཞི་གཡོགཔ་ག་ར་འབད་དེ་ག་ར་འབད་ས་ཅིག་རུང་ཏེ་ཞི་བདེ་དང་ལྡནམ་མི་སེར་ག་ར་འབད་དེ་ག་ར་འབད་ས་ཅིག་རུང་ཏེ་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་ཚུགསཔ་བཟོ་གེ་ཟེར། ཏེ་འདི་བཟོ་ནི་འདི་བཟོ་འབདཝ་ད་ལུ་སྟབས་བདེཝ་མ་བདེཝ་ཚུ་མ་ཐོན་པར་ལེགས་ཤོམ་སྦེ་ར་འགྱོ་བཅུག་ཟེར་བའི་གི་ཏེ་སྨོན་ཚིག་ཕུལ་ཞིནམ་ད་མཇུག་བསྡུ་གེ་ཟེར། ལགས་སོ། མཇུག་བསྡུཝ་ད་ནཱ་གཉིས་ཆ་ར་གིས་བཅུད་ཡང་མ་བཏུབ་བཏུབ་སྦེ་བསྐྱལ་གནང་བའི་ཁར་འགྱུར་བ་ཅིག་ཐོན་འོང་ཟེར་མི་འདི་གཉིས་ཆ་ར་གིས་ཞལ་གྱིས་བཞེསཔ་ཨིན་པས་ཟེར། འགྱུར་བ་འོང་བཅུག་ཟེར་བའི་གི་རེ་བ་དང་སྨོན་ལམ་འདི་ང་བཅས་ཀྱི་ཁ་ཐུག་ལས་དེ་སྦེ་ར་ཕུལ་འོང་ཟེར། ཨིནམ་ད་ལུ་གནད་དོན་འདི་ལས་བརྟེན་ཏེ་གིས་སྦེ་ཞི་གཡོག་པའི་གི་ལམ་ལུགས་ནང་ཡང་ཐོ་རྐྱབ་ནི་མེདཔ་ཅིག་རྒྱལ་ཡོངས་ཚོགས་འདུ་གི་ཐུགས་ཀྱི་དགོངས་པ་ཡང་འདི་གིས་འགྲུབ་ཚུགསཔ་ཅིག་ཞི་གཡོགཔ་ཚུ་ལུ་ཞི་གཡོགཔ་སྤྱིར་བཏང་ལུ་འདི་གིས་ཕན་ཐོགས་ཚུགས་པའི་གི་རེ་བ་དང་སྨོན་ལམ་གྱིས་སྦེ་ད་རིས་ཀྱི་ལས་རིམ་འདི་ཨམ་ཅིག་སྦེ་མཇུག་བསྡུ་གེ་ཟེར། ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་ངེའི་ཁ་ཐུག་ལས་གསལ་ཏེ་ཞུ་དགོཔ་མེད་རུང་ནཱ་ཚོགས་ཆུང་གི་ཁ་ཐུག་ལས་མ་གསལ་གསལཝ་སྦེ་ཞུ་མི་ཚུ་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི་ཨིན་ལགས། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་བྱུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་འདི་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་2ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་འོ། ཧེ་མ་ཁྱོད་ཀྱིས་སླབ་ཚེ་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན་འོ། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ་འོ། ཨ་ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། ཏེ་ང་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཁྱོད་ཁར་ཡར་སོ་ཡི་འོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེཝ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་6་པའི་སྤྱི་ཚེས་24་ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་ གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་འདི་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་མཚམས་པ་ཐོས་པ་དེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་གཟིམ་དཔོན་སྦེ་བཀྲ་ཤིས་ལེགས་དར་གནང་ནུག། ཕུན་ཚོགས་གླིང་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་དང་ཕྱི་ལས་འོང་མི་གི་མགྱོནམ་འདི་ཚུ་གི་དོན་ལས་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ལཱ་འདི་ཚུ་འབད་དོ་ཡོདཔ་ཨིན་མས། སྤ་རོ་ལུ་ལཱ་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་བྱིན་ནི་གི་དོན་ལས་མི་སྡེ་རིག་རྩལ་ལྟེ་བ་ཅིག་གཞི་བཙུགས་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་གཟིམ་དཔོན་གསརཔ་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ནུག། ཏེ་མ་ཆེན་གཟིམ་དཔོན་གསརཔ་དེ་དབང་འདུས་ཕོ་བྲང་ལས་སྐྱེས་ལོ་52ལང་མི་མཚམས་པ་ཐོས་པ་ཨིནམ་ད་ཁོ་གི་ནཱ་བོད་ཀྱི་ཤེས་ཡོན་འདི་ཚུ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་མདོ་སྡེ་གྲྭ་བཤད་གྲྭ་དེ་ལས་རྟ་མགོ་མཐོ་རིམ་བཤད་གྲྭ་འདི་ཚུ་ནང་ལས་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ལོ་གསུམ་ཕྱོགས་གསུམ་ཐེངས་གསུམ་གནང་ཚར་བའི་གི་ཤུལ་ལུ་སྤྱིར་གཞི་དགོན་པ་ལུ་དགོན་གསར་པའི་གི་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་སྤ་རོ་ཀུན་དགའ་ཆོས་གླིང་གི་སྒྲུབ་སྡེ་ནང་ལུ་སྐུ་མཚམས་གནང་སྟེ་སྦེ་བཞུགས་ནུག། ཤོ་ཐེངས་གསུམ་པའི་གི་དཔལ་སྲུང་སྦྱོང་བརྡར་མཐར་འཁྱོལ་མི་འདི་ཚུ་གིས་རྒྱལ་ཁབ་ལུ་ཕན་ཐོགས་པའི་གི་དམིགས་གཏད་བསྐྱེད་དེ་སྦེ་གསར་གཏོད་ཀྱི་ལས་འགུལ་30དེ་ཅིག་གསལ་ཞུ་འབད་ནུག། ཏེ་ལས་འགུལ་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལྟ་བ་དང་བསྟུན་ད་རེས་ནངས་པའི་གི་སྟབས་མ་བདེཝ་འདི་ཚུ་སེལ་ཚུགས་པའི་གི་དམིགས་གཏད་བསྐྱེད་དེ་སྦེ་གསལ་ཞུ་འབད་ཡོདཔ་ཨིན་མས། ལས་འགུལ་ལེ་ཤ་ཅིག་ནང་ར་ཡུན་བརྟན་དང་དཔལ་འབྱོར་གྱི་གོ་སྐབས་དེ་ལས་མི་ཚེའི་གནས་སྟངས་ཡར་དྲག་བཏང་ཚུགས་པའི་ཐབས་ལམ་ཚུ་ལུ་གཙོ་བོ་བཏོན་ནི་ཨིནམ་སྦེ་གསལ་ཞུ་འབད་ནུག། ཏེ་ལས་འགུལ་ཚུ་གི་གྲས་ལས་གཅིག་བ་དང་པ་ཤི་གི་ལྕངམ་གསོ་སྐྱོང་ཁང་ཚུ་གཞི་བཙུགས་འབད་ནི་སྦེ་ཡོད་མི་འདི་ཨིན་མས། སྤྱི་ལོ་2023ལུ་འབད་བ་ཅིན་འདི་20 million kg of བེམ་བུ་འདི་ཕྱི་ཁ་ལས་ཕར་ནང་འདྲེན་འབད་ནུག་ལགས། ཨ་ནི་འབད་བ་ཅིན་དངུལ་གྱི་ནང་ལུ་འབད་བ་ཅིན་1.88 USD མི་ལི་ཡོན་ཨིན་མས། ཝོར་ཐི་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སྡེ་ཚན་གྱིས་འབད་བ་ཅིན་འདི་པགས་ཤིང་འདི་ནར་ས་རི་འགོ་བཙུགས་དེ་ལས་པི་ལེན་ཊེ་ཤཱན་འབད་འབདཝ་ད་ལུ་ཨ་ནི་གི་ནང་འདྲེན་གྱི་འདི་ང་བཅས་ཀྱིས་ཨ་ཙི་ཅིག་མར་ཕབ་ཚུགས། འདི་གི་ནང་དོན་ཉིད་ལས་ང་བཅས་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་མི་ང་བཅས་དང་གཅིག་ཁར་སྦེ་མཉམ་འབྲེལ་འབད་མི་ང་བཅས་ཀྱི་གཡུས་ཁ་གི་ཕམ་འདི་ཚུ་གི་སོ་ནམ་པ་འདི་ཚུ་གི་ག་ཅི་སྨོ་དཔལ་འབྱོར་དང་ཁོང་ར་གི་ཐོན་ཁུངས་འདི་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལས་འགུལ་ཅིག་གློ་བུར་གྱི་གནས་སྟངས་ཚུ་གི་སྐབས་ལུ་དབང་འཛིན་ཚུ་ལུ་དེ་འཕྲོ་ལས་ཉེན་བརྡ་འབད་ཚུགས་པའི་རིམ་ལུགས་ཅིག་བཟོ་སྟེ་ཞབས་ཏོག་ཡར་དྲག་བཏང་ནི་གི་སྐོར་ལས་གསལ་ཞུ་འབད་མི་འདི་ཨིན་མས། ཚབས་ཆེན་གྱི་གནས་སྟངས་ཨི་མར་ཇེན་སི་རེས་པོནསི་དཔེར་ན་ལུ་འབད་བ་ཅིན་སྦུལ་གྱིས་སོ་བཏབ་ནི་ཡང་ན་ལུ་ཆུ་རུད་ཐོན་ནི་དེ་ལས་ད་དགེ་ལེགས་ཕུག་བཟུམ་ཅིག་འབད་བ་ཅིན་གླངམོ་ཆེ་གིས་གནོད་བཀལ་ནི་དེ་ལས་སྣུམ་འཁོར་ཐུག་རྐྱེན་འབྱུང་ནི་ཨ་ནི་བཟུམ་འདི་ཚུ་གི་གནས་སྟངས་འདི་ཚུ་བྱུང་འབད་བའི་གི་ནམ་དུས་ལུ་མི་འདི་ཚུ་ག་ཅི་འབད་ན་མ་ཤེས་པར་ག་ལུ་བཅར་ན་ག་དེ་སྦེ་འབད་ན་མ་ཤེས་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་དཀའ་ངལ་འདི་མཐོང་ཞིནམ་ལས་ང་བཅས་ཀྱིས་འདི་གི་དཀའ་ངལ་སེལ་ཐབས་ལུ་ཏེ་རེའུ་མིག་ཨེཔ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེཔ་འདི་ག་ཅི་འབད་འོང་ཟེར་བ་ཅིན་འདི་མི་ནགཔ་ཡོན་ཏན་མ་ཤེས་མི་ཅིག་ལས་འགོ་བཙུགས་ཏེ་ཡོན་ཏན་ཤེས་མི་ཚུན་ཚོད་ཀྱིས་འདི་ལག་ལེན་འཐབ་ཚུགས་ལགས། དེ་དང་གཅིག་ཁར་ཆུ་འཛིན་སྐྱོང་དང་ལྟ་རྟོག་གི་ལཱ་ཚུ་འཕྲུལ་རིག་གི་ཐོག་ལས་འབད་ནིའི་ལས་འགུལ་ཅིག་ཡང་གསལ་ཞུ་འབད་ཡོདཔ་ཨིན། དགེ་ལེགས་ཕུག་ལུ་ང་བཅས་དཔལ་སྲུང་གི་སྦྱོང་བརྡར་འབད་བའི་སྐབས་ལུ་ཆུའི་དཀའ་ངལ་ཐོན་ནི་དེ་གིས་ང་དང་ངེའི་ཊིམ་མེམ་བར་གྱིས་ཨ་ནི་པྲོ་ཇེཀཊ་འདི་ཊེཀ་ཨོ་ཝར་འབད་ནི་ཟེར་ཐག་བཅད་ལགས། སོ་ད་ལྟོ་འབད་བ་ཅིན་ཆུ་གི་དཀའ་ངལ་ཐོན་ཚར་བའི་རྐྱངམ་ཅིག་ང་བཅས་ཀྱིས་ཨ་ནི་མུ་ནི་སི་པ་ལི་ཊིས་འདི་ཚུ་ཕར་ཨིན་ཊར་ཝེན་ཤཱན་གྱི་དེ་ལུ་འགྱོཝ་མེན་པ་ལགས། ང་བཅས་ཀྱི་འདི་ཨའི་ཌི་ཡ་འདི་ག་ཅི་སྨོ་ཟེར་བ་ཅིན་ཆུ་གི་དཀའ་ངལ་མ་ཐོན་པའི་ཧེ་མ་ལས་ར་ཌི་ཇི་ཊ་ལའིཛ་འབད་ཞིནམ་ལས་through use of ཨ་ནི་སེན་སརསི། དཔལ་སྲུང་གི་འགོ་དཔོན་ཚུ་གིས་སླབ་མི་ནང་ལས་འགུལ་ཚུ་ལས་བརྟེན་མི་སྡེ་ནང་ཡུན་བརྟན་གོང་འཕེལ་ལུ་ཕན་ཐོགས་ནི་གི་གོ་སྐབས་ཡོད་ཟེར་ཨིན་མས། ངོ་མ་ཟླཝ་གསུམ་དགེ་ལེགས་ཕུག་ལུ་སྡོད། མར་ལུ་ནངས་པ་གནངས་ཚེ་དྲན་ཤེས་ཁྲོམ་ནང་ལུ་ཅ་ལ་དང་ལས་རིམ་ཏེ་དེ་ལས་ཁྲིམས་ག་བཟུམ་ནུག་ག་ག་ར་ཧ་གོ་སྦེ་སྦེ་བཟོ་བཟོ་གི་ལས་འགུལ་ཙང་ཙ་འབད་ནི་དེ་གིས་ད་རིས་ཀྱི་ལས་འགུལ་ཚུ་ག་ར་GMC་དང་འབྲུག་གཞུང་ལུ་ཕན་ཐོགས་པའི་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཤུལ་ལས་ལས་འགུལ་ཚུ་ནང་མ་རྩ་བཙུགས་མི་ཐོན་ནི་གི་གོ་སྐབས་ཡང་ཡོད་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་དཔལ་སྲུངཔ་1000་མ་ལངམ་ཅིག་གིས་སྦྱོང་བརྡར་འདི་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་ཕྱི་ལས་འོང་མི་གི་མགྱོནམ་དང་བརྟག་ཞིབ་སྡེ་ཚུ་གི་དོན་ལུ་གཙང་སྦྲ་དང་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གི་ཐོག་ལས་བརྡ་དོན་ཡར་དྲག་གཏང་ནི་གི་ཁག་འབག་གུ་ལུ་མཚན་རྟགས་བཀོད་ནུག། ཏེ་ལས་རིམ་འདི་གིས་ཁྲོམ་སྡེ་འདི་མཛེས་ཏོག་ཏོ་བཟོ་ནི་དང་ཚོང་འབྲེལ་ལྟེ་བ་ཅིག་སྦེ་བཟོ་ནི། དེ་ལས་ལམ་སྲོལ་གྱི་འཛུལ་སྒོ་ཅིག་སྦེ་བཟོ་ནི་དང་ས་གནས་ཀྱི་དཔལ་འབྱོར་འདི་ཚུ་ཡར་དྲག་གཏང་ནི་ནང་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་ནང་བློན་ཆེན་ཡིག་ཚང་དང་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་སྡེ་ཚན་ཅིག་གིས་ཨེག་སིཊ་སི་ཊུ་ཌི་ཡོ་ཟེར་མིའི་ལས་སྡེ་དང་གཅིག་ཁར་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། ཏེ་གན་རྒྱ་དེ་གིས་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་གྱི་འོག་ལུ་ལྟ་བཤལ་གྱི་ངོ་རྟགས་དང་འཕྲུལ་རིག་གོང་འཕེལ་ལས་རིམ་འགོ་བཙུགས་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཕུན་ཚོགས་གླིང་ཁྲོམ་འདི་དར་ཁྱབ་གཏང་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་ཡོངས་འབྲེལ་ཅིག་བཟོ་སྟེ་དེ་ནང་ས་གནས་ཀྱི་ཁ་གསལ་ཚུ་བཙུགས་ནི་ཟེར་བཤད་ཅི། མི་དེ་ཚུ་གིས་ད་ཕུན་ཚོགས་གླིང་ཁྲོམ་སྡེ་ནང་ག་ཅི་ར་ཡོད་ག་དེ་ཧ་གོ་ཚུགསཔ་ལགས། ཕར་ས་གོ་ནང་ར་འགྱོ་མ་དགོ་ཞིན་ན་ད་ཝེབ་སའིཊ་ནང་ལས་ད་ཁོང་གིས་ཨིན་ཕོར་མེ་ཤཱན་ག་ཅི་དགོཔ་ཅིག་ཨ་ནི་དེ་ཚུ་ག་ར་ཕར་ལས་ཝེབ་སའིཊ་ནང་ལས་ཐོབ་ཚུགསཔ་ལགས། ཏེ་ཨ་ནི་འབདཝ་ད་ལུ་ད་སོ་སོ་ལྟ་བ་ཅིན་ང་བཅས་ཀྱིས་ཀོ་ལེ་ཊ་རལ་ཟེར་སླབ་མས་པ། ད་བྲོ་ཤུར་དང་ད་ས་གོ་གི་སྐོར་ལས་ད་མི་ཕྱི་གླིངཔ་དེ་ཚུ་ཕར་ཕུན་ཚོགས་གླིང་ཁྲོམ་སྡེ་ནང་འོང་སྟེ་གིས་སྦེ་འབད་བ་ཅིན་ད་ཨ་ནི་བྲོ་ཤུར་དང་དེ་ལས་ཀོ་ལེ་ཊ་རལ་ཚུ་གི་ཐོག་ལས་སྦེ་ད་ཁོང་གིས་ཕུན་ཚོགས་གླིང་ཁྲོམ་སྡེ་ནང་ས་གོ་ག་ཅི་ར་འདུག་ག་ཨ་ནི་དེ་ཚུ་ག་ར་ཧ་གོ་ཚུགསཔ་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ལས་སྡེ་གི་ལཱ་ཚུ་ཟླ་ངོ་གསུམ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་ལྟ་བཤལཔ་ཚུ་གིས་ཕུན་ཚོགས་གླིང་ལུ་དུས་ཚོད་མངམ་སྦེ་སྡོད་ནི་དང་ལྟ་བཤལ་གྱི་མཐུན་རྐྱེན་ཚུ་ལུ་བརྟེན་ས་གནས་ཀྱི་ཚོང་འབྲེལ་དང་དཔལ་འབྱོར་གྱི་ལས་སྡེ་གཞན་ཚུ་ལུ་ཡང་ཁེ་ཕན་བྱུང་ཚུགས་པའི་རེ་བ་འདུག། ཕུན་ཚོགས་གླིང་འདི་ཡར་རྒྱས་གཏང་དགོ་པ་ཅིན་དཔལ་འབྱོར་གྱི་གོ་སྐབས་ལཱ་གཡོག་གི་གོ་སྐབས་ན་གཞོན་གྱི་ལཱ་གཡོག་གི་གོ་སྐབས་ཏེ་ལྟ་བཤལ་གྱི་དོན་ལས་ལས་རིམ་ལེགས་ཤོམ་སྦེ་བཟོ་དགོ་པ་ཅིན་ད་དེ་བཟུམ་མའི་གི་བྲེན་ཌིང་ཀམ་པ་ནི་ཟེར་རུང་ད་ལྟོ་ཨེག་སིཊ་ཨིན་མས། ན་གཞོན་གྱི་སྡེ་ཚན་ཅིག་འདུག། དེ་ལུ་རྩིས་སྤྲོད་དེ་གིས་སྦེ་ཁོང་གིས་སྦེ་ཞིབ་དཔྱད་ལེགས་ཤོམ་གྱིས་འབད་དེ་སྦེ་ད་ངོ་རྟགས་ཟེར་བྲེནཌ་གི་ངོ་རྟགས་ཟེར་བྲེནཌ་ཨའི་ཌེན་ཊི་ཊི་ཟེར་དེ་ནང་ལུ་ཚོང་འབྲེལ་འབད་ནི་གི་མར་ཀེ་ཊིང་ག་དེ་འབད་ན་དེ་གི་འཆར་གཞི་བཟོ་དགོཔ་དེ་གནམ་མེད་ས་མེད་ཁག་ཆེཝ་ཅིག་གནམ་མེད་ས་མེད་ཁག་ཆེཝ་ཅིག་སྦེ་བྱོན་ཡི་ང་བཅས་ཀྱིས། ཏེ་ཕུན་ཚོགས་གླིང་ཁྲོམ་སྡེ་ཡར་དྲག་གཏང་ནིའི་ལས་རིམ་འོག་ལུ་ལྟ་བཤལ་གྱི་ངོ་རྟགས་དང་ཕུན་ཚོགས་གླིང་རྩེད་རིགས་ཚོགས་པའི་རྩེད་ཐང་ལོ་འདི་ར་ཡར་དྲག་གཏང་ནི་དེ་ལས་ཀ་ཇ་ཁྲོམ་དང་ལྕང་ཡུལ་གླིང་ག་རྐྱབ་ནི་གི་ལཱ་དང་ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནི་གི་ལས་རིམ་ཚུ་ཚུད་དེ་འདུག། དེ་དང་གཅིག་ཁར་འགོ་དཔོན་ཚུ་གིས་ལས་འགུལ་དེ་གིས་ལྟ་བཤལ་མང་སུ་འོང་བཅུག་ནི་དང་དུས་ཡུན་རིངམོ་སྦེ་སྡོད་ནི་ལུ་སེམས་ཤུགས་བྱིན་ནི་དེ་ལས་ཕུན་ཚོགས་གླིང་ཁྲོམ་འདི་འབྲུག་གི་འཛུལ་སྒོའི་ཁྲོམ་ཅིག་སྦེ་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ནཱ་བར་ཕུ་ལུང་མ་སྤྱི་འོག་ནང་ལུ་སོ་ནམ་ཞིང་ལམ་ཡོད་དེ་ར་འབད་རུང་རྡེའུ་རི་རོང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་ཏེ་སྦེ་གནམ་བྱཱར་སྣུམ་འཁོར་འགྱོ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་རོང་ཆུ་དེ་གུ་ལས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་ད་རེས་ཕར་སྤྱི་འོག་དེ་ནང་གི་མི་སེར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་གནམ་བྱཱར་ཨ་རྟག་ར་རྡེའུ་རི་རོང་ཆུ་འདི་བྲེག་པའི་སྐབས་སྣུམ་འཁོར་ཚུ་འགྲིམ་འགྲུལ་འཐབ་མི་ཚུགས་དོ་ཡོདཔ་ཨིན་མས། མ་གཞི་སོ་ནམ་ཞིང་ལམ་འདི་སྤྱི་ལོ་2017་ལས་ར་སོས་ཏེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལུ་བརྟེན་རོང་ཆུ་འདི་གུ་ལས་ཟམ་རྐྱབ་མ་ཚུགསཔ་ཨིན་མས། དེ་གིས་སྦེ་ནཱ་བར་ཕུ་ལུང་མ་སྤྱི་འོག་གི་མི་སེར་ཚུ་ལུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་ནི་དང་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་དེ་ལས་སོ་ནམ་གྱི་ཐོན་སྐྱེད་ཚུ་བཙོང་མ་ཚུགས་པའི་སྟབས་མ་བདེཝ་ཐོན་ཏེ་འདུག། ཨིན་རུང་ད་རེས་ལོ་དགུ་གི་རྒྱབ་ལས་རྡེའུ་རི་རོང་ཆུ་གུ་ལས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་ཟམ་མེདཔ་ལས་བརྟེན་སོ་ནམ་ཞིང་ལམ་འདི་ཡང་དེ་ཅིག་ར་ལག་ལེན་འཐབ་མི་ཚུགས། ཏེ་རྡོ་ཚུ་ང་བཅས་ཀྱིས་སྒལ་པར་འབག་སྟེ་བཀལ་དགོ། ཨིན་རུང་ད་རེས་ཟམ་འདི་རྐྱབ་ཚར་བའི་གི་ཤུལ་ལུ་ང་བཅས་ག་ར་ལུ་ཕན་ཐོགས་ལས་དགའ་ཚོར་ཡོད་ཟེར་སླབ་ནི། ཧེ་མ་ཟམ་འདི་མེད་པའི་སྐབས་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡི། འདི་གི་ནང་ལས་གློ་བུར་གནས་སྟངས་ཀྱི་སྐབས་ལུ་ཧེང་སྐལ་ར་ལཱ་ཁག་བཏང་ཡི། ཨིན་རུང་ད་རེས་ཟམ་འདི་རྐྱབ་ཚར་ཏེ་ཡོདཔ་ལས་ནདཔ་ཚུ་འཇམ་ཏོང་ཏོ་སྦེ་སྐྱེལ་ཚུགས་པའི་ཁར་ཕར་ཚུར་འགྲོ་འགྲུལ་འཐབ་ནི་ཡང་སྟབས་བདེ་ཏོག་ཏོ་ཡར་སོ་ཡི། ཟམ་མེདཔ་ལས་བརྟེན་སོ་ནམ་ཐོན་སྐྱེད་ཚུ་བཙོང་པར་འགྱོ་མ་ཚུགས་པར་ལཱ་ཁག་བཏང་ཡི། ཏེ་ད་རེས་ཟམ་རྐྱབ་ཚར་མི་དང་བསྟུན་ཚོད་བསྲེ་ཚུ་ཡང་སྟབས་བདེ་ཏོག་ཏོ་སྦེ་བཙོང་པར་འགྱོ་ཚུགས་ནི་མས། སོ་ནམ་ཞིང་ལམ་ཡོད་དེ་འབད་རུང་ཟམ་མེདཔ་ལས་བརྟེན་སྟབས་མ་བདེཝ་ཐོན་ཡི། ཨིན་རུང་ད་རེས་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་དགའ་ཚོར་ཡོད། ཟམ་འདི་རྐྱབ་ནི་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་15་རྒྱབ་སྐྱོར་འབད་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ལཱ་གཡོག་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་ཅིག་འགོ་བཙུགས་ཡོདཔ་ཨིན་པས། དེ་མི་དེ་རིག་རྩལ་ལྟེ་བ་གཞི་བཙུགས་འབད་མི་འདི་ནང་ལས་ས་གནས་འདི་ནང་ལུ་ལས་མི་དགོཔ་ཡོད་མི་དང་བསྟུན་ཏེ་སྦེ་སྦྱོང་བརྡར་འདི་ཚུ་བྱིན་ནི་ཨིན་མས། མི་སྡེའི་རིག་རྩལ་ལྟེ་བ་གསརཔ་དེ་ཡང་རྡོབ་ཤ་རི་རྒེད་འོག་བྱང་ས་ལུ་དངུལ་ཀྲམ་ས་ཡ་ཕྱེད་དང་ལྔ་མ་ལངམ་ཅིག་འགྲོ་སོང་བཏང་སྟེ་གཞི་བཙུགས་འབད་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་རིམ་དེ་གི་དམིགས་ཡུལ་གཙོ་བོ་ར་ཤེས་ཡོན་མ་སྦྱང་མི་ཚུ་ལུ་རིག་རྩལ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། དེ་ཡང་ད་རེས་འགོ་དང་པ་མི་ངོམ་20་ལུ་གསོ་བ་དང་འཕྲོད་བསྟེན་གཞིས་འགོ་འབད་ཐངས་དང་ཆུ་དུང་གི་ལཱ་དེ་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་རུང་སྦྱོང་བརྡར་དེ་གི་དོན་ལུ་ཤེས་ཚད་ཀྱི་ལག་ཁྱེར་ཚུ་ག་ནི་ཡང་མ་དགོ་པའི་ཁར་སྦྱོང་བརྡར་ཚུ་སྦྱོང་བརྡར་འབད་མི་ཚུ་གི་དལ་ཁོམ་དང་བསྟུན་དྲོ་པ་དང་ཉིནམ་དེ་ལས་ཕྱི་རུ་ཁམས་ལུ་བྱིན་ནི་སྦེ་ཨིན་མས། ཏེ་སྦྱོང་བརྡར་ལས་རིམ་དེ་གིས་གཡུས་ཁར་སྡོད་མི་ཚུ་ལུ་ཡང་རིག་རྩལ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཁོང་རའི་གི་མཐོ་རིམ་ཤེས་ཚད་མཐར་འཁྱོལ་འབད་མི་དེ་ཚུ་གིས་ཏེ་རོགས་ནང་གནམ་མེད་ས་མེད་གཡུས་ཁར་ཡང་སྡོད་མི་བཏུབ་པས་སྨོ་ན། ཏེ་ད་ལ་ལུ་ཀི་ལཱསི་སློབ་རིམ་བརྒྱད་པ་དེ་རེ་ད་དྲུག་པ་བདུན་པ་དེ་རེ་10་གི་འོག་འཇུག་ད། དེ་ནས་ལས་ད་རུང་ནི་ད་འདྲཝ་སྦེ་ར་རོགས་དཔེ་ཆ་མ་ལྟ་སྟེ་འབད་རུང་ར་ཨ་ལོ་གནམ་མེད་ས་མེད་རིག་རྩལ་མཁས་དྲགས་འདུག་པ་ཏེ་ལགས། ཏེ་ཨ་ནི་ཚུ་ལུ་ནཱ་ལས་སྦེ་སྦྱོང་བརྡར་ཅིག་བྱིན་སྦེ་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ཕར་ཏེ་ལ་ལས་ཨིན་ཟེར་མི་ཕན་ཐོགས་ཚུགས་ཟེར་ལགས། ཧུ་རལ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ན་གཞོན་ཨ་ལུ་འདི་ཚུ་ལུ་ད་མི་སྡེ་ཁག་འབག་ཟེར་སླབ་མས་ལགས། ཀོ་མིའུ་ནི་ཊི་ཀོན་ཊེཀ་འདི་ཚུ་ང་བཅས་ན་གཞོན་ཨ་ལུ་འདི་ཚུ་ལུ་བྱིན་དོ། ཏེ་ཁོང་ལུ་རིག་རྩལ་མེད་པ་ཅིན་ཏེ་ལཱ་གི་སྤུས་ཚད་འདི་ལེགས་ཤོམ་སྦེ་ཐོན་མི་ཚུགས་པས་ལགས། ཏེ་ལཱ་གི་སྤུས་ཚད་མ་ཐོན་མི་སྒང་ལས་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་གྱོང་གུད་ཕོགཔ་མས་ལགས། ཏེ་དང་པ་ཟེརཝ་ད་གཞུང་གི་མ་དངུལ་འདི་འཕྲོ་བརླག་འགྱོཝ་མས། གཉིས་པ་ཟེརཝ་ད་མི་སེར་ལུ་ཏེ་སྤུས་ཚད་འདི་མེད་པའི་སྒང་ལས་ཐོ་ཕོགཔ་མས་ཟེར། ཏེ་ལས་རིམ་འདི་ཧེ་མའི་སྤ་རོ་ན་ཇ་རྒེད་འོག་གི་མི་སྡེ་ཤེས་ཡོན་ལྟེ་བ་ལས་དཔེ་བལྟ་ཡོདཔ་ད་དེ་ཡང་ད་རེས་ཤིང་བཟོ་གི་སྦྱོང་བརྡར་འབད་མི་མི་150་དེ་ཅིག་གིས་མི་སྡེ་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། སྦྱོང་བརྡར་ཐོབ་སྦེ་སྦེ་ད་ལས་ཁོང་གིས་ཕར་གཡུས་ཁ་མི་ད་ཁྱིམ་ཡང་ཧ་ལམ་རྐྱབ་ཚུགས་པའི་གི་གནས་སྟངས་ལུ་འགྱོ་སྟེ་གི་སྦེ་ཏེ་རོགས་ཏེ་ཁྱིམ་རྐྱབ་སའི་ས་གོ་ནང་ལུ་ལཱ་ཡང་ཤུགས་སྦེ་ར་ཏེ་འབད་ཚུགས་པའི་གི་གནས་སྟངས་ལུ་ཏེ་འགྱོ་སྟེ་ཡོད་ཟེར་ཞུ་ནི། ཏེ་ཁོང་གིས་དེ་ནང་ལུ་ཏེ་ལཱ་འབདཝ་ད་ལུ་ཧེ་མ་འབད་མ་ཚུགས་པའི་གི་གནས་སྟངས་ཨིན་ཏེ་འབད་རུང་ར་ད་ཧེ་མ་ཁོང་གིས་སྦྱོང་བརྡར་ཅིག་ཐོབ་ཟེར་ཞིནམ་ལས་ད་ལས་ཁོང་གིས་ཨ་ཙི་རི་ཛལཊ་འདི་གིས་ཐེབས་ཐོབ་སྟེ་གི་སྦེ་ཏེ་ལཱ་འབད་ཚུགས་པའི་གི་གནས་སྟངས་ཏེ་དེ་བཟུམ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཡང་དཔེ་དེ་ལུ་བལྟ་སྟེ་མི་སྡེ་རིག་རྩལ་ལྟེ་བ་འདི་གཞི་བཙུགས་འབད་ནུག། དེ་དང་གཅིག་ཁར་ད་ལས་ཕར་མི་སྡེ་ནང་ལུ་རིག་རྩལ་ཁག་ཆེཝ་ག་ཅི་བཟུམ་དགོཔ་འདུག་ག་ངོས་འཛིན་འབད་ནི་གི་དོན་ལུ་རྒེད་འོག་10་ནང་འཕྲལ་མགྱོགས་ར་ཞིབ་འཇུག་ཅིག་འབད་དེ་སྦྱོང་བརྡར་ཡང་དེ་དང་འཁྲིལ་ཏེ་བྱིན་ནི་ཨིན་མས། ལྟེ་བ་གི་ཁ་ཐུག་ལས་ཏེ་མི་སྡེ་ནང་ལུ་རྒེད་འོག་རེ་རེ་བཞིན་དུ་གི་ཏེ་ཨི་ཚན་རེ་རེ་གི་ནང་ལུ་མི་སྡེ་ནང་ལུ་ཏེ་རིག་རྩལ་ཁག་ཆེ་དགོཔ་ག་ཅི་འདུག་ག་ཁོ་ལུ་དགོཔ་ག་ཏེ་འདུག་ག་ནི་ཏེ་ཁོ་ལུ་ཕན་ཐོགས་ཚུགས་པའི་གི་མི་ཚེ་གཅིག་ནང་ལུ་ཁོང་གིས་འོང་འབབ་བཟོ་ཚུགས་པའི་གི་ཏེ་རིག་རྩལ་ག་ཅི་དགོཔ་འདུག་ག་ང་བཅས་ཀྱིས་ཞིབ་འཚོལ་འབད་ཞིནམ་ལས་དེ་ལས་ཨ་ནི་ལས་བརྟེན་པའི་གི་ཏེ་ང་བཅས་ཀྱིས་འགྲེལ་བཤད་འདི་ཚུ་རྫོང་ཁག་ལས་བྱིན་ཏེ་གི་སྦེ་ལྷན་ཁག་ནང་ལུ་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལྟེ་བ་ནང་ལས་སྦེ་ཏེ་ཁོང་ལུ་སྦྱོང་བརྡར་དེ་སྦེ་སྤྲོད་ནི་ཨིན་ཟེར་ཞུ་ནི་ཨིན། ཏེ་དབང་འཛིན་ཚུ་གིས་ཞིབ་འཇུག་འབད་མི་དང་འཁྲིལ་ལཱ་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་གཞན་མི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་ལྟེ་བ་འདི་གཞི་བཙུགས་འབད་ནི་ཟེར་ཨིན་མས། རིག་རྩལ་འདི་ངེས་ཏིག་ར་ཏེ་ཕན་ཐབས་ཡོད་ག་མེད་ག་ང་བཅས་ཀྱིས་ཞིབ་དཔྱད་འབདཝ། དེ་ལས་ཏེ་རིག་རྩལ་འགོ་འདྲེན་འཐབ་པའི་སྐབས་སུ་ལུ་ད་འདི་ནང་ལུ་ང་བཅས་ཀྱིས་ཏེ་ལྟ་རྟོག Monitoring and Evaluation འདི་ང་བཅས་ཀྱིས་འབད་འོང་ཟེར་ཞུ་ནི། དེ་ལས་ཏེ་རིག་རྩལ་འདི་འགོ་འདྲེན་འཐབ་ནི་གི་དོན་དག་ཏེ་རིག་རྩལ་གྱི་རྩ་གཞུང་འདི་ཚུ་ང་བཅས་ཀྱིས་བཟོ་སྐྲུན་འབད། དེ་ལས་ཏེ་རིག་རྩལ་འདི་འགོ་འདྲེན་འཐབ་པའི་སྐབས་སུ་ལུ་ཏེ་སློབ་སྟོན་པ་མཁས་མཆོག་འདི་ཚུ་ཡང་ཏེ་ང་བཅས་ཀྱིས་འབྱུང་ཚུགས་པ་ཅིན་ང་བཅས་ར་གི་འཕྲུལ་རིག་སློབ་སྦྱོང་སྤེལ་ཁང་འདི་ཚུ་ཡོད་པ་ལགས། ང་བཅས་ལྷན་ཁག་གི་འོག་ལུ་ ཨ་ནི་འདི་ཚུ་གི་སློབ་སྟོན་པ་འདི་ཚུ་ང་བཅས་ཀྱིས་ནཱ་ལུ་བྱུང་ཞུ་ནི་ཨིན་ལགས། ད་རུང་འགོ་དཔོན་ཚུ་གིས་ལྕོགས་གྲུབ་ཡོད་མི་ཚུ་གི་ཤུལ་ལས་ངོས་ལེན་གྱི་ཐོག་ལས་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་ནང་འཛུལ་ཏེ་རྒྱལ་ཡོངས་ནང་ངོས་ལེན་ཡོད་པའི་ཤེས་ཚད་ཐོབ་ནི་གི་ལམ་ལུགས་ཡང་བཟོ་ཚུགས་ནི་མས་ཟེར་ཨིན་མས། ཏེ་དབང་འཛིན་ཚུ་གིས་རིག་རྩལ་སྦྱོང་བརྡར་དེ་གིས་སྦེ་ས་གནས་ནང་ལཱ་གཡོག་གི་དགོས་མཁོ་ཚུ་དང་བསྟུན་ལཱ་འབད་མི་མ་ཐོབ་པའི་དཀའ་ངལ་སེལ་ནི་དང་ལཱ་གི་གྲུབ་འབྲས་ལེགས་ཤོམ་སྦེ་སྟོན་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ལུག་འཚོ་མི་དེ་ཅིག་ར་མེད་མི་ལུ་བསྟུན་ཏེ་སྦེ་ཆུ་མིག་ལུ་ཡར་དྲག་འཐང་ནི་གི་དོན་ལས་རང་བཞིན་གྱི་མཚོ་རྐྱབ་ནི་གི་སྲོལ་དེ་ཉམས་དོ་ཡོདཔ་ཨིན་པས། ཨིན་རུང་ཏེ་སྲོལ་དེ་ཉམས་སྲུང་འབད་ནི་གི་དོན་ལས་ད་རེས་ས་གནས་ཀྱི་ཨམ་སྲུ་དེ་ཚུ་ལུ་རང་ལུགས་ཀྱི་མཚོ་རྐྱབ་ཐངས་ཀྱི་ཐད་ཁར་ལུ་སྦྱོང་བརྡར་དེ་ཚུ་བྱིན་དོ་ཡོདཔ་ཨིན་པས། ཆུ་མིག་གཡུས་ཚན་ནང་ཐགས་འཐག་མི་ཚུ་གིས་མཚོ་རྐྱབ་ནིའི་དོན་ལས་ཁེམ་པ་ཚུ་རང་བཞིན་གྱི་རྫས་སྦྱོར་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་ལོ་ལས་བཅད་དེ་ཡར་དྲག་འཐང་ནིའི་དོན་ལས་བལ་མཚོ་རྐྱབ་ནིའི་དོན་ལས་ཨ་ནི་བཟུམ་མའི་རང་བཞིན་གྱི་རྫས་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ས་གནས་དེ་ནང་ལུག་འཚོ་མི་གི་གྱངས་ཁ་དེ་མར་བབས་འགྱོ་མི་ལུ་བརྟེན་དེ་བཟུམ་མའི་སྲོལ་བཟངམ་ཚུ་ཡང་མར་ཉམས་འགྱོ་ཡོདཔ་ཨིན་མས། དེ་འབད་ནི་དེ་གིས་ཆུ་མིག་རྒེད་འོག་ལས་ཨམ་སྲུ་30་དེ་ཅིག་གིས་བརྡ་བརྒྱུད་གསར་བཟོ་ལས་སྡེ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་འགོ་འདྲེན་འཐབ་མི་རང་བཞིན་གྱི་བལ་མཚོ་རྐྱབ་ཐངས་ཀྱི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། བུམ་ཐང་གི་ཡར་དྲག་ཟེར་མི་འདི་ཆུ་མིག་རྒེད་འོག་ནང་ལས་ཐོན་ནུག་པ་ལགས། ཧེ་མ་ལས་ར། ད་ལྟོ་ཡང་ཐགས་ལས་བརྟེན་ཏེ་ར་ཟ་དོ་ལགས། ང་བཅས་ར་ཧེ་མ་ཆུང་ཀུ་སྒང་ལས་ར་ཨ་ནེ་སྦེ་སྡོད་སྡོདཔ་འབད་ནི་དེ་གིས་སེམས་ཀྱི་སྤྲོ་བ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ཀྱིས་རོགས་ཀྱིས་སྦྱོང་བརྡར་གནངམ་ད་ང་བཅས་ཀྱིས་སྦྱོང་བརྡར་འབད་བཞག། ཏེ་ཤུལ་ལས་མ་འོངས་པ་ལུ་ཨ་ལུ་ཚུ་ལུ་ཡང་ཕན་ཐོགས་ནི་མས། ད་མཚོ་འདི་ཚར་གཅིག་ཤེས་ཞིནམ་ལས་འདི་ཨིན་ཅི་མིན་ཅི་ང་བཅས་ཀྱིས་ཡར་དྲག་གི་སྐྱིད་སྐྱིད་ར་མཚོ་རྐྱབ་དགོ་པས་ཟེར་མིན་འདུག་པ་ལགས། སྐྱིད་ར་འཐག་མི་འདི་ཚུ་གིས་ཡང་ང་བཅས་ཀྱིས་དེ་སྦེ་སྨོ། ཨ་ནི་སྦེ་རང་བཞིན་གྱི་མཚོ་རྐྱབ་མི་རེ་ཁོང་དགོ་པས་ཟེར་ཁོ་དང་སྐྱིད་མི་འོང་པ་ཅིན་ང་བཅས་ཀྱིས་མཚོ་རྐྱབ་སྟེ་རོགས་འཐག་ནི་འདི་གཞན་ཁར་འཐག་བཅུག་སྨོ། ང་བཅས་ཀྱིས་ཨ་ནི་སྦེ་སྟོན་ནི་གི་གོ་སྐབས་སྦོམ་འདུག་ཟེར་མནོཝ་མས་ལགས་ང་བཅས། ཏེ་སྦྱོང་བརྡར་ལས་རིམ་དེ་ལས་བརྟེན་ཆུ་མིག་ལུ་རང་བཞིན་གྱི་མཚོ་རྐྱབ་སྟེ་ལུག་གི་བལ་ལས་འཐག་པའི་ཡར་དྲག་གི་བློ་རིག་རྒྱུ་དངོས་ཀྱི་བདག་དབང་དང་སྤུས་ཚད་ཀྱི་ངོས་འཛིན་ཐོབ་ནིའི་དོན་ལས་ལཱ་འགོ་འདྲེན་མི་དེ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། བཟོ་འདི་གི་སྤུས་ཚད་འདི་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་གིས་འཐག་ཐངས་མཚོ་རྐྱབ་ཐངས་འདི་ཚུ་ག་ར་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་འདི་ང་བཅས་ཀྱི་GI་གི་ལག་ཁྱེར་འདི་སྒྲུབ་ཚུགས་པ་ཅིན་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ལགས་ལྟ་བཤལ་པ་འདི་ཚུ་གི་དོན་ལས་ཡང་འདི་བཙོང་ཚུགས་པའི་ཕྱིར་ཚོང་ཡང་འབད་ཚུགས་ནི་གི་གོ་སྐབས་འདུག་ཟེར་མནོཝ་མས་ལགས། ཏེ་ལས་རིམ་དེ་ལས་བརྟེན་འབྲུག་གི་སྲོལ་རྒྱུན་བདག་འཛིན་འབད་བ་གིས་མ་ཚད་དཔལ་འབྱོར་གྱི་གོ་སྐབས་གསརཔ་ཚུ་ཡང་སྒོ་ཕྱེ་དོ་ཡོདཔ་ལས་ཡུན་བརྟན་གྱི་བཟོ་གྲྭའི་ཐབས་ལམ་ཚུ་ཡང་རྩ་བརྟན་བཟོ་ཚུགས་པའི་ཁེ་ཕན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་མཚམས་པ་ཐོས་པ་དེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་གི་མ་ཆེན་བཟུམ་སྦེ་བཀྲ་ཤིས་ལེགས་དར་གནང་ནུག། ཕུན་ཚོགས་གླིང་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་དང་ཕྱི་ལས་འོང་མི་གི་མགྱོནམ་དེ་ཚུ་གི་དོན་ལུ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ལཱ་དེ་ཚུ་འབད་དོ་ཡོདཔ་ཨིན་པས། སྤ་རོ་ལུ་ལཱ་གཡོག་གི་གོ་སྐབས་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་གི་དོན་ལས་དུས་ཡུན་གྱི་རིག་རྩལ་སྦྱོང་བརྡར་ལས་རིམ་བྱིན་ནི་གི་དོན་ལས་མི་སྡེ་རིག་རྩལ་ལྟེ་བ་ཅིག་གཞི་བཙུགས་འབད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་གི་ཚེས་7་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དབུལ་པོ་ལ་གཏོང་ཡུལ་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་ཚང་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་སྦྱིན་སྲེག་རྐྱབ་ནི་དེ་ལས་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་8་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ཞག་དུས་ངན་པ་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ ལེགས་སྦེ་རྟེན་འབྲེལ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བྱིན་ནི་དེ་ལས་ཞིང་ཁར་སོན་བཏབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མིའི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་བྱུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་དེ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་2ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏི་ཏི་མེན་ཨོ། ཧེ་མ་ཆོས་ཀྱི་སླབ་ཚེ་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་གནང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། ཏེ་ང་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཕྱི་རུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལན་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ར་ཕམ་ལུ་སྦེ་ཁྲིད་ཟེར་ཨིན་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཁྱོད་པ་ཡར་ཟེར་ཡོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་7755568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛད་འཆར་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བདུན་ཕྲག་གནས་ཚུལ་གྱི་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁང་ལས་བསྡུ་ཁ་བྱུང་མི་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་ཡོད་མི་ཚུ་ལྷག་སྟེ་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་གནང་ནུག། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བས་བཀང་བ་དང་བཀའ་ཁྲིད་གནང་ས་ལུ་དུས་ཆེན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། རྒྱལ་ཁབ་ནང་ལོ་ལྔའི་འཆར་གཞི་13པའི་འགོ་ཐོག་ལོ་གཉིས་ནང་ནང་འཁོད་ཀྱི་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30གིས་ཡར་སེང་སོང་སྟེ་ཡོད་པའི་སྙན་ཞུ་འབད་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཏེ་རྟེན་འབྲེལ་འདི་ནང་མི་དབང་སྐུ་འཁོར་རྣམས་དང་རྒྱལ་སྤྱིའི་ལས་སྡེ་ཚུ་ནང་ལས་ངོ་ཚབ་ཚུ་གིས་ཡང་གྲལ་བཞུགས་གནང་ནུག། དེའི་སྒང་སྤྱི་ཚོགས་ཀྱི་འཐུས་མི་ཚུ་གིས་མི་དབང་མཆོག་གིས་རྒྱལ་ཁབ་ཀྱི་ཞི་བདེ་དང་དགའ་སྐྱིད་ཀྱི་དོན་ལས་ཉེན་གཟིགས་ཅན་གྱི་དབུ་ཁྲིད་བཟང་པོ་དང་ཁྱད་དུ་འཕགས་པའི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་བ་ཚུ་ཕུལ་ཡོདཔ་ཨིན་མས། ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁྱེན་རྒྱ་ཆེ་བའི་ལས་རིམ་མ་འདྲཝ་ཚུ་དང་དེ་གི་ནང་ལས་ཡང་རྒྱལ་སྲུང་གི་ལས་རིམ་གཞི་བཙུགས་གནང་མི་ལུ་བསྟོད་བསྔགས་ཕུལ་གནང་ཡོདཔ་ཨིན། དེ་ཡང་ཚོགས་དཔོན་གྱིས་ཞུ་མི་ནང་རྒྱལ་སྲུང་ལས་རིམ་འདི་གིས་ན་གཞོན་ཚུ་གྲི་བཅག་ནི་དང་ལྕོགས་གྲུབ་དང་ལྡན་པའི་བཟོ་ནི་ཚུ་བརྩིས་ཏེ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་ཨིན་མས། ན་གཞོན་སྦྱོང་བརྡར་འབད་མི་ཚུ་ཁོང་ར་གིས་ཁོང་ར་ལུ་བལྟ་སྟེ་ངལ་རངས་བསམ་པ་རྫོགས་དཔའ་ཉམས་བྱུང་། ཁོང་རའི་མི་ཚེ་ནང་རེ་བ་ལས་ལྷག་པའི་གྲུབ་འབྲས་སྦོམ་ཅིག་ཐོབ་ཅི་ཟེར། དེ་ཡང་འབངས་འཁོར་བྱམས་བརྩེ་སྐྱོང་བའི་བདག་ཉིད་མི་དབང་མངའ་བདག་རིན་པོ་ཆེ་ཞབས་ལས་དེ་བཟུམ་གྱི་གོ་སྐབས་བཟང་གནང་བའི་གི་བཀའ་དྲིན་ཨིནམ་ལས་ཕམ་དང་བུ་གཞི་ག་ར་གི་ཧོངས་ལས་མི་དབང་མཆོག་ལུ་སྐུ་ཚེ་ཞབས་པད་བརྟན། མངའ་འབངས་ཡོངས་ཀྱི་སྐྱིད་སྡུག་གི་ཕམ་སྦེ་བཞུགས་བཅུག་ཟེར་བའི་སྨོན་ལམ་ཕུལ་ས་ཡང་མཇལ་ཡི་ཟེར་ཞུ་ནི། ད་རུང་ཚོགས་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནི་གི་དོན་ལས་བླ་ན་མེད་པའི་ཐུགས་ཀྱི་དགོངས་བཞེད་གནང་མི་དང་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་ཐུགས་དོན་ཡིད་བཞིན་དུ་འགྲུབ་བཅུག་ཟེར་བའི་སྨོན་འདེབས་ཚུ་ཡང་ཕུལ་གནང་ཡོདཔ་ཨིན། བྱང་ཆུབ་མཆོད་རྟེན་108ཉིནམ་གཅིག་ལུ་སྟབས་གཅིག་སྦེ་བཞེངས་ གནང་ནི་ཨིན་པས། ག་ནི་བ་རྒྱ་ཆེ་བའི་དགོངས་གཏེར་ཟབ་མོ་ལས་འགུལ་འདི་བར་ཆད་མེད་པར་ཐུགས་ཀྱི་དགོངས་འཆར་ལྟར་དུ་འགྲུབ་ཚུགས་པའི་རེ་བ་དང་སྨོན་ལམ་ང་བཅས་སྤྱི་ཚོགས་ཁ་ཐུག་ལས་ཕུལ་ནི། འདི་ལུ་བསྟན་པའི་དུས་ཐོག་གི་རྒྱབ་སྐྱོར་ཕུལ་དགོཔ་ཚུ་ཡང་ཕྱག་ཕྱི་ཞུ་ནི་ཁས་བླངས་ཕུལཝ་ཨིན་ཟེར་ཞུ་ནི། ཏེ་ཟླཝ་གཅིག་གི་ཚོགས་བཞུགས་ནང་རྒྱལ་ཡོངས་ཚོགས་འདུ་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2026ཅན་མ་དང་འབྲུག་གི་སླར་འབྱུང་ནུས་ཤུགས་ཀྱི་ཁྲལ་དགོངས་ཡངས་དཔྱད་ཡིག་2026ཅན་མ་དེ་ལས་འབྲུག་གི་སྒོ་ནོར་དཔྱད་ཡིག་2026ཅན་མ་ཚུ་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་ཚོགས་ཁང་འདི་གིས་རྩིས་ལོ་2026དང་2027གྱི་དོན་ལུ་དངུལ་ཀྲམ་ཐེར་འབུམ་153དང་ས་ཡ་300གོ་གྲངས་འབད་མི་ཚུ་བརྩིས་ཏེ་གཞན་མི་དཔྱད་ཡིག་ལེ་ཤ་ཅིག་ཡང་ཆ་འཇོག་གནང་ནུག། ཨིན་རུང་འཐུས་མི་ཚུ་གིས་འབྲུག་གི་སྐྱིན་ཚབ་བཏབ་མ་ཚུགས་པའི་གནས་སྟངས་དང་ཉམས་གསོའི་དཔྱད་ཡིག་2026ཅན་མ་འདི་ཤུལ་མའི་ཚོགས་ཐེངས་ཚུ་ནང་གསུང་གྲོས་གནང་ནི་སྦེ་ཕར་འཕུལ་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གཉིས་ཀྱི་བར་ན་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2026ཅན་མའི་དགོངས་དོན་ལེ་ཤ་ཅིག་གུ་ལུ་དང་དབང་པོ་སྐྱོན་ཅན་ཚུའི་ཐོབ་དབང་མཐུན་སྒྲིག་གི་དགག་བྱ་ཚུ་གུ་ལུ་མོས་མཐུན་བྱུང་མ་ཚུགས་པར་འདུག། དེ་གིས་སྦེ་ཞལ་འཆམ་མ་ཚུགས་མི་དགོངས་དོན་ཚུ་གུ་ལུ་ཤུལ་མའི་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་ཨིན་མས། ཏེ་སྤྱི་ཚོགས་ལྷན་བཞུགས་ནང་སྤྱི་ལོ་2024དང་2025ལོའི་ལོ་བསྟར་རྩིས་ཞིབ་སྙན་ཞུ་དང་དམངས་རྩིས་ཚོགས་ཆུང་གི་ལས་འབྲེལ་རྩིས་ཞིབ་སྙན་ཞུ་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ད་རུང་ད་རེས་ཀྱི་ཚོགས་ཐེངས་ནང་བློན་ཆེན་གྱིས་རྒྱལ་ཁམས་ཀྱི་ལོ་བསྟར་སྙན་ཞུ་འདི་གསལ་ཞུ་ཕུལ་ཡོདཔ་མ་ཚད་སྒྲིག་བཀོད་ཀྱི་མཛད་རིམ་ཚུ་ཡང་འགོ་འདྲེན་འཐབ་ཨིན་མས། ཏེ་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འདི་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་མི་དབང་སྐུ་འཁོར་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་བཛྲ་ཀི་ཏི་ཡ་བ་གཤགས་མི་གི་དོན་ལུ་མཆོད་མེ་སྟོང་མཆོད་ཕུལ་གནང་ཡོདཔ་ཨིན། ཏེ་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་མཆོག་སྤྱི་ཚེས་11ལུ་གཤགས་སོཔ་ཨིན་མས། མཆོད་མེ་སྟོང་མཆོད་ཕུལ་ས་ལུ་གཞུང་གི་འགོ་དཔོན་ཚུ་དང་འབྲུག་ལུ་ཡོད་པའི་ཐའི་ལེནཌ་གྱི་མི་སྡེ་དེ་ལས་ཐའི་ལེནཌ་གྱི་དོན་གཅོད་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཡང་དམིགས་བསལ་གྱི་སྨོན་ལམ་དང་ཆོ་ག་ཚུ་ཡང་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀི་ཏི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་སྐུ་སྙུང་བའི་ཤུལ་མ་སྤྱི་ལོ་2022སྤྱི་ཟླ་12པ་ལས་ཚུར་བེང་ཀོག་ལུ་ཡོད་པའི་ཅུ་ལ་ལོང་ཀོན་རྗེས་དྲན་སྨན་ཁང་ནང་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་ཐའི་ལེནཌ་གྱི་མི་སེར་ཚུ་གི་དོན་ལས་ཕྱག་ཕྱི་གང་དྲག་ཞུ་ཡོདཔ་ལས་མི་སེར་ཚུ་གིས་ཁོང་ལས་གུས་ཞབས་དང་བརྩི་བཀུར་ཚུ་གཞན་དང་མ་འདྲཝ་སྦེ་ར་བསྐྱེདཔ་ཨིན་མས། ཏེ་ད་རེས་མི་སེར་ཚུ་གིས་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལས་མྱ་ངན་གྱི་སེམས་གསོ་དང་གུས་བཏུད་ཞུཝ་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་མཛའ་བཤེས་མཐུན་ལམ་འདི་དམ་ཟབ་སྦེ་ར་ཡོད་མི་དང་བསྟུན་འབྲུག་གི་ཁོངས་ལས་ཐའི་ལེནཌ་གྱི་མི་དབང་སྐུ་འཁོར་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཕུལ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་ཆོས་ཞུ་བར་འོང་མི་ཚུ་གིས་སླབ་མིའི་ནང་དེ་བཟུམ་གྱི་གོ་སྐབས་དེ་ཚེ་ཐེངས་གཅིག་ནང་ཚར་གཅིག་ལས་བརྒལ་མི་འོང་ཟེར་ཨིན་མས། མི་ཚུ་བཀའ་ཁྲིད་ཞུ་ནི་གི་དོན་ལས་དྲོ་པ་གནམ་མ་ལངམ་ལས་ར་ཀུན་གསལ་ཕོ་བྲང་ལུ་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིད་འདི་མི་ཚུ་དང་དེ་གི་ནང་ལས་ཡང་རྒན་རྒས་ཚུ་གི་དོན་ལས་སྐལ་བ་བཟང་ཤོས་ཅིག་སྦེ་ཐོན་ཏེ་འདུག། ང་བཅས་ལོ་ད་ཡོད་ཅིག་རྒྱབ་ཅིག་ཅང་མ་ཤེས་རུང་ཏེ་རང་གི་སེམས་ཀྱི་ནང་ལུ་ལུས་ཀྱིས་ཞུ་མི་ཚུགས། ཏེ་ད་རེས་ག་ཡི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་ང་བཅས་རིན་པོ་ཆེ་གཞུང་སྐྱོང་བློན་པོ་ཆ་ཁྱབ་སྦེ་ཨ་ནི་མཛད་དེ་སྦེ་ང་བཅས་མི་རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི་རྐྱེན་དང་བར་ཆད་སེལ་ནི་དང་ཚེ་ཕྱི་མ་གི་ལམ་བཟང་ནི་དེ་ལས་རང་གི་དྲིན་ཅན་གྱི་རྩ་བའི་བླ་མ་འདི་རང་གི་ནང་རྡོ་བའི་རྩ་བ་ལུ་ཨ་ནི་སྦེ་བཞུགས་འབདཝ་ད་ལུ་ད་ཨ་ནི་གི་ ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གི་དམིགས་ཏེ་གི་ཞུ་དོ་ཟེར་ཞུ་དོ་ལགས། དེ་བཟུམ་སྦེ་བཀའ་ཁྲིད་འགོ་དང་པ་ཞུ་མི་ཚུ་གིས་བཤད་མི་ནང་དེ་བཟུམ་གྱི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། སྤུ་ན་ཁ་ལས་ཚུར་ནཱ་འོང་མི་འདི་ད་ལྟོ་ནཱ་སྐྱབས་རྗེ་འཇིགས་བརྒྱད་རིན་པོ་ཆེ་གིས་ཁྲུས་དབང་ལུང་ཆོས་གསུམ་གནང་ནི་འདི་གིས་ཏེ་ང་ར་ད་རིས་ཞུ་ར་མ་ཧེ་མ་ཞུ་ར་མ་ཞུ་འགོ་དང་པ་འབད་ནི་འདི་གིས་ཏེ་ད་རིས་ཞུ་ཡི། ཏེ་ད་མ་ཤིཝ་ད་གི་ལམ་དང་ད་ལྟོ་དུས་བར་ལུ་གི་ནཝ་ཚཝ་མ་ཕོག་ནི་གི་དོན་ལུ་སྦེ། ཏེ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་བཀའ་ཁྲིད་ཟེར་མི་འདི་ག་ཅི་ཨིན་ན་ར་མ་ཤེས། ཏེ་ད་རིས་སོངམ་ད་ལུ་ཏེ་བཀའ་ཁྲིད་འདི་ཏེ་ང་བཅས་ལུ་ཕནམ་ཅིག་འདུག་ཟེར་མནོ་སྟེ་ཏེ་བཀའ་ཁྲིད་ཞུ་བར་འོང་ཡི། ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོག་ཤུལ་ལས་ཀྱི་ཨ་ནི་བཟུམ་བཀའ་ཁྲིད་ཞུ་ནི་གི་གོ་སྐབས་ཐོབ་ཡང་མི་ཐོབ་ནི་མས། ཏེ་འབྲུག་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བ་བཀའ་དབང་འདི་ཧེ་མ་ལས་ར་རྗེ་མཁན་རིམ་བྱོན་ཚུ་གིས་གནང་སྟེ་ར་ཡོདཔ་ཨིན་མས། ཁྱེད་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ་རྗེ་མཁན་པོ་མཆོག་གིས་སྦེ་འབྲུག་གི་རྗེ་མཁན་པོ་རིམ་བྱོན་གྱིས་དང་ཕུ་དུམ་བུ་ལས་ར་ང་བཅས་ར་ལོ་ངོ་300 400་གི་ཧེ་མ་ལས་ར་གནང་སྲོལ་ཡོད་པའི་གི་ཨ་ནི་ལམ་སྲོལ་འདི་བདག་འཛིན་འབད་ནི་དང་ང་བཅས་ར་འབྲུགཔ་ཅིག་ཨིན་པའི་གི་ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། ཏེ་མི་ཚུ་གིས་ཁོང་རའི་སྡོད་སའི་ས་གོ་ནང་ལས་བཀའ་ཁྲིད་དང་བཀའ་དབང་ཚུ་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལས་ཨེལ་ཨི་ཌི་གི་མཐུན་རྐྱེན་སྦོམ་13་ཡང་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གསང་སྤྱོད་ཐེབས་100་ལྷགཔ་ཅིག་དང་སྨན་བཅོས་འབད་སའི་གུར་ཚུ་ཡང་སྤུབས་ཏེ་ཡོདཔ་མ་ཚད་ནད་པའི་འགྲུལ་འཁོར་ཚུ་ཡང་གྲ་སྒྲིག་འབད་བཞག་སྟེ་འདུག། ཏེ་གཞུང་གྲྭ་ཚང་དང་འཁྲིལཝ་ད་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་སྐོར་ལས་དང་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་ཚུད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་100་གི་བཞེངས་ནི་གི་དོན་ལས་ས་བླང་རྟེན་འབྲེལ་འདི་ས་གོ་གསུམ་ནང་སྦེ་བརྩིས་ཡོདཔ་ཨིན་མས། ཏེ་ས་བླང་རྟེན་འབྲེལ་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་གཙུག་ལག་སློབ་དཔོན་དེ་ལས་ལུས་རྩལ་སློབ་དཔོན་ཚུ་གིས་དབུ་བཞུགས་གནང་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་ས་བླང་རྟེན་འབྲེལ་འདི་མཆོད་རྟེན་108་པ་བཞེངས་ནི་ཨིན་མི་ས་གོ་ནང་བརྩིས་གནང་ཡོདཔ་ད་དེ་ཡང་གླངམོ་ཆེ་འཆམ་སའི་ས་གོ་གི་ལྟག་ལུ་ཨིན་མས། དེ་ལས་གཙུག་ལག་སློབ་དཔོན་གྱིས་ས་བླང་རྟེན་འབྲེལ་འདི་མཆོད་རྟེན་92་པ་བཞེངས་ནི་ཨིན་མི་འདི་ནང་བརྩིས་གནང་ཡོདཔ་ད་དེ་སྒང་རྩི་རང་རབ་སྡེ་གི་དགེ་སློང་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ལས་ཚོགས་སློབ་དཔོན་གྱིས་གསེར་གཞོང་ཟམ་གྱི་རྩ་བར་མཆོད་རྟེན་དང་པ་བཞེངས་ནི་ཨིན་མི་འདི་ནང་བརྩིས་གནང་ནུག། ས་བླང་གི་མཛད་སྒོ་འདི་འགོ་བཙུགས་མི་གཙོ་བོ་ངོ་མ་འདི་ཏེ་ད་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་ཞུ་དོ་བཟུམ་སྦེ་ཏེ་ད་རུང་ནཱ་གི་ས་གི་བདག་པོ་འདི་ལུ་སྙན་གསན་ཕབ། ཏེ་ས་གི་བདག་པོ་འདི་ལས་གནང་བ་ཞུ་ཞིནམ་ལས་ཏེ་ང་བཅས་ས་འདི་དེ་སྦེ་ལྷག་མི་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ས་བླང་གི་གསུང་ཆོག་རྒྱས་གནང་སྦེ་ཏེ་ག་ར་དེ་སྦེ་ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་བཟང་པོའི་མངའ་འོག་ལུ་མཐོ་ཚད་མི་ཊར་15་རེ་འབད་མི་བྱང་ཆུབ་མཆོད་རྟེན་108་འདི་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་གི་ལས་རིམ་ཡོདཔ་ཨིན། ཏེ་མཆོད་རྟེན་ཚུ་ཡང་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་མི་ཊར་108་དེ་རེ་བཞག་སྟེ་བཞེངས་ནི་ཨིན་མས། ད་ལྟོ་ཚུན་ཚོད་བར་ན་མཆོད་རྟེན་80ལྷག་ཙམ་ཅིག་གི་ནང་ལུ་ཏེ་སྦྱིན་བདག་ཐོན་ཏེ་གི་སྦེ་ཁོང་ར་གིས་ཕྱག་ཞུ་ནི་ཟེར། ཏེ་ད་རུང་མི་རེ་རེ་གཉིས་གཉིས་ཀྱིས་སྦེ་སྨོན་ལམ་བཏབ་སྟེ་གི་སྦེ་ཁོང་ར་གིས་ཏེ་ཆེ་ཆེ་ཆུང་ཆུང་རེ་ཕུལ་མི་ཚུ་མ་རྩིས་པ་ཨིན་ཟེར་ཞུ་ནི་ལགས། ཏེ་གཞུང་གི་ཐད་ཁར་འབད་རུང་ཏེ་གཞུང་གྲྭ་ཚང་གི་ཁ་ཐུག་ལས་འགོ་འདྲེན་ཐོག་ལུ་ཏེ་ག་ར་འགོ་འདྲེན་འཐབ་དོ་ཟེར་ཞུ་ནི་ལགས། དེ་ལས་ཁས་བླངས་པ་གི་ཐད་ཨིན་ཏེ་འབད་ཞུ་རུང་ང་བཅས་ཡོངས་འབྲེལ་གྱི་ཐོག་ལུ་ཝེབ་སའིཊ་གི་ཐོག་ལུ་སྦེ་ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་30000་དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི་ལགས། ཨིན་ཏེ་འབད་ཞུ་རུང་ཁས་བླངས་པ་གི་ཐད་ཁར་ག་དེ་སྦེ་དགོཔ་ཨིན་ན་སྦྱོང་བརྡར་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་ཐད་ཁར་དུས་ཚོད་དང་འཁྲིལ་ཏེ་གི་སྦེ་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་ལས་འགུལ་འདི་གི་དོན་ལུ་གཞན་མི་གྲ་སྒྲིག་གི་ལཱ་ཚུ་ཡང་འབད་བའི་བསྒང་ར་འདུག། དེ་ཡང་རྒྱལ་རབས་དང་ལྡན་པའི་གསར་སྤང་རྫོང་ནང་གཞུང་གྲྭ་ཚང་གི་དགེ་སློང་ཚུ་གིས་མཆོད་རྟེན་ཚུ་ནང་ཕུལ་ནི་གི་དོན་ལས་གཟུངས་ཚུ་སྒྲུབ་དོ་ཡོདཔ་ཨིན་མས། ཏེ་ནང་པའི་ལྟ་བ་དང་འཁྲིལཝ་ད་ནང་རྟེན་དང་གཟུངས་ཚུ་མེད་ཐབས་མེདཔ་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། དེ་དང་གཅིག་ཁར་བྱང་ཆུབ་མཆོད་རྟེན་ཚུ་བཞེངས་ཚར་བའི་སྒང་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་གཙོའི་ཚོགས་ཆུང་གི་རྩིས་ཞིབ་ཀྱི་སྙན་ཞུ་ནང་མ་དངུལ་ཐེར་འབུམ་ལས་བཅད་དེ་རྩིས་ཁ་སྒྲིག་མ་ཚུགས་པར་ཡོད་པའི་གསལ་ཞུ་ཕུལ་ནུག། དེ་ཡང་ཚོགས་ཆུང་དང་འཁྲིལ་བ་ཅིན་ཧེ་མའི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་པར་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་མ་དངུལ་རྩིས་ཁ་སྒྲིག་མ་ཚུགས་མི་རྩིས་རྙོག་མཐོ་ཤོས་ར་ལྷན་ཁག་དང་ལས་འཛིན་ དེ་ལས་དངུལ་འབྲེལ་གཙུག་སྡེ་དང་ས་གནས་གཞུང་གི་བདག་སྐྱོང་ཚུ་ནང་ཐོན་ཡོདཔ་ཨིན་མས། མ་དངུལ་རྩིས་ཁ་སྒྲིག་མ་ཚུགས་མི་རྩིས་རྙོག་ཚུ་ཡང་ཚོགས་ཆུང་གིས་སྤྱི་ལོ་2010ལས་2025ཚུན་གྱི་རྩིས་ཞིབ་ཀྱི་སྙན་ཞུ་ཚུ་བསྐྱར་ཞིབ་འབད་མི་དང་འཁྲིལ་ཏེ་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་ལྷན་ཁག་ཚུ་གིས་དངུལ་ཀྲམ་ས་ཡ་809ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་དེ་མཐོ་ཤོས་ཅིག་ཨིནམ་ད་དེ་ཡང་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡོངས་བསྡོམས་ལས་བརྒྱ་ཆ་34ལྷགཔ་ཅིག་གི་རྩིས་ཨིན་མས། དེ་ལས་ལས་འཛིན་ཚུ་ནང་467མ་ལངམ་ཅིག་དང་དངུལ་འབྲེལ་གཙུག་སྡེ་ཚུ་ནང་ས་ཡ་461ལྷགཔ་ཅིག་དེ་བཟུམ་སྦེ་ས་གནས་གཞུང་ནང་ས་ཡ་81མ་ལངམ་ཅིག་རྩིས་ཁ་སྒྲིག་མ་ཚུགསཔ་སྦེ་བཀོད་ནུག། ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466དང་ཚག་གཅིག་27འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368དང་དངུལ་སྟོང་ཕྲག་59འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78འབད་མི་གི་འདི་ཏེ་འབྲེལ་ཟུར་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཟེར་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། ད་རུང་ཚོགས་ཆུང་གིས་སྤྱི་ལོ་2024དང་25ལུ་མ་དངུལ་རྩིས་ཁ་སྒྲིག་མ་ཚུགསཔ་ཡོངས་བསྡོམས་དངུལ་ཀྲམ་ཐེར་འབུམ་10མ་ལངམ་ཅིག་སྙན་ཞུ་འབད་ཡོདཔ་སྦེ་གསལ་ཞུ་ཕུལ་ནུག། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡང་གཡོ་ཟོལ་དང་ནོར་འཁྲུལ་སྦེ་དབྱེ་ཁག་ཕྱེ་ཡོདཔ་ཨིན་མས། དེ་ཡང་གཡོ་ཟོལ་ནང་ལུ་བརྒྱ་འཁོར་སོ་ནམ་ཚོང་ཁྲོམ་གྱི་འོག་ལུ་མ་དངུལ་ས་ཡ་8ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་དེ་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་དང་རྒེད་འོག་ཚུ་ནང་དངུལ་ཀྲམ་འབུམ་གཅིག་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་དེ་ཨིན་མས། དེ་བཟུམ་སྦེ་ནོར་འཁྲུལ་གྱི་དབྱེ་ཁག་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8མ་ལངམ་ཅིག་དང་དེ་གི་འོག་ལས་འབྲུག་བཟའ་སྤྱོད་ལས་འཛིན་ནང་དངུལ་ཀྲམ་ས་ཡ་654ལྷགཔ་ཅིག་ཐོན་མི་དེ་ཨིནམ་སྦེ་བཀོད་ནུག། ཏེ་ཚོགས་ཆུང་གིས་ལོ་ལྟར་བཞིན་དུ་དེ་བཟུམ་གྱི་གནད་དོན་ཚུ་ལོག་སྟེ་ར་ཐོན་མི་ལུ་བརྟེན་གནད་དོན་ཚུ་འཕྲལ་མགྱོགས་ར་སེལ་མ་ཚུགས་པ་ཅིན་གདོང་ལེན་འཕྲོ་མཐུད་དེ་ར་ཐོན་ནི་མས་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་གཞུང་ལུ་རྒྱལ་འཛིན་རྩིས་ཞིབ་དབང་འཛིན་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་ཚུ་འབྲེལ་གཏོགས་འབད་དེ་དེ་བཞིན་ལས་སྡེ་ཚུ་གི་བར་ན་མཉམ་འབྲེལ་ཞལ་འཛོམས་ཚུ་འགོ་འདྲེན་འཐབ་དགོ་པའི་གཞི་བཀོད་གསལ་ཏོག་ཏོ་ཅིག་གཞི་བཙུགས་དགོ་པའི་གྲོས་འདེབས་ཕུལ་ནུག། དེ་གིས་རྩིས་རྙོག་སེལ་མ་ཚར་བར་ཡོད་མི་ཚུ་ལམ་ལུགས་དང་འཁྲིལ་ཏེ་དུས་ཚོད་ཁར་བསྐྱར་ཞིབ་འབད་ནི་ལུ་ཕན་ཐོགས་འབྱུང་ནི་འོང་ཟེར་ཨིན་མས། ཏེ་གནད་དོན་དེ་གུ་གསུང་གྲོས་འཕྲོ་མཐུད་དེ་གཟའ་མིག་དམར་ལུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དམངས་གཙོའི་ཚོགས་ཆུང་གིས་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་དེ་བཟོ་བའི་སྐབས་མི་མང་གི་མ་དངུལ་འཕྲོ་བརླག་འགྱོ་ནུག་ཟེར་གསལ་ཞུ་ཕུལ་བའི་ཤུལ་སྤྱི་ཚོགས་ལྷན་བཞུགས་ཀྱིས་ཚོགས་ཆུང་ལུ་དང་ལེན་གྱི་སྙན་ཞུ་འབད་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་ཡང་ལས་འགུལ་ནང་གྲལ་ཁར་གཏོགས་ཡོད་མི་ལས་སྡེ་ཚུ་ལུ་འགན་འཁྲི་བཀལ་དགོ་པའི་ཞུ་བ་ཕུལ་ཡོདཔ་ཨིན་མས། དམངས་གཙོའི་ཚོགས་ཆུང་དང་འཁྲིལ་བ་ཅིན་མཁོ་སྒྲུབ་ཀྱི་ལམ་ལུགས་དང་ལས་འགུལ་གྱི་འཆར་གཞི་དེ་ལས་བསྟར་སྤྱོད་སྒྲིང་སྒྲི་སྦེ་འབད་མ་ཚུགས་མི་དེ་གིས་མི་མང་གི་མ་དངུལ་འཕྲོ་བརླག་འགྱོ་ནུག་ཟེར་ཨིན་མས། ད་རུང་ཚོགས་ཆུང་གིས་ལཱ་མ་འབད་བའི་ཧེ་མ་ལས་མ་དངུལ་ཚད་གཞི་ལས་ལྷག་སྟེ་བྱིན་མི་དེ་གིས་དངུལ་ཀྲམ་ས་ཡ་119ལྷགཔ་ཅིག་གི་ཕོག་ནུག་ཟེར་ཨིན་མས། དེ་བཟུམ་སྦེ་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་ནང་ལག་ལེན་འཐབ་མི་མཐུན་རྐྱེན་མང་ཤོས་ཅིག་ར་རིམ་ལུགས་གཉིས་པ་ནང་ལག་ལེན་འཐབ་མ་ཚུགས་པར་ཡོདཔ་ད་དེ་ཡང་ལམ་ལུགས་གཉིས་ཀྱི་བར་ན་རྟགས་མ་མཐུནམ་ལས་བརྟེན་ཏེ་ཨིན་མས། ཏེ་དངུལ་རྩིས་ལྷན་ཁག་གིས་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དེ་ད་རེས་ནངས་པའི་ཁྲལ་གྱི་ལམ་ལུགས་འགོ་བཙུགས་ནི་དང་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་འཐབ་ནི་ལུ་ལྷན་ཐབས་ཀྱི་དོན་ལུ་གཞི་བཙུགས་འབད་ནུག། དེ་དང་གཅིག་ཁར་ད་རེས་སྤྱི་ཚོགས་ལྷན་བཞུགས་ནང་ལུ་འཐུས་མི་ཚུ་གིས་མཁོ་སྒྲུབ་ཀྱི་ཁྲིམས་ལུགས་སྒྲིང་སྒྲི་དགོ་པའི་ཁར་འགན་འཁྲི་ཡང་བཀལ་དགོ་པའི་ཞུ་བ་ཕུལ་ཡི། ད་ལྟོ་ང་བཅས་ར་གི་མཁོ་སྒྲུབ་ཀྱི་ཁྲིམས་མེད་ཟེར་ཞུ་ནི་ལགས། མཁོ་སྒྲུབ་ཀྱི་འདི་PRR ཟེར། Procurement Rules and Regulation། ད་ཨ་ནི་དང་འཁྲིལ་འབདཝ་ད་རུང་གཞུང་གི་དབང་ཚད་ཨིན་ལགས། ད་སྲིད་བྱུས་ཅིག་འབད་ནི་འདི་གིས་ཏེ་Procurement གི་བིལ་ཅིག་དགོ་པས་ཟེར་ཞུ་མི་འདི་ར་འདི་ཨིན་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ར་གི་གཞུང་ག་འོང་སྟེ་འབད་རུང་ག་གིས་ཡང་དཀྲོག་མི་ཚུགས་ཟེར་ཞུ་ནི་ལགས། སྲིད་བྱུས་འདི་ད་610.11 མི་ལི་ཡོན་འདི་ག་དེ་སྦེ་ལོག་ཐོབ་ནི་ཨིན་ན་གཞུང་གིས། འདི་ལུ་ཤུགས་བརྩོན་ཤུགས་བསྐྱེད་དགོ་ཟེར་ཞུ་ནི་ལགས། ང་བཅས་ར་གིས་ཨ་ནི་འདི་མ་པ་ལས་ར་ངེས་པར་དུ་ང་བཅས་ཨེ་ཀའུན་ཊེ་བི་ལི་ཊི་འདི་འགན་ཁུར་དང་འགན་འཁྲི་འདི་བཀལ་དགོཔ་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཐད་ཀར་ཨིན་མས། ག་ཅི་སྨོ་ཟེར་བ་ཅིན་ད་ལས་ཕར་ལུ་ ང་བཅས་དམངས་གཙོ་རིང་ལུགས་ནང་གནས་སྡོད་མི་གི་ཏེ་མི་ངོམ་འདི་ཚུ་གིས་ར་ཁྲིམས་ལུགས་ལུ་མ་གནསཔ་འདྲཝ་ཅིག་འབད་བ་ཅིན་ད་ལས་ཕར་ལུ་ཏེ་མི་མང་གི་བློ་གཏད་ཡིད་ཆེས་ཡང་མེདཔ་སྦེ་འགྱོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་རོགས་གོང་ལས་ཞུ་དོ་བཟུམ་སྦེ་ཏེ་ང་གི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ཨེཀ་ཤཱན་ཊེ་ཀཱན་རི་པོརཊ་འདི་ནཱ་ལུ་ཕུལ་དགོཔ་སྦེ། དེ་འབདཝ་ད་ནཱ་ལས་ཕར་ལམ་བཟང་མི་དགོ་ག་ཟེར་ཏེ་ད་ལྟོ་འབདཝ་སྒང་ལས་གཞུང་གི་དབང་ཚད་འདུག། ལམ་ཅིག་བཟང་དགོ་པས་ལགས། དེ་མེན་པ་ཅིན་ད་ལྟོ་གི་ལོ་པི་རེ་སི་ཌེནཊ་ལགས། ད་ཧེ་མ་གཞུང་གིས་ཨ་ནེ་སྦེ་འབད་ད་ནུག། དེ་ལུ་དེ་ག་ནི་མེན་པས། རྩིས་ཞིབ་དབང་འཛིན་ཁག་ལུ་འགན་འཁྲི་བཀལ་ནི་ཟེར་ཤོག་གུ་ནང་སྙན་ཞུ་ནང་བཞག་ཡི། དེ་འབདཝ་ད་དེ་ཕར་ནཱ་དང་ལས་སྙན་ཞུ་ནང་ལུ་ཨེཀ་ཤཱན་ནང་ལུ་ག་ནི་ཡང་མེདཔ་སྦེ་སྒང་ལས་ཏེ་གནམ་མེད་ས་མེད་ཀྱི་དོགས་པ་ཟཝ་མས། ཏེ་ང་ར་ཡང་འབད་རུང་དེ་སྦེ་དོགས་པ་ཟཝ་མས། ཁོང་ར་གི་སྙན་ཞུ་ནང་ལུ་ར་ས་ཡ་119འདི་ཏེ་ང་བཅས་ཀྱི་འཕྲོ་བརླག་ཡར་སོ་ནུག་ཟེར། དོན་མེད་པའི་གི་ཨ་ནི་གུ་ཡར་སོ་ནུག། ཨ་ནི་གི་གྲུབ་འབྲས་ག་ནི་ཡང་མ་བྱུང་མས་ཟེརཝ་ད་ལུ་ཚ་གྱང་སྦོམ་ཤོས་ཅིག་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོངས་ཏོ་ལས་རྒྱལ་གཞུང་རྩིས་ཞིབ་དབང་འཛིན་ཧོངས་ཏོ་ལས་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ཁོང་ལུ་འགན་འཁྲི་བཀལ་བའི་ནམ་དུས་ལུ་འགན་འཁྲི་ག་དེ་སྦེ་བཀལ་ན་ག་ལུ་བཀལ་ན་ག་དེ་སྦེ་ལོག་ལེན་ན་གི་འཆར་གཞི་འདི་ཚུ་ཏེ་གསལ་རི་རི་སྦེ་ཚུད་དགོཔ་འདི་ཡང་གལ་ཆེ་ནི་མས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོངས་ཏོ་ལས་འདི་དང་པམ་འདི་ང་བཅས་ར་གི་མ་འོངས་པ་གི་ནང་ལུ་དང་ལེན་ཞིབ་ཏིག་ཅིག་འོང་དགོཔ་འདི་ཁག་ཆེ་ནི་མས་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ཡོདཔ་ད་རྙོག་མེད་ལག་ཁྱེར་འདི་སྒྲིང་སྒྲིང་སྦེ་ང་བཅས་ར་ཨ་ནེ་སྦེ་འབད་དགོཔ་འདི་ཡང་ཁག་ཆེ་ནི་མས་ཟེར། ད་རུང་འཐུས་མི་ཚུ་གིས་རྩིས་ཞིབ་རྐྱངམ་གཅིག་གིས་མ་དོ་བར་མི་མང་གི་བློ་གཏད་ཡོདཔ་སྦེ་བཟོ་ནི་དང་ཤུལ་ལས་དེ་བཟུམ་གྱི་མ་དངུལ་འཕྲོ་བརླག་འགྱོ་མི་བཅུག་ནི་གི་དོན་ལུ་ཐབས་ལམ་དང་འགན་འཁྲི་གསལ་ཏོག་ཏོ་སྦེ་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་ཚོགས་ཁང་གི་ཁ་ཐུག་ལས་དང་ལེན་འབད་ཡོད་པའི་སྙན་ཞུ་དེ་གྲ་སྒྲིག་ཚུད་པའི་ཤུལ་གསལ་ཞུ་འབད་དགོ་པའི་བཀའ་རྒྱ་གནང་ནུག། དེ་དང་གཅིག་ཁར་དམངས་རྩིས་ཚོགས་ཆུང་རྒྱལ་འཛིན་རྩིས་ཞིབ་དབང་འཛིན་གྱིས་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་གུ་དམིགས་བསལ་གྱི་རྩིས་ཞིབ་སྙན་ཞུ་བརྩིས་ཏེ་མི་དམངས་རྩིས་ཞིབ་ཚོགས་ཆུང་གི་སྙན་ཞུ་ཡང་ཆ་འཇོག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལོ་ལྔའི་འཆར་གཞི་13པ་འགོ་བཙུགས་མི་ལས་ཚུར་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30གིས་ཡར་སེང་སོང་སྟེ་ཡོད་པའི་སྙན་ཞུ་འབད་ནུག། ཏེ་གནད་དོན་འདི་ཡང་བློན་ཆེན་གྱིས་རྒྱལ་ཁམས་གནས་སྟངས་ཀྱི་སྐོར་ལས་ལོ་ལྟར་སྙན་ཞུ་ཕུལ་བའི་སྐབས་གསུངས་ཡོདཔ་ཨིན་མས། ད་རེས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་364ལུ་ལྷོད་དེ་ཡོདཔ་ཨིན་མས། ཏེ་བློན་ཆེན་གྱིས་ཞུ་མི་ནང་ནང་འཁོད་ཐོན་སྐྱེད་ཡོངས་འབོར་ལུ་གཙོ་བོ་ར་ནུས་ཤུགས་དང་སོ་ནམ་དེ་ལས་ལྟ་བཤལ་དང་བཟོ་གྲྭ་དེ་བཟུམ་སྦེ་ནང་བཟོ་དང་བཟོ་གྲྭ་ཆུང་བ་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་དེ་ཡོད་ཟེར་ཨིན་མས། དེ་བཟུམ་སྦེ་གློག་མེ་ལས་འགུལ་ཚུ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དེ་ར་ཡོདཔ་ཨིན་མས། འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1020འབད་མི་སྤུ་ན་གསང་སྤྱོད་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། ཏེ་གཞུང་གིས་སྤྱི་ལོ་2040ལས་རྒྱལ་ཁབ་ནང་གློག་ཤུགས་མེ་ག་ཝཊ་25000བཏོན་ནི་གི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་ཁོ་ལོང་ཆུ་དང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ལོག་འགོ་བཙུགས་ཏེ་ཡོདཔ་མ་ཚད་ཝང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ཡང་འགོ་བཙུགས་ཏེ་ཡོདཔ་ཨིན་མས། ད་རུང་བློན་ཆེན་གྱིས་ཞུ་མི་ནང་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་དོན་ལས་ཡང་གྲ་སྒྲིག་ཚུད་དེ་ཡོད་ཟེར་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྤ་རོ་ཆུ་དང་གམ་རི་གཉིས་པ་དེ་ལས་གཡུར་མོང་ཆུ་དང་ཤེལ་རི་ཆུ་དང་གཅིག་ཁར་གློག་མེ་ལས་འགུལ་ཆུང་བ་ཐེབས་ལྔ་རྐྱབ་ནི་གི་ལཱ་འགོ་འདུག། དེ་བཟུམ་སྦེ་གཞུང་གིས་གློག་མེ་ལས་འགུལ་11རྐྱབ་ནི་གི་དོན་ལས་ཊ་ཊ་པ་ཝར་དང་ཨ་དཱ་ནི་པ་ཝར་དེ་ལས་ཇིན་དཱལ་དང་ཇི་ཨེམ་ཨར་དེ་བཟུམ་སྦེ་པི་ཊི་སི་གློག་མེ་ལས་སྡེ་ཚུ་དང་མཉམ་འབྲེལ་འབད་དེ་གློག་ཤུགས་མེ་ག་ཝཊ་6800ལྷགཔ་ཅིག་བཏོན་ནི་ཨིན་མས། དེ་དང་གཅིག་ཁར་བློན་ཆེན་གྱིས་ཞུ་མི་ནང་སོ་ནམ་ལས་སྡེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15དེ་ཅིག་ལས་བརྒལ་ལྷན་ཐབས་མ་འབད་རུང་མི་རློབས་བརྒྱ་ཆ་43དེ་ཅིག་གིས་འཚོ་བའི་གནས་སྟངས་ལུ་ལྷན་ཐབས་འབད་དོ་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་སོ་ནམ་པ་ཚུ་ལུ་གདོང་ལེན་འབྱུང་མི་ཚུ་སེལ་ནི་གི་དོན་ལས་གཞུང་གི་ཧོངས་ལས་ལྷན་ཐབས་ཚུ་བཏོན་ཏེ་ར་ཡོད་ཟེར་ཨིན་མས། སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45,724དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་20440ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་སོ་ནམ་གྱི་ཐོན་སྐྱེད་དང་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཞིང་འཕྲུལ་ལས་འགུལ་དང་འཕྲུལ་གླང་པ་ཝར་ཊི་ལར་དེ་ལས་ལུད་ཀྱི་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་ལྟ་བཤལ་ལས་སྡེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15དེ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། ཚོང་ལམ་ལས་རིམ་ལས་སྣ་ཁག་མ་འདྲཝ་70ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། ཏེ་བློན་ཆེན་གྱིས་ཞུ་མི་ནང་གཞན་མི་རྒྱལ་ཁབ་ཚུ་ནང་འབད་བ་ཅིན་ནགས་བཟོ་དང་བཟོ་གྲྭ་ཆུང་བ་ཚུ་དཔལ་འབྱོར་གྱི་ཀ་ཆེན་གཙོ་བོ་ཅིག་ཨིན་རུང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་4ཙམ་ཅིག་ལྷན་ཐབས་འབད་དེ་འདུག་ཟེར་ཨིན་མས། དེ་གིས་སྦེ་ལས་སྡེ་འདི་སྒྲིང་སྒྲི་བཟོ་ནི་གི་དོན་ལས་གཞུང་གིས་སྐྱེད་ཕབ་ཆག་གི་སྐྱིན་འགྲུལ་ཐེར་འབུམ་གསུམ་དང་ས་ཡ་300བྱིན་ཡོདཔ་མ་ཚད་གསར་གཏོད་ལས་སྡེ་ནང་ལཱ་འབད་མི་142ལྷགཔ་ཅིག་ལུ་ཡང་རྒྱབ་སྐྱོར་འབད་དེ་འདུག། ཏེ་གསར་གཏོད་ལས་སྡེ་འདི་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། ཏེ་འདས་པའི་གི་ལོ་གཉིས་ནང་གསར་གཏེར་གྱི་ཐོན་སྐྱེད་མེ་ཊིག་ཊོན་7ལས་མེ་ཊིག་ཊོན་12གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་བཞི་ལས་ཐེར་འབུམ་ལྔ་དང་ས་ཡ་500གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་གསར་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག། ག་དེམ་ཅིག་ཡོད་ག། ག་ཏེ་ཡོད་ག། ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་གསར་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་གཞུང་གིས་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་དུས་རབས་21པའི་དཔལ་འབྱོར་མདུན་ལམ་འདི་བཟོ་མི་དང་བསྟུན་འབྲུག་གི་དཔལ་འབྱོར་འདི་བཅུ་ལྟབ་ཀྱིས་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གི་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་དང་འབྲེལ་ལས་རིམ་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་27525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན་འོ། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ་འོ། ཝེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། ཏེ་ང་ནཱ་ཕོན་འདི་ཐོབ་ཅི། དེ་འཕྲོ་ལས་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་བཏངམ་ཨིན། ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་སྦེ་ཁྲིད་ཟེར་ཨིན་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཁྱོད་འབག་ཡར་སོ་ཡི་འོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་གནང་། ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་འགྲོ་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་འཕྲོད་བསྟེན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ནང་སྲིད་ལྷན་ཁག་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ལུ་ས་ཡོམ་གྱི་གདོང་ལེན་དང་དེའི་ཐབས་ཇུས་ཚུ་བཏོན་ཐབས་ཀྱི་དོན་ལུ་གྲ་སྒྲིག་ལས་རིམ་དེ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་2ཚུན་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ལས་བརྟེན་ས་ཡོམ་གྱི་གནོད་རྐྱེན་ལས་འཛེམ་ཐབས་ཀྱི་སློབ་སྟོན་དང་སྦྱང་བ་ཚུ་འབད་ནི་ཨིནམ་ད་དེའི་སྐབས་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་དཀའ་ངལ་ཐོན་ནི་དང་གློ་བུར་སྣུམ་འཁོར་ཚུ་བརྡ་སྐད་བྱིན་ཐོག་ལས་ངོ་མ་སྦེ་ལག་ལེན་འཐབ་འོང་ཟེར་མས། དེ་སྦེ་འགོ་འདྲེན་འཐབ་མི་འདི་སྦྱང་བ་གི་དོན་ལུ་རྐྱངམ་ཅིག་མ་གཏོགས་དངོས་སུ་སྦེ་སྟབས་མ་བདེཝ་ཐོན་དོན་མེདཔ་ལས་མི་སེར་ཚུ་གིས་འདྲོག་བྱེལ་འཐབ་སྟེ་མ་བདེན་པའི་གཏམ་ཚུ་ཁྱབ་སྤེལ་མཛད་མ་གནང་ཟེར་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་དང་ཚོང་པ་འགྲོ་འགྲུལ་འཐབ་མི་ཚུ་གིས་ཁྲིམས་སྲུང་བརྡ་སྟོན་སྡེ་ཚན་དང་གློ་བུར་གྲོགས་རམ་འབད་མི་དེ་ལས་ཁས་བླངས་པ་ཚུ་དང་གཅིག་ཁར་མཉམ་འབྲེལ་མཛད་དེ་བཀའ་དྲིན་བསྐྱང་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo appoints new Machi Zunpe. Phuentsholing to become tourism gateway with new branding initiative. And Paro launches flexible skills training initiative targeting early school leavers. His Holiness the Je Khenpo conferred Tashi Lekdar upon the newly appointed Thimphu Machi Zunpe at Khensur Phodrang today. The new Machi Zunpe, 52-year-old Tsampa Theba from Wangdue Phodrang, began his monastic education at Dechen Phodrang Monastic School before pursuing higher Buddhist studies at Dorjee Shedra and Tango Buddhist University. He later completed three traditional 3-year meditation retreats and served as retreat master at the Gensarpo Retreat Center in Chishi Gemba. Before his appointment, he was in meditation retreat at Kinga Choling Retreat Center in Paro. From turning bamboo into valuable resources to promoting safety and convenience through innovation, Pelsups of the third cohort of the Pelsung program pitched 30 ideas aimed at shaping the future of Gelephu Mindfulness City. Pelsups presented innovative solutions to real-world challenges aligned with the vision of GMC following 3 months of immersion program. Many projects focused on sustainability, economic opportunities, and improving the quality of life. Ideas ranged from converting agricultural and food waste into useful products to production of bamboo through nursery development plantation in the country. The idea aims to establish a supply system in southern Bhutan with the objective of reducing bamboo imports while creating income opportunities for rural communities. སྤྱི་ལོ་2023ལུ་འབད་བ་ཅིན་འདི་20 million kg of In 2023, 20 million kgs of bamboo were imported in the country. That accounts to $1.88 million. Our team aimed to establish a bamboo plantation nursery to reduce the import of bamboo. Moreover, in collaboration with the people in rural areas, we hope to improve their source of income. དཔལ་འབྱོར་དང་ཁོང་ར་གི་ཐོན་ཁུངས་འདི་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། Ensuring safety while embracing innovation also emerged as a key theme. Participants pitched initiatives that enhance emergency response services where people can send real-time alerts to authorities when accidents occur. When they confront with emergency situations such as snake bite, elephant attacks, landslides, flood, then vehicle accidents, so they can open the apps. Even the illiterate people can use it with the help of visual graphics. If it is a snake bite, they can press on the snake bite and it will get notified in the control room. The control room will immediately track the live tracking, the features is also there, track the victim. A smart water distribution system was pitched as a solution to address challenges in water management because of limited resources and delayed and manual works. This idea came about through our very own experience back in Gelephu, where we experienced water the hard way. Right now, water is managed physically and manually. And our project, we hope to transition from manual and reactive to digital and proactive system. Palsung officials said that the ideas presented demonstrate how local solutions can contribute to a more sustainable and resilient future. The projects that you saw here today, they were the result of our Palsups living in GMC for 3 months, hearing strategic lectures, very in-depth lectures from GMC's leadership la. And so, because they have an intimate, close look and understanding of GMC, the projects that are being pitched here are the result of problems that they see as existing in GMC la. He added that as the pitching day presents the raw ideas and projects, future programs would follow to connect the viable ideas and prototypes with potential investors. As one of Gelephu Mindfulness City's flagship youth programs, Palsung continues to nurture innovation and entrepreneurship among young Bhutanese. So far, nearly 1,000 Palsups were trained under the program, equipping them with skills in leadership, innovation, and policy implementation to drive the Gelephu Mindfulness City initiative. This is Kezang Chopel for BBS News. As part of efforts to reposition Phuentsholing as a clean, safe and experiential destination for travelers entering Bhutan, a contract was signed to develop tourism branding and digital media tools for the border town. The initiative is expected to enhance urban aesthetics, strengthen Phuentsholing's position as a vibrant commercial and cultural gateway, and support local economic growth. The Office of the Prime Minister and Cabinet's advisory team for the Phuentsholing Thromde Enhancement Program signed the contract with Exceed Studio, a digital solutions company. The contract signing marks the start of a major tourism branding and digital promotion initiative under the Phuentsholing Thromde Enhancement Program, or PTEP. Under the project, Exceed Studio will develop destination branding materials and a digital media platform to promote Phuentsholing and enhance visitors' experiences. The company will also create a dedicated tourism website featuring key destinations, attractions and visitors' information, making it easier for travelers to discover and explore Phuentsholing and its surrounding areas. It will be much more easier, you know, to do a lot of things from that website itself and also to gain information. Through those website and brochure, it would also make people, especially the local people, understand their destination more. And then the people living in Phuentsholing having a more stronger community. And eventually, all this, whatever work we do for Phuentsholing, it can be replicated for all the other dzongkhags and, you know, have a more prominent destination marketing for all. According to the organizers, the company is expected to complete the development and branding components within 3 months. Officials say the initiative is expected to encourage visitors to spend more time in Phuentsholing and explore its tourism offerings, generating benefits for businesses and other sectors of the local economy. It's very critical because Phuentsholing is, like you say, it's a gateway. But we need to make it more vibrant, create a lot of economic opportunities, and also tourism will benefit largely, letting people spend overnight there. And when they spend overnight there, there are other economic sectors that benefit. So that's why this Exceed branding company is crucial in the sense that understanding what Phuentsholing has to offer under the brand proposal of making brand proposal of brand positioning of Phuentsholing being safe, clean and experiential destination. The destination branding project is one of the six priority delivery clusters under phase one of the Phuentsholing Thromde Enhancement Program, which runs from March this year until March next year. The other clusters include the redevelopment of the Phuentsholing Sports Association ground, the construction of Kaja Throm Changyul Park, youth skilling and placement programs, the implementation of the regulatory sandbox to expand SDF waiver beyond the current Thromde jurisdiction, and the hosting of major events. Once completed, officials expect the new branding platform and tourism website to help attract more visitors, encourage longer stays, and strengthen Phuentsholing's role as Bhutan's gateway town. Namgay Wangdi, BBS News. For 9 years, the farm road to Naba Philuma Chiwog in Samdrup Jongkhar's Orung Gewog remained incomplete without a motorable bridge, leaving residents cut off every monsoon. Today, with the completion of a Bailey bridge over the Deuri, the long-awaited road has finally become a year-round lifeline for the community. Every monsoon, the swollen Deuri cut off Naba Philuma Chiwog from the rest of Orung Gewog. Although the farm road was completed in 2017, the bridge could not be built due to budget constraints. Without a motorable bridge, vehicles were unable to cross the river, leaving 54 households without road access to schools, health services, markets, and the Gewog Centre during the rainy season. After 9 years of waiting, the community now has a 45-meter Bailey bridge, ensuring year-round connectivity. Earlier, the road was of little use without a bridge. We had to carry everything on our backs and walk. Now the bridge has benefited everyone and made travel much easier. We are very thankful. Earlier, without the bridge, it was very challenging, especially during emergencies. Now we can take patients to the hospital easily and travel has become much more convenient for everyone. Even if we produced vegetables, it was difficult to take them to the market without a bridge. Now that the bridge is complete, I believe marketing our produce will be much easier. Even though the road was there, we faced many difficulties without a motorable bridge. Now that we have one, travel has become much easier and we are very grateful. The bridge was constructed spending 15 million ngultrum with financial support from the Government of India. For the people of Nabar Philoma, the bridge is more than just infrastructure. It is a long-awaited lifeline connecting the community to opportunities and essential services in every season. For Kinley Wangchuk in Samdrup Jongkhar, this is Sangay Chezom for BBS News. People in Paro who have not completed formal education will now be able to access short-term skills training designed to improve their chances of employment and self-reliance. A new community skilling center has been launched, offering flexible courses based on a local labor market needs. A new community skilling center has been launched in Jangsa under Dopshari Gewog. Officials say the initiative aims to make skills training more inclusive, particularly for people who have not completed formal schooling. The project cost around 4.4 million ngultrum for infrastructure development. Courses will cover health and hygiene, cooking, plumbing, and ICT for now. Each batch will take around 20 trainees. No formal education qualification is required to enroll. Training schedules will be flexible and may be held in the morning, afternoon, or evening, depending on participants' needs. For local leaders, the center responds to long-standing skill gaps. Many degree holders choose not to remain in their villages after graduation. However, there are also young people who have left school early or never had the opportunity to attend school, yet possess valuable talents and potential. This center will provide them with an opportunity to develop their skills further and contribute meaningfully to their communities. In Hongrel Gewog, we often award community development contracts to local youth. However, when they lack the necessary skills, the quality of work suffers. This not only affects people's livelihoods, but can also lead to inefficient use of government resources. The Community Skilling Center can help address this gap by equipping young people with practical skills. The program draws lessons from former Community Learning Center in Naja Gewog, Paro, where around 150 people received carpentry training. The impact of the training is still visible in the community today. སྦྱོང་བརྡར་ཐོབ་སྦེ་སྦེ་ད་ལས་ཁོང་གིས་ཕར་གཡུས་ཁ་མི་དང་ཁྱིམ་མི། The carpentry training provided through the Community Learning Center has benefited many people in Naja. Participants are now able to carry out carpentry work confidently, build and repair their own homes, and contribute more effectively to community projects. The training has made them more skilled and self-reliant. Building on this model, the Ministry of Education and Skills Development has introduced the Community Skilling Center approach. A survey will soon be carried out across all 10 gewogs in Paro to identify priority skills needed in communities. Training programs will then be developed based on the findings. ལྟེ་བ་གི་ཁ་ཐུག་ལས་ཏེ་མི་སྡེ་ནང་ལུ་རྒེད་འོག་རེ་རེ་བཞིན་དུ་གི་ཏེ། The center will work closely with communities to identify the skills that people need to improve their livelihoods. Based on these assessments, we will submit training proposals to the Dzongkhag administration and the ministry. Once approved, we will organize and deliver the training programs accordingly. ལྟེ་བ་ནང་ལས་སྦེ་ཏེ་ཁོང་ལུ་སྦྱོང་བརྡར་དེ་སྦེ་སྤྲོད་ནི་ཨིན་ཟེར་ཞུ་ནི་ཨིན། Authorities say the survey will also help identify undeserved and remote areas. If demand is high, similar centers may be established in other parts of the country. རིག་རྩལ་འདི་ངེས་ཏིག་ར་ཏེ་ཕན་ཐབས་ཡོད་ག་མེད་ག་ང་བཅས་ཀྱིས་ཞིབ་དཔྱད་འབདཝ། དེ་ལས་ཏེ་རིག་རྩལ་འགོ་འདྲེན་འཐབ་པའི་སྐབས་སུ་ལུ། To ensure that the skills training remains relevant and effective, we will conduct regular monitoring and evaluation. Based on the findings, we will refine the training delivery approach. Where possible, the ministry will also mobilize trainers for technical training institutes to support the programs. འཕྲུལ་རིག་སློབ་སྦྱོང་སྤེལ་ཁང་འདི་ཚུ་ཡོད་པ་ལགས། ང་བཅས་ལྷན་ཁག་གི་འོག་ལུ་ཨ་ནི་འདི་ཚུ་གི་སློབ་སྟོན་པ་འདི་ཚུ་ང་བཅས་ཀྱིས་ནཱ་ལུ་བྱུང་ཞུ་ནི་ཨིན་ལགས། Officials also say participants who gain sufficient competencies may later enter the formal TVET system through recognition of prior learning, creating a pathway to nationally recognized qualifications. With the new center, authorities hope to bridge the gap between skills training and local employment needs, especially for those who previously had limited access to formal education. For Karma Samten Wangda in Paro, this is Passah, BBS News. The declining sheep rearing culture in Bumthang is not just about a loss of livelihoods. It is putting a centuries-old art form at risk. Without the sheep, natural dyeing of wool, essential to Yathar weaving culture in Chumey Valley, is fading. But now, women weavers in the community are being trained in traditional dyeing techniques to revive the craft using natural and locally sourced materials. Local weavers in Chumey Valley use mugwort plants as a natural dyeing material. The technique is not new to the community. Not long ago, weavers relied entirely on these native plants to breathe color into their famous Yathar textiles. However, with the gradual decline of sheep rearing and changing production practices, the tradition of natural dyeing slowly disappeared from many villages. To revive the practice, around 30 women weavers from Chumey Gewog attended a training on natural dyeing of wool organized by the Department of Media, Creative Industry and Intellectual Property. བུམ་ཐང་གི་ཡ་ཐ་ཟེར་མི་འདི། The famed Bumthap Yatha has been produced in Chumey Gewog for years. We depend on it even to date. As we have been practicing it since childhood, we are keen to keep the tradition alive. We can learn if we are given the opportunity. By doing so, we can pass on the skills to our children in the future. ཨ་ལུ་ཚུ་ལུ་ཡང་ཕན་ཐོགས་ནི་མས། ད་ཚོས་འདི་ཚར་གཅིག་ཤེས་ཞིནམ་ལས་འདི་ཨིན་ཅི་མིན་ཅི་ང་བཅས་ཀྱིས་ཡང་། If we know the process of dyeing, we can also use it to dye other yarns besides Yatha. So there are opportunities to produce naturally dyed yarns for other weavers as well. The training is also expected to strengthen efforts to obtain the geographical indication or GI certification for Yatha woven from naturally dyed wool in Chumey. GI certification is an intellectual property right that acts as a mark of authenticity and quality. By focusing on empowering people to engage in GI potential commodities and products, it will not only preserve the old age traditions and cultures, but at the same time it will enhance community vitality, and at the same time it's going to create economic opportunities. The initiative does not just protect Bhutan's textile heritage, it also opens new economic opportunities for local artisans through authentic and sustainable production methods. For Thinley Dorji in Bumthang, this is Devika Pradhan for BBS News. A reminder of the headlines. His Holiness the Je Khenpo appoints new Machi Zimpe. Phuentsholing to become tourism gateway with new branding initiative. And Paro launches flexible skills training initiative targeting early school leavers. Now in the weather forecast, cloudy weather with light rainfall is expected over the country, with moderate to heavy rainfall over the isolated places during the next 3 days. Thunderstorms accompanied by lightning and wind gusts are also likely during this period. And that's all we have for today. Thanks for watching. Please visit bbs.bt to read our stories and check our social media pages. Goodbye and stay safe. The Department of Local Governance and Disaster Management wishes to inform the general public that a field simulation of the Thimphu Earthquake Contingency Plan will be conducted from 9 a.m. to 2 p.m. on 23rd of June 2026. This simulation is a vital exercise designed to test our city's emergency preparedness, response systems, and coordination among various responding agencies. To make the drill as realistic as possible, the exercise will simulate a major earthquake event and its immediate aftermath. There will be temporary traffic diversions and road closures, mass evacuations, increased presence on emergency vehicles operating with sirens, and simulated casualties. This is strictly a controlled training exercise and not a real emergency. The public is requested not to spread rumors or panic when witnessing emergency operations or hearing sirens. All residents, commuters, and business owners are requested to cooperate with traffic police, emergency personnel, and volunteers on the ground. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato-growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces closing of the fifth session of the fourth Parliament. Thousands gather at Kuenselphodrang for month-long Katre empowerment. And Bhutan's gross domestic product grows by 30% in first 2 years of 13th Five-Year Plan. His Majesty the King graced the closing ceremony of the fifth session of the fourth Parliament on Wednesday. Members of the royal family and representatives of international organizations also attended the ceremony. Parliamentarians expressed their gratitude to His Majesty for his visionary leadership and tireless efforts to ensure Bhutan's peace, security, and prosperity. In his closing address, the speaker praised His Majesty the King's far-sighted initiatives, particularly the establishment of Gyalsung. He said the program is already proving its value by nurturing capable, disciplined, and service-oriented young people. ན་གཞོན་སྦྱོང་བརྡར་འབད་མི་ཚུ་ཁོང་ར་གིས་ཁོང་ར་ལུ་བལྟ་སྟེ་ངལ་རངས་བསམ་པ་རྫོགས་དཔའ་ཉམས་འབྱུང་། ཁོང་རའི་མི་ཚེ་ནང་རེ་བ་ལས་ལྷག་པའི་གྲུབ་འབྲས་སྦོམ་ཅིག་ཐོབ་ཅི་ཟེར། དེ་ཡང་འབངས་འཁོར་བྱམས་བརྩེ་སྐྱོང་བའི་བདག་ཉིད་མི་དབང་མངའ་བདག་རིན་པོ་ཆེ་ཞབས་ལས་དེ་བཟུམ་གྱི་གོ་སྐབས་བཟང་གནང་བའི་གི་བཀའ་དྲིན་ཨིནམ་ལས་ཕམ་དང་བུ་གཞི་ག་ར་གི་ཧོངས་ལས་མི་དབང་མཆོག་ལུ་སྐུ་ཚེ་ཞབས་པད་བརྟན། མངའ་འབངས་ཡོངས་ཀྱི་སྐྱིད་སྡུག་གི་ཕམ་སྦེ་བཞུགས་བཅུག་ཟེར་བའི་སྨོན་ལམ་ཕུལ་ས་ཡང་མཇལ་ཡི་ཟེར་ཞུ་ནི། The speaker also offered prayers for His Majesty's noble vision to construct 108 Jangchub Choeten and the transformative vision of Gelephu Mindfulness City. བྱང་ཆུབ་མཆོད་རྟེན་108ཉིནམ་གཅིག་ལུ་སྟབས་གཅིག་སྦེ་བཞེངས་གནང་ནི་ཨིན་པས། ག་ནི་བ་རྒྱ་ཆེ་བའི་དགོངས་གཏེར་ཟབ་མོ་ལས་འགུལ་འདི་བར་ཆད་མེད་པར་ཐུགས་ཀྱི་དགོངས་འཆར་ལྟར་དུ་འགྲུབ་ཚུགས་པའི་རེ་བ་དང་སྨོན་ལམ་ང་བཅས་སྤྱི་ཚོགས་ཁ་ཐུག་ལས་ཕུལ་ནི། འདི་ལུ་བསྟན་པའི་དུས་ཐོག་གི་རྒྱབ་སྐྱོར་ཕུལ་དགོཔ་ཚུ་ཡང་ཕྱག་ཕྱིད་ཞུ་ནི་ཁས་བླངས་ཕུལཝ་ཨིན་ཟེར་ཞུ་ནི། During the month-long session, the National Assembly adopted the Goods and Services Amendment Bill 2026, the Renewable Energy Exemption Tax Bill of Bhutan 2026, and the Livestock Bill of Bhutan 2025. The House also approved several other bills, including the budget outlay of 153.3 billion ngultrum for the 2026-27 financial year. However, members deferred the Insolvency and Rehabilitation Bill of Bhutan 2026 to a future session. The National Council and the National Assembly could not reach to an agreement on several provisions of the Cooperatives and Farmer Groups Bill of Bhutan 2025 and the proposed amendment to Bhutan's reservations to the Convention on the Rights of Persons with Disabilities. They will deliberate on the disputed provisions during the next joint sitting. The joint sitting also reviewed the Annual Audit Report 2024-2025 and the Public Accounts Committee's Performance Audit Report. The session featured the Prime Minister's State of the Nation report and question and answer sessions with the government. The fifth session of the fourth Parliament concluded with the offering of Tashi Moenlam to His Majesty the King. This is Deki Lhazom for BBS News. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Queen Mothers, and members of the royal family offered prayers and lit 1,000 butter lamps at Tashichhodzong for Her Royal Highness Princess Bajrakitiyabha Narendira Debyavati of Thailand, who passed away last week. The ceremony was attended by government officials, the Thai community in Bhutan, and officials from the Royal Thai Consulate Office. Special prayers and rituals were held across the country for Her Royal Highness. Her Royal Highness Princess Bajrakitiyabha was the eldest daughter of His Majesty King Maha Vajiralongkorn of Thailand. She had been in King Chulalongkorn Memorial Hospital in Bangkok since December 2022. The late princess was widely admired and respected for her remarkable achievements and her service to the people of Thailand. Her passing is deeply mourned. Bhutan holds its close friendship with Thailand in the highest regard and expresses its deepest condolences to the royal family and people of Thailand. Sonam Wangdi for BBS News. Thousands of devotees have gathered at Kuensel Phodrang in Thimphu, where His Holiness the Je Khenpo is bestowing the month-long Khatri empowerment and Kelcho Dorji Threngwa. The sacred teachings, which began on Monday, have drawn the faithful from across the country, with many seeking blessings which they say may come only once in a lifetime. From every corner of the country, devotees made their way to Kuensel Phodrang before dawn, carrying prayers, offerings, and long-held aspirations. For the elderly in particular, the empowerment holds deeper meaning. As we age, we may not be able to receive such blessings as easily. We are grateful to all those who made this possible. རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི། We seek the Khatri empowerment to clear obstacles in this life and guide our path beyond. རྡོ་སྦིས་རྩ་བ་ལ་ཨ་ནི་སྦེ་ཞུ་འབདཝ་ད་ལུ། For those attending for the first time, the empowerment is a chance to take part in a centuries-old tradition and receive teachings they long aspired to. I came from Punakha to attend this empowerment. This is my first time. I hope to receive blessings to clear all the obstacles and negativity. I am not fully aware of what Khatri is, but I do know that we may not get another chance to attend such a ceremony. Beyond the blessings sought by individuals, the Khatri empowerment and Kelcho Dorji Threngwa carry the weight of a tradition passed down through Bhutan's successive Je Khenpo. ང་བཅས་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ། For centuries, successive Je Khenpo have been bestowing the empowerment. So, to preserve this sacred tradition and uphold our identity as Bhutanese, we must continue to seek these blessings. ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། With around 30,000 devotees expected each day, the organizers have put extensive arrangements in place: 13 large LED screens for clear viewing, more than 100 additional toilets, medical tents, and ambulances on standby. According to the Central Monastic Body, the month-long teachings cover impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. The vision of raising 108 Jangchub Choeten in Gelephu moved a step closer to reality. The Dorji Lopen, Tsuglagpa Lopen, and Laytshog Lopen of the Central Monastic Body conducted groundbreaking ceremonies at three separate locations of the project. The Dorji Lopen conducted the groundbreaking ceremony for the 108th Choeten, which will be raised above the Zombabwe Elephant Enrichment Area. The Tsuglagpa Lopen led the groundbreaking ceremony for the 92nd stupa together with monks and lams from Tsirang Rabdey. Meanwhile, the Laytshog Lopen presided over the ceremony for the first stupa located near the Sershong Bridge. ས་བསླང་གི་མཛད་སྒོ་དེ་འགོ་བཙུགས་མི་གཙོ་བོ་ངོ་མ་དེ། The reason for conducting the groundbreaking ceremony is to seek blessings of local deities and claim ownership of the land. This will ensure the 108 Jangchub Choeten project is not interrupted by disasters and that prosperity prevails throughout. ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། Initiated by His Majesty, all 108 stupas will be raised simultaneously on 1st November. Each structure will stand 15 meters tall. They will be placed 108 meters apart in a single line stretching along the Mau River. ད་ལྟོ་ཚུན་ཚོད་བར་ན་མཆོད་རྟེན་80ཧ་ཙམ་ཅིག་གི་ནང་ལུ་ཏེ། As of today, we have received sponsors for over 80 stupas. This is excluding those who have contributed for the project in their own little ways. The installation of zung will be managed by the Central Monastic Body. We have also registered over 30,000 volunteers for the project. We will inform them about how they will be selected and trained at an appropriate time. ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་30000དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི། The project's spiritual preparations are also gaining momentum elsewhere. At the historic Sarpang Dzong, Zhung Dratsa monks began the process of preparing the sacred Zung to be installed inside each of the 108 stupas. The consecrated contents, prepared according to centuries-old Buddhist traditions, are considered the spiritual heart of every Chöde. For now, the sites remain quiet stretches of land along the Mau River, but in the months ahead, they will transform into a chain of sacred monuments, creating a spiritual corridor that is expected to become one of the defining features of the Gelephu Mindfulness City. For Pasang Dorji and Karma Wangdi in Gelephu, this is Sonam Wangdi for BBS News. Billions of ngultrum in unresolved audit irregularities continue to burden the system. The Public Accounts Committee highlighted the issue during a joint sitting of Parliament. According to the committee, unresolved irregularities worth more than 2.36 billion ngultrum have been identified over the past 15 years. The committee found that ministries, corporations, financial institutions and local administrations account for the highest number of unresolved cases. The findings are part of the committee's comprehensive review of audit reports spanning 2010 to 2025, which examined financial irregularities flagged by the Royal Audit Authority and the progress made in clearing them. The committee found that ministries accounted for the largest share of unresolved cases, amounting to 809.26 million ngultrum, or 34.29% of the total. Corporations followed with 466.70 million ngultrum, while financial institutions recorded 461.04 million ngultrum in unresolved irregularities. Local administrations accounted for 80.95 million ngultrum in unresolved irregularities. ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359་ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466་དང་ཚག་127་འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87་ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368་དང་དངུལ་སྟོང་ཕྲག་59་འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102་སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78་འབད་མི་གི་འདི་ཏེ་བྲོས་བྱོལ་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཨིན་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། Furthermore, the committee reported that the total financial irregularities of 9.98 billion ngultrum was reported in 2024 to 2025. The irregularities were classified as fraud and errors. Under fraud, the highest number of irregularities, amounting 8.1 million ngultrum, was reported under the Centenary Farmers Market, followed by district administrations including gewogs with 0.1 million ngultrum. Likewise, under error, the highest number of irregularities, amounting 7.7 billion ngultrum, was reported under the PHPA2, followed by Food Corporation of Bhutan Limited with 654.2 million ngultrum. The committee noted that with such cases recurring every year, it is likely to remain a continuous and growing challenge if systemic issues are not addressed urgently. The committee recommended the government to establish a clear framework for regular inter-agency coordination meetings involving the Royal Audit Authority, the Office of the Attorney General, and the Office of the Cabinet Affairs and Strategic Coordination. This, the committee says, will help review pending cases systematically and ensure timely follow-up on audit recoveries. The deliberation will continue on Monday. With additional information from Kelzang Chophel and Sonam Yuden, Tashi Dakar, BBS News. After the Public Accounts Committee found that the Bhutan Integrated Taxation System, or BITS 1.0, led to wasteful and avoidable public spending, the joint sitting of Parliament has directed the committee to submit an action taken report. Members of Parliament also called for greater accountability from the agencies involved in the project. According to the Public Accounts Committee, weaknesses in procurement, project planning, and implementation oversight resulted in losses of public funds. The committee also found that officials released advance payments beyond regulatory limits without adequate financial guarantees, incurring a loss of more than 119 million ngultrum. It added that most components developed under BITS 1.0 could not be reused in BITS 2.0 because the two systems were incompatible. The Ministry of Finance introduced BITS to modernize tax administration and support the implementation of the goods and services tax. During today's joint sitting, members called for stronger procurement laws and greater accountability. ད་ལྟོ་ང་བཅས་ར་གི་མཁོ་སྒྲུབ་ཀྱི་ཁྲིམས་མེད་ཟེར་ཞུ་ནི་ལགས། མཁོ་སྒྲུབ་ཀྱི་འདི་PRR ཟེར། Procurement Rules and Regulation། ད་ཨ་ནི་དང་འཁྲིལ་འབདཝ་ད་རོགས་གཞུང་གི་དབང་ཚད་ཨིན་ལགས། ད་སྲིད་བྱུས་ཅིག་འབད་ནི་འདི་གིས་ཏེ་Procurement གི་བིལ་ཅིག་དགོ་པས་ཟེར་ཞུ་མི་འདི་ར་འདི་ཨིན་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ར་གི་གཞུང་ག་འོང་སྟེ་འབད་རུང་ག་གིས་ཡང་དཀྲོག་མི་ཚུགས་ཟེར་ཞུ་ནི་ལགས། སྲིད་བྱུས་འདི་ད་610.11million འདི་ག་དེ་སྦེ་ལོག་ཐོབ་ནི་ཨིན་ན་གཞུང་གིས། འདི་ལུ་ཤུགས་བཙན་ཤུགས་བསྐྱེད་དགོ་ཟེར་ཞུ་ནི་ལགས། ང་བཅས་ར་གིས་ཨ་ནི་འདི་མ་པ་ལས་ར་ངེས་པར་དུ་ང་བཅས་ཨེ་ཀའུན་ཊེ་བི་ལི་ཊི་འདི་འགན་ཁུར་དང་འགན་འཁྲི་འདི་བསྐྱེད་དགོཔ་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཐད་ཀར་ཨིན་མས། ག་ཅི་སྨོ་ཟེར་བ་ཅིན་ད་ལས་ཕར་ལུ་ང་བཅས་དམངས་གཙོ་རིང་ལུགས་ནང་གནས་སྡོད་མི་གི་ཏེ་མི་ངོམ་འདི་ཚུ་གིས་ར་ཁྲིམས་ལུགས་ལུ་མ་གནསཔ་འདྲཝ་ཅིག་འབད་བ་ཅིན་ད་ལས་ཕར་ལུ་ཏེ་མི་མང་གི་བློ་གཏད་ཡིད་ཆེས་ཡང་མེདཔ་སྦེ་འགྱོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་རོགས་གོང་ལས་ཞུ་དོ་བཟུམ་སྦེ་ཏེ་ངེའི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ཨེཀ་ཤཱན་ཊེ་ཀཱན་རི་པོརཊ་འདི་ནཱ་ལུ་ཕུལ་དགོཔ་སྦེ། དེ་འབདཝ་ད་ནཱ་ལས་ཕར་ལམ་བཟང་མི་དགོ་ག་ཟེར་ཏེ་ད་ལྟོ་འབདཝ་སྒང་ལས་གཞུང་གི་དབང་ཚད་འདུག། ལམ་ཅིག་བཟང་དགོ་པས་ལགས། དེ་མེན་པ་ཅིན་ད་ལྟོ་གི་ལོ་ཨོཕ་པི་རེ་སི་ཌེནཊ་ལགས། ད་ཧེ་མ་གཞུང་གིས་ཨ་ནེ་སྦེ་འབད་ད་ནུག། དེ་ལུ་དེ་ག་ནི་ཡང་མེན་པས། རྩིས་ཞིབ་དབང་འཛིན་ཁག་ལུ་འགན་འཁྲི་བཀལ་ནི་འདི་ཤོག་གུ་ནང་སྙན་ཞུ་ནང་བཞག་ཡི། དེ་འབདཝ་ད་དེ་ཕར་ནཱ་དང་ལས་སྙན་ཞུ་ནང་ལུ་ཨེཀ་ཤཱན་ནང་ལུ་ག་ནི་ཡང་མེདཔ་སྦེ་སྒང་ལས་ཏེ་གནམ་མེད་ས་མེད་ཀྱི་དོགས་པ་ཟ་འོང་མས། ཏེ་ང་ར་ཡང་འབད་རུང་དེ་སྦེ་དོགས་པ་ཟ་འོང་མས། ཁོང་ར་གི་སྙན་ཞུ་ནང་ལུ་ར་ས་ཡ་119འདི་ཏེ་ང་བཅས་ཀྱི་འཕྲོ་བརླག་ཡར་སོ་ནུག་ཟེར། དོན་མེད་པའི་གི་ཨ་ནི་གུ་ཡར་སོ་ནུག། ཨ་ནི་གི་གྲུབ་འབྲས་ག་ནི་ཡང་མ་བྱུང་མས་ཟེརཝ་ད་ལུ་ཚ་གྱང་སྦོམ་ཤོས་ཅིག་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོན་ཏོ་ལས་རྒྱལ་གཞུང་རྩིས་ཞིབ་དབང་འཛིན་ཧོན་ཏོ་ལས་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ཁོང་ལུ་འགན་འཁྲི་བཀལ་བའི་ནམ་དུས་ལུ་འགན་འཁྲི་ག་དེ་སྦེ་བཀལ་ན་ག་ལུ་བཀལ་ན་ག་དེ་སྦེ་ལོག་ལེན་ན་གི་འཆར་གཞི་འདི་ཚུ་ཏེ་གསལ་རི་རི་སྦེ་ཚུད་དགོཔ་འདི་ཡང་གལ་ཆེ་ནི་མས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོན་ཏོ་ལས་འདི་དང་པམ་འདི་ང་བཅས་ར་གི་མ་འོངས་པ་གི་ནང་ལུ་དང་ལེན་ཞིབ་ཏིག་ཅིག་འོང་དགོཔ་འདི་ཁག་ཆེ་ནི་མས་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ཡོདཔ་ད་རྙོག་མེད་ལག་ཁྱེར་འདི་སྒྲིང་སྒྲིང་སྦེ་ང་བཅས་ར་ཨ་ནེ་སྦེ་འབད་དགོཔ་འདི་ཡང་ཁག་ཆེ་ནི་མས་ཟེར། Members said audits alone are not enough. They stressed the need for concrete action and clear accountability to restore public confidence and prevent similar financial losses. The House directed that an action taken report be presented once it is ready. It also adopted the Public Accounts Committee's reports, including the Royal Audit Authority's special audit report on BITS. With additional information from Tashi Dekar, this is Sonam Yuden for BBS News. Bhutan's gross domestic product has grown by 30% since the start of the 13th Five-Year Plan in July 2024, increasing by 84 billion ngultrum. The Prime Minister shared this while presenting the annual report on the state of the nation. The country's GDP today stands at 364 billion ngultrum. The Prime Minister said growth has been driven by key sectors including energy, agriculture, tourism, manufacturing, cottage and small industries, and other economic initiatives. Hydropower continues to power the country's economic growth. འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། The government aims to increase Bhutan's hydropower capacity to 25,000 megawatts by 2040. Construction has resumed on the Khorlo Chu and Puna Tsangchu 1 hydropower projects, while work began on the Wangchu project. The Prime Minister said the Dorjilung hydropower project is also ready to begin. Meanwhile, Druk Green Power Corporation is undertaking additional small hydropower projects alongside projects at Paro Chu, Gamri Chu 2, Yurmong Chu, and Sheri Chu. The government is also partnering with Tata Power, Adani Power, Jindal, GMR, and PTC to develop 11 hydropower projects with a combined capacity of more than 6,800 megawatts. Turning to agriculture, the Prime Minister said the sector contributes less than 15% of GDP but supports the livelihoods of around 43% of the population. He said the government continues to invest in measures to address the challenges faced by farmers. སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45724དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་2440ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། The Prime Minister also highlighted irrigation projects, distribution of power tillers, and supply of fertilizers to strengthen agricultural productivity and improve livelihoods. Tourism, which contributes around 15% to GDP, also recorded growth. ཚོང་ལམ་ལས་རིམ་ལས་སྣ་ཁག་མ་འདྲཝ་70ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། The Prime Minister said cottage and small industries contribute only 4% to Bhutan's GDP, despite being a major economic pillar in many countries. To strengthen the sector, the government has provided 3.3 billion ngultrum in concessional loans and supported more than 142 individuals working in the creative industry. The mineral sector also recorded growth. ཏེ་འདས་པའི་གི་ལོ་གཉིས་ནང་ས་གཏེར་གྱི་ཐོན་སྐྱེད་མེ་ཊིག་ཊོན་7ལས་མེ་ཊིག་ཊོན་12གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་བཞི་ལས་ཐེར་འབུམ་ལྔ་དང་ས་ཡ་500གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་ས་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག་ག་དེམ་ཅིག་ཡོད་ག་ག་ཏེ་ཡོད་ག་ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་ས་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the government has formulated the 21st Century Economic Roadmap in line with the Royal Command, with the goal of expanding Bhutan's economy tenfold by the end of the decade. With additional information from Sonam Yuden, this is Devika Pradhan for BBS News. That is all we have for you this week. Thank you for watching. The Department of Local Governance and Disaster Management wishes to inform the general public that a field simulation of the Thimphu Earthquake Contingency Plan will be conducted from 9 a.m. to 2 p.m. on 23rd of June 2026. This simulation is a vital exercise designed to test our city's emergency preparedness, response systems, and coordination among various responding agencies. To make the drill as realistic as possible, the exercise will simulate a major earthquake event and its immediate aftermath. There will be temporary traffic diversions and road closures, mass evacuations, increased presence on emergency vehicles operating with sirens, and simulated casualties. This is strictly a controlled training exercise and not a real emergency. The public is requested not to spread rumors or panic when witnessing emergency operations or hearing sirens. All residents, commuters, and business owners are requested to cooperate with traffic police, emergency personnel, and volunteers on the ground. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato-growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo appoints new Machi Zimpe. Phuentsholing to become tourism gateway with new branding initiative. And Paro launches flexible skills training initiative targeting early school leavers. His Holiness the Je Khenpo conferred Tashi Lekdar upon the newly appointed Thimphu Machi Zimpe at Khensur Phodrang today. The new Machi Zimpe, 52-year-old Thampa Theba from Wangdue Phodrang, began his monastic education at Dechen Phodrang Monastic School before pursuing higher Buddhist studies at Dorjee Shedra and Tango Buddhist University. He later completed three traditional 3-year meditation retreats and served as retreat master at the Gensarpo Retreat Center in Chishi Gemba. Before his appointment, he was in meditation retreat at Kunga Choling Retreat Center in Paro. From turning bamboo into valuable resources to promoting safety and convenience through innovation, Pelsups of the third cohort of the Pelsung program pitched 30 ideas aimed at shaping the future of Gelephu Mindfulness City. Pelsups presented innovative solutions to real-world challenges aligned with the vision of GMC following 3 months of immersion program. Many projects focused on sustainability, economic opportunities, and improving the quality of life. Ideas ranged from converting agricultural and food waste into useful products to production of bamboo through nursery development plantation in the country. The idea aims to establish a supply system in southern Bhutan with the objective of reducing bamboo imports while creating income opportunities for rural communities. སྤྱི་ལོ་2023ལུ་འབད་བ་ཅིན་འདི་20 million kg of In 2023, 20 million kgs of bamboo were imported in the country. That accounts to $1.88 million. Our team aimed to establish a bamboo plantation nursery to reduce the import of bamboo. Moreover, in collaboration with the people in rural areas, we hope to improve their source of income. དཔལ་འབྱོར་དང་ཁོང་རང་གི་ཐོན་ཁུངས་དེ་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། Ensuring safety while embracing innovation also emerged as a key theme. Participants pitched initiatives that enhance emergency response services where people can send real-time alerts to authorities when accidents occur. When they confront with emergency situations such as snake bite, elephant attacks, landslides, flood, then vehicle accidents, so they can open the apps. Even the illiterate people can use it with the help of visual graphics. If it is a snake bite, they can press on the snake bite and it will get notified in the control room. The control room will immediately track the live tracking features also there, track the victim. A smart water distribution system was pitched as a solution to address challenges in water management because of limited resources and delayed and manual works. This idea came about through our very own experience back in Gelephu, where we experienced water the hard way. Right now, water is managed physically and manually, and our project, we hope to transition from manual and reactive to digital and proactive system. Palsung officials said that the ideas presented demonstrate how local solutions can contribute to a more sustainable and resilient future. The projects that you saw here today, they were the result of our Palsups living in GMC for 3 months, hearing strategic lectures, very in-depth lectures from GMC's leadership la. And so, because they have an intimate, close look and understanding of GMC, the projects that are being pitched here are the result of problems that they see as existing in GMC la. He added that as the pitching day presents the raw ideas and projects, future programs would follow to connect the viable ideas and prototypes with potential investors. As one of Gelephu Mindfulness City's flagship youth programs, Palsung continues to nurture innovation and entrepreneurship among young Bhutanese. So far, nearly 1,000 Palsups were trained under the program, equipping them with skills in leadership, innovation, and policy implementation to drive the Gelephu Mindfulness City initiative. This is Kezang Chopel for BBS News. As part of efforts to reposition Phuentsholing as a clean, safe, and experiential destination for travelers entering Bhutan, a contract was signed to develop tourism branding and digital media tools for the border town. The initiative is expected to enhance urban aesthetics, strengthen Phuentsholing's position as a vibrant commercial and cultural gateway, and support local economic growth. The Office of the Prime Minister and Cabinet's advisory team for the Phuentsholing Thromde Enhancement Program signed the contract with Exceed Studio, a digital solutions company. The contract signing marks the start of a major tourism branding and digital promotion initiative under the Phuentsholing Thromde Enhancement Program, or PTEP. Under the project, Exceed Studio will develop destination branding materials and a digital media platform to promote Phuentsholing and enhance visitors' experiences. The company will also create a dedicated tourism website featuring key destinations, attractions, and visitors' information, making it easier for travelers to discover and explore Phuentsholing and its surrounding areas. It will be much more easier, you know, to do a lot of things from that website itself and also to gain information. Through those website and brochure, it would also make people, especially the local people, understand their destination more. And then the people living in Phuentsholing having a more stronger community. And eventually, all this, whatever work we do for Phuentsholing, it can be replicated for all the other dzongkhags and, you know, have a more prominent destination marketing for all. According to the organizers, the company is expected to complete the development and branding components within 3 months. Officials say the initiative is expected to encourage visitors to spend more time in Phuentsholing and explore its tourism offerings, generating benefits for businesses and other sectors of the local economy. It's very critical because Phuentsholing is, like you said, it's a gateway. But we need to make it more vibrant, create a lot of economic opportunities, and also tourism will benefit largely, letting people spend overnight there. And when they spend overnight there, there are other economic sectors that benefit. So that's why this Exceed branding company is crucial in the sense that understanding what Phuentsholing has to offer under the brand proposal of brand positioning of Phuentsholing being safe, clean and experiential destination. The Destination Branding Project is one of the six priority delivery clusters under Phase 1 of the Phuentsholing Thromde Enhancement Program, which runs from March this year until March next year. The other clusters include the redevelopment of the Phuentsholing Sports Association ground, the construction of Kaja Throm Changyul Park, youth skilling and placement programs, the implementation of the regulatory sandbox to expand SDF waiver beyond the current Thromde jurisdiction, and the hosting of major events. Once completed, officials expect the new branding platform and tourism website to help attract more visitors, encourage longer stays, and strengthen Phuentsholing's role as Bhutan's gateway town. Namgay Wangdi, BBS News. For 9 years, the farm road to Naba Philuma Chiwog in Samdrup Jongkhar's Orung Gewog remained incomplete without a motorable bridge, leaving residents cut off every monsoon. Today, with the completion of a Bailey bridge over the Deuri, the long-awaited road has finally become a year-round lifeline for the community. Every monsoon, the swollen Deuri cut off Naba Philuma Chiwog from the rest of Orung Gewog. Although the farm road was completed in 2017, the bridge could not be built due to budget constraints. Without a motorable bridge, vehicles were unable to cross the river, leaving 54 households without road access to schools, health services, markets, and the Gewog Centre during the rainy season. After 9 years of waiting, the community now has a 45-meter Bailey bridge, ensuring year-round connectivity. Earlier, the road was of little use without a bridge. We had to carry everything on our backs and walk. Now the bridge has benefited everyone and made travel much easier. We are very thankful. Earlier, without the bridge, it was very challenging, especially during emergencies. Now we can take patients to the hospital easily, and travel has become much more convenient for everyone. Even if we produced vegetables, it was difficult to take them to the market without a bridge. Now that the bridge is complete, I believe marketing our produce will be much easier. Even though the road was there, we faced many difficulties without a motorable bridge. Now that we have one, travel has become much easier, and we are very grateful. The bridge was constructed spending 15 million ngultrum with financial support from the Government of India. For the people of Naba Philuma, the bridge is more than just infrastructure. It is a long-awaited lifeline connecting the community to opportunities and essential services in every season. For Kinley Wangchuk in Samdrup Jongkhar, this is Sangay Chezom for BBS News. People in Paro who have not completed formal education will now be able to access short-term skills training designed to improve their chances of employment and self-reliance. A new community skilling center has been launched, offering flexible courses based on a local labor market needs. A new community skilling center has been launched in Jangsa under Dopshari Gewog. Officials say the initiative aims to make skills training more inclusive, particularly for people who have not completed formal schooling. The project cost around 4.4 million ngultrum for infrastructure development. Courses will cover health and hygiene, cooking, plumbing, and ICT for now. Each batch will take around 20 trainees. No formal education qualification is required to enroll. Training schedules will be flexible and may be held in the morning, afternoon, or evening, depending on participants' needs. For local leaders, the center responds to long-standing skill gaps. Many degree holders choose not to remain in their villages after graduation. However, there are also young people who have left school early or never had the opportunity to attend school, yet possess valuable talents and potential. This center will provide them with an opportunity to develop their skills further and contribute meaningfully to their communities. In Hongrel Gewog, we often award community development contracts to local youth. However, when they lack the necessary skills, the quality of work suffers. This not only affects people's livelihoods, but can also lead to inefficient use of government resources. The Community Skilling Center can help address this gap by equipping young people with practical skills. The program draws lessons from former Community Learning Center in Naja Gewog, Paro, where around 150 people received carpentry training. The impact of the training is still visible in the community today. སྦྱོང་བརྡར་ཐོབ་སྦེ་སྦེ་ད་ལས་ཁོང་གིས་ཕར་ཡི་ཁོ་མི་ད་ཕྱི་མའི། The carpentry training provided through the Community Learning Center has benefited many people in Naja. Participants are now able to carry out carpentry work confidently, build and repair their own homes, and contribute more effectively to community projects. The training has made them more skilled and self-reliant. Building on this model, the Ministry of Education and Skills Development has introduced the Community Skilling Center approach. A survey will soon be carried out across all 10 gewogs in Paro to identify priority skills needed in communities. Training programs will then be developed based on the findings. ལྟེ་བ་གི་ཁ་ཐུག་ལས་ཏེ་མི་སྡེ་ནང་ལུ་རྒེད་འོག་རེ་རེ་བཞིན་དུ་གི་ཏེ། The center will work closely with communities to identify the skills that people need to improve their livelihoods. Based on these assessments, we will submit training proposals to the Dzongkhag administration and the ministry. Once approved, we will organize and deliver the training programs accordingly. ལྟེ་བ་ནང་ལས་སྦེ་ཏེ་ཁོང་ལུ་སྦྱོང་བརྡར་དེ་སྦེ་སྤྲོད་ནི་ཨིན་ཟེར་ཞུ་ནི། Authorities say the survey will also help identify undeserved and remote areas. If demand is high, similar centers may be established in other parts of the country. རིག་རྩལ་འདི་ངེས་ཏིག་ར་ཏེ་ཕན་ཐབས་ཡོད་ག་མེད་ག་ང་བཅས་ཀྱིས་ཞིབ་དཔྱད་འབདཝ། དེ་ལས་ཏེ་རིག་རྩལ་འགོ་འདྲེན་འཐབ་པའི་སྐབས་སུ་ལུ། To ensure that the skills training remains relevant and effective, we will conduct regular monitoring and evaluation. Based on the findings, we will refine the training delivery approach. Where possible, the ministry will also mobilize trainers for technical training institutes to support the programs. ཆོས་རིག་སློབ་སྦྱོང་སྤེལ་ཁང་འདི་ཚུ་ཡོད་པ་ལགས། ང་བཅས་ལྷན་ཁག་གི་འོག་ལུ་ཨ་ནི་འདི་ཚུ་གི་སློབ་སྟོན་པ་འདི་ཚུ་ང་བཅས་ཀྱིས་ནཱ་ལུ་བྱུང་ཞུ་ནི་ལགས། Officials also say participants who gain sufficient competencies may later enter the formal TVET system through recognition of prior learning, creating a pathway to nationally recognized qualifications. With the new center, authorities hope to bridge the gap between skills training and local employment needs, especially for those who previously had limited access to formal education. For Karma Samten Wangda in Paro, this is Passah, BBS News. The declining sheep rearing culture in Bumthang is not just about a loss of livelihoods. It is putting a centuries-old art form at risk. Without the sheep, natural dyeing of wool, essential to Yathar weaving culture in Chumey Valley, is fading. But now, women weavers in the community are being trained in traditional dyeing techniques to revive the craft using natural and locally sourced materials. Local weavers in Chumey Valley use mugwort plants as a natural dyeing material. The technique is not new to the community. Not long ago, weavers relied entirely on these native plants to breathe color into their famous Yathar textiles. However, with the gradual decline of sheep rearing and changing production practices, the tradition of natural dyeing slowly disappeared from many villages. To revive the practice, around 30 women weavers from Chumey Gewog attended a training on natural dyeing of wool organized by the Department of Media, Creative Industry and Intellectual Property. བུམ་ཐང་གི་ཡ་ཐྲ་ཟེར་མི་འདི། The famed Bumthap Yathar has been produced in Chumey Gewog for years. We depend on it even to date. As we have been practicing it since childhood, we are keen to keep the tradition alive. We can learn if we are given the opportunity. By doing so, we can pass on the skills to our children in the future. ཨ་ལུ་ཚུ་ལུ་ཡང་ཕན་ཐོགས་ནི་མས། ད་ཚོས་འདི་ཚར་གཅིག་ཤེས་ཞིནམ་ལས་འདི་ཨིན་ཅི་མིན་ཅི་ང་བཅས་ཀྱིས་ཡ། If we know the process of dyeing, we can also use it to dye other yarns besides Yathar. So there are opportunities to produce naturally dyed yarns for other weavers as well. The training is also expected to strengthen efforts to obtain the geographical indication or GI certification for Yathar woven from naturally dyed wool in Chumey. GI certification is an intellectual property right that acts as a mark of authenticity and quality. By focusing on empowering people to engage in GI potential commodities and products, it will not only preserve the old age traditions and cultures, but at the same time it will enhance community vitality, and at the same time it's going to create economic opportunities. The initiative does not just protect Bhutan's textile heritage, it also opens new economic opportunities for local artisans through authentic and sustainable production methods. For Thinley Dorji in Bumthang, this is Devika Pradhan for BBS News. A reminder of the headlines. His Holiness the Je Khenpo appoints new Machi Zimpe. Phuentsholing to become tourism gateway with new branding initiative. And Paro launches flexible skills training initiative targeting early school leavers. Now in the weather forecast, cloudy weather with light rainfall is expected over the country, with moderate to heavy rainfall over the isolated places during the next 3 days. Thunderstorms accompanied by lightning and wind gusts are also likely during this period. And that's all we have for today. Thanks for watching. Please visit bbs.bt to read our stories and check our social media pages. Goodbye and stay safe. The Department of Local Governance and Disaster Management wishes to inform the general public that a filed simulation of the Thimphu Earthquake Contingency Plan will be conducted from 9 a.m. to 2 p.m. on 23rd of June 2026. This simulation is a vital exercise designed to test our city's emergency preparedness, response systems, and coordination among various responding agencies. To make the drill as realistic as possible, the exercise will simulate a major earthquake event and its immediate aftermath. There will be temporary traffic diversions and road closures, mass evacuations, increased presence on emergency vehicles operating with sirens, and simulated casualties. This is strictly a controlled training exercise and not a real emergency. The public is requested not to spread rumors or panic when witnessing emergency operations or hearing sirens. All residents, commuters, and business owners are requested to cooperate with traffic police, emergency personnel, and volunteers on the ground. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarbang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato-growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarbang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces closing of the fifth session of the fourth Parliament. Thousands gather at Kuensel Phodrang for month-long Katre empowerment. And Bhutan's gross domestic product grows by 30% in first 2 years of 13th Five-Year Plan. His Majesty the King graced the closing ceremony of the fifth session of the fourth Parliament on Wednesday. Members of the royal family and representatives of international organizations also attended the ceremony. Parliamentarians expressed their gratitude to His Majesty for his visionary leadership and tireless efforts to ensure Bhutan's peace, security, and prosperity. In his closing address, the Speaker praised His Majesty the King's far-sighted initiatives, particularly the establishment of Gyalsung. He said the program is already proving its value by nurturing capable, disciplined, and service-oriented young people. ན་གཞོན་སྦྱོང་བརྡར་འབད་མི་ཚུ་ཁོང་ར་གིས་ཁོང་ར་ལུ་བལྟ་སྟེ་ངལ་རངས་བསམ་པ་རྫོགས་དཔའ་ཉམས་འབྱུང་། ཁོང་རའི་མི་ཚེ་ནང་རེ་བ་ལས་ལྷག་པའི་གྲུབ་འབྲས་སྦོམ་ཅིག་ཐོབ་ཅི་ཟེར། དེ་ཡང་འབངས་འཁོར་བྱམས་བརྩེ་སྐྱོང་བའི་བདག་ཉིད་མི་དབང་མངའ་བདག་རིན་པོ་ཆེ་ཞབས་ལས་དེ་བཟུམ་གྱི་གོ་སྐབས་བཟང་གནང་བའི་གི་བཀའ་དྲིན་ཨིནམ་ལས་ཕམ་དང་བུ་གཞི་ག་ར་གི་ཧོངས་ལས་མི་དབང་མཆོག་ལུ་སྐུ་ཚེ་ཞབས་པད་བརྟན། མངའ་འབངས་ཡོངས་ཀྱི་སྐྱིད་སྡུག་གི་ཕམ་སྦེ་བཞུགས་བཅུག་ཟེར་བའི་སྨོན་ལམ་ཕུལ་ས་མཇལ་ཡི་ཟེར་ཞུ་ནི། The Speaker also offered prayers for His Majesty's noble vision to construct 108 Jangchub Choeten and the transformative vision of Gelephu Mindfulness City. བྱང་ཆུབ་མཆོད་རྟེན་108་ཉིནམ་གཅིག་ལུ་སྟབས་གཅིག་སྦེ་བཞེངས་གནང་ནི་ཨིན་པས། ག་ནི་བ་རྒྱ་ཆེ་བའི་དགོངས་གཏེར་ཟབ་མོ་ལས་འགུལ་འདི་བར་ཆད་མེད་པར་ཐུགས་ཀྱི་དགོངས་འཆར་ལྟར་དུ་འགྲུབ་ཚུགས་པའི་རེ་བ་དང་སྨོན་ལམ་ང་བཅས་སྤྱི་ཚོགས་ཁ་ཐུག་ལས་ཕུལ་ནི། འདི་ལུ་བསྟན་པའི་དུས་ཐོག་གི་རྒྱབ་སྐྱོར་ཕུལ་དགོཔ་ཚུ་ཡང་ཕྱག་ཕྱིད་ཞུ་ནི་ཁས་བླངས་ཕུལཝ་ཨིན་ཟེར་ཞུ་ནི། During the month-long session, the National Assembly adopted the Goods and Services Amendment Bill 2026, the Renewable Energy Exemption Tax Bill of Bhutan 2026, and the Livestock Bill of Bhutan 2025. The House also approved several other bills, including the budget outlay of 153.3 billion ngultrum for the 2026-27 financial year. However, members deferred the Insolvency and Rehabilitation Bill of Bhutan 2026 to a future session. The National Council and the National Assembly could not reach to an agreement on several provisions of the Cooperatives and Farmer Groups Bill of Bhutan 2025 and the proposed amendment to Bhutan's reservations to the Convention on the Rights of Persons with Disabilities. They will deliberate on the disputed provisions during the next joint sitting. The joint sitting also reviewed the Annual Audit Report 2024-2025 and the Public Accounts Committee's Performance Audit Report. The session featured the Prime Minister's State of the Nation report and question and answer sessions with the government. The fifth session of the fourth Parliament concluded with the offering of Tashi Moenlam to His Majesty the King. This is Deki Lhazom for BBS News. His Majesty the King, His Majesty the Fourth Druk Gyalpo, Her Majesty the Gyalsens, Their Majesties the Queen Mothers, and members of the royal family offered prayers and lit 1,000 butter lamps at Tashichhodzong for Her Royal Highness Princess Bajrakitiyabha Narendira Debyavati of Thailand, who passed away last week. The ceremony was attended by government officials, the Thai community in Bhutan, and officials from the Royal Thai Consulate Office. Special prayers and rituals were held across the country for Her Royal Highness. Her Royal Highness Princess Bajrakitiyabha was the eldest daughter of His Majesty King Maha Vajiralongkorn of Thailand. She had been in King Chulalongkorn Memorial Hospital in Bangkok since December 2022. The late princess was widely admired and respected for her remarkable achievements and her service to the people of Thailand. Her passing is deeply mourned. Bhutan holds its close friendship with Thailand in the highest regard and expresses its deepest condolences to the royal family and people of Thailand. Sonam Wangdi for BBS News. Thousands of devotees have gathered at Kuensel Phodrang in Thimphu, where His Holiness the Je Khenpo is bestowing the month-long Khatri empowerment and Kelcho Dorji Threngwa. The sacred teachings, which began on Monday, have drawn the faithful from across the country, with many seeking blessings, which they say may come only once in a lifetime. From every corner of the country, devotees made their way to Kuensel Phodrang before dawn, carrying prayers, offerings, and long-held aspirations. For the elderly in particular, the empowerment holds deeper meaning. As we age, we may not be able to receive such blessings as easily. We are grateful to all those who made this possible. རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི We seek the Khatri empowerment to clear obstacles in this life and guide our path beyond. རྡོ་སྦིས་རྩ་བ་ལ་ཨ་ནི་སྦེ་ཞུ་འབདཝ་ད་ལུ། For those attending for the first time, the empowerment is a chance to take part in a centuries-old tradition and receive teachings they long aspired to. I came from Punakha to attend this empowerment. This is my first time. I hope to receive blessings to clear all the obstacles and negativity. I am not fully aware of what Khatri is, but I do know that we may not get another chance to attend such a ceremony. Beyond the blessings sought by individuals, the Khatri empowerment and Kelcho Dorji Threngwa carry the weight of a tradition passed down through Bhutan's successive Je Khenpo. ང་བཅས་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ་ For centuries, successive Je Khenpo have been bestowing the empowerment. So, to preserve this sacred tradition and uphold our identity as Bhutanese, we must continue to seek these blessings. ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། With around 30,000 devotees expected each day, the organizers have put extensive arrangements in place: 13 large LED screens for clear viewing, more than 100 additional toilets, medical tents, and ambulances on standby. According to the Central Monastic Body, the month-long teachings cover impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. The vision of raising 108 Jangchub Choeten in Gelephu moved a step closer to reality. The Dorji Lopen, Tsuglak Lopen, and Laytsu Lopen of the Central Monastic Body conducted groundbreaking ceremonies at three separate locations of the project. The Dorji Lopen conducted the groundbreaking ceremony for the 108th Choeten, which will be raised above the Zombabwe Elephant Enrichment Area. The Tsuglak Lopen led the groundbreaking ceremony for the 92nd stupa together with monks and lams from Tsirang Rabdey. Meanwhile, the Laytsu Lopen presided over the ceremony for the first stupa located near the Sershong Bridge. ས་བསླང་གི་མཛད་སྒོ་དེ་འགོ་བཙུགས་མི་གཙོ་བོ་ངོ་མ་དེ། The reason for conducting the groundbreaking ceremony is to seek blessings of local deities and claim ownership of the land. This will ensure the 108 Jangchub Choeten project is not interrupted by disasters and that prosperity prevails throughout. ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། Initiated by His Majesty, all 108 stupas will be raised simultaneously on 1st November. Each structure will stand 15 meters tall. They will be placed 108 meters apart in a single line stretching along the Mau River. ད་ལྟོ་ཚུན་ཚོད་བར་ན་མཆོད་རྟེན་80ཧ་ཙམ་ཅིག་གི་ནང་ལུ་ཏེ། As of today, we have received sponsors for over 80 stupas. This is excluding those who have contributed for the project in their own little ways. The installation of zung will be managed by the Central Monastic Body. We have also registered over 30,000 volunteers for the project. We will inform them about how they will be selected and trained at an appropriate time. ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་30000་དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི། The project's spiritual preparations are also gaining momentum elsewhere. At the historic Sarpang Dzong, Shun Ratsam monks began the process of preparing the sacred zung to be installed inside each of the 108 stupas. The consecrated contents, prepared according to centuries-old Buddhist traditions, are considered the spiritual heart of every chedi. For now, the sites remain quiet stretches of land along the Mau River, but in the months ahead, they will transform into a chain of sacred monuments, creating a spiritual corridor that is expected to become one of the defining features of the Gelephu Mindfulness City. For Pasang Dorji and Karma Wangdi in Gelephu, this is Sonam Wangdi for BBS News. Billions of ngultrum in unresolved audit irregularities continue to burden the system. The Public Accounts Committee highlighted the issue during a joint sitting of Parliament. According to the committee, unresolved irregularities worth more than 2.36 billion ngultrum have been identified over the past 15 years. The committee found that ministries, corporations, financial institutions and local administrations account for the highest number of unresolved cases. The findings are part of the committee's comprehensive review of audit reports spanning 2010 to 2025, which examined financial irregularities flagged by the Royal Audit Authority and the progress made in clearing them. The committee found that ministries accounted for the largest share of unresolved cases, amounting to 809.26 million ngultrum, or 34.29% of the total. Corporations followed with 466.70 million ngultrum, while financial institutions recorded 461.04 million ngultrum in unresolved irregularities. Local administrations accounted for 80.95 million ngultrum in unresolved irregularities. ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359་ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466.27་འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87་ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368་དང་དངུལ་སྟོང་ཕྲག་59་འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102་སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78་འབད་མི་གི་འདི་ཏེ་འབྲེལ་འཛུལ་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཟེར་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། Furthermore, the committee reported that the total financial irregularities of 9.98 billion ngultrum was reported in 2024 to 2025. The irregularities were classified as fraud and errors. Under fraud, the highest number of irregularities, amounting 8.1 million ngultrum, was reported under the Centenary Farmers Market, followed by district administrations including gewogs with 0.1 million ngultrum. Likewise, under error, the highest number of irregularities, amounting 7.7 billion ngultrum, was reported under the PHPA2, followed by Food Corporation of Bhutan Limited with 654.2 million ngultrum. The committee noted that with such cases recurring every year, it is likely to remain a continuous and growing challenge if systemic issues are not addressed urgently. The committee recommended the government to establish a clear framework for regular inter-agency coordination meetings involving the Royal Audit Authority, the Office of the Attorney General, and the Office of the Cabinet Affairs and Strategic Coordination. This, the committee says, will help review pending cases systematically and ensure timely follow-up on audit recoveries. The deliberation will continue on Monday. With additional information from Kelzang Chophel and Sonam Yuden, Tashi Dakar, BBS News. After the Public Accounts Committee found that the Bhutan Integrated Taxation System, or BITS 1.0, led to wasteful and avoidable public spending, the joint sitting of Parliament has directed the committee to submit an action taken report. Members of Parliament also called for greater accountability from the agencies involved in the project. According to the Public Accounts Committee, weaknesses in procurement, project planning, and implementation oversight resulted in losses of public funds. The committee also found that officials released advance payments beyond regulatory limits without adequate financial guarantees, incurring a loss of more than 119 million ngultrum. It added that most components developed under BITS 1.0 could not be reused in BITS 2.0 because the two systems were incompatible. The Ministry of Finance introduced BITS to modernize tax administration and support the implementation of the goods and services tax. During today's joint sitting, members called for stronger procurement laws and greater accountability. ད་ལྟོ་ང་བཅས་ར་གི་མཁོ་སྒྲུབ་ཀྱི་ཁྲིམས་མེད་ཟེར་ཞུ་ནི་ལགས། མཁོ་སྒྲུབ་ཀྱི་འདི་པི་ཨར་ཨར་ཟེར། Procurement Rules and Regulation། ད་ཨ་ནི་དང་འཁྲིལ་འབདཝ་ད་རོགས་གཞུང་གི་དབང་ཚད་ཨིན་ལགས། ད་སྲིད་བྱུས་ཅིག་འབད་ནི་འདི་གིས་ཏེ་པོརོ་ཀིའུར་མེནཊ་གི་བིལ་ཅིག་དགོ་པས་ཟེར་ཞུ་མི་འདི་ར་འདི་ཨིན་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ར་གི་གཞུང་ག་འོང་སྟེ་འབད་རུང་ག་གིས་ཡང་སྤྲོ་མི་ཚུགས་ཟེར་ཞུ་ནི་ལགས། སྲིད་བྱུས་འདི་ད་610.11 མི་ལི་ཡོན་འདི་ག་དེ་སྦེ་ལོག་ཐོབ་ནི་ཨིན་ན་གཞུང་གིས། འདི་ལུ་ཤུགས་བརྩོན་ཤུགས་བསྐྱེད་དགོ་ཟེར་ཞུ་ནི་ལགས། ང་བཅས་ར་གིས་ཨ་ནི་འདི་མ་པ་ལས་ར་ངེས་པར་དུ་ང་བཅས་ཨེ་ཀའུན་ཊེ་བི་ལི་ཊི་འདི་འགན་ཁུར་དང་འགན་འཁྲི་འདི་བསྐྱེད་དགོཔ་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཐད་ཀར་ཨིན་མས། ག་ཅི་སྨོ་ཟེར་བ་ཅིན་ད་ལས་ཕར་ལུ་ང་བཅས་དམངས་གཙོ་རིང་ལུགས་ནང་གནས་སྡོད་མི་གི་ཏེ་མི་ངོམ་འདི་ཚུ་གིས་ར་ཁྲིམས་ལུགས་ལུ་མ་གནསཔ་འདྲཝ་ཅིག་འབད་བ་ཅིན་ད་ལས་ཕར་ལུ་ཏེ་མི་མང་གི་བློ་གཏད་ཡིད་ཆེས་ཡང་མེདཔ་སྦེ་འགྱོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་རོགས་གོང་ལས་ཞུ་དོ་བཟུམ་སྦེ་ཏེ་ངེའི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ཨེཀ་ཤཱན་ཊེ་ཀཱན་རི་པོརཊ་འདི་ནཱ་ལུ་ཕུལ་དགོཔ་སྦེ། དེ་འབདཝ་ད་ནཱ་ལས་ཕར་ལམ་བཟང་མི་དགོ་ག་ཟེར་ཏེ་ད་ལྟོ་འབདཝ་སྒང་ལས་གཞུང་གི་དབང་ཚད་འདུག། ལམ་ཅིག་བཟང་དགོ་པས་ལགས། དེ་མེན་པ་ཅིན་ད་ལྟོ་གི་ལོ་ཨོཕ་པི་རེ་སི་ཌེནཊ་ལགས། ད་ཧེ་མ་གཞུང་གིས་ཨ་ནེ་སྦེ་འབད་ད་ནུག། དེ་ལུ་དེ་ག་ནི་མེན་པས། རྩིས་ཞིབ་དབང་འཛིན་ཁ་ལུ་འགན་འཁྲི་བཀལ་ནི་ཟེར་ཤོག་ཀུ་ནང་སྙན་ཞུ་ནང་བཞག་ཡི། དེ་འབདཝ་ད་དེ་ཕར་ནཱ་དང་ལས་སྙན་ཞུ་ནང་ལུ་ཨེཀ་ཤཱན་ནང་ལུ་ག་ནི་ཡང་མེདཔ་སྦེ་སྒང་ལས་ཏེ་གནམ་མེད་ས་མེད་ཀྱི་དོགས་པ་ཟཝ་མས། ཏེ་ང་ར་ཡང་འབད་རུང་དེ་སྦེ་དོགས་པ་ཟཝ་མས། ཁོང་ར་གི་སྙན་ཞུ་ནང་ལུ་ར་ས་ཡ་119་འདི་ཏེ་ང་བཅས་ཀྱི་འཕྲོ་བརླག་ཡར་སོ་ནུག་ཟེར། དོན་མེད་པའི་གི་ཨ་ནི་གུ་ཡར་སོ་ནུག། ཨ་ནི་གི་གྲུབ་འབྲས་ག་ནི་ཡང་མ་བྱུང་མས་ཟེརཝ་ད་ལུ་ཚ་གྱང་སྦོམ་ཤོས་ཅིག་ཨིན་པས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོངས་ཏོ་ལས་རྒྱལ་གཞུང་རྩིས་ཞིབ་དབང་འཛིན་ཧོངས་ཏོ་ལས་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ཁོང་ལུ་འགན་འཁྲི་བཀལ་བའི་ནམ་དུས་ལུ་འགན་འཁྲི་ག་དེ་སྦེ་བཀལ་ན་ག་ལུ་བཀལ་ན་ག་དེ་སྦེ་ལོག་ལེན་ན་གི་འཆར་གཞི་འདི་ཚུ་ཏེ་གསལ་རི་རི་སྦེ་ཚུད་དགོཔ་འདི་ཡང་གལ་ཆེ་ནི་མས་ཟེར། ཨ་ནི་སྦེ་འབདཝ་ད་ལུ་ང་ར་ཧོངས་ཏོ་ལས་འདི་དང་པམ་འདི་ང་བཅས་ར་གི་མ་འོངས་པ་གི་ནང་ལུ་དང་ལེན་ཞིབ་ཏིག་ཅིག་འོང་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ཡོདཔ་ད་རྙོག་མེད་ལག་ཁྱེར་འདི་སྒྲིང་སྒྲིང་སྦེ་ང་བཅས་ར་ཨ་ནེ་སྦེ་འབད་དགོཔ་འདི་ཡང་ཁག་ཆེ་ནི་མས་ཟེར། Members said audits alone are not enough. They stressed the need for concrete action and clear accountability to restore public confidence and prevent similar financial losses. The House directed that an action taken report be presented once it is ready. It also adopted the Public Accounts Committee's reports, including the Royal Audit Authority's special audit report on BITS. With additional information from Tashi Dekar, this is Sonam Yuden for BBS News. Bhutan's gross domestic product has grown by 30% since the start of the 13th Five-Year Plan in July 2024, increasing by 84 billion ngultrum. The Prime Minister shared this while presenting the annual report on the state of the nation. The country's GDP today stands at 364 billion ngultrum. The Prime Minister said growth has been driven by key sectors including energy, agriculture, tourism, manufacturing, cottage and small industries, and other economic initiatives. Hydropower continues to power the country's economic growth. འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452་ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576་གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1020་འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། The government aims to increase Bhutan's hydropower capacity to 25,000 megawatts by 2040. Construction has resumed on the Khorlochhu and Punatsangchhu 1 hydropower projects, while work began on the Wangchhu project. The Prime Minister said the Dorjilung hydropower project is also ready to begin. Meanwhile, Druk Green Power Corporation is undertaking additional small hydropower projects alongside projects at Parochhu, Gamrichhu 2, Yurmongchhu and Sherichhu. The government is also partnering with Tata Power, Adani Power, Jindal, GMR and PTC to develop 11 hydropower projects with a combined capacity of more than 6,800 megawatts. Turning to agriculture, the Prime Minister said the sector contributes less than 15% of GDP but supports the livelihoods of around 43% of the population. He said the government continues to invest in measures to address the challenges faced by farmers. སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45764དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་2440ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། The Prime Minister also highlighted irrigation projects, distribution of power tillers, and supply of fertilizers to strengthen agricultural productivity and improve livelihoods. Tourism, which contributes around 15% to GDP, also recorded growth. ཚོང་ལམ་ལས་རིམ་ལས་སྣ་ཁག་མ་འདྲཝ་70ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། The Prime Minister said cottage and small industries contribute only 4% to Bhutan's GDP, despite being a major economic pillar in many countries. To strengthen the sector, the government has provided 3.3 billion ngultrum in concessional loans and supported more than 142 individuals working in the creative industry. The mineral sector also recorded growth. ཏེ་འདས་པའི་གི་ལོ་གཉིས་ནང་ས་གཏེར་གྱི་ཐོན་སྐྱེད་མེ་ཊིག་ཊོན་7ལས་མེ་ཊིག་ཊོན་12གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་བཞི་ལས་ཐེར་འབུམ་ལྔ་དང་ས་ཡ་500གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་ས་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག། ག་དེམ་ཅིག་ཡོད་ག། ག་ཏེ་ཡོད་ག། ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་ས་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the government has formulated the 21st Century Economic Roadmap in line with the Royal Command, with the goal of expanding Bhutan's economy tenfold by the end of the decade. With additional information from Sonam Yuden, this is Devika Pradhan for BBS News. That is all we have for you this week. Thank you for watching. The Department of Local Governance and Disaster Management wishes to inform the general public that a field simulation of the Thimphu Earthquake Contingency Plan will be conducted from 9 a.m. to 2 p.m. on 23rd of June 2026. This simulation is a vital exercise designed to test our city's emergency preparedness, response systems, and coordination among various responding agencies. To make the drill as realistic as possible, the exercise will simulate a major earthquake event and its immediate aftermath. There will be temporary traffic diversions and road closures, mass evacuations, increased presence on emergency vehicles operating with sirens, and simulated casualties. This is strictly a controlled training exercise and not a real emergency. The public is requested not to spread rumors or panic when witnessing emergency operations or hearing sirens. All residents, commuters, and business owners are requested to cooperate with traffic police, emergency personnel, and volunteers on the ground. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry, and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules, and regulations. The Thimphu Thromde seeks the cooperation and understanding of all residents in maintaining a clean, safe, and livable city for everyone. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato-growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag administration. Your participation is highly valued, and they thank you for your ongoing support and collaboration in shaping the future development of Paro. ཏེ་ལི་ཙ་བི་ཏི་བ་མ་ར་གྲགས་པའི་ཁྱིམ་ན་འདུག་གོ། དེ་ནས་ལི་ཙ་བི་ཏི་བ་མ་ར་མ་ཚེ་རིང་བ་ཅི་རུ་དེ་བ་སེང་གེ་ཁྲི་ལྕགས་སྡོང་དགུ་ཅུ་ཅིང་ངེ་ར་ནས་ལི་ལ་ཅང་ཙམ་ལི་གུ་དུ་བ་ཅང་ཙམ་ཅན་ཟེར་གི་ཀ་མེ་ནི་ནས་དྲི་མ་མ་ར་མ་ར་ཇེ་ནོ་ནས་ཤར་ཚེ་དེ་ཁྲི་ཡ་མོ་གྲོང་ཅི་ཙམ་ཅི་དུ་བ་ཅན། ཏེ་དེ་རྗེས་ཁམས་དང་ངེས་པ་དེ་ཅི་མ་ན་བ་ཅོ་ཏེ་གང་ཡང་མ་གྲོང་ཅི་ཙམ་ཟེར་ཏེ་ཁྱིམ་ན་ཅན་ཟེར་བའི་དྲི་མ་དང་བ་ཅོ་གི་དྲི་མ་དེ་རྣམས་ནི་ངོ་མཚར་མེད་དུ་གྱུར་པའི་སེམས་དང་བ་ཅི་རུ་ཟེར་བའི་ཅི་རུ་ཅི་མ་ན་བ་ཅོ་བ་ཅི་མ་ན། ཁྱིམ་དེ་ན་དང་དུ་བ་སེང་གེ་ཁྲི་དམ་སོ་བ་ཅི་མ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 ་ནི་དང་ཤིན་ཏུ་མེད་ཅིང་དགའ་བ་ཆེན་པོ་སྐྱེས་ཏེ་སེམས་ཅན་ཐམས་ཅད་ཀྱི་ཉན་ཐོས་ཀྱི་མ་ཅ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 ི་ཕྱག་འཚལ་ནས་ཕྱོགས་གཅིག་ཏུ་གི་ལྟར་ཅི་མ་ར་ཡི་པ་ན་དེ་པ་ན་ཅི་མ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 ་ར་ཡི་པ་ན་ཅི་མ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 ་ལི་ཙ་བི་ཏི་བ་མ་ར་པ་ནི་ཅི་ར་པ་ན་ཅི་ན་ཅི་མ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 ་ཅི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 ་མ་ཅི་མ་ཅི་མ་ཅི་ཅི་མ་ནི་བ་ར་བ་ཅི་མ་ཅི་མ་ནི་ས་རེ་དེ་ཉན་ཐོས་ག་ཅི་ཉོ་སེ་ཅི་ཡོང་དེ་ར་དེ་མ་ཅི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 ་དེ་ལྟར་ཡིད་དུ་ལ་ཟེར་ཞིང་དུ་མ་ཤེས་ཀ་ཤེས་ལ་ཟེར་ན་དེ་ཡིད་པ་ཤེས་ལ་ཟེར་ན་མ་སྙོམས་ཤིང་དེ་ཕྱིར་འདི་ལྟ་སྟེ་དཔེར་ན་རྒྱ་མཚོ་ཆེན་པོ་བཞི་ནི་ཟད་ཀྱང་སྲིད་ཀྱི་བྱ་ཚིག་དེ་ལ་ཟད་པ་ཅུང་ཟད་ཀྱང་མེད་དང་ཁྱིམ་གྱི་དམ་ཞིང་བྱ་ཚིག་དེ་ཁམས་རི་རབ་ཙམ་དུ་བསྐལ་པར་ཟད་ཀྱང་དེ་ཟད་པར་མི་འགྱུར་ཏེ་ཅི་ན་ཚུལ་ལ་ཤེས་ལ་ཏིང་ངེ་འཛིན་མི་ཟད་པར་འབྱུང་བ་དེ་བཞིན་དུ་ཅི་ནུས་སུ་མ་ལུས་པ་དེ་ཟད་པར་མི་འགྱུར་ཏེ་ཟད་པར་ཐམས་ཅད་ལ་བྱིན་པར་བྱ་ཚིག་དེ་ཟད་པར་མ་གྱུར་ཏོ། བྱང་ཆུབ་སེམས་དཔའ་ཉན་ཐོས་དང་བྱང་ཆུབ་སེམས་དཔའ་རྗེས་སུ་དབང་རྣམས་སེམས་ཅན་གཞན་དག་གི་བྱ་ཚིག་ཟད་པ་དེ་དག་འཇིག་རྟེན་ཁམས་བདེ་བ་ཅན་གྱི་རབ་ཏུ་གྱུར་པ་སེམས་དཔའ་རྣམས་ཀྱི་དེ་འདྲ་བ་ཅི་ལྟར་དེ་ལ་ལེགས་ཀྱི། དེ་དག་གི་འཕགས་པའི་དགོངས་པ་ནི་བསྟན་པ་བཅུ་ནི་དཔེར་ན་ཅི་གང་འཕགས་པ་ཐམས་ཅད་ཕྱི་ནང་མི་འབྱུང་བ་ཕྱི་ནང་མི་འབྱུང་བ་ཕྱི་ནང་མི་འབྱུང་བ་ཕྱི་ནང་བརྩེགས་པའི་སངས་རྒྱས་ཕྱི་ནང་རབ་ཏུ་བྱུང་སེམས་དཔའ་རྣམས་ཀྱི་ཕྱི་ནང་མི་འབྱུང་བ་ཕྱི་ནང་བརྩེགས་པ་དེ་ཆོས་བསྟན་པ་ཅི་ལ་དེ་དག་གིས་སྨྲས་པ་དེ་བཞིན་པ་དེ་ཡི་གེ་དང་བཅས་པའི་ངེས་པའི་ཚིག་གིས་ཆོས་མི་སྟོན་ཏེ། དེ་དེ་བྱང་ཆུབ་སེམས་དཔའ་རྣམས་འདུལ་བར་གྱུར་ཏེ་བོད་ཀྱི་ཤིང་གང་དང་གང་གི་དྲུང་དུ་བྱང་ཆུབ་སེམས་དཔའ་དེ་འདུག་པ་དེ་ལ་དེ་འདྲ་བའི་ཡིད་བྱུང་སྟེ་ག་དེ་རྣམ་པ་དང་ལྡན་མི་ལྡན་ཆོས་ཞུ་བ་དེ་གི་འདུལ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 ་བ་དེ་ནི་དབང་པོ་ཉམས་པར་སྐྱེ་བ་དེ་ནི་ལུས་ཀྱི་ཉེས་པར་སྤྱད་པ་དེ་ནི་ལུས་ཀྱི་ཉེས་པར་སྤྱད་པ་རྣམ་པར་དག་པ་དེ་ནི་ངག་གི་ཉེས་པར་སྤྱད་པའོ། འདི་ནི་ངག་གི་ཉེས་པར་སྤྱད་པའི་རྣམ་པར་དག་པ། འདི་ནི་ཡིད་ཀྱི་ཉེས་པར་སྤྱད་པ། འདི་ནི་ཡིད་ཀྱི་ཉེས་པར་སྤྱད་པའི་རྣམ་པར་དག་པ། འདི་ནི་སྲོག་གཅོད་པ། འདི་ནི་སྨྲ་བརྗོད་པ། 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 ཚིག་འཁྱལ་པའོ། འདི་ནི་རང་བཞིན་ནི་རང་བཞིན་ནི་རྣམ་པར་དག་ནི་མི་རྣམ་པར་ནི་ཟེར་ནོ། འདི་ནི་ཟེར་ནོ། འདི་ནི་ཆགས་པའི་ཕྱིར། འདི་ནི་ཁྲོ་བ། འདི་ནི་འབྲས་བུ། འདི་ནི་ལས་འབྲས་བུ། འདི་ནི་ཆགས་པའི་ཕྱིར། འདི་ནི་ཆགས་པའི་ཤེས་རབ་ཀྱི་འབྲས་བུ། འདི་ནི་ལྷག་པའི་གནས་ཕྱིར། འདི་ནི་སྒྲིབ་པ། འདི་ནི་སྒྲིབ་པ། འདི་ནི་སྡུག་བསྔལ། འདི་ནི་སྡུག་བསྔལ། འདི་ནི་ལམ། འདི་ནི་ལམ་ལྔ། འདི་ནི་དགེ་བའོ། འདི་ནི་མི་དགེ་བ། འདི་ནི་ཁ་ན་མ་ཐོ། འདི་ནི་ཁ་ན་མ་ཐོ། འདི་ལ་བདེ་བ་ཅན། འདི་ནི་བདེ་བ་ཅན། ཉོན་མོངས་པ་ཁ་ན་མ་ཐོ། འདི་ནི་སེལ་བ། འདི་ནི་ཡང་དག་པར་ཇི་ལྟ་བ་བཞིན་དུ་མ་བདེ་བ་དང་མུ་གེ་ལྟ་བུ་སེམས་ལ་བརྟེན་ནས་པ་འདི་ནི་དཔེར་ན་རྟ་བ་ལང་མུ་གེ་ནི་ལྟ་བུ་སེམས་ཉིད་དུ་རུ་བ་ཅན་ཅི་ལ་སེམས་ཉིད་མུ་གེ་གང་ལ་དཀའ་བ་ནི་སྡུག་བསྔལ་དང་མེད་དེ་ཨམ་གྱི་སྡུག་བསྔལ་ཅན་སངས་རྒྱས་ཆེ་བ་བྱ་དང་ངེས་འབྱུང་བར་མ་དང་ཉོན་མོངས་ཀྱི་ སྙིང་རྗེ་ཆེན་པོས་ཤིན་ཏུ་བསྟེན་ནོ། འཇིག་རྟེན་གྱི་ཁམས་འདིར་ཆེས་ཆེར་སེམས་ཅན་དེ་བཞིན་དུ་མང་དུ་འཇིག་རྟེན་ཁམས་འདིར། དགེ་བ་བསགས་པའི་ཆོས་ཀྱི་བུ་དག་ཏུ།